ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་བསོད་ནམས་ཚེ་རིང་གིས་ལས་རིམ་གཟིགས་མི་དང་གསན་མི་ཡོངས་ལུ་ཏེ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཏེ་དང་པ་ར་ད་རིས་ཀྱི་ལས་རིམ་འདི་ཚུ་འགོ་བཙུགསཔ་ད་གཅིག་ཁར་ལུ་སྦེ་ཏེ་ད་ལྟོ་ཆུ་ཚོད་6་གི་གནས་ཚུལ་གྱིས་སྦེ་འགོ་བཙུགས་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། འབྲུག་ཁྱད་སྟོབས་གཞི་ཚོགས་ཀྱིས་རྒྱལ་ཡོངས་གསོ་བའི་ཞབས་ཏོག་དང་གཅིག་ཁར་ཁྱད་སྟོབས་དང་འབྲེལ་བའི་གི་གསོ་བའི་གི་ཞབས་ཏོག་གི་ལས་རིམ་ཅིག་བྱིན་ནུག། དེ་ཡང་རྒྱ་གར་གྱི་དྲུང་འཚོ་ཅིག་གིས་ཁྱད་སྟོབས་ཀྱི་ནདཔ་ཚུ་ལུ་བརྟག་དཔྱད་འབད་མི་དེ་གིས་ནདཔ་ཚུ་ལཱ་ཁག་སྦེ་རྒྱ་གར་ལུ་འགྱོ་མ་དགོ་པར་ནང་ལུ་ར་བརྟག་དཔྱད་འབད་ཚུགས་ཏེ་ཡོདཔ་ཨིན་མས། ཏེ་གསོ་བའི་གི་བརྟག་དཔྱད་ཀྱི་ལས་རིམ་དེ་ད་རིས་མཇུག་བསྡུ་སྟེ་ཡོདཔ་ཨིན་མས། དྲུང་འཚོ་ཝེ་ར་སོ་མི་ཏ་མིལ་ལ་ར་སི་གིས་ཝེ་ལོར་ལུ་ཡོད་པའི་ཀྲིས་ཅན་མེ་ཌི་ཀལ་ཀོ་ལེཇ་གི་ཁྱད་སྟོབས་ལས་ཁུངས་ནང་འགོ་འཛིན་སྦེ་ལཱ་འབད་དོ་ཡོདཔ་ཨིན་མས། ད་རུང་མོ་གིས་ཁྱད་སྟོབས་དང་འབྲེལ་བའི་ནད་གཞི་བརྟག་དཔྱད་དང་སྨན་བཅོས་ཚུ་ཡང་འབད་དོ་ཡོདཔ་ཨིན་མས། ཏེ་ད་རེས་མོ་ར་ལཱ་གཡོག་འདི་ནང་ལས་དགོངསམ་ཞུ་སྟེ་འབད་རུང་དེ་བཟུམ་གྱི་ཞབས་ཏོག་ཚུ་བྱིན་ཏེ་ར་ཡོདཔ་ད་མོ་གིས་འབྲུག་ལུ་ཁྱད་སྟོབས་དང་འབྲེལ་བའི་གསོ་བའི་སྨན་བཅོས་ཞབས་ཏོག་ཚུ་སྤྱི་ལོ་2007་ལས་ར་རིན་མེད་སྟོང་པ་སྦེ་བྱིན་ནི་འགོ་བཙུགས་ནུག། Many patients ང་གིས་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་ཚུན་ཚོད་འབདཝ་ད་ཉིནམ་རེ་ནང་ནདཔ་50་དེ་རེ་བརྟག་དཔྱད་འབད་དོ། ཏེ་ང་གིས་གསོ་བའི་བརྟག་དཔྱད་ཀྱི་ལས་རིམ་འདི་མཇུག་བསྡུ་བའི་ཤུལ་ལུ་འབྲུག་རྒྱལ་ཁབ་ཀྱི་ས་གོ་ཚུ་ནང་ལས་ཕར་བཤལ་བར་འགྱོ་དོ། སྤྱི་ལོ་2007་ལས་སྤྱི་ལོ་2019་ཚུན་ང་གིས་འབྲུག་རྒྱལ་ཁབ་ནང་ལོ་གཅིག་ར་མ་ཆད་པར་འོང་ཡི། ཨིན་རུང་ནད་ཡམས་ཐོན་པའི་ཤུལ་ལུ་འོང་མ་ཚུགས། Because of that, I was not able to come. ཏེ་འབྲུག་ཁྱད་སྟོབས་གཞི་ཚོགས་ཀྱིས་སླབ་མི་ནང་བརྟག་དཔྱད་ཀྱི་ལས་རིམ་འདི་ཡང་ཁྱད་སྟོབས་ཀྱི་ནདཔ་ཚུ་ལུ་གསོ་བའི་བརྟག་དཔྱད་ལེགས་ཤོམ་སྦེ་བྱིན་ནི་གི་དོན་ལུ་འགོ་འདྲེན་འཐབ་ཅི་ཟེར་ཨིན་མས། ནདཔ་ཅིག་འགྱོཝ་ད་100000་དེ་ཅིག་ཏེ་འགྱོ་ར་བྱུང་ལགས། ད་ཨ་ནི་འབདཝ་ད་ལུ་ཏེ་མ་དངུལ་ཏེ་ནདཔ་140་དེ་ཅིག་འདི་ནང་ལུ་འབུམ་རེ་རེ་བཏང་ད་པ་ཅིན་གནམ་མེད་ས་མེད་ཟད་འགྲོ་འགྱོཝ་མས་ཟེར་ཞུ་ནི། ད་ཨ་ནི་འབདཝ་ད་ཉེན་སྲུང་གི་ནང་ཡང་ཉེན་ཁ་འདུག་ལགས། ད་གཉིས་པ་འདི་ང་བཅས་གཞུང་དང་གཅིག་ཁར་ཁྱད་སྟོབས་གཞི་ཚོགས་ཟེར་མི་འདི་ལེགས་སོ་ཅིག་ཏེ་གཅིག་ཁར་སྦེ་ལཱ་འབད་བ་ཅིན་ཏེ་མི་སེར་གཅིག་ལུ་ཕན་ཐོགས་པས་ཟེར། ཏེ་ཁྱད་སྟོབས་ཀྱི་བརྟག་དཔྱད་ལས་རིམ་འདི་མོང་སྒར་ལུང་ཕྱོགས་གཙོ་བསྟེན་སྨན་ཁང་ནང་ཉིནམ་གསུམ་གྱི་རིང་ད་རིས་འགོ་དང་པ་འགོ་འདྲེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ལྡོག་ཕྱོགས་ཚོགས་པ་གིས་གཞུང་ལུ་ལོ་ངོ་འཆར་གཞི་13་པའི་ནང་ཀུ་རི་གོང་རི་ལས་ཤེལ་རི་ཆུ་ཚུན་འཕྲང་ལམ་ཅིག་སེལ་གནང་དགོ་པའི་གི་ཞུ་བ་འབདཝ་ཨིན་མས། ཏེ་གནད་དོན་དེ་ཁ་ཙ་ལྡོག་ཕྱོགས་ཚོགས་པ་གིས་གནས་ཚུལ་ཞལ་འཛོམས་ཚོགས་པའི་གི་སྐབས་ལྡོག་ཕྱོགས་འགོ་ཁྲིདཔ་གིས་གསུངས་ཡི། ཏེ་ཀི་ལོ་མི་ཊར་52་དེ་ཅིག་གི་རྩིས་ཡོད་མི་འཕྲང་ལམ་འདི་སེལ་ད་པ་ཅིན་དེ་གིས་བཀྲ་ཤིས་གཡང་རྩེ་དང་བཀྲ་ཤིས་སྒང་དེ་ལས་མོང་སྒར་དང་པདྨ་དགའ་ཚལ་ཚུ་གི་བར་ན་འགྲོ་འགྲུལ་གྱི་དུས་ཡུན་འདི་མར་ཕབ་འབད་ཚུགས་པའི་གི་རེ་བ་ཡོདཔ་ཨིན་མས། དང་ཞག་སྤྱི་ཚོགས་ཀྱི་ཚོགས་བཞུགས་ཚོགས་པའི་སྐབས་སྤྱི་ཚོགས་ཀྱི་འཐུས་མི་ཚུ་གིས་གཞུང་གིས་ལོ་ལྔའི་འཆར་གཞི་13་པའི་ནང་ཀུ་རི་གོང་རི་ལས་ཤེལ་རི་ཆུ་ཚུན་འཕྲང་ལམ་སེལ་ནི་གི་འཆར་གཞི་འདི་ཚུད་ཚུགསཔ་ཅིག་ཡོད་ག་ཟེར་དྲི་བ་ཞུ་སྟེ་ཡོདཔ་ཨིན། ཏེ་ལྡོག་ཕྱོགས་སྒོ་ཁྲལཔ་དང་འཁྲིལ་བ་ཅིན་ག་དེམ་ཅིག་སྦེ་ཀུ་རེ་གོང་རིན་གློག་མེ་ལས་འགུལ་འདི་འགོ་བཙུགས་ད་པ་ཅིན་ད་ལྟོ་ཀུ་རེ་གོང་རིན་ལས་ངང་ལམ་ཚུན་གྱི་ལམ་མང་ཤོས་ཅིག་ཆུའི་འོག་ལུ་ཚུད་ནི་ཨིནམ་ལས་དེ་གིས་འགྲོ་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་འོང་ཟེར་གསུངས་ཡི། ཏེ་ཤེལ་རི་ཆུ་གོང་རིན་འཛོམས་ས་ལམ་གྱི་ཐད་ཁར་ལྷོདཔ་ད་མར་ང་བཅས་ར་ཚོགས་ཁང་ནང་གསུང་གྲོས་གནམ་མེད་ས་མེད་བྱུང་ཡི་ལགས། ཏེ་ང་བཅས་ཀྱི་ཧོངས་ལས་འབད་བ་ཅིན་ད་འཆར་གཞི་13པའི་ནང་ཚུདཔ་སྦེ་ར་འབད་གནང་ཟེར་ར། ཏེ་རུང་MOIT གི་ Infrastructure and Transport གི་བློན་པོ་གིས་འབད་རུང་ར་ཏེ་ང་བཅས་ཀྱི་13པ་ལེན་འདི་ནང་ཟེར་ཕེ་རེཤ་ཨ་ནི་ཨེ་ཇའིལ་ཨིན། ཏེ་གོ་སྐབས་ཡོད་ཟེར་དེ་སྦེ་གསུངས་ཏེ་ཏེ་འདི་ད་ཚོགས་ཁང་ནང་ན་རྐྱངམ་ཅིག་མེན་པར་ང་བཅས་ཕྱི་ཁར་ར་འབད་རུང་ར་ཏེ་བློན་པོ་འདི་ཚུ་གཅིག་ཁར་ང་བཅས་གསུང་གྲོས་རེ་ཕུལ་འབདཝ་ད་ལུ་ཏེ་ང་བཅས་ཀྱིས་ཞུ་ཡི་ལགས། ད་ཨ་ནི་འདི་ལོག་སྟེ་ར་གཟིགས་གནང་ཟེར། དེའི་ནང་དེ་ཉིད་ལས་ཡང་ང་བཅས་ར་སྡེ་པའི་གཞུང་འདི་ཚུ་གི་སྒྲིག་གཞི་དང་འཆར་གཞི་བརྩམས་བརྩམས་པའི་གི་ལས་སྣ་ཅིག་ཨིན་པས་ལགས། ཏེ་ང་བཅས་ཀྱི་དམངས་གཙོ་གི་རིང་ལུགས་ནང་ལུ་སྡེ་པའི་གཞུང་གི་ལས་སྣ་བརྩམ་མི་འདི་ཚུ་ཏེ་འཕྲོ་བརླག་ར་བཏང་འཕྲོ་བརླག་ར་བཏང་ཨ་ནི་ར་འགྱོ་བ་ཅིན་འདི་ང་བཅས་ར་མི་སེར་དམངས་ཀྱི་རྒྱུ་དངོས་འདི་ཨ་ནི་འཕྲོ་བརླག་འགྱོཝ་མས་ཟེར། ཏེ་ཞིབ་འཚོལ་སྙན་ཞུ་འདི་ཚུ་ག་ར་བཟོ། ཏེ་ཨ་ནཱ་ལུ་ཟད་འགྲོ་འདི་ཚུ་ཡང་མ་ཧེང་ཟིབ་བཏང་། ས་ཡ་འབད་བ་ཅིན་འདི་ས་ཡ་21ལྷག་ཙམ་ཅིག་བཏང་སྟེ་ཡོད་པས་ལགས། ཏེ་ཨ་ནི་ཚུ་མ་འབདཝ་འདྲཝ་ཅིག་འབད་བ་ཅིན་ཨ་ནི་ཟད་འགྲོ་འདི་ཚུ་ཡང་འཕྲོ་བརླག་འགྱོ་ནི་མས་ཟེར། ཨིན་རུང་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ང་བཅས་རྒྱང་བསྒྲགས་ལུ་གསུངས་མི་ནང་ལས་འགུལ་གྱི་ཁ་གསལ་སྙན་ཞུ་འབད་དགོ་པའི་དམིགས་ཡུལ་དེ་ར་ལས་འགུལ་གྱི་འཆར་གཞི་དེ་མ་བཏུབ་བཏུབ་སྦེ་བརྩམས་ཏེ་མཇུག་མ་བསྡུ་ཚུན་ཚོད་ལེགས་ཤོམ་སྦེ་འཛིན་སྐྱོང་འཐབ་ནི་གི་དོན་ལུ་ཨིན་ཟེར་གསུངས་ཡི། དེ་འབདཝ་ལས་སྙན་ཞུ་དེ་གི་དོན་ལུ་འགྲོ་སོང་བཏང་མི་ཚུ་འཕྲོ་བརླག་མི་འགྱོ་ཟེར་ཨིན་མས། ད་རུང་བློན་པོ་གིས་གསུངས་མི་ནང་ལས་འགུལ་དེ་གིས་སྙན་ཞུ་ཁ་གསལ་དང་འཁྲིལཝ་ད་འཕྲང་ལམ་སེལ་ནི་གི་དོན་ལུ་འགྲོ་སོང་དངུལ་ཀྲམ་ཐེར་འབུམ་5དེ་ཅིག་གནས་ནི་ཨིནམ་ལས་འགྲོ་སོང་ཆེ་བས་ཟེར་གསུངས་ཡི། ཨིན་རུང་འཕྲང་ལམ་ཅིག་མགྱོགས་པ་ར་བཏོན་ནིའི་དོན་ལུ་གཞུང་གིས་ཐབས་ལམ་ཅིག་བལྟ་བའི་བསྒང་ར་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གསར་སྤང་རྫོང་ཁག་བདག་སྐྱོང་གིས་རྩིས་ལོ་2024དང་25འི་དོན་ལས་ས་ཆ་འཛིན་སྐྱོང་གི་ཐབས་ལམ་ཚུ་བཏོན་དོ་ཡོདཔ་ཨིན་མས། དེ་གི་དོན་ལས་རྫོང་ཁག་སོ་ནམ་ལས་ཚན་གྱིས་རྒེད་འོག་12ཀྱི་ས་གནས་གཞུང་གི་འགོ་ཁྲིདཔ་ཚུ་དང་གཅིག་ཁར་ས་ཆ་འཛིན་སྐྱོང་ལས་འགུལ་གུ་ལུ་བསྟུན་གྲོས་འབད་དེ་དང་ལེན་འཆར་གཞི་བཟོ་དོ་ཡོདཔ་ཨིན་མས། ཞལ་འཛོམས་ཀྱི་སྐབས་ལུ་གསར་སྤང་རྫོང་ཁག་གི་སོ་ནམ་འགོ་དཔོན་གྱིས་ས་གནས་གཞུང་གི་འགོ་དཔོན་ཚུ་ལུ་ས་ཆ་ཡུན་བརྟན་སྦེ་འཛིན་སྐྱོང་འཐབ་ཐངས་ཀྱི་ཐབས་ཤེས་དང་ཕན་པ་ཚུ་གི་སྐོར་ལས་བཤད་དེ་བྱིན་ནུག། དེ་ཡང་ས་གཞི་ནང་ལས་ས་བཅུད་ཡོད་མི་ཚུ་ཆག་འབག་མ་བཅུག་ནིའི་ཐབས་ཚུ་བཏོན་ནི་དང་ཟད་འགྲོ་སྦོམ་སྦེ་བཏང་མ་དགོ་པར་ནང་འཁོད་ལས་ཐོན་པའི་མཐུན་རྐྱེན་ཚུ་ལག་ལེན་འཐབ་སྟེ་ཆུའི་ཁ་ཉམས་སྲུང་འབད་ནི་ཚུ་ཨིན་མས། ཏེ་རྫོང་ཁག་སོ་ནམ་འགོ་དཔོན་གྱིས་སླབ་མིའི་ནང་ཡུན་བརྟན་ས་ཆ་འཛིན་སྐྱོང་གི་ཐབས་ལམ་བཏོན་མི་དེ་གིས་ཐོན་ཤུགས་ཡར་དྲག་བཏང་ནི་དང་རང་བཞིན་མཐུན་རྐྱེན་ཉམས་སྲུང་འབད་ནི་དེ་ལས་མཐའ་འཁོར་གྱི་གནོད་པ་མ་ཕོགཔ་འབད་ནི་ནང་ས་ཆ་ཚུ་ཡུན་བརྟན་སྦེ་སྤྱོད་བཏུབ་སྦེ་བཟོ་ཚུགས་ཟེར་བཤད་ཅི། ནཱ་ལུ་འདི་ད་རེས་སྐབས་ཅིག་ཆརཔ་ཤུགས་སྦེ་ཐེངས་མ་ཅིག་རྐྱབ་འོངམ་ད་ཏེ་ས་རུད་ཆུ་རུད་སྦོམ་སྦེ་ཐོན་ནི་གི་ཉེན་ཁ་འདུག་ལགས། ཏེ་ད་སྦོམ་སྦེ་སྔོན་མ་ལས་ཐོན་ཚར་མི་ཚུ་ཏེ་ང་བཅས་ཀྱིས་ཏེ་དེ་ནང་ལུ་གནམ་མེད་ས་མེད་ཐབས་ཤེས་སྦོམ་ག་དེ་སྦེ་ར་བཏོན་རུང་ཏེ་འབད་མི་ཚུགས་ནི་མས་པ་ལགས། ད་ད་ར་ཤུལ་མ་ལས་ཐོན་ནི་བཟུམ་ཡོད་མི་ཏེ་ཨ་ཙི་རེ་ཐོན་ཏེ་ཡོད་མི་ཚུ་ཁར་ཏེ་ང་བཅས་ཀྱིས་ཏེ་ས་གཞི་འཛིན་སྐྱོང་གི་ལཱ་ཚུ་འབད་ད་པ་ཅིན་དེ་གིས་ད་སྦོམ་སྦེ་གནོད་པ་མི་ཞུགས་ནི་གི་ཏེ་ད་གོ་སྐབས་སྦོམ་འདུག་ཟེར་ཞུ་ནི་ཨིན། ཏེ་ལས་རིམ་འདིའི་ནང་གྲལ་ཁར་གཏོགས་མི་ཚུ་གིས་སླབ་མིའི་ནང་ས་ཆ་འཛིན་སྐྱོང་གི་ལས་རིམ་འདི་བྱ་ཆརཔ་རྐྱབ་པའི་སྐབས་ལུ་ཆུ་རུད་དང་ས་རུད་ལས་བཀག་ནི་དང་ས་གཞི་གྱོན་གུ་ལས་ཕར་ལཱ་འབད་མི་ཚུ་ལུ་ཡང་ཕན་ཐོགས་འདུག་ཟེར་བཤད་ཅི། ཡར་འབད་བ་ཅིན་ལ་ལུ་ང་བཅས་འཇིགས་མེད་ཆོས་གླིང་གི་འོག་ནང་ས་ཡར་སྐེད་པ་གུ་ལས་ཕར་ཡང་ཡོད་པས་ལགས། ད་དེ་ནང་ལུ་ད་རེས་འབདཝ་ད་ལུ་ད་ཨ་ནི་འདུག་པ། སི་ཊོན་བའུན་ཌིང་ལུ་དེ་ལས་མེ་ནེཇ་མེནཊ་འབད་ཐངས་ཁག་ལེ་ཤ་འདུག་པ། ད་སི་ཊོན་བའུན་ཌིང་དེ་ལས་ཅེཀ་ཌེམ་ཨ་ནི་འདི་ཚུ་འདུག་པ། ད་ཨ་ནི་ཚུ་ད་ཁ་མཐོ་ས་ལུ་ད་སྐེད་པ་ཡོད་ས་ལས་ཕར་ཨ་ནི་བཟུམ་ལག་ལེན་འཐབ་སྦེ་འབད་བ་ཅིན་ད་ཆུ་རུད་དང་ཨ་ནི་ཚུ་ཐོན་ནི་ཡང་མི་ཐོན་ནི་མས་ཟེར་ཞུ་ནི་ལགས། རྫོང་ཁག་སོ་ནམ་འགོ་དཔོན་ཁ་ཐུག་ལས་འབད་བ་ཅིན་འདི་ཨ་ནི་ལེགས་ཤོམ་མས་ལགས། ད་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་དགེ་ལེགས་ཕུག་བཟུམ་ཅིག་ནང་འབད་བ་ཅིན་འདི་ད་ས་འདི་ག་ར་ནཱ་ལས་ཕར་ད་ཐང་འབད་ནི་འདི་གིས་གནམ་མེད་ས་མེད་མིན་འདུག། ཨིན་དེ་འབད་རུང་ང་བཅས་ཡར་རའི་གྲང་ར་དང་དགུན་ཁའི་གྲང་ར་བཟུམ་ཅིག་ནང་འབད་བ་ཅིན་འདི་ཁེ་ཕན་ཅིག་འདུག་ལགས། ཏེ་དང་པ་ལུ་ཁེ་ཕན་འདི་ག་ཅི་འདུག་ཟེར་བ་ཅིན་དང་པ་ལུ་ས་འདི་མེདཔ་མི་འགྱོ་ནི་དེ་ལས་མཐའ་དོན་ཅིག། དེ་ལས་ང་བཅས་ར་གི་ནོར་གྱི་ས་འདི་ཚུ་གི་བསུབ་སྦེ་དོ་རུང་ཨ་ནི་ཅེཀ་ཌེམ་འདི་ཚུ་བཟོ་སྦེ་སྦུག་ནང་ལས་ཕར་གེ་ཛ་འདི་ཚུ་བསུབ། ཨ་ནི་འབདཝ་ད་ལུ་མི་ཚུ་ལུ་ཁེ་ཕན་ཡང་འདུག། གེ་ཛ་ཡང་བསུབ་བཏུབ་འདུག། ས་ཞིང་ཡང་ལེགས་ཤོམ་སྦེ་འགྱོ་ནི་མས་ཟེར་ཞུ་ནི་ཨིན་ལགས། ཞལ་འཛོམས་ཀྱི་སྐབས་ལུ་གསར་སྤང་ལུ་ཤིང་འབྲས་ས་ཡ་གཅིག་བཙུགས་ནི་དང་ལས་འགུལ་འདི་གི་སྐོར་ལས་ཡང་བཤད་དེ་ཡོདཔ་ད་རྫོང་ཁག་སོ་ནམ་ལས་ཚན་གྱི་ཁ་ཐུག་ལས་ཡང་མི་སེར་ཚུ་ལུ་ཤིང་འབྲས་ཀྱི་ལྕམ་བཙུགས་ཐངས་དང་བདག་འཛིན་འཐབ་ཐངས་ཀྱི་སྐོར་ལས་བཤད་དེ་བྱིན་ནུག། ཏེ་རྒེད་འོག་12ནང་ལུ་ཤིང་འབྲས་ཀྱི་རིགས་འབྲུག་གི་ལྕམ་སྟོང་ཕྲག་50དེ་ཅིག་བཀྲམ་ནི་ཨིནམ་ད་ལྕམ་ཚུ་ཡང་ས་ཆའི་གནས་སྟངས་དང་འཁྲིལ་ཏེ་བཀྲམ་ནི་ཨིན་མས། དེ་ཡང་འཇིགས་མེད་ཆོས་གླིང་དང་ཆུ་འཛོམས་དེ་ལས་དགའ་སྐྱིད་གླིང་རྒེད་འོག་གི་སྤྱི་འོག་ལ་ལུ་ཅིག་ས་ཁ་མཐོ་སུ་ཡོད་ནི་དེ་གིས་ཨལ་མོནཌ་པི་ཀཱན་ནཊ་ཏ་ཀུ་གི་ལྕམ་ཚུ་བྱིན་ནི་སྦེ་འདུག། ཏེ་སེ་འབྲས་རིང་ཏོག་ཏོ་ཡོད་ས་ལས་ཕར་ཚལ་ལུ་དང་གུ་ལི་དེ་ལས་ཧུམ་ཅུ་གི་རིགས་དེ་བཟུམ་སྦེ་ས་དམའ་སའི་དོན་ལུ་ཨམ་ཅུ་ཀུ་ལི་དང་མེ་ཀ་ཌེ་མི་ཡ་ནཊ་ཚུ་བཀྲམ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། གནས་ཚུལ་དེམ་ཅིག་སྦེ་ཞུ་ཚརཝ་ད་ཕྱི་ཁ་ལུ་གནམ་བཟང་ངན་སྐོར་ལས་ཞུ་གེ། ད་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་གི་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། ནངས་པ་རང་ཟླ་དྲུག་པའི་གི་ཚེས་12གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་དེ་བཟུམ་སྦེ་སྐྱེ་ཤི་མེ་ཏོག་བཙུགས་ནི་དང་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་དང་ཕྱི་རུ་གི་ཆུ་ཚོད་4དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་བཟུམ་སྦེ་གནངས་ཚེ་རང་ཟླ་དྲུག་པའི་གི་ཚེས་13གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་དང་བྱ་སྒོ་རྐྱབ་ནི་གོ་གནས་གསརཔ་བཀོད་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་དེ་བཟུམ་སྦེ་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཨ་ལོ་གསར་སྐྱེས་ཕྱི་ཁ་ལུ་བཏོན་ནི་དང་ས་གཞི་དང་འབྲུ་ནོར་ཕྱིར་ཚོང་འཐབ་ནི་དེ་བཟུམ་སྦེ་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་ཕྱི་རུ་གི་ཆུ་ཚོད་4དང་སྐར་མ་25ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་ལྟོ་གནས་ཚུལ་དང་དེ་བཟུམ་སྦེ་གནམ་བཟང་ངན་དེ་བཟུམ་སྦེ་གཟའ་སྐར་བཟང་ངན་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ཁག་སོ་སོ་ལས་ཡོད་པའི་གི་ཏེ་མི་མང་གི་ཁྱབ་བསྒྲགས་དང་གསལ་བསྒྲགས་དེ་ཚུ་གཟིགས་གནང་། འཕྲོ་མཐུད་དེ་གི་སྦེ་ཏེ་གཞན་མི་གི་ལས་རིམ་དེ་ཚུ་ཐུགས་སྤྲོ་བའི་སྒོ་ལས་གཟིགས་གནང་། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གསར་སྤང་ལུང་ཕྱོགས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གི་བར་ན་ཡོད་པའི་ས་གནས་བོགས་ཀཊ་ལུ་སྤྱི་ཟླ་བདུན་པའི་སྤྱི་ཚེས་18ལས་24ཚུན་ལམ་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གསར་གཏོད་གཙོ་འཛིན་འགོ་དཔོན་ཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་པའི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་ erecruit.bt.bt གི་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་29ཕྱི་རུ་ཆུ་ཚོད་4འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་4_33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀོ་ལེ་སྦེ། ཨ་ནི་ཇུས་འདི་བཞེས་པ་ཅིན་རང་གིས་རང་དལ་སུ་སུ་དཀའཝ་སྤྱད་དགོཔ་མེད་པ་ཏེ། དེ་འདི་ཤོབ་འོང་ལགས། ང་གིས་འདི་བདེན་འཛིན་མི་ཚུགས་པས་ལགས། དེ་གི་ཐད་ཁར་ལྷོདཔ་ད་འདི་ཁྱོད་ར་དོགས་པ་ར་ཟ་མི་དགོ། ཨ་ནི་ཇུས་འདི་བཞེས་པ་ཅིན་ཁ་ཞིམ་པ་ལུ་གཟུགས་ཁར་ཕནམ་ལུ་བཅུད་ཟེར་བཅུད་ཡོད། ལེགས་སྦེ་ཁྱོད་ར་བཟའ་བཞེས་ལྟ་ཤིག། པ་ཇུས་འདི་གིས་འདི་ངེའི་ཏི་རུ་སླ་བ་ཅིག་འོང་ལེགས་སྦེ། དེ་འབདཝ་ད་ལེགས་སྦེ་དེ་སྦེ་སོ་སོ་ཅིག་ར་བཞེས་དོ་མས་ལགས། ང་དོགས་པ་ཡོད་མས་ལགས། ལེགས་སྦེ། ཁོ་གིས་སླབ་མི་འདི་བདེན། ཨ་ནི་བྷུ་ཊཱན་ཨེག་རོ་གི་ཇུས་འདི་ཁ་ལུ་བྲོ་ཞིམ་པའི་ཁར་ལུ་རང་བཞིན་གྱི་ཐོན་སྐྱེད་ཅིག་ཨིནམ་ལས་གཟུགས་ཁམས་ལུ་ཐད་ཤོས་ཅིག་ཨིན། དེ་མ་ཚད་ཨ་ནི་ཇུས་འདི་གྲུབ་པའི་གི་ཐོན་སྐྱེད་ངོ་མ་ཅིག་ཨིན། ལུས་སྦྱོང་རྐྱངམ་ཅིག་མེན་པར་བྷུ་ཊཱན་ཨེག་རོ་གིས་བཟོ་སྐྲུན་འབད་མི་ཇུས་འདི་བཞེས་པ་ཅིན་ང་བཅས་ར་གཟུགས་ཁམས་བདེ་ཏོག་ཏོ་སྦེ་བཞུགས་ཚུགས་ལགས། ང་ཡང་འདི་ར་འཐུང་སྦེ་ལུས་སྦྱོང་འབདཝ་ཨིན་ཏེ་ལགས། པ་པ་པ་པ། དེ་མི་བྲོ་བས། བྲོ་ནམ་ཅིག་ད་ལེ་སྨོ། Royal Bhutan Agro, natural, healthy and tasty. ཨེར་ཊི་ཊེ་ཝལ་གྱིས་སྤྱི་ཟླ་8པའི་སྤྱི་ཚེས་21ལས་ཏི་རུ་དངུལ་ཀྲམ་58000་སྦེ་ནེ་པཱལ་གྱི་གནས་ཆེན་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་དེ་ལས་ཀླུ་མོ་གངས་སྐྱེས་མཚོ་ནང་ལུ་གནས་སྐོར་འཁྱིད་ནི་ཟེར་མས། འབྱོན་འདོད་ཡོད་མི་ཚུ་གིས་77370793དང་77221936གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་དང་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་160,000སྦེ་ལྷ་ས་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་མའུན་ཊེན་ཀའི་ལཱཤ་ལུ་འཁྱིད་མི་སྦེ་ཁ་ཤེས་མི་དང་དེ་ལས་རྒྱ་ནག་རི་བོ་རྩེ་ལྔ་ལུ་རྒྱ་མི་གི་ཁ་སྐད་ཤེས་མི་གི་ཉིན་གྲངས་16གི་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་སྐབས་བཟའ་འཐུང་དང་སྡོད་གནས་ཡང་3སི་ཊར་དང་4སི་ཊར་གྱི་ཞབས་ཏོག་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་གནམ་བྱཱར་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ང་བཅས་ར་ཏེ་རི་ཁ་ལས་མར་ཏེ་ཤ་མུ་འདི་ཚུ་སྐྱེ་དོ་ཡོདཔ་ཨིནམ་ད་ད་འདི་ནང་ལུ་ད་རི་ཁ་ལས་མར་ཤ་མུ་སྐྱེ་མི་འདི་ཚུ་ང་བཅས་ར་མི་འདི་ཚུ་གིས་ད་འདི་ཚུ་བཏོག་སྟེ་གི་སྦེ་བཟའ་བའི་གི་སྐབས་ལུ་ད་ང་བཅས་ར་དུག་ཡོད་མི་འདི་ཚུ་ཡང་ཏེ་ཤ་མུ་འདི་ཚུ་ཡང་བཟའ་དོ་ཨིནམ་ལས་བརྟེན་ཏེ་གི་སྦེ་ད་འདི་གིས་ང་བཅས་ར་ད་མིའི་ཚེ་སྲོག་འདི་ཚུ་ལུ་ཡང་ཏེ་ཉེན་ཁ་འདི་ཚུ་ཡོདཔ་ལས་བརྟེན་ཏེ་གི་སྦེ་ཏེ་ད་རིས་ང་བཅས་ཀྱིས་ནཱ་ལས་མར་ཏེ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་རྒྱལ་ཡོངས་ཤ་མུ་ལྟེ་བ་ནང་ལས་ཏེ་ཤ་མུ་གི་མཁས་མཆོག་ཏེ་ཟླ་བ་དཔལ་འབྱོར་ནཱ་ལུ་བྱོན་ཏེ་གི་སྦེ་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་འབད་རུང་འདྲ་ཏེ་ང་བཅས་ར་ས་གོ་ནང་ལུ་འབད་རུང་འདྲ་ཏེ་ཤ་མུ་གི་རིགས་འདི་ཚུ་ཏེ་ག་ཅི་ག་ཅི་བཟུམ་ཅིག་ར་སྐྱེ་དོ་ག། དུག་ཡོད་མི་གི་ཤ་མུ་འདི་ཚུ་ཡང་ག་དེ་སྦེ་ར་སྐྱེ་དོ་ག། ཏེ་དེའི་སྐོར་ལས་ཅིག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། ད་ག་ར་ལུ་སྐུ་གཟུགས་བཟང་པོ་ཞུ་ནི། དེ་ནང་ལས་ད་འབྲུག་རྒྱང་བསྒྲགས་ཀྱི་ད་ས་ཆ་ཅིག་རང་དེ་སྦེ་ད་ང་བཅས་ལུ་ཤ་མུ་སྐོར་ལས་བཤད་ནི་གི་གོ་སྐབས་ཅིག་གནང་མི་འདི་ལུ་བཀའ་དྲིན་ཆེ་ཟེར། ཏེ་ད་ཤ་མུ་ཟ་སྟེ་སྦེ་འཐུ་སྟེ་སྦེ་ན་མི་དང་ཤི་མི་ལེ་ཤ་ཐོན་ཏེ་བརྟེན་ཏེ་སྦེ་ ནཱ་ལས་རིམ་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི། ལགས་ལགས། ད་ང་བཅས་ནཱ་འབད་བ་ཅིན་ཤ་མུ་རིགས་འདི་མ་ནུ་མ་རུང་ཏེ་སྟོང་ཕྲག་སྟོང་ཕྲག་འབུམ་སྦེ་ར་འདུག། དེ་ནང་ལས་ད་བཟའ་བཏུབ་སྦེ་ཨོ་ཏོ་ཅིག་འདུག། ཏེ་དེ་ལས་བཟའ་མ་བཏུབ་སྦེ་ལེ་ཤ་འདུག། ལགས། ད་བཟའ་མ་བཏུབ་པའི་གྲལ་ཁ་ལས་ཏེ་གཟུགས་ཁར་ན་ཚ་འོང་ནི་དང་ཤི་རྐྱེན་ཞུགས་ནི་གི་ཤ་མུ་རིགས་མ་འདྲཝ་ལེ་ཤ་འདུག། ཏེ་འདི་ག་ར་འཛམ་གླིང་ནང་གི་ཤ་མུ་ངོ་ག་ར་ཕྱེ་ཚུགས་མི་འདི་ད་ལྟོ་འཛམ་གླིང་ནང་ལུ་ག་ཏེ་དེ་སྦེ་མིན་ནུག། ལགས། ཏེ་ང་བཅས་ཀྱིས་ག་ར་ངོ་ཤེས་ཟེར་ཞུ་ནི་མེད་ལགས། ད་ང་བཅས་ཀྱིས་ཚད་ཅིག་འདི་ཨ་ཙི་རེ་འདི་ང་བཅས་ཀྱིས་ཞིབ་དཔྱད་འབད་དོ། ལགས། ཏེ་ང་བཅས་ཀྱིས་ད་ཨོ་ཏོ་ཅིག་ཤེསཔ་བཟུམ་ཅིག་སྦེ་ཨིན་པས། དེ་འབདཝ་ད་སྤྱིར་བཏང་བལྟ་བ་ཅིན་ང་བཅས་མ་ཤེསཔ་བཟུམ་ཅིག་ཨིན་པས། ལགས། ཏེ་ང་བཅས་ཀྱིས་ཤ་མུ་ངོ་མ་ཤེས་པ་ཅིན་འདི་མ་བཟའ་བར་ར་དྲག་ཟེར། ལགས། དེ་སྦེ་ཨིན་ལགས། ལགས། ད་ཤ་མུ་ག་ཅི་བཟུམ་ཅིག་སྐྱེས་ཏེ་གི་སྦེ་དེ་སྦེ་ཞུ་རུང་ད་དེ་ནང་ལུ་ང་བཅས་ར་གི་ད་བཟའ་བཏུབ་པའི་གི་ཤ་མུ་འདི་ཚུ་སྦེ་དེ་སྦེ་ཞུ་རུང་དེ་ནང་ལུ་ང་བཅས་ར་གི་ཏེ་དུག་ཨ་ཙི་རེ་འདི་མ་པ་ལས་འོང་ག་ལགས། འདི་ཚུ་ད་རི་ཁ་ལས་སྦེ་འབག་འོང་མི་གི་ཤ་མུ་འདི་ཚུ་ག་དེ་སྦེ་འོང་ལགས་ཏེ། ད་ཤ་མུ་ཟེར་སླབ་པ་ཅིན་སྤྱིར་བཏང་འབད་བ་ཅིན་ཏེ་ལ་ལུ་ནང་ལུ་དུག་མེདཔ་སྦེ་བརྩི་ནི་འདུག། ལགས། ཏེ་བཟའ་བཏུབ་པའི་ཤ་མུ་ནང་ལས་དུག་ཨ་ཙི་ཨ་ཙི་རེ་ཡོད་མི་འདི་ཅིག་ལེ་ཤ་ཅིག་ནང་ར་ཡོདཔ་སྦེ་བརྩི་ཨིན། ལགས། ཏེ་ཨ་ཙི་ཅིག་མང་སྦེ་བཟའ་བ་ཅིན་བཟའ་བཏུབ་མི་འདི་ད་རུང་སྐྱོན་ཡོདཔ་སྦེ་ཐོན་ནི་ཡོད། ཏེ་དེ་ནང་ལུ་ད་དུག་མང་སྦེ་མིན་ནུག། ཏེ་ལ་ལུ་འདི་བཙོ་ཞིནམ་ལས་བཟའ་ད་པ་ཅིན་ད་རུང་མ་སྐྱེན་མི་འདུག། བཙོ་ཞིནམ་ལས་ཏེ་ཁོང་འདི་བཏོན་བཏང་སྦེ་བཟའ་བ་ཅིན། ཏེ་ལ་ལུ་འདི་ག་དེམ་ཅིག་བཙོ་འབད་རུང་མ་པ་ལས་ར་དུག་འདི་ཡོདཔ་ར་ལྷམ་ལེ་ཤ་ར་འདུག་ལགས། ལགས་ལགས། ད་ང་བཅས་ར་གི་ཤ་མུ་ནང་ལུ་ཅིག་ཨ་ནི་ཞུ་དགོ་པས་ལགས། ད་དུག་མ་འདྲཝ་ག་ཅི་ག་ཅི་བཟུམ་ཅིག་ར་འོང་ལགས། ད་ཤ་མུ་གི་དུག་ཟེརཝ་ད་ལུ་ཁག་གཉིས་སྦེ་ཕྱེ་ནི་ཅིག་ཡོད་པས་ལགས། ལགས། གཅིག་འདི་དུས་ཚོད་དགོ་པས། ཏེ་བཟའ་ཞིནམ་ལས་ནད་རྟགས་འདི་ལ་ལུ་ཆུ་ཚོད་ཕྱེད་ལས་ཆུ་ཚོད་གཅིག་གཉིས་འདི་བཟུམ་ཅིག་རྒྱབ་ལས་ཐོན་མི་ཅིག། ལགས། ཏེ་ལ་ལུ་གི་འདི་ཉིནམ་གཅིག་རྒྱབ་ལས་ལ་ལུ་ཉིནམ་གསུམ་གསུམ་ཅིག་རྒྱབ་ལས་ཐོན་མི་ཅིག་ཡོད། ལགས། ད་ཨ་ནི་ནད་རྟགས་དང་འཁྲིལ་ཏེ་སྦེ་ཏེ་ཤ་མུ་རིགས་མ་འདྲཝ་སྦེ་འབྱུང་། ལགས། ལ་ལུ་གི་འདི་ནད་རྟགས་དུས་ཐོག་ཐོན་མི་ཅིག། ད་དུག་པའི་སྐོར་ལས་སྦེ་བརྩིས་ཏེ་འབད་བ་ཅིན་ལྷམ་མ་འདྲཝ་ད་འཇམ་ཤོས་སྦེ་བརྩི་བ་ཅིན་ཁག་གཉིས་གསུམ་ཅིག་ཕྱེ་ནི་ཡོད་པས་ལགས། ད་གཅིག་འབད་བ་ཅིན་བཟའ་ཞིནམ་ལས་ད་ང་བཅས་ཀྱི་ཀླདཔ་དང་རྩ་ནང་འཛུལ་ཏེ་སྦེ་ར་བཟི་སྟེ་སྦེ་འགྱོ་མི་ཅིག་ཡོད། ཨ་ནི་འབད་བ་ཅིན་འདི་ད་སྐབས་ཅིག་ལས་འདི་ད་རུང་སྨན་ནང་ཕན་མི་ལོ་རྒྱུས་འདུག། སེམས་ཁམས་ཀྱི་ནད་གཞི་ལུ་ཕན་སྦེ་བཏང་མི་འདུག། ལགས། ཏེ་དང་པོ་དང་པོ་ཡང་ཏེ་ཕར་ཕྱི་ཁར་འབད་བ་ཅིན་ཏེ་དཔའ་བོ་རྣལ་འབྱོརམ་ཚུ་གིས་ཏེ་སྨན་འདི་བཏང་སྟེ་སྦེ་རིག་པ་ཐེབས་ཐོབ་སྟེ་སྦེ་འབད་ལོ་རྒྱུས་ལེ་ཤ་འདུག་ལགས། ལགས། ད་ཨ་ནི་འདི་རིག་པ་འདི་གུ་རིག་པ་ཐོན་ནི་སེམས་འདི་ང་བཅས་ཀྱི་རྩ་སེམས་དང་ཀླདཔ་གུ་མས་འདི། ལགས། ད་ཨ་ནི་འདི་བཟའ་ཞིནམ་ཆུ་ཚོད་གཅིག་གཉིས་ཅིག་རྒྱབ་ལས་ཏེ་སངས་བཏུབ་ཟེར་མས། ལགས། དེ་ལས་གཅིག་འདི་ད་ནད་རྟགས་མགྱོགས་པ་སྟོན་མི་འདི་འབད་བ་ཅིན་ད་ཨ་ནི་འདི་ནད་གཞི་འདི་ང་བཅས་ད་ཕྱི་ལུགས་ཁ་ནང་འབད་བ་ཅིན་ཏེ་གེསི་ཊོ་ཨེན་ཊེ་རིག་ཟེར། ལགས། ཨ་ནི་འབདཝ་ད་ཕོཝ་དང་རྒྱུ་མ་ནང་ཐོན་མི་ཅིག་མས་པ། ལགས། ཨ་ནི་འབདཝ་ད་ནད་རྟགས་འདི་ཏེ་དུས་ཐོག་སྟོན་བཏུབ་པས། ཆུ་ཚོད་ཕྱེད་ཨ་ནི་སྦེ་སྟོན་བཏུབ་པས། ཨ་ནི་འབད་བ་ཅིན་ཏེ་ཁ་ལས་སྐྱུག་ཆབ་གསང་བཤལ་འབད་ཞིནམ་ལས་འབད་བ་ཅིན་འདི་ཏེ་སངས་བཏུབ་ཨིན་པས་ལགས། ལགས། ད་ཉེན་ཁ་སྦོམ་ཤོས་ཅིག་འདི་འབད་བ་ཅིན་ད་ང་བཅས་ཀྱི་ད་གཟུགས་ཁར་གནོད་མི་འདི་ཕར་བཞག་སྟེ་སྦེ་ནད་ད་གནོདཔ་སྦོམ་ཤོས་ར་ང་བཅས་མཆིནམ་དང་མཁལ་རོ་བཀོལ་མི་ཅིག་འདུག་པ། ཨ་ནི་འབད་བ་ཅིན་འདི་བཟའ་ཞིནམ་ལས་ཉིནམ་གཅིག་རྒྱབ་ལས་ཉིནམ་གཉིས་རྒྱབ་ལས་ཉིནམ་གསུམ་རྒྱབ་ལས་ནད་རྟགས་མི་སྟོན་མས། ཨ་ནི་འབད་སྒང་ལས་ཤི་བའི་སྒང་ལས་མཆིནམ་དང་མཁལ་རོ་འདི་མེདཔ་བཏང་ད་འབད་སྦེ་ཏེ་ཚབ་བཙུགས་དགོ་པས། ལགས། ཨ་ནི་འབདཝ་ད་ལུ་ཏེ་ཉེན་ཁ་ཅན་ཨིན་པས། ཉེན་ཁ་ཅིག་འདི་ཁོ་ནད་རྟགས་འདི་ད་ཚདཔ་ཐོན་མི་ལོ་དྲོད་འབར་རྐྱབ་མི་ལོ་ཁ་ལས་སྐྱུག་མི་ལོ་ཟེརཝ་ད་ལུ་ད་ང་བཅས་ཀྱི་ད་བཞེས་སྒོ་ནང་ལུ་ག་ནི་ཚུད་པའི་གི་ད་ཕྱི་ལུགས་ཁ་ནང་འབད་བ་ཅིན་ཕུཌ་པོའི་ཛི་ནིང་ཟེར་འདུག་པ། ལགས། ཨ་ནི་ཅིག་ཏེ་འབད་ནི་འདི་གིས་ད་དྲུང་འཚོ་གིས་ཨ་ནི་འཛོལ་ནི་ང་ད་ཚུ་ཉེན་ཁ་འདུག། ཨ་ནི་འབདཝ་ད་སྨན་ངོ་ཟེར་བྱིན་ད་པ་ཅིན་ཏེ་ཤ་མུ་གི་ལགས། མེན་པ་ཅིན་ཏེ་ང་བཅས་ཀྱི་ད་སྨན་ཁང་ནང་ལུ་ཨ་ནི་སྦེ་ལྷོད་ནུག་ཟེར་སླབ་པ་ཅིན་ཏེ་དྲུང་འཚོ་འབྲེལ་བ་འཐབ་ད་ལུ་ རང་ཤ་མུ་བཟའ་བཟའཝ་ཡོད་པ་ཅིན་ཤ་མུ་བཟའ་ཡི་ཟེར་རང་ཤ་མུ་བཟའ་ཡི་ཟེར་སླབ། ལགས། ད་དྲུང་འཚོ་གིས་ང་བཅས་འབྲེལ་བ་འཐབ་སྟེ་འབདཝ་ད་ལུ་ཏེ་ང་བཅས་ཀྱི་ད་མཆིནམ་དང་མཁལ་རོ་གི་སྐྱོན་ཅིག་མིན་ནུག་ག་ཟེར། ལགས། ཨ་ནི་ཅིག་བལྟ་ད་པ་ཅིན་མཆིནམ་དང་མཁལ་རོ་སྐྱོན་མེད་པ་ཅིན་འདི་ང་བཅས་ཕོཝ་དང་ཨ་ནི་རྒྱུ་མ་ནང་འབད་ནི་འདི་གིས་ལགས། ཁ་ལས་སྐྱུག་བཏང་ཆབ་གསང་བཤལ་བཏང་དེ་ལས་ཨ་ནི་ཆུ་ད་ཆུ་རྫོགསཔ་མས་པ་ཏེ་ཉེན་ཁ་འདི། གནམ་མེད་ས་མེད་མ་ན་རུང་ར་ཆུ་གཟུགས་ཁར་ཆུ་རྫོགས་ནི་ཤི་ནི་ཉེན་ཁ་འདུག་པ། ལགས། ཏེ་རྒན་ཤོས་འབད་བ་ཅིན་ཆབ་གསང་ཁྲག་ཐོན་ཉེན་ཁ་འདུག། ཨ་ནི་འབད་བ་ཅིན་གཟུགས་ཁར་ཆུ་བལྟ་སྨན་བཅོས་འབད་ད་པ་ཅིན་འདི་གནམ་མེད་ས་མེད་ཉེན་ཁ་མིན་ནུག་ཟེར། ལགས། ད་ཨ་ནི་ཞུ་དགོ་པའི་འཕྲོ་མཐུད་དེ་ཏེ་ད་ཅི་ང་བཅས་ར་གི་ད་ཤ་མུ་འདི་དུག་ཡོད་མི་གི་ཤ་མུ་འདི་ཚུ་ལ་ལུ་གིས་བཟའ། དེ་ལས་ཏེ་ང་བཅས་ར་གི་ནད་རྟགས་ད་ལྟོ་ལས་བཟའ་ཚརཝ་ཅིག་ར་སྟོན་མི་འབད་བ་ཅིན་ཏེ་ཤེས་ནི་མེད་པ་ལགས། དེ་འབདཝ་ད་ལུ་ཏེ་ལ་ལུ་ཉིནམ་གཉིས་གཉིས་གསུམ་གསུམ་གྱི་རྒྱབ་ལས་ཏེ་ད་ལྟོ་ནཱ་གི་མཁས་མཆོག་གི་ཁ་ཐུག་ལས་གསུངས་དོ་བཟུམ་སྦེ་ཏེ་ནད་རྟགས་འདི་ཨ་ནི་སྦེ་ཐོན་པའི་གི་སྒང་ལས་ཕྱི་ར་ཕྱི་སྦེ་མས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ག་དེ་སྦེ་ཟེར་མི་ཅིག་འབད་དགོ་ལགས། ད་ང་བཅས་ར་གི་ཤ་མུ་འདི་ཚུ་རི་ཁ་ལས་ཕར་འཐུ་འདི་ཚུ་དགའ་དགའཝ་སྦེ་བཟའ་བ་ཅིན་ཨ་ནི་བཟུམ་མའི་གི་ནད་རྟགས་འདི་ཚུ་ཕྱི་པའི་སྒང་ལས་རང་གི་གཟུགས་ལུ་ཏེ་ང་བཅས་ར་སྨན་བཅོས་འབད་ནི་ཡང་ཕྱི་པའི་མས་ལགས། ད་ཨ་ནི་ཚུ་འབདཝ་ད་ལུ་ནཱ་གི་ཁ་ཐུག་ལས་ག་ཅི་གསུང་ནི་ཡོད་ཅི་ལགས། ད་ང་བཅས་ལས་འབད་བ་ཅིན་འདི་ད་ཤ་མུ་འདི་ངོ་མ་ཤེས་པ་ཅིན་འདི་མ་པ་ལས་མ་བཟའ་ཟེར། ལགས། ཨིན། ད་ད་རེས་ནངས་པ་ད་ཉེན་ཁ་ཅིག་འདི་ད་མི་ག་ཡི་ད་གཡུས་ཁ་ལས་གཡུས་སྤང་སྦེ་ཁྲོམ་ཁར་འོངམ་མས། ལ་ལུ་ལུང་ཕྱོགས་ཕར་ཚུར་ཅིག་འགྱོཝ་མས། ད་ཤར་ཕྱོགས་ཁར་མེད་མི་ཤ་མུ་འདི་ནཱ་ཡོད་མཐོང་། ཏེ་ཕར་གཡུས་ཁར་ང་བཅས་ཁར་བཟའ་བཏུབ་ཟེར། ལགས། ནཱ་མཐོང་། ད་ཤར་ཕྱོགས་ད་ང་བཅས་ནཱ་སྦེ་བཙུགས་ད་ནི་ཡང་ཉེ་བ་ད་མི་མང་ཤོས་ཐིམ་ཕུག་འོང་ནི་འདི་གིས་ཐིམ་ཕུག་སྤ་རོ་འོངམ་མས་པ། ད་ཨ་ནི་འབད་ནི་འདི་གིས་ཏེ་ནཱ་འོང་མི་ཚུ་གིས་བཟུམ་འགྱོཝ་མས་པ། ད་ང་བཅས་ནཱ་མི་ཅིག་ཕར་ལས་ཕར་འགྱོ་སྟེ་འབད་བ་ཅིན་ནཱ་བཟའ་བཏུབ་ཤ་མུ་ཅིག་ཏེ་ཕར་མཐོང་སྦེ་བཟའ་བ་ཅིན་ ཏེ་ཨ་ནི་ཤ་མོ་ཟ་བཏུབ་མི་འདི་ཏེ་ཤ་མོ་དུག་པའི་ཤ་མོ་འདི་འགྱོ་ནི་ཉེན་ཁ་ཡོད་ལགས། ཨ་ནི་ཅིག་ཡོད། གཞན་མི་འདི་ཟ་བཏུབ་མི་འདི་ཟ་བཏུབ་སྦེ་ཟ་མ་བཏུབ་མི་ཟ་མ་བཏུབ་སྦེ་ར་འགྱོ་འོང་ལགས། ཏེ་མ་པ་འདི་ནང་ལུ་འདི་ཉེན་ཁ་མ་གནམ་མེད་ས་མེད་ཅིག་འདི་མིན་འདུག་སྨོ་ལགས། གཞན་དང་ང་བཅས་ར་རི་ཁ་ལས་འཐུ་མི་གི་ཤ་མོ་དང་འཁྲིལ་བ་ཅིན་ལགས། ད་ང་བཅས་ར་གི་ད་ཚོང་འབྲེལ་གྱི་ཐོག་ལས་ང་བཅས་ར་ཤ་མོ་འཛུགས་སྐྱོང་འབད་དེ་ཨིན་པ་ཡོད་པ་ལགས། འདི་ཚུ་བཙོང་ནི་གི་དོན་ལས། ད་ང་ཞུ་མི་འདི་འདི་ནང་ལུ་ཨིན་ལགས། ཏེ་འདི་ནང་ལུ་ཡང་ཁོང་གི་ཁ་ཐུག་ལས་ཏེ་འཛུགས་སྐྱོང་འབད་མི་འདི་གུ་འདི་ཏེ་ང་བཅས་ར་གི་དུག་འདི་ཐད་རི་བ་རི་སྦེ་མི་འོང་ཟེར་འདི་མ་པ་མིན་འདུག་སྨོ་ལགས། ཨ་ཙི་རེ་འདི་འོང་ནི་གི་ཉེན་ཁ་ཅིག་འདི། ཤ་མོ་འཛུགས་སྐྱོང་འབད་མི་ནང་ལུ་ཉེན་ཁ་དུག་ཡོད་ཟེར་འདི་མེད་ལགས། ལགས་ལགས། མེད་དུག་འདི་མེད། ལགས། ཏེ་རི་ཁ་ལས་འཐུ་མི་འདི་འབད་བ་ཅིན་དུག་མ་འདྲཝ་མ་འདྲཝ་ཡོད་པའི་ལོ་རྒྱུས་སྦེ་འདུག་ལགས། ལགས། ཡོད་པའི་ཐོནམ་མས་ལགས་གནས་ཚུལ་ནང་། ད་ཅི་ཨ་ནི་ཞུ་དགོ་པས། ད་ང་བཅས་ར་གི་ཤ་མོ་འདི་ཟ་ཞིནམ་ལས་འདི་ད་མ་པ་ད་ཅི་ཨ་ཙི་རེ་གསུངས་ཏེ་ལགས། ད་ང་བཅས་ར་གི་ནད་རྟགས་ཅིག་ད་ག་དེ་སྦེ་ཤ་མོ་གི་ནང་ལུ་ད་དུག་འདི་ཚུ་གི་ནད་རྟགས་འདི་ཚུ་ག་ར་ཅོག་འཐདཔ་སྦེ་ར་སྟོན་མི་ཨིན་ན་ལགས། ཡང་མ་འདྲཝ་མ་འདྲཝ་སྦེ་སྟོན་ནི་ཡོད་ག་ལགས། ག་དེ་སྦེ་ཡོད་ལགས། མ་འདྲཝ་མ་འདྲཝ་ཡོད་ལགས། མ་འདྲཝ་མ་འདྲཝ་འདི་ད་སྤྱིར་བཏང་འདི་ཏེ་དྲོན་པ་རྐྱབ། ལགས། ཏེ་སྙིང་ནང་འཐེན། དེ་ལས་གཟུགས་འདར། ཨ་ནི་སྦེ་འདུག་ལགས། ལགས། ཨ་ནི་སྦེ་ཡོད། ཏེ་དེ་ལས་ལ་ལུ་གིས་ཁ་བཅག། ཏེ་ད་མ་འདྲཝ་མ་འདྲཝ་ནད་གཞི་མ་འདྲཝ་ཤ་མོ་དང་འཁྲིལ་ཏེ་སྦེ་ནད་རྟགས་མ་འདྲཝ་མ་འདྲཝ་ཡོད་ལགས་ཨ་ནི། ལགས། ད་ཤི་རྐྱེན་འདི་ཚུ་ད་ང་བཅས་ར་གི་མི་ཚེ་སྲོག་ལུ་ཉེན་ཁ་ག་དེ་སྦེ་ར་ཐོན་ཏེ་ཡོད་ལགས། ང་བཅས་ར་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་ཤ་མོ་ལས་བརྟེན་ཏེ་གིས་སྦེ་ལགས། ད་ཨ་ནི་བཟུམ་མའི་གི་རི་ཁ་ལས་ང་བཅས་ར་གི་དུག་རྫས་ཡོད་མི་གི་ཤ་མོ་འདི་ཚུ་བཏོག་དེ་ལས་ཟ་འབདཝ་ད་ལུ་ག་དེ་སྦེ་བྱུང་དོ་ལགས། རྒྱལ་ཁབ་ནང་ལུ་ལོ་ལྟར་བཞིན་དུ་ད་ང་བཅས་ར་གི་ཤི་རྐྱེན་རེ་བྱུང་དོ་ག་འདི་ཚུ་ག་དེ་སྦེ་ཡོད་ལགས། ཐོ་དེབ་ཅིག་ག་དེ་སྦེ་བཞག་སྟེ་ཡོད་ལགས། ད་ང་བཅས་ཀྱི་ཐོ་དང་འཁྲིལ་ཏེ་འབད་བ་ཅིན་ཏེ་ན་ཧིང་འདི་གཞེས་ཧིང་དང་ན་ཧིང་འདི་ལོ་རྒྱུས་ཏེ་ང་བཅས་མ་གོ་ལགས། ལགས། ཏེ་ང་བཅས་ཀྱིས་མ་ཤེས་པར་ཐོན་སོང་མ་ཤེས། ཏེ་ཧེ་མ་འབདཝ་ད་ཨ་ཙི་ཅིག་མང་སུ་སྦེ་ཐོན་ཡི་ལགས། ལགས། ཕར་སྒོམ་དར་གྱི་ཏེ་མཆིནམ་གི་ནད་ཅིག་མི་ཅིག་མས། ལགས། ཕར་ཧེ་མ་སྒོམ་དར་ཐོན་ནུག་པ། ལགས། ཨ་ནི་ཅིག་ཏེ་ཐིམ་ཕུག་གི་ཕར་ཁ་ས་རབ་ཅིག་འབད་མི་འདི་ཤ་མོ་སི་སི་ཤ་མོ་འདྲ་མི་ཅིག་ཨིན་པས། ལགས། ཅ་ལྟཝ་ད་འདྲ་མི་ཅིག་ལྟ་བ་ཅིན་དྲི་ལྟ་བ་ཅིན་མ་པ་ལས་མི་འདྲ། རྒྱུ་ཡོད་པ་ཅིན་འདི་འཛོལ་བ་མེད། དེ་འབདཝ་ད་ང་བཅས་ཀྱིས་རྒྱུ་མེད་མི་གི་སྨོ། ཨ་ནི་འབད་ནི་འདི་གིས། ད་དེ་ནང་ཐེབས་འབད་དགོཔ་འདུག། ད་འཛོལ་ནི་ཉེན་ཁ་འདུག། ཤི་རྐྱེན་ནི་ཡོདཔ་ཅིག། ད་ང་བཅས་ཀྱིས་ངེས་ཟེར་ད་མི་འདི་ཤུགས་མེད་མ་ན་མ་ཤི་བ་ཅིན་ང་བཅས་ཀྱིས་མི་ཤེས་པས། ལགས། སྨན་ཁང་ནང་བསྐྱལ་ད་པ་ཅིན་ཏེ་ཆབ་ར་ནང་འཐེན། ཏེ་ཨ་ནི་ད་བརྡ་བརྒྱུད་ནང་འཐེན་འབདཝ་མས། ཏེ་གཞན་མི་འདི་ང་བཅས་ཀྱིས་མང་ཤོས་མི་ཤེས་པས། ཏེ་ང་བཅས་ཀྱིས་ཨིན་ནི་འདི་གོ་བ་ཅིག་ད་ང་བཅས་ཀྱིས་ད་སྨན་ཁང་ནང་འབད་རུང་ག་ཏེ་འབད་རུང་ང་བཅས་ཀྱིས་དུས་ཚོད་ལ་རེ་དེ་བ་ད་ང་བཅས་ཐོ་འདི་བཞག་དོ་ལགས། ལགས། ད་རི་ཁ་ལས་ཡོད་མི་གི་ཤ་མོ་འདི་ཚུ་ཅིག་ཨ་ནི་ཞུ་དགོ་པས་ལགས། ད་མ་པ་བཟའ་བཏུབ་མི་གི་ཤ་མོ་ཅིག་ཨིན་དེ་གིས་འབད་དེ་འབད་ཟེར་ལགས། ད་འདི་ནང་ལུ་ང་བཅས་ར་གི་ཏེ་ཚལ་མ་ནང་ལུ་ཏེ་བེའུ་འདི་ཚུ་གི་འདྲཝ་ཨ་ནི་བཟུམ་མའི་གི་ད་ང་བཅས་ར་དུག་ཡོད་མི་གི་སེམས་ཅན་ལེ་ཤ་འདུག་པ་ལགས། འདི་ཚུ་གིས་ཡང་ག་དེམ་ཅིག་སྦེ་འདི་ནང་ལུ་ཤ་མོ་གུ་ད་ང་བཅས་ར་བཟའ་བཏུབ་པའི་གི་ཤ་མོ་གུ་ཁོང་གིས་ཡང་བཟའ། དེ་ལས་ང་བཅས་ར་ཤ་མོ་འདི་དོ་རུང་ར་སྐྱེས་ཏེ་འབདཝ་ད་ལུ་འདི་ཚུ་བཟའ་བ་ཅིན་དུག་འདི་ཚུ་ཐོབ་ནི་གི་ཉེན་ཁ་ཡོད་ག་ལགས། ག་དེ་སྦེ། དེ་འདི་ཉེན་ཁ་མེད་ལགས། ལགས། ད་སེམས་ཅན་གྱིས་བཟའ་སྟེ་སྦེ་ཐོན་སོང་རུང་དེ་དེ་སྦེ་མི་འགྱོ། ལགས། ད་བེའུ་མང་ཤོས་ཀྱིས་ད་བེའུ་གིས་བཟའ་ད་པ་ཅིན་སོང་པ། ལགས། ད་བེའུ་འབདཝ་ད་བེའུ་གིས་ཁོང་དུག་འདི་ང་བཅས་འབད་བ་ཅིན་གནམ་མེད་ས་མེད་ཅིག་ཁོང་ལུ་གནམ་མེད་ས་མེད་ཅིག་ཁག་ཆེ་གི་ཅིག་མས་དུག་འདི། ཁོང་གིས་ལཱ་ཁག་སྦེ་བཟོ་དགོ་པའི་ཅིག་མས་དུག་འདི། དེ་བར་དུ་བཏང་ནི་མིན་ནུག་པ། ལགས་ལགས། ཏེ་བྱམས་ཅིག་འཐེན་ཏེ་སྦེ་བྱམས་ཅིག་ཡང་ཕར་བྱམས་ཅིག་དེ་ལས་བཟུང་ནི་རང་གི་སྲོག་སྐྱབས་འབད་ནི་ཅིག། ཡང་ཕར་གི་བཟའ་ནི་ཅིག། དེ་ལས་རྐྱངམ་ཅིག་གཡོག་གི་འོང་པ་ཨ་ནི་ཁོང་གི་དུག་འདི། ལགས། ཏེ་དེ་འབད་ནི་མ་ཁོང་བར་དུ་མི་བཏང་མས། ཨ་ནི་འབདཝ་ད་ཤ་མོ་གི་སྤོ་ཟེར་མི་འདི་ཟེར་མི་ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་གི་ཤ་མོ་འདི་ཚུ་ཏེ་བཟའ་བའི་སྐབས་ལུ་ག་དེམ་ཅིག་སྦེ་རང་གིས་ངོ་མ་ཤེསཔ་འདྲཝ་ཅིག་འབད་བ་ཅིན་ད་གཡུས་ཁ་ལས་ཕར་གཏམ་རྒྱུད་ཨིན་མས་ལགས། འདི་ཚུ་ཏེ་མེ་བཏང་སྟེ་གིས་སྦེ་བཟའ་དགོ་ཟེར། ཏེ་ཡང་ཅིན་ང་བཅས་ར་གི་ཐུད་ངད་འདི་ཚུ་བླུགས་ཏེ་གིས་སྦེ་བཟའ་བ་ཅིན་དེ་གིས་ག་ནི་ཡང་མེད་པས་ཟེར་དེ་སྦེ་སླབ་མི་ཡང་འདུག། འདི་ཚུ་ག་དེ་སྦེ་ཨིན་ན་ཅིག། དེ་འདི་ད་དེ་མི་བདེན་ཟེར་ཞུ་ནི་ལགས། ད་མེ་བཏང་སོང་ད་ངོ་ཤེས་པ་ཅིན་མེ་བཏང་ནི་ཅིག་ཨིན་པས། ལགས། ད་ག་དེམ་ཅིག་ནཱ་ལུ་སྐལ་བཟང་གི་མཚན་འདི་མི་བཀྲ་མ་ཤིས་ཅིག་ལུ་བཏགས་སྦེ་འདི་ད་མི་བཀྲ་མ་ཤིས། ལགས། སྐལ་བཟང་ལེགས་ཤོམ་ཡོད་ཟེར་ཁོ་ཆ་རོགས་འབད་ད་པ་ཅིན་མི་བཀྲ་མ་ཤིས་འབད་ད་པ་ཅིན། ལགས། ཉེན་ཁ་འདུག་པ། ལགས། ཨ་ནི་ངོ་མ་ཤེས་པ་ཅིན་དེ་འདི། ལགས། མ་བཏུབ་འབད་ནི་མེད་པས། ཨ་ནི་ངོ་ལེགས་ཤོམ་ཤེས་དགོ་པའི་ལོ་རྒྱུས་ཨིན་པས་ལགས། དེ་ལེགས་ཤོམ་ཤེས་དགོ་པའི་ལོ་རྒྱུས། ངོ་མ་ཤེས་པ་ཅིན་ཏེ་དེ་ངོ་ཤེསཔ་བཟོ་དགོ་པའི་ལོ་རྒྱུས་ཨིན་པས། ལགས། ད་ཅི་འདི་ང་བཅས་མི་གིས་ད་ཤ་མོ་ནང་ལུ་ཐུད་ངད་བཏང་པ་ཅིན་མི་བཏུབ་ཟེར་ལོ་རྒྱུས་སླབ་མས། དེ་མི་བདེན་མས་ལགས། ལགས། ཐུད་ངད་བཏང་ནི་འདི་གིས་འདི་མ་པ་ནི་མི་བདེན་མས། དེ་འདི་ཤ་མོ་འདི་འབད་བ་ཅིན་ལ་ལུ་བཙོ་ཞིནམ་ལས་བཟའ་བཏུབ་པའི་ལོ་རྒྱུས་འདུག། བཟའ་བཏུབ་མས། མང་ཤོས་བཟའ་བཏུབ་པས། ལ་ལུ་བཟའ་མ་བཏུབ་པས། ད་ཤེསཔ་བཟོ་ད་ལུ་ད་ཏན་ཏན་སྦེ་ཤེས་མི་འདི་ད་མི་ཅིག་བཟའ་ཞིནམ་ལས་ན་ཤི་སྟེ་སྦེ་དུག་ཨིནམ་ཤེསཔ་མས། ད་མི་ཅིག་དེ་བཟའ་སྦེ་ཤི་སོང་སྟེ་གིས་སྦེ་དུག་ཨིནམ་ཤེསཔ་མས་པ། ལགས་ལགས། ཨ་ནི་འབདཝ་ད་ལ་ལུ་ཕྱི་གླིང་གི་ལོ་རྒྱུས་འབདཝ་ད་ལུ་ཏེ་དོ་པོ་འབད་བ་ཅིན་ཏེ་ང་བཅས་ཀྱིས་ད་བཟའ་ནི་བཅའ་ནི་འདི་ཉུང་ནི་འདི་གིས་སྦེ་ད་བར་དུ་བཙོ་བཟའ་དོ་མས། ལགས། ཏེ་སྐབས་ཅིག་ལུ་མི་ཨ་ཙི་རྒྱུ་མངམ་ཐོནམ་ལས་ཏེ་མེ་བཏང་སྟེ་བཟའ་སྨོ། ཕྱི་ཁ་ལས་ཕར། ལགས། ཤ་རྒྱུ་ཏེ་ད་ཅི་སྤྲོ་བ་ཏོག་ཏོ་འདི་འབད་བའི་སྐབས་ལུ་ཏེ་ཤ་འདི་མེ་བཏང་བཟའ་ནི་འདུག་པ། ལགས། ཏེ་ཟཝ་ད་ལ་ལུ་གིས་ཤ་མོ་མེ་བཏང་བཟའ་དོ་མས། ཏེ་ཤ་མོ་ལ་ལུ་བཙོ་ཞིནམ་བཟའ་བཏུབ་མི་ཤ་མོ་འདི་མེ་བཏང་ཟཝ་ད་ལུ་ནང་ན་མ་ཚུགས་པར་སྡོད་དེ་ཨ་ནི་དུག་པའི་ལོ་རྒྱུས་འདུག་ལགས། ལགས། ཏེ་ཤ་མོ་འདི་ང་བཅས་ར་གི་དུག་ཡོད་མི་གི་ཤ་མོ་ཅིག་འབད་དེ་འབད་ཟེར་རུང་ད་འདི་ལེགས་ཤོམ་སྦེ་བཙོ་སྟེ་གིས་སྦེ་བཟའ་བ་ཅིན་ད་དུག་འདི་དེ་སྦེ་ར་སྡོད་འོང་ག་ལགས། ག་དེ་སྦེ། མེན་ལ་ལུ་འདི་བཙུགས་ད་པ་ཅིན་བཙུགས་ཞིནམ་ཟ་བཏུབ་པས་ལ་ལུ། ལགས། ལ་ལུ་བཙུགས་ཞིནམ་ཁོ་ཁོང་འདི་ཁོག་འདི་སྦོ་སྦེ་ཆུ་འདི་བཏོན་བཏང་སྦེ་མི་ཅིག་ཟ་བཏུབ་པས། ལགས། ཏེ་ལ་ལུ་ག་དེམ་ཅིག་བཙོ་རུང་ར་མི་བཏུབ་ལགས། ལ་ལུ་ག་དེམ་ཅིག་བཙོ་རུང་ར་དུག་འདི་དེ་སྦེ་ར་དུག་འདི་དེ་སྦེ་ར་བཏོན་ནི་མས་སྨོ་ལགས། ལགས་ལགས། ད་ད་རིས་ང་བཅས་ར་གི་རྒྱལ་ཁབ་གོང་འཕེལ་འགྱོཝ་དང་བསྟུན་ཏེ་གིས་སྦེ་ད་ང་བཅས་ར་གི་ད་འཕྲུལ་ཆས་ཀྱི་ཐོག་ལས་སྦེ་ལགས། ཏེ་ང་བཅས་ར་གི་མོ་བཱའིལ་གྱི་རིམ་ལུགས་ཀྱི་ཐོག་ལས་མོ་བཱའིལ་ཨེཔསི་ཟེར་སླབ་ཨིན་མས་ལགས། དེ་ཚུ་གི་ཐོག་ལས་སྦེ་ཏེ་ང་བཅས་ར་གི་ཤ་མུ་འདི་ཚུ་ཡང་ཟ་བཏུབ་མ་བཏུབ་འདི་ཚུ་ཡང་ཤིང་འདི་ཚུ་ཡང་ཏེ་ང་བཅས་ར་གི་ག་ཅི་ཤིང་ཨིན་ན་ཟེར་མི་གི་ཏེ་ང་བཅས་ར་རིམ་ལུགས་ཀྱི་ཐོག་ལས་ཏེ་དེ་སྦེ་ཏེ་འབདཝ་ཅིག་ར་ཏེ་ཤིང་ག་ཅི་ཟེར་མི་འདི་ད་འདི་ཚུ་ག་ར་སྟོནམ་མས་པ་ལགས། ཨ་ནི་བཟུམ་སྦེ་གི་ཤ་མུ་འདི་ཚུ་ཡང་ང་བཅས་ཀྱི་རིམ་ལུགས་ཀྱི་ཐོག་ལས་སྦེ་ད་འདི་ཚུ་མོ་བཱའིལ་གྱི་ད་རིམ་ལུགས་ཀྱི་ཐོག་ལས་བལྟཝ་ཅིག་ར་ཤ་མུ་འདི་ཟ་བཏུབ་ཨིན་ན་མི་བཏུབ་ཨིན་ན་འདི་ཚུ་རིམ་ལུགས་འདྲཝ་རེ་ག་ནི་ཡང་འཆར་གཞི་རེ་མ་བརྩམས་ག་ལགས། ནཱ་བུའི་ཁ་ཐུག་ལས། ད་གཞན་གོང་འཕེལ་འགྱོ་བའི་རྒྱལ་ཁབ་ནང་ལས་ཕར་ག་དེ་སྦེ་ར་ཡོད་ལགས། ད་ཨ་ནི་ཤ་མུ་དང་ཤ་མུ་གི་ངོ་རྟགས་ངོ་མ་འབད་ནི་འབད་བ་ཅིན་འདི་ཏེ་རུང་ད་ཤ་མུ་ངོ་བལྟཝ་ད་དང་པ་མིག་ལུ་བལྟ་ནི་ཨིན་པས། གཉིས་པ་ཟེརཝ་ད་མའི་ཀོ་རོ་སི་ཀོབ་ཀྱི་ནང་ལུ་ཁོ་གི་ད་རྩ་དང་སོན་འདི་བལྟ་ནི་མས། སོན་ཆུང་ཆུང་ཀུ་མི་མཐོང་བ། ཨ་ནི་བལྟ་ནི་གི་ཁག་གཉིས་འདུག། ཏེ་སྐབས་ཅིག་ལས་DNA ཊེསི་ཊིང་ཅིག་ཡོད་ལགས། ལགས། DNA ཊེསི་ཊིང་འབདཝ་ད་ལུ་ཏེ་ཐེངས་མ་ལས་རིགས་ཅོག་འཐད་མི་འདི་ཨ་ནི་མིག་ལྟ་ཅོག་འཐད་མི་འདི་མ་འདྲཝ་སྦེ། ལགས། ཨ་མི་རི་ཀ་གི་ཤ་མུ་དང་ཡུ་རོབ་དང་ང་བཅས་ཀྱི་ནཱ་ཨེ་ཤི་ཡ་གི་ཤ་མུ་འདི་ཐེངས་མ་ཅོག་འཐདཔ་སྦེ་བརྩི་མི་འདི་རུང་DNA་བལྟཝ་ད་ལས་མ་བཏུབ་སྦེ་བརྩི་ནི་འདུག་པ། ཨ་ནི་འདུག། ད་ཤ་མུ་ངོ་བལྟ་ནི་ནང་ལུ་འདི་འདི་མ་བཏུབ་པས་ལགས་ཅིག་སྨོ། ལགས་ལགས་ལགས། འདི་ནང་ལུ་ང་བཅས་ཀྱིས་འདི་ད་ཨ་ནི་བལྟཝ་ད་ཤིང་འབད་བ་ཅིན་འདི་རུང་ཕར་ད་ང་བཅས་གུ་གཱལ་སྨོ། གུ་གཱལ་ལགས། ནང་བཙུགསཔ་ད་ལུ་ཤིང་འབདཝ་ད་ཤིང་དང་མེ་ཏོག་གཅིག་ཁར་སྦེ་པར་བཏབ་ཅིག་ཐོན་ནི་འདུག་པ། ལགས། འདི་འཇམ་མས། ཤ་མུ་འབད་བ་ཅིན་མ་པ་ལས་མི་བཏུབ་ལགས། ཤ་མུ་འབདཝ་ད་ལུ་ད་ཤ་མུ་གཅིག་ར་ཨིན་རུང་ཁོ་ལུ་ངོ་བལྟཝ་ད་ལུ་ཡར་མགུ་ལས་ཀྱི་ཞྭམོ་བལྟ་དགོ་པས། ལགས། མར་འོག་ལས་ཀྱི་འདི་ཚོས་གཞི་ག་ཅི་ག་བལྟ་དགོ་པས། ད་འོག་གི་སོན་ཐོན་ས་དང་ཕར་གྱི་རྩཝ་ར་ཏོ་འདི་བར་ན་འབྲེལ་བ་ག་ཅི་ག་བལྟ་དགོ་པས། ལགས། ར་ཏོ་འདི་གུ་ག་ཅི་འདུག་ག་བལྟ་དགོ་པས། ར་ཏོ་གི་མཇུག་ག་ཅི་འདུག་ག་བལྟ་དགོ་པས། ང་བཅས་སྤང་ཐང་ཤ་མུ་སྐྱེ་མི་ཅིག་སྨོ། མང་ཤོས་ད་ང་བཅས་ཁ་ནང་ཨ་ཝ་ཤ་མུ་ཟེར་སླབ་མས། ཨ་ནི་ཟ་བཏུབ་མི་འདི་ད་ཟ་མ་བཏུབ་ཅིག། ད་ཤ་མུ་འདི་མགུ་ཏོ་ཅན་ཅིག་སྤོ་འབག་འོང་པ་ཅིན་ཤི་ནི་ཉེན་ཁ་ཡོད་པ། ཏེ་ག་ཅི་སྦེ་ཟེར་བ་ཅིན་ར་ཏོ་འདི་ལྕགས་ཚོས་གཞི་སེརཔོ་འདི་འོང་མས། ལགས་ལགས། ར་ཏོ་འདི་མེད་པ་ཅིན་ཟ་བཏུབ་དང་མ་བཏུབ་འདི་ངོས་འཛིན་ཉེན་ཁ་ཡོད། ལགས། ཨ་ནི་འབདཝ་ད་ལུ་ང་བཅས་འཕྲུལ་ཆས་ཀྱི་འདི་ད་ཚུན་ཚོད་འཕྲུལ་ཆས་ཀྱི་ངོ་བལྟ་ནི་འདི་ནང་འབད་བ་ཅིན་འཛོལ་ནི་གི་ཏེ་འདི་ནང་ལུ་ཆ་འཛོལ་ནི་ཉེན་ཁ་འདི་སྦོམ་ར་སྦོམ་ར་འདུག། ཨ་ནི་འབདཝ་ད་འཕྲུལ་ཆས་འདི་ཚུ་མི་བཏུབ་ལགས། རང་གིས་ངོ་བལྟ་སྟེ་ར་ངོ་ཤེས་ཏེ་ར་བཟོ་རྣམ་བལྟ། བཟོ་ག་དེ་སྦེ་ཨིན་ན་བལྟ། དེ་གི་དྲི་ག་དེ་སྦེ་འདུག་ག་བལྟ། བལྟ་སླབ་པ་ག་དེ་སྦེ་འདུག་ག་བལྟ། འོ་ལགས། ང་བཅས་མི་ལ་ལུ་གིས་ཏེ་ཤ་མུ་ཨ་ནི་སྦེ་པར་ཐག་པར་བཏབ་ཅིག་ང་བཅས་བཀལ་ནི་འདུག་པ། ལགས། ཨ་ནི་འབདཝ་ད་པར་གཅིག་གིས་མི་མཐོང་བ་ཏེ། ད་རུང་ཤ་མུ་ཨ་ནི་གཞོནམ་འབདཝ་ད་བཟོ་རྣམ་མ་འདྲཝ། ལོ་རྒསཔ་ད་མ་འདྲཝ། ལགས། ཤ་མུ་ད་ལོ་མང་པོ་འགྱོཝ་ལས་མ་འདྲཝ་སྦེ། གཞོནམ་འབདཝ་ད་ལུ་བཟོ་རྣམ་ར་ཞྭམོ་མེད་པ་ཏེ་སྨོ་ལགས། ལགས། ཨ་ནི་བཟུམ་སྦེ། དེ་ལས་ཨ་ཙི་ཡར་འགྱོཝ་ད་ཏེ་སོན་ཐོན་ནི་ཡོད། སོན་ཐོན་ཞིནམ་ལས་དེ་ལས་ད་རུང་ཆརཔ་རྐྱབ་འབདཝ་ད་ད་རུང་ཁོ་གི་ཡོད་མི་ལྕགས་དེ་ད་རུང་མ་འདྲཝ་འགྱོ་ནི་ཡོད། ཨ་ནི་འབདཝ་ད་ལུ་ངོ་ཕྱེ་ནི་གནམ་མེད་ས་མེད་ཉེན་ཁ་ཡོད་ལགས། ད་ང་བཅས་འབད་ར་དེ་བཞིན་སྦེ་ཤེས་ཟེར་མི་འདི་ང་བཅས་ཀྱིས་མནོ་ར་མི་ཚུགས་པས་ལགས། ལགས་ལགས། ད་ཨ་ནི་ཞུ་དགོ་པས། ད་ད་རིས་བཀྲ་ཤིས་སྒང་ལས་ཕར་ད་ལུང་ཕྱོགས་ཀྱི་སྐོར་ལས་ཅིག་ཞུ་དགོ་པས་ལགས། བཀྲ་ཤིས་སྒང་ཕར་ལས་ཕར་སྐྱེ་མི་གི་ཤ་མུ་འདི་ད་ཅོག་འཐདཔ་སྦེ་ར་ཤ་མུ་ད་ཕར་སྐྱེ་མི་གི་ཤ་མུ་འདི་ད་རིས་ནཱ་ཐིམ་ཕུག་བཟུམ་ཅིག་ནང་ལུ་སྐྱེཝ་འདྲཝ་ཅིག་འབད་བ་ཅིན་འདི་ཅོག་འཐདཔ་སྦེ་ར་འོང་ག་ལགས། ག་དེ་སྦེ་ངོ་ཤེས། ཨ་ནི་ད་ཁོ་ར་གི་ད་ཚོས་གཞི་འབད་རུང་ད་ཤ་མུ་གི་ད་འདི་ཚུ་སྐྱེ་ཐངས་ག་ར་ཅོག་འཐད་ག་ལགས། ག་དེ་སྦེ་འདི་ཚུ་ཡང་འཛོལ་ནི་གི་ཉེན་ཁ་ཡོད་ག་ལགས། འདི་ཉེན་ཁ་ཡོད་ཟེར་ད་འདི་འདུག་པ། ད་ཤ་མུ་སྐྱེཝ་ད་ལུ་ཆུ་མང་ཆར་ཆུ་མང་ཡོད་སར་སྐྱེ་མི་འདི་ད་ཆར་ཆུ་ཉུང་སར་སྐྱེ་མི། ལགས། ད་ཤ་མུ་ཆར་ཆུ་ཉུང་སར་སྐྱེ་མི་དང་ཆར་ཆུ་མང་སར་སྐྱེ་མི་འདི་ཤ་མུ་གཅིག་འབད་ར་ཨ་ཙི་མ་འདྲཝ་སྦེ་ཐོན་འོང་ལགས། ལགས་ལགས། ཨ་ནི་དབྱེ་བ་ཆུང་ཀུ་ཅིག། གཞན་འདི་དེ་འབདཝ་ད་ད་ཤར་ཕྱོགས་ཡོདཔ་ད་ཤར་ཕྱོགས་ཟེརཝ་ད་ཤར་ཕྱོགས་ལ་ནི་ཤར་ཕྱོགས་དང་ང་བཅས་སྤུ་ན་ཁ་འོང་འདི་ཨ་ཙི་ཅིག་ང་བཅས་གནམ་གཤིས་གནས་སྟངས་འདྲ་བ་འདྲ་བ། ལགས་ལགས། ཨ་ནི་འབདཝ་ད་ལུ་ད་སྤ་རོ་ང་བཅས་ནཱ་སོ་ང་བཅས་ནཱ་སྤ་རོ་ཐིམ་ཕུག་སྨོ་ལགས། དེ་ལས་སྤུ་ན་ཁ་འོང་འདི་སྦེ་ཤར་ས་མཐོ་ས་ལུ་ཨ་ནི་ད་ཏེ་ས་དམའ་ས་སྦེ་བརྩི་དགོ་པ། ལགས། ད་ཤར་ཕྱོགས་ཨིན་རུང་ཨིན། གཞལམ་སྒང་ལུ་ཨིན་རུང་ཨིན། ག་ལུ་ཨིན་རུང་ཨིན། ཕར་གསང་སྦས་ཁ་ལུ་ཨིན་རུང་ཨིན། ད་རློན་གཤེར་དང་ཤིང་གི་རིགས་མ་འདྲཝ་ཨ་ནི་ཨ་ནི་ལགས། ལགས། ཏེ་ཨིན་རིགས་མ་འདྲཝ་ཐོན་འོང་ལགས། མ་འདྲཝ་ཐོན་འོང་། ཅོག་འཐད་རུང་ར་ཨ་ཙི་ཅིག་ད་ཆར་ཆུ་མང་ནི་འདི་གིས་ཚོས་གཞི་ཨ་ཙི་འགྱུར་ནི་ཅིག་ཨ་ནི་ཉེན་ཁ་ཡོད་ལགས། ད་ད་རིས་ང་བཅས་ར་གནམ་བྱཱར་རན་སྦེ་འབདཝ་ད་ལུ་ད་ཆར་ཆུ་འདི་ཚུ་ཡང་འབབ་པའི་སྒང་ལས་དེ་ལས་ང་བཅས་ར་ཤ་མུ་འདི་ཚུ་སྐྱེ་ནི་གི་དུས་ཚོད་མས་པ་ལགས། ད་ཨ་ནི་འབད་བའི་སྒང་ལས་ཏེ་གཡུས་སྒོ་ནང་ལས་ཕར་སྡོད་མི་ཡང་ཁྲོམ་གྱི་སྦོ་ལོགས་ཁར་སྡོད་མི་འདི་ཚུ་གིས་ག་གིས་འབད་དེ་འབད་ཟེར་རུང་ད་ང་བཅས་ར་ཤ་མུ་འདི་ཚུ་བཏོག་འབག་འོང་སྦེ་ཏེ་ཁྲོམ་ཁ་ལུ་ཤ་མུ་འདི་ཚུ་བཙོང་མི་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་འདི་ཚུ་དེ་སྦེ་བཙོང་པའི་གི་སྒང་ལས་ཏེ་ལྟ་རྟོག་རེ་མཛད་ནི་ཡོད་ག་ལགས། ད་ང་བཅས་ར་གི་ཉེན་ཁ་ཅིག་འདུག་པ་ལགས། འདི་ནང་ལུ་ཏེ་གཡུས་ཁ་ལས་ཁོང་ཏེ་བཏོག་འབག་འོང་མི་ལགས། ཏེ་ཚལ་མ་ནང་ལས་ད་ང་བཅས་ར་ཤ་མུ་འདི་ཚུ་འདི་ནང་ལུ་དུག་ཡོད་མེད་འདི་ཚུ་མི་ཤེས་པས། ཉོ་ཟ་མི་འདི་ཚུ་གི་ཁ་ཐུག་ལས་འབད་རུང་ཝའི་འདི་ཤ་མུ་ཨིན་མས་ཟེར་བའི་སྒང་ལས་ང་བཅས་ཀྱིས་གནམ་མེད་ས་མེད་དབྱེ་ཞིབ་ཅིག་མི་འབད་པ་ལགས། ད་ང་བཅས་ར་གིས་ཨ་ནི་སྦེ་བལྟ་འབདཝ་ད་ལུ་ཨ་ནི་འབདཝ་ད་ལུ་ལྟ་རྟོག་རེ་མཛད་དོ་ག་ལགས། ཉེན་ཁ་རེ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ང་བཅས་ཀྱིས་ད་ཁྲིད་དེ་སྐབས་འདི་ད་མ་ཚེ་སྲོག་ཁྲོམ་ཁ་ལས་ཕར། ལགས། ཏེ་ཨ་ནི་སྤ་རོ་དང་ཐིམ་ཕུག་གི་ལམ་བདའ་འདི་ཨ་ཙི་རེ་ང་བཅས་བལྟ་དོ་ལགས། ལགས། ཏེ་ཁྲིད་དེ་སྐབས་འདི་ང་བཅས་དོགས་པ་ཟ་བའི་ཤ་མུ་ཨ་ཙི་རེ་ཐོནམ་མས། ཏེ་དེ་ལས་འབདཝ་ད་ལུ་ང་བཅས་ཀྱིས་ཕར་སླབ་ད་ལུ་ང་བཅས་སླབ་ནི་དབང་ཚད་མིན་ནུག་པ། ལགས། ཏེ་ཤ་མུ་ཟ་མ་བཏུབ་ཨ་ནི་ཟ་མི་བཏུབ་མས། མ་བཙོངམ་དྲག་ཟེར་སླབ་རུང་རོགས་ཀྱིས་བཙོང་ད་རུང་ང་བཅས་སླབ་ནི་དབང་ཚད་མིན་ནུག། ལགས། ཏེ་ཨ་ནི་འདི་ཏེ་ང་བཅས་ཀྱིས་དོགས་པ་སྦོམ་ཟ་བ་ཅིན་འདི་ང་བཅས་དངོས་གཞི་འབད་དགོ་པས་ལགས། ལགས། ཏེ་ཨ་ཙི་ཅིག་དོགས་པ་ཆུང་ཀུ་ཅིག་འབད་བ་ཅིན་འདི་ཏེ་རུང་ཟ་མི་དང་བཙོང་མི་འདི་ཁྱོད་ཟ་ལྟ་ཡི་ག་ཟེརཝ་ད་ལུ་ང་ཟ་ཡི་ལྟ་བུ་ར་ང་ཟ་ཡི་ཁྱད་མེད་ཟེར་སླབ་པ་ཐོན་སོང་པ་ཅིན་འདི་ཏེ་ང་བཅས་ཀྱིས་ཏེ་རུང་ཁོ་ལས་ང་བཅས་ཀྱིས་ཟ་ས་མེད་ནི་འདི་གིས་སྦེ་ལགས་སོ་སླབ་མི་ཤེས་པས། ལགས། ཏེ་ང་བཅས་ཨ་ཙི་རེ་དོགས་པ་ཡོད། ཨ་ནཱ་སྤང་ནང་ཡོད་མི་ཤ་མུ་ཅིག་ང་བཅས་ཨ་ཙི་རེ་དོགས་པ་འདི་འོང་མས་ལགས་ནི། ལགས་ལགས། ད་ཨ་ནི་ད་ལྟོ་ནཱ་གསུང་མི་འབད་བ་གུ་ཏེ་ལྟ་སྦེ་འབདཝ་ད་ལུ་ཏེ་ང་བཅས་ར་སྲིད་བྱུས་ཀྱི་ནང་ལུ་སྟབས་མ་བདེཝ་བཟུམ་ཅིག་ཚོརཝ་མས་པ་ལགས། ནཱ་བུ་གི་ཁ་ཐུག་ལུ་འདི་ཁྱད་ཆོས་ང་བཅས་ར་ཤ་མུ་དང་འབྲེལ་བའི་གི་འདི་ནང་ལུ་ཉེན་ཁ་ག་དེ་སྦེ་ཡོདཔ་ཨིན་ན་ཟ་བཏུབ་མ་བཏུབ་འདི་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་ནཱ་ཁྱད་ཆོས་ཀྱི་ཁ་ཐུག་ལས་མཁྱེན་མི་མས་ལགས། ཨིན་རུང་ད་ང་བཅས་ར་གི་ད་ལྟོ་ཞུ་མི་གི་དྲི་བ་གུ་ད་ང་བཅས་ར་ཚོང་ཁང་ནང་ལས་ཕར་འདི་ནང་ལུ་བཙོང་ནི་འདི་ཚུ་ཐོན་པའི་སྒང་ལས་འདི་ཚུ་ཟ་མ་བཏུབ་རེ་འདྲཝ་ཅིག་བཟུམ་ཅིག་སྦེ་ནཱ་བུ་གི་ཁ་ཐུག་ལས་ཚོར་བ་ཅིན་འདི་ནང་ལུ་ཏེ་ད་ལྟོ་གསུང་དོ་བཟུམ་ཨིན་མས་ལགས། སླབ་ནི་གི་དབང་ཚད་ཅིག་མིན་འདུག་ལགས། ད་ཨ་ནི་འབདཝ་ད་ལུ་སྲིད་བྱུས་ཀྱི་ཐད་ཁར་འབད་བ་ཅིན་འདི་སླབ་ནི་གི་ལྟ་རྟོག་འབད་ནི་གི་དབང་ཚད་འདི་ཚུ་ག་ལུ་ཡོདཔ་ཨིན་ན་ཟེར་མི་ཅིག་ལགས། ད་ད་ལྟོ་ག་ལུ་ཡོད་ག་མི་ཤེས་པས་ལགས། ལགས། ཏེ་སྔོན་མ་ཚར་གཅིག་ང་བཅས་ཀྱིས་ཨ་ཙི་ཅིག་ཏེ་དོགས་པ་ཟ་སྟེ་འབདཝ་ད་ལུ་དངོས་གཞི་ཅིག་འབད་ཡི། ལགས། དེ་འབདཝ་ད་ལུ་དེ་ནང་ལུ་དེ་ཅིག་སྦེ་ར་ཡར་སོ་ཡི་ལགས། ལགས། ཏེ་དེ་ནང་ལུ་སྨོ་ཨ་ནི་དབང་ཚད་ཡོད་མི་འདི་ནགས་ཚལ་ལས་ཁུངས་དང་ཁོང་ཨིན་མས་པ། ལགས། དེ་བཞིན་ཁོང་ལས་རྒྱབ་སྐྱོར་ཅིག་ཟེརཝ་ད་ལུ་ཏེ་ང་བཅས་ཀྱིས་ད་ཧ་གོ་མ་གོ་ཡང་ཨིན་པས། ལགས། ཧ་གོ་མ་གོ་ཚ་གྱང་གི་ཡང་ཨིན་པས། ཨ་ནི་འབདཝ་ད་ད་ང་བཅས་འདི་དབང་ཚད་མེདཔ་ཅིག་ཐལ་བ་ར་ཨིན་པས། ལགས། ཏེ་རུང་དབང་ཚད་ཡོད་མི་ཞིབ་དཔྱད་འབད་ནི་དབང་ཚད་ཡོད་མི་འདི་གཞན་ཨིན་པས། ད་རིས་ནཱ་བུ་ཁ་ཐུག་ལས་ད་རྒྱལ་ཡོངས་ཤ་མུ་ལྟེ་བ་ནང་ལུ་ཕྱག་ལཱ་ཅིག་མཛད། དེ་ལས་ཨ་ནི་བཟུམ་མའི་གི་ལས་རིམ་རེ་ཏེ་འགོ་འདྲེན་འཐབ་འབདཝ་ད་ལུ་ད་ང་བཅས་ར་གི་གྲོས་བསྟུན་རེ་འབད་དོ་ལགས། ཏེ་ལྷན་ཁག་འདི་ཚུ་གཅིག་ཁར་ལུ་དེ་ལས་ང་བཅས་ར་གི་ཏེ་ས་གོ་ནང་ལས་ཕར་ཨ་ནི་འབདཝ་ད་ལུ་དེ་ནང་ལུ་ཏེ་ང་བཅས་ར་ཏེ་འབྲེལ་བ་ཡོད་པའི་གི་ཏེ་ལས་སྡེ་འདི་ཚུ་དང་གཅིག་ཁར་ལུ་འབྲེལ་བ་རེ་མ་འཐབ་ག་ལགས། དེ་བཟུམ་སྦེ་ད་ཤ་མུ་གི་སྐོར་ལས་ནཱ་བུ་གིས་མཁྱེན་པས། དེ་འབདཝ་ད་ལུ་སྲིད་བྱུས་ཀྱི་ཐད་ཁར་ལུ་ལྷོདཔ་ད་ལུ་ལྟ་རྟོག་འབད་ནི་དང་འདི་ཚུ་འགན་ཁུར་འདི་ཨ་ནི་བཟུམ་ཅིག་ལུ་ཕོག་པས་ཟེར་མི་ཅིག་ད་ལྟོ་ཚུན་ཚོད་དེ་བཟུམ་ཅིག་མ་བྱུང་མས་སྨོ། དེ་ཚུ་ད་འབད་འབདཝ་མེད་ལགས། དེ་ཚུ་འབད་འབདཝ་མེད། ལགས། ད་ང་བཅས་ཀྱིས་ད་ཀི་ཏབ་འདྲཝ་པོསི་ཊར་དང་ཨ་ནི་པར་འདི་ཚུ་བཀྲམ་ད་ལུ་ང་བཅས་དང་པ་ར་ཏེ་ཕར་གསོ་བའི་ལྷན་ཁག་ལུ། ལགས། དེ་ལས་སློབ་གྲྭ་ནང་ཏེ་ས་གནས་གཞུང་དབང་ཚུ་བཀྲམ་དོ་ལགས། ལགས། ད་ཁྲོམ་ཁ་ལས་ཕར་ཨ་ནི་བཟུམ་མའི་གི་གནས་སྟངས་རེ་ཐོན་ཡི་ག་ལགས། ད་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་ཕྱི་ཁ་ལས་ད་ང་བཅས་ར་རི་ཁ་ལས་ཤ་མུ་འདི་ཚུ་བཏོག་འབག་འོང་ནཱ་ཐིམ་ཕུག་ཁྲོམ་བཟུམ་ཅིག་ནང་ལུ་འབད་བ་ཅིན་དེ་ལས་ང་བཅས་ར་བཙོང་འབདཝ་ད་ལུ་མི་འདི་ཚུ་གིས་ད་ཟ་མི་འདི་ཚུ་གི་ཁ་ཐུག་ལས་ཨ་ནི་བཟུམ་མའི་གི་ཤ་མུ་ལུ་བརྟེན་ཏེ་གིས་སྦེ་དུག་ཐོབ་སྟེ་གིས་སྦེ་དཀའ་ངལ་རེ་བྱུང་ཡི་ག་ལགས། མེན་དེ་ཚུ་འདི་མ་ཐོན་ལགས། ལགས་སོ། དཀའ་ངལ་ཅིག་མ་ཐོན། དཀའ་ངལ་ཅིག་མ་ཐོན། ཏེ་ཐོན་མི་འདི་ད་ཕྱི་གླིང་གི་མང་ཤོས་ར་ཐག་རིང་ས་ལས་ཀྱི་མི་གཞིས་སྤོ་མི་ཚུ་སྦེ་ཐོནམ་མས་ལགས། ལགས། ནཱ་གཡུས་ཁ་གི་མི་ནང་མི་ཐོན་མ་ཐོན། ལགས། ད་ཤ་མུ་ནང་ལུ་ཟས་བཅུད་འབད་བ་ཅིན་ག་ཅི་བཟུམ་ཅིག་ཡོད་ལགས། ཡོད་ལགས། ང་བཅས་ར་ད་གཟུགས་ཁམས་འཕྲོད་བསྟེན་ལུ་ཕན་པའི་གི་ཟས་བཅུད་འདི་ཚུ་ཡོདཔ་ཨིན་ན་ལགས། ག་དེ་སྦེ་ཨིན་མོ། ད་ཤ་མུ་ནང་འདི་བཅུད་འདི་སྦོམ་སྦེ་ཡོད་ཟེར་མས་ལགས། ལགས། ང་བཅས་ཀྱི་ད་གནོད་མི་འདི་ཉུང་ཕན་འདི་སྦོམ་སྦེ་ར་ཡོད་པས། ལགས། ཏེ་ནཱ་ལུ་ང་བཅས་ཀྱི་ད་སྨན་ནང་ལས་དང་པོ་ལས་ང་བཅས་ཀྱི་ད་ཨ་ནི་ཤ་མུ་འདི་ང་བཅས་ནཱ་ད་ཤ་པགས་སུ་འབད་ཞིནམ་ཤ་མུ་ཟེར་སླབ་ཨིན། ཏེ་ནཱ་འབྲུག་རྒྱ་ནག་ནང་འབད་ཞིནམ་ཤ་མུ་ཟེར་བྲིས་བཞགཔ་མས་ལགས། ལགས། ང་བཅས་ད་རྫོང་ཁ་ལས་རྫོང་ཁ་ཡར་རྒྱས་ལྷན་ཚོགས་འབད་རུང་ཤ་མུ་ཟེར་བྲིས་འོང་པ། ལགས། ད་ང་བཅས་ཤ་པགས་སུ་ནང་འབད་བ་ཅིན་ཤ་མོ་ཟེར་སླབ་ཨིན་ལགས། ཏེ་ཨ་ནི་ང་བཅས་ཀྱི་ད་ནང་པའི་སྨན་ཁང་གི་དཔེ་ཆ་ནང་ལས་ཤ་མོང་ཟེར་བྲིས་འདུག་ལགས། ཨ་ནི་འབད་ནི་ང་བཅས་ཀྱི་ཀི་ཏབ་ནང་ང་བཅས་ཧོངས་ལས་འདི་ཤ་མོང་ཟེར་བཞག་ཡི། ལགས། ཏེ་ཨ་ནི་འབདཝ་ད་ལུ་དང་པོ་ལས་ང་བཅས་ནང་པའི་སྨན་ཁང་ནང་གཡོག་བཀོལ་ཏེ་ནུག་པ། ད་ཕྱི་གླིང་པའི་ཁ་ལུ་ཏེ་དང་པོ་དང་པོ་འདི་མངམ་རེ་བཀོལ་དོ་མས། ཏེ་སྐབས་ཅིག་ལས་ད་རིས་སྨན་གསརཔ་ཐོན་ཞིནམ་ལས་ཨ་ཙི་བབ་སོ་ནུག། ལགས། ཏེ་ད་རུང་ད་རིས་ནཱ་ད་ཡོན་ཏན་གསརཔ་ཐོན་ཞིནམ་ལས་ད་ཤ་མོ་འདི་སྨན་ནང་བཏང་མི་འདི་ལེ་ཤ་ཐོན་དོ་ཨིན་ཟེར་ཡར་རྒྱས་འགྱོ་དོ། ལགས། ཏེ་ཨ་ནི་ཤ་མོ་སྨན་ནང་འགྱོ་མི། ད་ཤ་མོ་ཟ་མི་དེ་ཁ་ལས་ཤ་མོ་ག་ར་ཅིག་སྨན་ནང་བཏུབ་ཨིན་པས། ལགས། དེ་ནང་ལས་དེ་ཁ་ལས་ད་རུང་སྨན་མངམ་ཡོད་མི་ཤ་མོ་ལེ་ཤ་ར་འདུག་ལགས་ཏེ། ལགས་ལགས་ལགས། ད་མཇུག་ཅིག་ལགས་ད་དྲི་བ་ཟེར་མི་ལགས་ད་ནཱ་ཡི་ད་རིས་ང་བཅས་ར་ཤ་མུ་དང་འབྲེལ་བའི་གི་ད་གོ་བ་བརྡ་སྤྲོད་ཀྱི་ད་རིས་གནམ་བྱཱར་ཨིན། དེ་ལས་ད་ཆརཔ་འདི་ཚུ་འབབ་པའི་གི་སྐབས་ལུ་ང་བཅས་ར་གི་ད་རི་ཁ་ལས་མར་ཤ་མུ་འདི་ཚུ་སྐྱེ་ནི་གི་དུས་ཚོད་མས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་མི་འདི་ཚུ་གི་ཁ་ཐུག་ལས་ད་འདི་ཚུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གིས་སྦེ་ཏེ་ཤ་མུ་འདི་ཚུ་ཏེ་ཉེན་ཁ་འདི་ཚུ་ཡང་ལེགས་ཤོམ་སྦེ་མཁྱེན་ཏེ་གིས་སྦེ་ཏེ་ག་དེ་སྦེ་ར་མཛད་དགོ་ག་ད་ག་ཅི་ར་གསུང་ནི་མཇུག་ཅིག་ལགས། ད་ང་བཅས་ཀྱིས་ད་ཤ་མུ་སྐོར་ལས་ལྷབ་དགོ་ཟེརཝ་ད་ལུ་ཏེ་དང་པ་ར་རོགས་དུས་ཚོད་མ་ཐོབ། ཏེ་རིག་པ་ཡང་མ་ཟིན། ཏེ་རང་འབད་རུང་རང་ལཱ་དེ་ནང་འབད་རུང་ང་བཅས་ཀྱིས་གནམ་མེད་ས་མེད་ཅིག་ག་དེ་ཅིག་ལྷབ་རུང་བཟོ་ནི་མིན་འདུག་པ། ལགས། ག་ར་ཤེས་ཟེར་མི་ཤེས་པས་ང་བཅས་ཀྱིས། ལགས། ང་བཅས་འབདཝ་ད་ང་བཅས་ཀྱིས་ཤ་མུ་ཐད་རི་བ་རི་ངོ་ཤེས་མི་རྐྱངམ་ཅིག་ཟ་དོ་ལགས། ལགས། བརྒྱ་ཆ་ལས་བརྒྱ་ཆ་ལས་གཅིག་གཉིས་ཅིག་རྐྱངམ་ཅིག་གུ་ཟ་དོ། ཏེ་ཉེན་ཁ་རང་འབད་རུང་ཉེན་ཁ་མི་ཐེག་པས། མི་འཛོལ་ག་སྨོ་ཟེར་ང་རང་གིས་འཛོལ་ནི། ད་ཤ་མུ་ཚུ་ཤ་མུ་རི་ཁ་ལས་ཤ་མུ་འཐུ་འབག་འོངམ་ད་ལུ་མར་འཐུ་དོ་ཚབ་ཚབ་སྦེ་འཐུ་འབག་འོང་། རིམ་གཉིས་དུ་མི་ཚུད་ནི་ར་ཉེན་ཁ་འདུག་པ་ཏེ་དེ་ལས། ལགས། ཏེ་རྩ་བ་ར་རང་གིས་མ་ཤེས་མི་འདི་འབད་བ་ཅིན་མ་ཟ་ཟེར། ཏེ་ཤ་མུ་ཟ་སངས་རྒྱས་ནི་མེད། དོགས་པ་ཡོད་མི་ཤ་མུ་འདི་མ་ཟ་བར་བཞག་ད་ཟེར། ལགས། མ་ཟ་བ་ཅིན་ཏེ་རང་ཉེན་ཁ་མིན་ནུག་ཟེར། ད་ཨ་ནི་འདི་ད་ཐད་རི་བ་རི་ཨིན་ཨིན་ཅི་མི་ཐད་རི་བ་རི་ངོ་ཤེས་མི་ཨིན་པ་ཅིན་ཅིག་ཟ་ད་ཟེར། ད་སོ་སོའི་ཤ་མུ་འདི་འཇོམས་ཏེ་འབག་འོང་རུང་ དེ་ལུ་བལྟཝ་ད་ལུ་ང་བཅས་བལྟཝ་ད་ལུ་ག་ར་རྩྭ་ཟེར་མ་ཞུ་མི་མཐོང་། ལགས། ཏེ་རྩྭ་ཟེར་ཤ་མུ་གི་དྲི་དེ་ཁོ་མ་འདྲཝ་ཅིག་ར་ཡོད། དེ་འབདཝ་ད་ལུ་དེ་ནང་ལུ་འཚོ་བཅུད་རྐྱབ་ཐེབས་ཡོད་པ། ཨ་ནི་དེ་ཁར་ཚུད་སོང་པ་ཅིན་ང་བཅས་ཀྱིས་འདི་ངོམ་ཤེས་མི་ཚུགས་མས་པ། མེ་ལས་སྤོ་མི་འདི་སླ་བསྲེ་འབག་འོང་པ་ཅིན། ཨ་ནི་འབདཝ་ད་ལུ་ཨ་ནི་རང་གི་ཐད་རི་བ་རི་ཏན་ཏན་མ་ཤེས་པ་ཅིན་འདི་མ་ཟ་བཞག་ད་ཟེར་མི་ཅིག་འདི་ང་བཅས་ཀྱིས་ཏེ་ཨ་ནི་ཅིག་འདི་ང་བཅས་ཀྱིས་ཧོངས་ལས་དེ་སྦེ་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་ཏེ་ནཱ་ད་ལྟོ་མཁས་མཆོག་གི་ཁ་ཐུག་ལས་གསུངས་མི་མས་ལགས། ད་ང་བཅས་ར་ཤ་མུ་ཟ་སྟེ་གིས་སྦེ་སངས་རྒྱས་ནི་གི་མེད་ཟེར། འདི་ནང་ལུ་དོགས་པ་ཡོད་པ་ཅིན་ཤ་མུ་འདི་མ་པ་ལས་མ་ཟ་ཟེར། ད་རིས་མཁས་མཆོག་འདི་ཚུ་གི་ཁ་ཐུག་ལས་བསླབ་བྱ་བསླབ་སྟོན་ཨ་ནི་བཟུམ་སྦེ་གནང་མི་འབདཝ་ད་ལུ་ཏེ་ང་བཅས་ར་གིས་ད་རིས་ཏེ་ཤ་མུ་སྐྱེ་ནི་གི་དུས་ཚོད་ཨིན་མས། ད་ཆར་ཆུ་འདི་ཚུ་འབབ་པའི་གི་དུས་ཚོད་ཁར་ལུ་ཤ་མུ་འདི་ཚུ་སྐྱེ། རི་ཁ་ལས་ང་བཅས་ར་གིས་ཤ་མུ་འདི་ཚུ་བཏོག་སྦེ་ཟ་བའི་གི་ནམ་དུས་ལུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གིས་སྦེ་ཏེ་དོགས་པ་ཡོད་པ་ཅིན་རྩ་ལས་ར་ཏེ་འདི་ཚུ་མ་ཟ་བར་ཏེ་དེ་སྦེ་བཞག་གནང་ཟེར་དེ་སྦེ་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164། དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གསར་སྤང་ལུང་ཕྱོགས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གི་བར་ན་ཡོད་པའི་ས་གནས་བོགས་ཀཊ་ལུ་སྤྱི་ཟླ་བདུན་པའི་སྤྱི་ཚེས་18ལས་24ཚུན་ལམ་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གསར་གཏོད་གཙོ་འཛིན་འགོ་དཔོན་ཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་པའི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.bt གི་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་29ཕྱི་རུ་ཆུ་ཚོད་4འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་4_33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཝ་སློབ་དཔོན། ཨ་ནི་ཇུས་འདི་བཞེས་པ་ཅིན་རང་གིས་རང་དལ་སུ་སུ་དཀའཝ་སྤྱད་དགོཔ་མེད་པ་ཏེ། དེ་འདི་ཤོབ་འོང་ལགས། ང་གིས་འདི་བདེན་འཛིན་མི་ཚུགས་པས་ལགས། དེ་གི་ཐད་ཁར་ལྷོདཔ་ད་འདི་ཁྱོད་ར་དོགས་པ་ར་ཟ་མི་དགོ། ཨ་ནི་ཇུས་འདི་བཞེས་པ་ཅིན་ཁ་ཞིམ་པ་ལུ་གཟུགས་ཁར་ཕནམ་ལུ་བཅུད་ཟེར་བཅུད་ཡོད། སློབ་དཔོན་ཁྱོད་ར་ཟ་བཞེས་ལྟ་ཤིག། པ་ཇུས་འདི་གིས་འདི་ངེའི་ཏི་རུ་བརླག་པའི་གཞི་ཅིག་འོང་སློབ་དཔོན། དེ་འབདཝ་ད་སློབ་དཔོན་དེ་སྦེ་སོ་སོ་ཅིག་ར་བཞེས་དོ་མས་ལགས། ང་དོགས་པ་ཡོད་མས་ལགས། སློབ་དཔོན། ཁོ་གིས་སླབ་མི་འདི་བདེན། ཨ་ནི་བྷུ་ཊཱན་ཨེག་རོ་གི་ཇུས་འདི་ཁ་ལུ་དྲོ་ཞིམ་པའི་ཁར་ལུ་རང་བཞིན་གྱི་ཐིང་ཀི་ཅིག་ཨིནམ་ལས་གཟུགས་ཁམས་ལུ་ཐེ་ཤོས་ཅིག་ཨིན། དེ་མ་ཚད་ཨ་ནི་ཇུས་འདི་གྲུབ་པའི་གི་ཐིང་ཀི་ངོ་མ་ཅིག་ཨིན། ལུས་སྦྱོང་རྐྱངམ་ཅིག་མེན་པར་བྷུ་ཊཱན་ཨེག་རོ་གིས་བཟོ་སྐྲུན་འབད་མི་ཇུས་འདི་བཞེས་པ་ཅིན་ང་བཅས་ར་གཟུགས་ཁམས་བདེ་ཏོག་ཏོ་སྦེ་བཞུགས་ཚུགས་ལགས། ང་ཡང་འདི་ར་འཐུང་སྦེ་ལུས་སྦྱོང་འབདཝ་ཨིན་ཏེ་ལགས། པ་པ་པ་པ། དེ་མི་བྲོཝ་སྦེ། བྲོཝ་ནམ་ཅིག་ད་ལས་སྨོ། Royal Bhutan Agro, natural, healthy and tasty. ཨེ་ཊི་ཊེ་རེ་ཝལ་གྱིས་སྤྱི་ཟླ་བརྒྱད་པའི་སྤྱི་ཚེས་21ལས་ཏི་རུ་དངུལ་ཀྲམ་58000སྦེ་ནེ་པཱལ་གྱི་གནས་ཆེན་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་དེ་ལས་ཀླུ་མོ་གངས་སྐྱེས་མཚོ་ནང་ལུ་གནས་སྐོར་འཁྱིད་ནི་ཟེར་མས། མཇལ་འདོད་ཡོད་མི་ཚུ་གིས་77370793དང་77221936གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧི་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་དང་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་160,000སྦེ་ལྷ་ས་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་མའུན་ཊེན་ཀའི་ལཱཤ་ལུ་འཁྱིད་མི་སྦས་ཁ་ཤེས་མི་དང་དེ་ལས་རྒྱ་ནག་རི་བོ་རྩེ་ལྔ་ལུ་རྒྱ་མི་གི་ཁ་སྐད་ཤེས་མི་གི་ཉིན་གྲངས་16གི་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་སྐབས་བཟའ་འཐུང་དང་སྡོད་གནས་ཡང་3སི་ཊར་དང་4སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གསར་སྤང་ལུང་ཕྱོགས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གི་བར་ན་ཡོད་པའི་ས་གནས་བོགསི་ཀཊ་ལུ་སྤྱི་ཟླ་བདུན་པའི་སྤྱི་ཚེས་18ལས་24ཚུན་ལམ་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གསར་གཏོད་གཙོ་འཛིན་འགོ་དཔོན་ཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་པའི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.bt གི་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་29ཕྱི་རུ་ཆུ་ཚོད་4འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་4_33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཝའི་སློབ་དཔོན། ཨ་ནི་ཇུསི་འདི་བཞེས་པ་ཅིན་རང་གིས་རང་དལ་སུ་སུ་དཀའཝ་སྤྱད་དགོཔ་མེད་པ་ཏེ། དེ་འདི་ཤོབ་འོང་ལགས། ང་གིས་འདི་བདེན་ཟེར་མི་ཚུགས་པས་ལགས། དེ་གི་ཐད་ཁར་ལྷོདཔ་ད་འདི་ཁྱོད་ར་དོགས་པ་ར་ཟ་མི་དགོ། ཨ་ནི་ཇུསི་འདི་བཞེས་པ་ཅིན་ཁ་ཞིམ་པ་ལུ་གཟུགས་ཁར་ཕནམ་ལུ་བཅུད་ཟེརཝ་ཅིག་ཡོད། སློབ་དཔོན་ཁྱོད་ར་བཟའ་བཞེས་ལྟ་ཤིག། པ་ཇུསི་འདི་གིས་འདི་ངེའི་ཏི་རུ་བརླག་པའི་གཞི་ཅིག་འོང་སློབ་དཔོན། དེ་འབདཝ་ད་སློབ་དཔོན་དེ་སྦེ་སོ་སོ་ཅིག་ར་བཞེས་དོ་མས་ལགས། ང་དོགས་པ་ཡོད་མས་ལགས། སློབ་དཔོན། ཁོ་གིས་སླབ་མི་འདི་བདེན། ཨ་ནི་བྷུ་ཊཱན་ཨེག་རོ་གི་ཇུསི་འདི་ཁ་ལུ་དྲོ་ཞིམ་པའི་ཁར་ལུ་རང་བཞིན་གྱི་ཐིང་ཀེ་ཅིག་ཨིནམ་ལས་གཟུགས་ཁམས་ལུ་འཕྲོད་ཤོས་ཅིག་ཨིན། དེ་མ་ཚད་ཨ་ནི་ཇུསི་འདི་གྲུབ་པའི་གི་ཐིང་ཀེ་ངོ་མ་ཅིག་ཨིན། ལུས་སྦྱོང་རྐྱངམ་ཅིག་མེན་པར་བྷུ་ཊཱན་ཨེག་རོ་གིས་བཟོ་སྐྲུན་འབད་མི་ཇུསི་འདི་བཞེས་པ་ཅིན་ང་བཅས་ར་གཟུགས་ཁམས་བདེ་ཏོག་ཏོ་སྦེ་བཞུགས་ཚུགས་ལགས། ང་ཡང་འདི་ར་འཐུང་སྦེ་ལུས་སྦྱོང་འབདཝ་ཨིན་ཏེ་ལགས། པ་པ་པ་པ། དེ་མི་བྲོཝ་ཨེ། བྲོཝ་ནམ་ཅིག་ད་ལས་སྨོ། Royal Bhutan Agro, natural, healthy and tasty. ཨེ་ཊི་ཊེ་རེ་ཝལ་གྱིས་སྤྱི་ཟླ་8 པའི་སྤྱི་ཚེས་21 ལས་ཏི་རུ་དངུལ་ཀྲམ་580,000་སྦེ་ནེ་པཱལ་གྱི་གནས་ཆེན་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་དེ་ལས་ཀླུ་མོ་གངས་སྐྱིད་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། མཇལ་འདོད་ཡོད་མི་ཚུ་གིས་77370793་དང་77221936་གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23་གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོག་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་དང་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོག་པའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དུས་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22་ཀྱི་རིང་ཏི་རུ་དངུལ་ཀྲམ་160,000་སྦེ་ལྷ་ས་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་མའུན་ཊེན་ཀའི་ལཱཤ་ལུ་འཁྱིད་མི་སྦེ་ཁ་བཤད་མི་དང་དེ་ལས་རྒྱ་ནག་རི་བོ་རྩེ་ལྔ་ལུ་རྒྱ་མི་གི་ཁ་སྐད་བཤད་མི་གི་ཉིན་གྲངས་16་གི་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་སྐབས་བཟའ་འཐུང་དང་སྡོད་གནས་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་31་གི་དྲོ་པ་ཆུ་ཚོད་10་ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ལོག་སྟེ་ར་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཆུ་ཚོད་7་གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱ་གར་གྱི་དྲུང་འཚོ་གཅིག་གིས་མཁལ་རྡོག་གི་ནདཔ་ཚུ་ལུ་བརྟག་དཔྱད་འབད་ནི་གི་ལས་རིམ་དེ་གིས་ནདཔ་ཚུ་ལཱ་ཁག་སྦེ་རྒྱ་གར་ལུ་འགྱོ་མ་དགོ་པར་རྒྱལ་ཁབ་ནང་ལུ་ར་བརྟག་དཔྱད་འབད་ཚུགས་ཏེ་ཡོདཔ་ཨིན་མས། ཐིམ་ཕུག་ཀ་ཇ་ཁྲོམ་ཉམས་བཅོས་འབད་དེ་ཡོད་མི་དེ་ད་རེས་བློན་ཆེན་ཚེ་རིང་སྟོབས་རྒྱས་ཀྱིས་སྒོ་འབྱེད་མཛད་གནང་ཡི། ལྡོག་ཕྱོགས་ཚོགས་པ་གིས་གཞུང་ལུ་ལོ་ངོའི་འཆར་གཞི་13་པའི་ནང་ཀུ་རི་གོང་རིན་ལས་ཤེལ་རི་ཆུ་ཚུན་འཕྲང་ལམ་ཅིག་སེལ་གནང་དགོ་པའི་ཞུ་བ་འབདཝ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཁ་གསལ་ཞུ་གེ། འབྲུག་མཁལ་རྡོག་གཞི་ཚོགས་ཀྱིས་རྒྱལ་ཡོངས་གསོ་བའི་གི་ཞབས་ཏོག་དང་གཅིག་ཁར་མཁལ་རྡོག་དང་འབྲེལ་བའི་གི་གསོ་བའི་གི་ཞབས་ཏོག་གི་ལས་རིམ་ཅིག་བྱིན་ནུག། དེ་ཡང་རྒྱ་གར་གྱི་དྲུང་འཚོ་གཅིག་གིས་མཁལ་རྡོག་གི་ནདཔ་ཚུ་ལུ་བརྟག་དཔྱད་འབད་མི་དེ་གིས་ནདཔ་ཚུ་ལཱ་ཁག་སྦེ་རྒྱ་གར་ལུ་འགྱོ་མ་དགོ་པར་ནང་ལུ་ར་ཏེ་བརྟག་དཔྱད་འབད་ཚུགས་ཏེ་ཡོདཔ་ཨིན་མས། གསོ་བའི་གི་བརྟག་དཔྱད་ཀྱི་ལས་རིམ་དེ་ད་རེས་མཇུག་བསྡུ་སྟེ་ཡོདཔ་ཨིན། དྲུང་འཚོ་ཝེ་ར་སོ་མི་ཏ་མིལ་ལ་ར་སི་གིས་ཝེ་ལོར་ལུ་ཡོད་པའི་ཀྲི་ཤན་མེ་ཌི་ཀལ་ཀོ་ལེཇ་གི་མཁལ་རྡོག་ལས་ཁུངས་ནང་འགོ་འཛིན་སྦེ་ལཱ་འབད་དོ་ཡོདཔ་ཨིན་མས། ད་རུང་མོ་གིས་མཁལ་རྡོག་དང་འབྲེལ་བའི་ནད་གཞི་བརྟག་དཔྱད་དང་སྨན་བཅོས་ཚུ་ཡང་འབད་དོ་ཡོདཔ་ཨིན་མས། ཏེ་ད་རེས་མོ་ར་ལཱ་གཡོག་འདི་ནང་ལས་དགོངསམ་ཞུ་སྟེ་འབད་རུང་དེ་བཟུམ་གྱི་ཞབས་ཏོག་ཚུ་རྒྱུན་ལྡན་ར་ཡོདཔ་ད་མོ་གིས་འབྲུག་ལུ་མཁལ་རྡོག་དང་འབྲེལ་བའི་གསོ་བའི་སྨན་བཅོས་ཞབས་ཏོག་ཚུ་སྤྱི་ལོ་2007ལས་ར་རིན་མེད་སྟོང་པ་སྦེ་བྱིན་ནི་འགོ་བཙུགས་ནུག། Many patients, ང་གིས་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཚོད་འབདཝ་ད་ཉིནམ་རེ་ནང་ནདཔ་50དེ་རེ་བརྟག་དཔྱད་འབད་དོ། ཏེ་ང་གིས་གསོ་བའི་བརྟག་དཔྱད་ཀྱི་ལས་རིམ་འདི་མཇུག་བསྡུ་བའི་ཤུལ་ལུ་འབྲུག་རྒྱལ་ཁབ་ཀྱི་ས་གོ་ཚུ་ནང་ལས་ཕར་བཤལ་བར་འགྱོ་དོ། སྤྱི་ལོ་2007ལས་སྤྱི་ལོ་2019ཚུན་ང་གིས་འབྲུག་རྒྱལ་ཁབ་ནང་ལོ་གཅིག་ར་མ་ཆད་པར་འོང་ཡི། ཨིན་རུང་ནད་ཡམས་ཐོན་པའི་ཤུལ་ལུ་འོང་མ་ཚུགས། Because of that, I was not able to come. ཏེ་འབྲུག་མཁལ་རྡོག་གཞི་བཙུགས་ཀྱིས་སླབ་མི་ནང་བརྟག་དཔྱད་ཀྱི་ལས་རིམ་འདི་ཡང་མཁལ་རྡོག་གི་ནདཔ་ཚུ་ལུ་གསོ་བའི་བརྟག་དཔྱད་ལེགས་ཤོམ་སྦེ་བྱིན་ནི་གི་དོན་ལུ་འགོ་འདྲེན་འཐབ་ཅི་ཟེར་ཨིན་མས། ནདཔ་ཅིག་འགྱོཝ་ད་འབུམ་གཅིག་དེ་ཅིག་དེ་འགྱོ་ར་འགྱོ་འོང་ལགས། ད་ཨ་ནི་འབདཝ་ད་ལུ་ཏེ་མ་དངུལ་ཏེ་ནདཔ་140དེ་ཅིག་འདི་ནང་ལུ་འབུམ་རེ་རེ་བཏང་ད་པ་ཅིན་གནམ་མེད་ས་མེད་ཟད་འགྲོ་འགྱོཝ་མས་ཟེར་ཞུ་ནི། ད་ཨ་ནི་འབདཝ་ད་ཉེན་སྲུང་གི་ནང་ཡང་ཉེན་ཁ་འདུག་ལགས། ད་གཉིས་པ་འདི་ང་བཅས་གཞུང་དང་གཅིག་ཁར་མཁལ་རྡོག་གཞི་བཙུགས་ཟེར་མི་འདི་ལེགས་སོ་ཅིག་ཏེ་གཅིག་ཁར་སྦེ་ལཱ་འབད་བ་ཅིན་ཏེ་མི་སེར་གཅིག་ལུ་ཕན་ཐོགས་པས་ཟེར། ཏེ་མཁལ་རྡོག་གི་བརྟག་དཔྱད་ལས་རིམ་འདི་མོང་སྒར་ལུང་ཕྱོགས་གཙོ་བསྟེན་སྨན་ཁང་ནང་ཉིནམ་གསུམ་གྱི་རིང་ད་རིས་འགོ་དང་པ་འགོ་འདྲེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། གསར་སྤང་རྫོང་ཁག་བདག་སྐྱོང་གིས་རྩིས་ལོ་2024དང་25འི་དོན་ལས་ས་ཆ་འཛིན་སྐྱོང་གི་ཐབས་ལམ་ཚུ་བཏོན་དོ་ཡོདཔ་ཨིན་མས། དེ་གི་དོན་ལས་རྫོང་ཁག་སོ་ནམ་ལས་ཚན་གྱིས་རྒེད་འོག་12ཀྱི་ས་གནས་གཞུང་གི་འགོ་ཁྲིདཔ་ཚུ་དང་གཅིག་ཁར་ས་ཆ་འཛིན་སྐྱོང་ལས་འགུལ་གུ་ལུ་བསྟུན་གྲོས་འབད་དེ་དང་ལེན་འཆར་གཞི་བཟོ་དོ་ཡོདཔ་ཨིན་མས། ཞལ་འཛོམས་ཀྱི་སྐབས་ལུ་གསར་སྤང་རྫོང་ཁག་གི་སོ་ནམ་འགོ་དཔོན་གྱིས་ས་གནས་གཞུང་གི་འགོ་དཔོན་ཚུ་ལུ་ས་ཆ་ཡུན་བརྟན་སྦེ་འཛིན་སྐྱོང་འཐབ་ཐངས་ཀྱི་ཐབས་ཤེས་དང་ཕན་པ་ཚུ་གི་སྐོར་ལས་བཤད་དེ་བྱིན་ནུག། དེ་ཡང་ས་གཞི་ནང་ལས་ས་བཅུད་ཡོད་མི་ཚུ་ཆག་པ་མ་བཅུག་ནིའི་ཐབས་ཚུ་བཏོན་ནི་དང་ཟད་འགྲོ་སྦོམ་སྦེ་བཏང་མ་དགོ་པར་ནང་འཁོད་ལས་ཐོན་པའི་མཐུན་རྐྱེན་ཚུ་ལག་ལེན་འཐབ་སྟེ་ཆུའི་རྐ་ཉམས་སྲུང་འབད་ནི་ཚུ་ཨིན་མས། ཏེ་རྫོང་ཁག་སོ་ནམ་འགོ་དཔོན་གྱིས་སླབ་མི་ནང་ཡུན་བརྟན་ས་ཆ་འཛིན་སྐྱོང་གི་ཐབས་ལམ་བཏོན་མི་དེ་གིས་ཐོན་ཤུགས་ཡར་དྲག་བཏང་ནི་དང་རང་བཞིན་མཐུན་རྐྱེན་ཉམས་སྲུང་འབད་ནི་དེ་ལས་མཐའ་འཁོར་གྱི་གནོད་པ་མ་ཕོགཔ་འབད་ནི་ནང་ས་ཆ་ཚུ་ཡུན་བརྟན་སྦེ་སྤྱོད་བཏུབ་སྦེ་བཟོ་ཚུགས་ཟེར་བཤད་ཅི། ནཱ་ལུ་འདི་ད་རེས་སྐབས་ཅིག་ཆརཔ་ཤུགས་སྦེ་ཐལ་མོ་ཅིག་རྐྱབ་འོངམ་ད་ཏེ་ས་རུད་ཆུ་རུད་སྦོམ་སྦེ་ཐོན་ནི་གི་ཉེན་ཁ་འདུག་ལགས། ཏེ་ད་སྦོམ་སྦེ་སྔོན་མ་ལས་ཐོན་ས་མི་ཚུ་ཏེ་ང་བཅས་ཀྱིས་ཏེ་འདི་ནང་ལུ་གནམ་མེད་ས་མེད་ཐབས་ཤེས་སྦོམ་ག་དེ་སྦེ་ར་བཏོན་རུང་ཏེ་འབད་མི་ཚུགས་ནི་མས་པ་ལགས། ད་ལྟོ་ཤུལ་མ་ལས་ཐོན་ནི་བཟུམ་ཡོད་མི་ཏེ་ཨ་ཙི་རེ་ཐོན་ཏེ་ཡོད་མི་ཚུ་ཁར་ཏེ་ང་བཅས་ཀྱིས་ཏེ་ས་གཞི་འཛིན་སྐྱོང་གི་ལཱ་ཚུ་འབད་ད་པ་ཅིན་དེ་གིས་ད་སྦོམ་སྦེ་གནོད་པ་མི་བྱུང་ནི་གི་ཏེ་ད་གོ་སྐབས་སྦོམ་འདུག་ཟེར་ཞུ་ནི་ཨིན། ཏེ་ལས་རིམ་འདིའི་ནང་གྲལ་ཁར་གཏོགས་མི་ཚུ་གིས་སླབ་མི་ནང་ས་ཆ་འཛིན་སྐྱོང་གི་ལས་རིམ་འདི་བྱ་ཆརཔ་རྐྱབ་པའི་སྐབས་ལུ་ཆུ་རུད་དང་ས་རུད་ལས་བཀག་ནི་དང་ས་གཞི་གྱེན་གུ་ལས་ཕར་ལཱ་འབད་མི་ཚུ་ལུ་ཡང་ཕན་ཐོགས་འདུག་ཟེར་བཤད་ཅི། ཡར་འབད་བ་ཅིན་ལ་ལུ་ང་བཅས་འཇིགས་མེད་ཆོས་གླིང་གི་འོག་ནང་ས་ཡར་སྒེག་པ་གུ་ལས་ཕར་ཡར་ཡོད་པས་ལགས། ད་འདི་ནང་ལུ་ད་རིས་འབདཝ་ད་ལུ་ད་ཨ་ནི་ད་ཨ་ནི་འདུག་པ། སི་ཊོན་བའུན་ཌིང་ལུ་དེ་ལས་མེ་ནེཇ་མེནཊ་འབད་ཐངས་ཁག་ལེ་ཤ་འདུག་པ། ད་སི་ཊོན་བའུན་ཌིང་དེ་ལས་ཅེཀ་ཌེམ་ཨ་ནི་འདི་ཚུ་འདུག་པ། ད་ཨ་ནི་ཚུ་ད་ཁ་མཐོ་ས་ལུ་ད་སྒེག་པ་ཡོད་ས་ལས་ཕར་ཨ་ནི་བཟུམ་ལག་ལེན་འཐབ་སྦེ་འབད་བ་ཅིན་ད་ཆུ་རུད་དང་ཨ་ནི་ཚུ་ཐོན་ནི་ཡང་མི་ཐོན་ནི་མས་ཟེར་ཞུ་ནི་ལགས། རྫོང་ཁག་སོ་ནམ་འགོ་དཔོན་ཁ་ཐུག་ལས་འབད་བ་ཅིན་འདི་ཨ་ནི་ལེགས་ཤོམ་མས་ལགས། ད་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་དགེ་ལེགས་ཕུག་བཟུམ་ཅིག་ནང་འབད་བ་ཅིན་འདི་ད་རྩྭ་འདི་ག་ར་ནཱ་ལས་ཕར་ད་ཐང་འབད་ནི་འདི་གིས་གནམ་མེད་ས་མེད་མིན་འདུག། ཨིན་དེ་འབད་རུང་ང་བཅས་ཡར་རའི་གྲང་ར་དང་དགུན་གྱི་གྲང་ར་བཟུམ་ཅིག་ནང་འབད་བ་ཅིན་འདི་ཁེ་ཕན་ཅིག་འདུག་ལགས། ཏེ་དང་པ་ལུ་ཁེ་ཕན་འདི་ག་ཅི་འདུག་ཟེར་བ་ཅིན་དང་པ་ལུ་རྩྭ་འདི་མེདཔ་མི་འགྱོ་ནི་དོན་ལས་ཐ་དོན་ཅིག། དེ་ལས་ང་བཅས་ར་གི་ནོར་གྱི་རྩྭ་འདི་ཚུ་གིས་བསུབ་སྦེ་དོ་རུང་ཨ་ནི་ཅེཀ་ཌེམ་འདི་ཚུ་བཟོ་སྦེ་སྦུག་ནང་ལས་ཕར་རྒྱལ་རྩྭ་འདི་ཚུ་བསུབ། ཨ་ནི་འབདཝ་ད་ལུ་མི་ཚུ་ལུ་ཁེ་ཕན་ཡང་འདུག། རྒྱལ་རྩྭ་ཡང་བསུབ་བཏུབ་འདུག། ས་ཞིང་ཡང་ལེགས་ཤོམ་སྦེ་འགྱོ་ནི་མས་ཟེར་ཞུ་ནི་སྦེ་ལགས། ཞལ་འཛོམས་ཀྱི་སྐབས་ལུ་གསར་སྤང་ལུ་ཤིང་འབྲས་ས་ཡ་གཅིག་བཙུགས་ནི་དང་ལས་འགུལ་འདི་གི་སྐོར་ལས་ཡང་བཤད་དེ་ཡོདཔ་ད་རྫོང་ཁག་སོ་ནམ་ལས་ཚན་གྱི་ཁ་ཐུག་ལས་ཡང་མི་སེར་ཚུ་ལུ་ཤིང་འབྲས་ཀྱི་ལྕམ་བཙུགས་ཐངས་དང་བདག་འཛིན་འཐབ་ཐངས་ཀྱི་སྐོར་ལས་བཤད་དེ་བྱིན་ནུག། ཏེ་རྒེད་འོག་12ནང་ལུ་ཤིང་འབྲས་ཀྱི་རིགས་འབྲུ་གི་ལྕམ་སྟོང་ཕྲག་50དེ་ཅིག་བཀྲམ་ནི་ཨིནམ་ད་ལྕམ་ཚུ་ཡང་ས་ཆའི་གནས་སྟངས་དང་འཁྲིལ་ཏེ་བཀྲམ་ནི་ཨིན་མས། དེ་ཡང་འཇིགས་མེད་ཆོས་གླིང་དང་ཆུ་འཛོམས་དེ་ལས་དགའ་སྐྱིད་གླིང་རྒེད་འོག་གི་སྤྱི་འོག་ལ་ལུ་ཅིག་ས་ཁ་མཐོ་སུ་ཡོད་ནི་དེ་གིས་ཨལ་མོནཌ་པི་ཀན་ནཊ་ཏ་ཀུ་གི་ལྕམ་ཚུ་བྱིན་ནི་སྦེ་འདུག། ཏེ་སི་འབྲས་རིན་ཏོག་ཏོ་ཡོད་ས་ལས་ཕར་ཚལ་ལུ་དང་ཀུ་ལི་དེ་ལས་ཧུམ་ཅུ་གི་རིགས་དེ་བཟུམ་སྦེ་ས་དམའ་སའི་དོན་ལུ་ཨམ་ཅུ་ཀུ་ལི་དང་མེ་ཀ་ཌེ་མི་ཡ་ནཊ་ཚུ་བཀྲམ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་ཚོད་བསྲེ་ཁྲོམ་ཁར་ཧེ་མ་གི་རྒྱ་ཁོག་སོ་ནམ་ཚོང་ཁྲོམ་འདི་ད་རེས་ཀ་ཇ་ཁྲོམ་སྦེ་ཉམས་བཅོས་འབད་ཡོད་མི་ལུ་ཚོད་བསྲེ་བཙོང་མི་ཚུ་སེམས་དགའ་སྟེ་སྦེ་འདུག། ཏེ་ཀ་ཇ་ཁྲོམ་འདི་ད་རེས་བློན་ཆེན་ཚེ་རིང་སྟོབས་རྒྱས་ཀྱིས་སྒོ་འབྱེད་མཛད་གནང་ཡི། ཚོད་བསྲེ་བཙོང་ས་གི་ས་གོ་ཉམས་བཅོས་འབད་མི་ལས་འགུལ་གྱི་འགོ་དཔོན་ཚུ་དང་འཁྲིལ་བ་ཅིན་ཁྲོམ་འདི་ཏེ་ད་རེས་ནངས་པའི་གི་གནས་སྐབས་སུ་བསྟུན་ཏེ་སྦེ་རང་ལུགས་དང་མཐུནམ་སྦེ་བཟོ་ཡི་ཟེར་ཨིན་མས། ཀ་ཇ་ཁྲོམ་གསརཔ་འདི་ཐིམ་ཕུག་ཁྲོམ་གྱི་སྦུག་ལུ་གཞི་རྟེན་མཐུན་རྐྱེན་ཚུ་མ་བཏུབ་བཏུབ་སྦེ་བཙུགས་ཏེ་བཟོ་ཡོདཔ་ཨིན་མས། ཏེ་ཚོད་བསྲེ་བཙོང་སའི་ས་གོ་ཉམས་བཅོས་ཀྱི་ལཱ་ཚུ་ཡང་རིག་རྩལ་ཡོད་མི་ལས་མི་35་དང་གཅིག་ཁར་བདེ་སྲུངཔ་215་དེ་ཅིག་གིས་འབད་ཡོདཔ་ཨིན་མས། ལས་འགུལ་གྱི་ལཱ་འདི་ཡང་སྤྱི་ལོ་2022སྤྱི་ཟླ་8་པའི་ནང་ལས་གཞི་རྟེན་མཁོ་ཆས་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་འབད་དེ་གཞིས་ཆགས་ལས་ཁུངས་ཀྱིས་ཉམས་བཅོས་འབད་ནི་འགོ་བཙུགས་ནུག། ཏེ་ཚོད་བསྲེ་ཁྲོམ་སྒོ་འབྱེད་ཀྱི་སྐབས་ལུ་བློན་ཆེན་གྱིས་ཀ་ཇ་ཁྲོམ་འདི་མི་དབང་མངའ་བདག་རིན་པོ་ཆེ་གིས་མི་སེར་ཚུ་ལུ་གསོལ་རས་སྦེ་གནང་གནངམ་ཅིག་འབདཝ་ལས་ཁག་ཆེ་ཏོག་ཏོ་ཅིག་ཨིནམ་སྦེ་གསུངས་ཡི། ད་ང་བཅས་ར་གི་ནཱ་དམ་ཅིག་ཚོད་བསྲེ་བཙོང་མི་ཚུ་ལུ་ཏེ་གསོལ་རས་སྦོམ་ཨིན་མས། ད་ཁོང་ཆ་ཁྱབ་ཐལཝ་དང་ཉིམ་དམ་བི་ནང་ལུ་ཏེ་ལཱ་འབད་མི་དགོ་པས། ནཱ་ཧིང་སངས་ས་སྦེ་ག་ནི་བ་ས་གོ་དགའ་ཏོག་ཏོ་ཅིག་ནང་ལུ་ཁོང་ཏི་རུ་བཟོ་ནི་གི་གོ་སྐབས་ཐོབ་པས་ཟེར་ཞུ་ནི། གསོལ་རས་ཟེརཝ་ད་ལུ་ང་བཅས་ར་གི་སོ་ནམ་པ་ཚུ་ལུ་མས། ཁོང་གི་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་བཙོང་ནི་གི་གོ་སྐབས་ཐོབ་པས་ཟེར་ཞུ་ནི། ཏེ་ཀ་ཇ་ཁྲོམ་གསརཔ་འདི་གྲུབ་ཡོད་ནི་དེ་གིས་ཧེ་མའི་ཀ་ཇ་ཁྲོམ་ཁར་ཚོད་བསྲེ་བཙོང་མི་ཚུ་ད་རེས་ཀ་ཇ་ཁྲོམ་གསརཔ་འདི་ནང་སྤོ་ཡོདཔ་ཨིན་མས། ཚོད་བསྲེ་ཁྲོམ་གསརཔ་འདི་ནང་ལུ་མཐུན་རྐྱེན་ཚུ་མ་བཏུབ་བཏུབ་སྦེ་བཙུགས་ཏེ་ཡོདཔ་ལས་ཚོད་བསྲེ་བཙོང་མི་དང་ཉོ་མི་ཚུ་གི་ཁ་ཐུག་ལས་བཀའ་དྲིན་དགའ་ཚོར་ཡོད་ཟེར་བཤད་ཅི། ང་བཅས་ར་མི་དབང་མངའ་བདག་རིན་པོ་ཆེ་སྐུ་དང་གྲིབ་མ་ལས་སྦེ་ནཱ་གསར་འགྱུར་པ་དང་སྤོ་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག་ཟེར་ཞུ་དོ་ལགས། ཏེ་ནཱ་ལུ་འབད་བ་ཅིན་ད་རུང་ཐོན་སྐྱེད་འདི་ཚུ་འབད་རུང་ག་ཅི་ཅ་ལ་འདི་ཚུ་བཞག་ས་གི་ས་གོ་འབད་རུང་ཆབ་གསང་འདི་ཚུ་འབད་རུང་ག་ར་ཧིང་སངས་ས་སྦེ་འདུག་ཟེར་ཞུ་དོ་ལགས། ཏེ་གནམ་མེད་ས་མེད་ལགས་མཐུན་རྐྱེན་གྱི་ཐད་ལུ་ར་འབད་དེ་འབད་རུང་མ་བཏུབ་བཏུབ་སྦེ་བཟོ་ནུག་ལགས། ད་ཨ་ནཱ་ལུ་ང་བཅས་ར་ཚོང་པ་ཚུ་གིས་འབད་དེ་འབད་རུང་དགའ་ཏོག་ཏོ་སྐྱིད་ཏོང་ཏོ་ཨ་ནི་བཟུམ་ཅིག་ནང་ལུ་ཚོང་བཙོང་སྟེ་གིས་སྦེ་མི་སེར་ཅོག་ཟ་མ་ཚུགས་པ་ཅིན་ཏེ་ང་བཅས་ར་ར་ལྕོགས་གྲུབ་མེད་པའི་གི་ཏེ་ད་ཨ་ནེམ་ཅིག་འགྱོ་ནི་མས་ལགས་ང་ར་འབད་བ་ཅིན་ཏེ། ཀ་ཇ་ཁྲོམ་གསརཔ་ནང་ཚོད་བསྲེ་བཙོང་སའི་ས་གོ་442་དང་ཚོད་བསྲེ་ཚུ་རིན་མ་བཅུག་པར་བཞག་སའི་མཐུན་རྐྱེན་དེ་ལས་བདེ་སྲུངཔ་ཚུ་གི་ཟ་ཁང་12་དེ་བཟུམ་སྦེ་སྒོ་ནོར་གྱི་མཐུན་རྐྱེན་བཙོང་ས་ཚུ་བཙུགས་ཏེ་ཡོདཔ་ཨིན་མས། དེ་བཟུམ་སྦེ་དབང་པོ་སྐྱོན་ཅན་ཚུ་གི་དོན་ལས་ཡང་ཆབ་གསང་གི་མཐུན་རྐྱེན་དྲུག་རྐྱབ་སྟེ་ཡོདཔ་མ་ཚད་རྡོ་བཀལ་ནི་དང་ཕབ་ནི་གི་ས་གོ་དེ་ལས་ཕྱགས་སྙིགས་འཛིན་སྐྱོང་འཐབ་སའི་ས་གོ་ཚུ་ཡོདཔ་ཨིན་མས། ཚོང་རྐྱབ་མི་གི་མི་སེར་འདི་ཚུ་ལུ་འབད་བ་ཅིན་ཁོང་ར་གིས་ཚོད་བསྲེ་བཞག་ནི་གི་དོན་ལུ་ཏེ་ད་ཚོད་བསྲེ་གི་ས་གོ་འདི་ཚུ་ཏེ་ཨིང་ལིཤ་ནང་འབད་བ་ཅིན་ང་བཅས་ཨིང་སྐད་ནང་འབད་བ་ཅིན་ཀོལཌ་སི་ཊོ་རེཇ་ཟེར་ཞུཝ་ཨིན་མས། ཏེ་ཀོལཌ་སི་ཊོ་རེཇ་འདི་ཚུ་ཡང་རྐྱབ། དེ་ལས་ཕྱགས་སྙིགས་ཀྱི་མཐུན་རྐྱེན། དེ་ལས་དེ་ནང་དེ་ཉིད་ལས་ཆབ་གསང་། དེ་ལས་ཁོང་ར་ཨ་ལུ་འདི་ཚུ་བཞག་ནི་གི་ས་གོ་འདི་ཚུ་ཏེ་འདྲཝ་མ་འདྲཝ་ལེ་ཤ་བཟོ་སྟེ་གིས་སྦེ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཀ་ཇ་ཁྲོམ་གྱི་བཟོ་བཀོད་འདི་ཡང་སྒེར་གྱི་བཟོ་བཀོདཔ་བདུན་ཡོད་མི་སྡེ་ཚན་གཅིག་གིས་རིན་སྤྲོད་མ་དགོ་པར་བཟོ་ཡོདཔ་ད་ལས་འགུལ་འདི་གི་དོན་ལུ་གཞུང་གིས་དངུལ་ཀྲམ་ས་ཡ་118་ཟད་འགྲོ་བཏང་ནུག། ཀ་ཇ་ཁྲོམ་ཉམས་བཅོས་ཀྱི་ལས་འགུལ་འདི་ཡང་ཐིམ་ཕུག་བཟོ་བཀོད་ཀྱི་འཆར་གཞི་དང་འཁྲིལ་ཏེ་མཐུན་རྐྱེན་ཚུ་བཙུགས་ཏེ་བཟོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ལྡོག་ཕྱོགས་ཚོགས་པ་གིས་གཞུང་ལུ་ལོ་ངོ་འཆར་གཞི་13པའི་ནང་ཀུ་རི་གོང་རིན་ལས་ཤེལ་རིགས་ཆུ་ཚུན་འཕྲང་ལམ་ཅིག་སེལ་གནང་དགོ་པའི་ཞུ་བ་འབདཝ་ཨིན་མས། གནད་དོན་དེ་ཁ་ཙ་ལྡོག་ཕྱོགས་ཚོགས་པ་གིས་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལྡོག་ཕྱོགས་འགོ་ཁྲིདཔ་གིས་གསུངས་ཡི། ཏེ་ཀི་ལོ་མི་ཊར་52་དེ་ཅིག་གི་རྩིས་ཡོད་མི་འཕྲང་ལམ་འདི་སེལ་ད་པ་ཅིན་དེ་གིས་བཀྲ་ཤིས་གཡང་རྩེ་དང་བཀྲ་ཤིས་སྒང་དེ་ལས་མོང་སྒར་དང་པདྨ་དགའ་ཚལ་ཚུ་གི་བར་ན་འགྲོ་འགྲུལ་གྱི་དུས་ཡུན་འདི་མར་ཕབ་འབད་ཚུགས་པའི་གི་རེ་བ་ཡོདཔ་ཨིན་མས། དང་ཞག་སྤྱི་ཚོགས་ཀྱི་ཚོགས་བཞུགས་ཚོགས་པའི་སྐབས་སྤྱི་ཚོགས་ཀྱི་འཐུས་མི་ཚུ་གིས་གཞུང་གིས་ལོ་ལྔའི་འཆར་གཞི་13པའི་ནང་ཀུ་རི་གོང་རིན་ལས་ཤེལ་རི་ཆུ་ཚུན་འཕྲང་ལམ་སེལ་ནི་གི་འཆར་གཞི་འདི་ཚུད་ཚུགསཔ་ཅིག་ཡོད་ག་ཟེར་དྲི་བ་ཞུ་སྟེ་ཡོདཔ་ཨིན། ཏེ་ལྡོག་ཕྱོགས་འགོ་ཁྲིདཔ་དང་འཁྲིལ་བ་ཅིན་ག་དེམ་ཅིག་སྦེ་ཀུ་རི་གོང་རིན་གློག་མེ་ལས་འགུལ་འདི་འགོ་བཙུགས་ད་པ་ཅིན་ད་ལྟོ་ཀུ་རི་གོང་རིན་ལས་ངང་ལམ་ཚུན་གྱི་ལམ་མང་ཤོས་ཅིག་ཆུའི་འོག་ལུ་ཚུད་ནི་ཨིནམ་ལས་དེ་གིས་འགྲོ་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་འོང་ཟེར་གསུངས་ཡི། ཏེ་ཤེལ་རི་ཆུ་གོང་རིན་འཛོམས་ས་ལམ་གྱི་ཐད་ཁར་ལྷོདཔ་ད་མར་ང་བཅས་ར་ཚོགས་ཁང་ནང་གསུང་གྲོས་གནམ་མེད་ས་མེད་བྱུང་ཡི་ལགས། ཏེ་ང་བཅས་ཀྱི་ཧོངས་ལས་འབད་བ་ཅིན་ད་འཆར་གཞི་13པའི་ནང་ཚུདཔ་སྦེ་ར་འབད་གནང་ཟེར་ར། ཏེ་རུང་MOIT གི་Infrastructure and Transport གི་བློན་པོ་གིས་འབད་རུང་ར་ཏེ་ང་བཅས་ཀྱི་13 plan འདི་ནང་ཟེར་ཕེ་རེཤ་ཨ་ནི་ཨེ་ཇའིལ་ཨིན། ཏེ་གོ་སྐབས་ཡོད་ཟེར་དེ་སྦེ་གསུངས་ཏེ་ཏེ་འདི་ད་ཚོགས་ཁང་ནང་ན་རྐྱངམ་ཅིག་མེན་པར་ང་བཅས་ཕྱི་ཁར་ར་འབད་རུང་ར་ཏེ་བློན་པོ་འདི་ཚུ་གཅིག་ཁར་ང་བཅས་གསུང་གྲོས་རེ་ཕུལ་འབདཝ་ད་ལུ་ཏེ་ང་བཅས་ཀྱིས་ཞུ་ཡི་ལགས། ད་ཨ་ནི་འདི་ལོག་སྟེ་ར་གཟིགས་གནང་ཟེར། དེའི་ནང་དེ་ཉིད་ལས་ཡང་ ང་བཅས་ར་སྡེ་པའི་གཞུང་འདི་ཚུ་གིས་སྒྲིག་གཞི་དང་འཆར་གཞི་བརྩམས་ཚར་བའི་གི་ལས་སྣ་ཅིག་ཨིན་པས་ལགས། ཏེ་ང་བཅས་ཀྱི་དམངས་གཙོ་གི་རིང་ལུགས་ནང་ལུ་སྡེ་པའི་གཞུང་གིས་ལས་སྣ་བརྩམ་མི་འདི་ཚུ་ཏེ་འཕྲོ་བརླག་ར་བཏང་འཕྲོ་བརླག་ར་བཏང་ཨ་ནི་ར་འགྱོ་བ་ཅིན་འདི་ང་བཅས་ར་མི་སེར་དམངས་ཀྱི་རྒྱུ་དངོས་འདི་ཨ་ནི་འཕྲོ་བརླག་འགྱོཝ་མས་ཟེར། ཏེ་ཞིབ་འཚོལ་སྙན་ཞུ་འདི་ཚུ་ག་ར་བཟོ། ཏེ་ཨ་ནཱ་ལུ་ཟད་འགྲོ་འདི་ཚུ་ཡང་མ་ཧེ་ཟེར་བཏང་། ས་ཡ་འབད་བ་ཅིན་འདི་ས་ཡ་21ལྷག་ཙམ་ཅིག་བཏང་སྟེ་ཡོད་པས་ལགས། ཏེ་ཨ་ནི་ཚུ་མ་འབདཝ་འདྲཝ་ཅིག་འབད་བ་ཅིན་ཨ་ནི་ཟད་འགྲོ་འདི་ཚུ་ཡང་འཕྲོ་བརླག་འགྱོ་ནི་མས་ཟེར། ཨིན་རུང་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ང་བཅས་རྒྱང་བསྒྲགས་ལུ་གསུངས་མི་ནང་ལས་འགུལ་གྱི་ཁ་གསལ་སྙན་ཞུ་འབད་དགོ་པའི་དམིགས་ཡུལ་དེ་ར་ལས་འགུལ་གྱི་འཆར་གཞི་དེ་མ་བཏུབ་བཏུབ་སྦེ་བརྩམས་ཏེ་མཇུག་མ་བསྡུ་ཚུན་ཚོད་ལེགས་ཤོམ་སྦེ་འཛིན་སྐྱོང་འཐབ་ནི་གི་དོན་ལུ་ཨིན་ཟེར་གསུངས་ཡི། དེ་འབདཝ་ལས་སྙན་ཞུ་དེ་གི་དོན་ལུ་འགྲོ་སོང་བཏང་མི་ཚུ་འཕྲོ་བརླག་མི་འགྱོ་ཟེར་ཨིན་མས། ད་རུང་བློན་པོ་གིས་གསུངས་མི་ནང་ལས་འགུལ་དེ་གིས་སྙན་ཞུ་ཁ་གསལ་དང་འཁྲིལཝ་ད་འཕྲང་ལམ་སེལ་ནི་གི་དོན་ལུ་འགྲོ་སོང་དངུལ་ཀྲམ་ཐེར་འབུམ་ལྔ་དེ་ཅིག་གནས་ནི་ཨིནམ་ལས་འགྲོ་སོང་ཆེ་བས་ཟེར་གསུངས་ཡི། ཨིན་རུང་འཕྲང་ལམ་ཅིག་མགྱོགས་པ་ར་བཏོན་ནིའི་དོན་ལུ་གཞུང་གིས་ཐབས་ལམ་ཅིག་བལྟ་བའི་བསྒང་ར་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་དེམ་ཅིག་སྦེ་ཞུ་ཚརཝ་ད་གཅིག་ཁར་ལུ་ལོག་སྟེ་ར་གནས་ཚུལ་གལ་ཆེན་འདི་ཚུ་ཞུ་གེ། རྒྱ་གར་གྱི་དྲུང་འཚོ་གཅིག་གིས་མཁལ་རྡོ་གི་ནདཔ་ཚུ་ལུ་བརྟག་དཔྱད་འབད་ནིའི་ལས་རིམ་དེ་གིས་ནདཔ་ཚུ་ལཱ་ཁག་སྦེ་རྒྱ་གར་ལུ་འགྱོ་མ་དགོ་པར་རྒྱལ་ཁབ་ནང་ལུ་ར་བརྟག་དཔྱད་འབད་ཚུགས་ཏེ་ཡོདཔ་ཨིན་མས། ཐིམ་ཕུག་ལུ་ཀ་རྒྱ་ཁྲོམ་ཉམས་བཅོས་འབད་དེ་ཡོད་མི་དེ་ད་རེས་བློན་ཆེན་ཚེ་རིང་སྟོབས་རྒྱས་ཀྱིས་སྒོ་འབྱེད་མཛད་གནང་ཡི། ལྡོག་ཕྱོགས་ཚོགས་པ་གིས་གཞུང་ལུ་ལོ་ངོ་འཆར་གཞི་13པའི་ནང་ཀུ་རི་གོང་རི་ལས་ཤེལ་རི་ཆུ་ཚུན་འཕྲང་ལམ་ཅིག་སེལ་གནང་དགོ་པའི་ཞུ་བ་འབདཝ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་ཁ་གསལ་དེམ་ཅིག་སྦེ་ཞུ་ཚརཝ་ཨིན། ད་འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་གེ། ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་གི་སྦེ་གཟའ་སྐར་བཟང་ངན་ཞུ་གེ། ཏེ་ནངས་པ་རང་ཟླ་6པའི་གི་ཚེས་12གཟའ་པ་སངས་ལུ་ཏེ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་རྟེན་གསུམ་གསརཔ་བཞེངས་ནི་དང་དེ་བཟུམ་སྦེ་རབ་གནས་འབད་ནི་རིག་གནས་རྩིས་ལྷབ་ནི་དང་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་དེ་བཟུམ་སྦེ་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་དེ་ར་འབད་རུང་ཡང་ཏེ་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་དང་ཕྱི་རུ་གི་ཆུ་ཚོད་4དང་སྐར་མ་25ལས་དུས་འཁོར་ལས་བྱང་དང་ཏེ་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། ཏེ་དེ་ལས་གནངས་ཚེ་རང་ཟླ་6པའི་གི་ཚེས་13གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་དང་བྱ་སྒོ་རྐྱབ་ནི་གོ་གནས་གསརཔ་བཀོད་ནི་རིག་གནས་རྩིས་ལྷབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་དེ་བཟུམ་སྦེ་ཏེ་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་ཚུ་བཏུབ་པས། ཨིན་རུང་ཡང་ཏེ་ཨ་ལོ་གསར་སྐྱེས་ཕྱི་ཁར་བཏོན་ནི་དང་ས་གཞི་དང་དེ་བཟུམ་སྦེ་འབྲུ་ནོར་ཕྱིར་ཚོང་འཐབ་ནི་དེ་བཟུམ་སྦེ་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཏེ་དེ་ལས་ཕྱི་རུ་གི་ཆུ་ཚོད་4དང་སྐར་མ་25ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་དང་དེ་བཟུམ་སྦེ་གཟའ་སྐར་བཟང་ངན་གནམ་བཟང་ངན་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལས་ཡོད་པའི་གི་མི་མང་གི་གསལ་བསྒྲགས་དང་ཁྱབ་བསྒྲགས་དེ་ཚུ་གཟིགས་གནང་། འཕྲོ་མཐུད་དེ་གི་སྦེ་ལས་རིམ་དེ་ཚུ་སྤྲོ་བ་ཆེ་ཏོག་ཏོ་སྦེ་གཟིགས་གནང་ཟེར་ཞུ་ནི། ཏེ་ད་ལྟོ་གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164། དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གསར་སྤང་ལུང་ཕྱོགས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གི་བར་ན་ཡོད་པའི་ས་གནས་བོགས་ཀཊ་ལུ་སྤྱི་ཟླ་7པའི་སྤྱི་ཚེས་18ལས་24ཚུན་ལམ་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གསར་གཏོད་གཙོ་འཛིན་འགོ་དཔོན་ཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་པའི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.bt གི་ཐོག་ལས་སྤྱི་ཟླ་7པའི་སྤྱི་ཚེས་29ཕྱི་རུ་ཆུ་ཚོད་4འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་4_33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཝ་ལུ་སྦེ། ཨ་ནི་ཇུས་འདི་བཞེས་པ་ཅིན་རང་གིས་རང་དེ་སོ་སོ་དཀའཝ་སྤྱད་དགོཔ་མེད་པ་ཏེ། དེ་འདི་ཤོབ་འོང་ལགས། ང་གིས་འདི་བདེན་ཟེར་མི་ཚུགས་པས་ལགས། དེ་གི་ཐད་ཁར་ལྷོདཔ་ད་འདི་ཁྱོད་ར་དོགས་པ་ར་ཟ་མི་དགོ། ཨ་ནི་ཇུས་འདི་བཞེས་པ་ཅིན་ཁ་ཞིམ་པ་ལུ་གཟུགས་ཁར་ཕནམ་ལུ་བཅུད་ཟེར་བཅུད་ཡོད། ལུ་སྦེ་ཁྱོད་ར་ཟ་བཞེས་ལྟ་ཤིག། པ་ཇུས་འདི་གིས་འདི་ངེའི་ཏེ་ལུ་སླབ་པའི་ཤེས་ཅི་འོང་ལགས་སྦེ། དེ་འབདཝ་ད་ལུ་སྦེ་དེ་སྦེ་སོ་སོ་ཅིག་ར་བཞེས་དོ་མས་མས་ལགས། ང་དོགས་པ་ཡོད་མས་ལགས། ལུ་སྦེ། ཁོ་གིས་སླབ་མི་འདི་བདེན། ཨ་ནི་བྷུ་ཊཱན་ཨེག་རོ་གི་ཇུས་འདི་ཁ་ལུ་དྲོ་ཞིམ་པའི་ཁར་ལུ་རང་བཞིན་གྱི་ཐོན་སྐྱེད་ཅིག་ཨིནམ་ལས་གཟུགས་ཁམས་ལུ་ཐེ་ཤོས་ཅིག་ཨིན། དེ་མ་ཚད་ཨ་ནི་ཇུས་འདི་འབྲུག་པའི་གི་ཐོན་སྐྱེད་ངོ་མ་ཅིག་ཨིན། ལུས་སྦྱོང་རྐྱངམ་ཅིག་མེན་པར་བྷུ་ཊཱན་ཨེག་རོ་གིས་བཟོ་སྐྲུན་འབད་མི་ཇུས་འདི་བཞེས་པ་ཅིན་ང་བཅས་ར་གཟུགས་ཁམས་བདེ་ཏོག་ཏོ་སྦེ་བཞུགས་ཚུགས་ལགས། ང་ཡང་འདི་ར་འཐུང་སྦེ་ལུས་སྦྱོང་འབདཝ་ཨིན་ཏེ་ལགས། པ་པ་པ་པ། དེ་མི་བྲོཝ་ཨེ། བྲོཝ་ནམ་ཅིག་ད་ལས་སྨོ། Royal Bhutan Agro, natural, healthy and tasty. ཨེ་ཊི་ཊེ་ཝལ་གྱིས་སྤྱི་ཟླ་8པའི་སྤྱི་ཚེས་21ལས་ཏི་རུ་དངུལ་ཀྲམ་58000སྦེ་ནེ་པཱལ་གྱི་གནས་ཆེན་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་དེ་ལས་ཀླུ་མོ་གངས་སྐྱིད་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། མཇལ་འདོད་ཡོད་མི་ཚུ་གིས་77370793དང་77221936གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་དང་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་160,000 སྦེ་ལྷ་ས་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་མའུན་ཊེན་ཀའི་ལཱཤ་ལུ་འཁྱིད་མི་སྦས་ཁ་ཤེས་མི་དང་དེ་ལས་རྒྱ་ནག་རི་བོ་རྩེ་ལྔ་ལུ་རྒྱ་མི་གི་ཁ་སྐད་ཤེས་མི་གི་ཉིན་གྲངས་16གི་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་སྐབས་བཟའ་འཐུང་དང་སྡོད་གནས་ཡང་3སི་ཊར་དང་4སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ག་ར་གིས་མཁྱེན་ས་ཨིན་ལགས། རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ཟེར་སྐབས་ཅིག་ཁ་ལས་གཞི་བསྒྱུར་གྱི་རིམ་པ་དང་བསྟུན་འབདཝ་ད་མིང་ནང་ཅིག་རང་ལུ་ཟློས་གར་དང་སྙན་ཆ་སྡེ་ཚན་ཟེར་བསྒྱུར་ཏེ་གི་སྦེ་ཡོད་ཟེར། ཨིན་ཏེ་གི་སྦེ་འབད་རུང་འདི་གུ་ཡང་ད་རུང་དུས་ཚོད་ཀྱི་རིམ་པ་དང་བསྟུན་སྦེ་བསྒྱུར་བཅོས་ཅིག་འོང་ནི་ཨིན་པས་ཟེར། བསྒྱུར་བཅོས་འདི་གཙུག་ལག་འོག་མའི་གི་ཤེས་ཚད་གུ་རྒྱ་སྐྱེད་འབད་ནི་གི་རིམ་པ་ཅིག་སྒྲིག་སྟེ་གི་སྦེ་འཆར་གཞི་འདི་ཚུ་ག་ར་ཚུད་དེ་ཡོདཔ་ལས་བརྟེན་ཏེ་གི་སྦེ་གནད་དོན་འདི་གུ་གཞི་བཟུང་སྦེ་ཞིནམ་ད་རིས་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་རྒྱལ་གཞུང་རང་ལུགས་ཟློས་གར་དང་སྙན་ཆ་སྡེ་ཚན་གྱི་དབུ་འཛིན་ངོ་ཚབ་ཕུརབ་དབང་འདུས་སློབ་དཔོན་ཕུརབ་དབང་འདུས་ནཱ་བཞུགས་ཏེ་གི་སྦེ་ཡོད་ཟེར། ད་རིས་དུས་ཚོད་བཏོན་ནཱ་གིས་གྲལ་གཏོགས་གནང་མི་ལུ་བཀའ་དྲིན་ཆེ་ཟེར། ད་དང་པ་ར་གཙུག་ལག་འོག་མའི་གི་ཤེས་ཚད་གུ་རྒྱ་སྐྱེད་འབད་ཞིནམ་སློབ་སྦྱོང་སྤེལ་ཁང་སྦེ་བཟོ་ནི་ཟེར་བའི་གི་ལོ་རྒྱུས་འདི་ད་རིས་ཐོནམ་མེན་ཟེར་ལགས། དེ་སྒང་2017 18 དེ་ཅིག་ཁར་ཚར་གཅིག་ཤུགས་ལང་སྟེ་གི་སྦེ་ལཱ་འདི་ཚུ་འབད་དེ་ལས་འཆར་གཞི་འདི་ཚུ་བགོ་བཀྲམ་འབད་སྦེ་དེམ་ཅིག་སྦེ་ལུས་སོ་ཡི་ཟེར། ཨིན་རུང་ད་རིས་ལོག་འགོ་བཙུགས་ནི་ཨིན་ཟེརཝ་ད་འདི་ད་རིས་འདི་ཏན་ཏན་ར་ཨིན་ན་མས་ཟེར་བའི་གི་དོགས་པ་རེ་ཆགསཔ་ཨིན་པས་ཟེར། འདི་དང་པ་ར་འདི་ཏན་ཏན་ཅིག་ཨིན་ན་ཟེར། ལགས་སོ་ལགས། ད་དང་པ་ར་ད་དངོས་མཐོང་གཟིགས་གནང་མི་ཏེ་ང་བཅས་འབྲུག་མི་ཆེ་འབྲིང་ཆུང་གསུམ་ཡོངས་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ཟེར་ཏེ་མ་གཞི་གི་ད་དེ་གི་སྐོར་ལས་རྒྱབ་ཁུངས་འདི་ང་བཅས་ར་ག་ར་གིས་མཁྱེན་གསལ་ཆེ། ཏེ་ང་བཅས་ར་མི་དབང་ཞལ་བཞེས་དམ་པ་མི་དབང་འབྲུག་རྒྱལ་གསུམ་པ་མཆོག་གིས་རྒྱལ་ཁབ་ཀྱི་འཕྲལ་ཕུགས་གཉིས་ཀྱི་མཐའ་དོན་ལུ་གཟིགས་ཏེ་གི་སྦེ་ཏེ་གཞི་བཙུགས་གནང་། མི་དབང་འབྲུག་རྒྱལ་བཞི་པའི་གི་སྐབས་སུ་ལུ་ཡང་ཏེ་མ་བཏུབ་བཏུབ་སྦེ་འཛིན་སྐྱོང་སྤེལ་གསུམ་གྱི་རིམ་པ་ཏེ་དེ་ལས་དེ་ནང་ལུ་ཆབ་སྦེ་སྤྱི་ཁྱབ་ཟེར་གོ་རིམ་སྒྲིག་སྟེ་གི་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་མི་ཉམས་གོང་འཕེལ་ཉམས་པ་སོར་ཆུད་འབད་དེ་གི་ཡོད་ཟེར་ཞུ་ནི་ལགས། ཏེ་ད་ད་རིས་ང་བཅས་ཀྱིས་དེ་སྦེ་ལོ་རྒྱུས་ཐོན་དགོ་མི་འདི་ང་བཅས་ར་མངའ་བདག་རིན་པོ་ཆེ་གིས་ཏེ་གནམ་ལོ་2012ལུ་ང་བཅས་ར་གི་ལྟེ་བ་འདི་ནང་ལུ་ཏེ་ཞབས་ཀྱིས་བཅགས་སྦེ་ང་བཅས་ལུ་བཀའ་སློབ་ག་ཅི་གནང་སྟེ་འདུག་ཟེར་བ་ཅིན་ད་ང་བཅས་ར་དུས་དང་བསྟུནམ་ད་ལུ་ལམ་སྲོལ་འདི་གནམ་མེད་ས་མེད་ཁག་ཆེ། ལམ་སྲོལ་འདི་བདག་འཛིན་འཐབ་དགོཔ་འདྲཝ་ཅིག་འབད་བ་ཅིན་ཏེ་དེ་བདག་འཛིན་འཐབ་མི་གི་གཙུག་སྡེ་སྤེལ་ཁང་འདི་ཏེ་རྒྱ་སྐྱེད་འབད་དགོཔ་འདི་ཁག་ཆེ་ཟེར་བའི་གི་ཏེ་བཀའ་སློབ་བཟང་པོ་གནང་བ་ལས་བརྟེན་ཏེ་གི་སྦེ་ཏེ་དེ་ནང་ལུ་བཞུགས་མི་གི་ཏེ་འཛིན་སྐྱོང་པ་སློབ་དཔོན་ཏེ་ལས་བྱེདཔ་ཚུ་གི་ཁ་ཐུག་ལས་ཏེ་མངའ་བདག་རིན་པོ་ཆེ་གི་བཀའ་སློབ་བཞིན་དུ་ཏེ་ལཱ་འགོ་བཙུགས་ཏེ་གི་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ལོ་ངོ་ལྔ་དྲུག་ཅིག་ཡར་སོ་ནུག་ཟེར་ཞུ་ནི་ལགས། ཏེ་ང་ར་བཟུམ་ཅིག་འབད་རུང་ཏེ་གནམ་ལོ་2001དེ་ཅིག་གུ་ལུ་ཏེ་མར་ལུ་ཕྱག་ཞུ་ནི་གོ་སྐབས་ཐོབ་འབདཝ་ད་ལུ་དེ་ལས་འཕྲོ་མཐུད་དེ་གི་སྦེ་ཏེ་དེ་ལས་ང་བཅས་ཀྱིས་ཏེ་མངའ་བདག་རིན་པོ་ཆེ་གི་བཀའ་སློབ་འདི་ལུ་གཞི་བཞག་སྟེ་གི་སྦེ་ང་བཅས་ར་རྒྱལ་ཁབ་ཀྱི་ཏེ་མཐའ་དོན་ལུ་རྒྱལ་ཁབ་འདི་ང་བཅས་ར་གི་ལམ་སྲོལ་འདི་སྲོག་ཤིང་བཟུམ་ཅིག་འབད་བ་ལས་བརྟེན་ཏེ་གི་སྦེ་ལམ་སྲོལ་འདི་ང་བཅས་ར་གི་ཏེ་མཆོད་རྟེན་བཟུམ་ཅིག་འབད་བ་ཅིན་གཟུངས་བཟུམ་ཅིག་འབད་བ་ལས་བརྟེན་ཏེ་གི་སྦེ་དེ་མེད་ཐབས་མེད་པའི་གི་རྒྱལ་ཁབ་ནང་ག་ཅི་ཡོད་དེ་འབད་ཟེར་ཅི་རུང་ཏེ་ལམ་སྲོལ་འདི་མེདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་རོགས་ཀྱི་གདོང་ཁ་ལུ་གསལ་སྟོན་འབད་ནི་མེད་པའི་སྒོ་ལུ་ང་བཅས་ར་གིས་དེ་གོང་འཕེལ་བཏང་ནི་གི་དོན་ལུ་ད་ད་ལྟོ་བཟུམ་སྦེ་བཞག་པ་མི་བཏུབ་པས་ཟེར། ད་ང་བཅས་ཀྱིས་ ད་རྒྱལ་སྤྱི་གི་གནས་ཚད་ནང་ལུ་ཏེ་ང་བཅས་ར་གི་ཟློས་གར་དང་འབྲེལ་བའི་གི་ཏེ་དཔེ་ཁང་ལེ་ཤ་ཅིག་ར་རོགས་གཞི་བཙུགས་འབད་དེ་འདུག། ད་ང་བཅས་ར་ནཱ་ད་ལྟོ་རྒྱལ་ཁབ་ནང་ལུ་ཅིག་ཡང་མིན་འདུག། ད་འདི་ང་བཅས་ཀྱིས་འཕྲོ་མཐུད་དེ་གིས་སྦེ་ཏེ་ད་གོང་འཕེལ་གཏང་དགོ་པས་ཟེར་བའི་གི་ཏེ་ད་ང་བཅས་གྲོས་འཛོམས་འདི་ཚུ་ཏེ་ང་བཅས་ར་ལྷན་ཁག་གི་ཁ་ཐུག་ལས་ཏེ་བཀའ་གནང་། དེ་ལས་ང་བཅས་ར་གི་ལས་ཁུངས་ཀྱི་ཁ་ཐུག་ལས་ཏེ་ད་ལོག་ཅི་ལོག་ཅི་ར་ང་བཅས་ར་གི་མདོ་ཆེན་གྱིས་འབད་རུང་བཀའ་གནང་སྟེ་གིས་སྦེ་ཏེ་ད་རིས་ང་བཅས་རྩ་གཞུང་འདི་ཚུ་ཡང་བཟོ། ཏེ་དེ་ལས་རྩ་གཞུང་གི་གདན་ཆས་འདི་ཚུ་ཡང་ཏེ་ག་ར་ཆ་འཇོག་གྲུབ་སྟེ་གིས་སྦེ་ཏེ་ད་ང་བཅས་འགོ་བཙུགས་ནི་གུ་ལྷོད་མི་འདི་ཏེ་རྒྱུ་མཚན་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་འགོ་བཙུགས་ནི་ཟེརཝ་ད་ལུ་ཧེ་མ་ཡང་འགོ་བཙུགས་ནི་ཨིན་ཟེར་གྱི་ཁྱབ་བསྒྲགས་ཚར་གཅིག་གནང་། དེ་ལས་འགོ་བཙུགས་ནི་མེད་པར་ལུས་སོ་ཡི་ལགས། ཏེ་ནམ་འགོ་བཙུགས་ནི་ཨིན་ན་ཅིག་མཁྱེན་དགོ་ནི་མས་ཟེར། ལགས་སོ་ལགས། ད་ང་བཅས་རྒྱབ་ཁུངས་བཟུམ་སྦེ་ཞུ་བ་ཅིན་ད་ཧེ་མ་ཡང་མ་པ་གྲ་སྒྲིག་འདི་གནམ་མེད་ས་མེད་མཛད་ནུག་ལགས། ཨིན་དེ་ར་འབད་ས་ཅིག་རུང་ཏེ་ད་འདི་ནང་ལུ་ང་བཅས་ར་གི་མི་སྟོབས་ཀྱི་ཁ་ཐུག་ལས་ཨིན་དེ་འབད་ས་ཅིག་རུང་འདྲ། དེ་ལས་ང་བཅས་ར་གི་འཆར་གཞི་གི་ཁ་ཐུག་ལས་ཨིན་དེ་འབད་ས་ཅིག་རུང་འདྲ། ཏེ་དེ་བཟུམ་སྦེ་མ་དངུལ་གྱི་ཁ་ཐུག་ལས་ཨིན་དེ་འབད་ས་ཅིག་རུང་འདྲ། དེ་ཚུ་དུམ་གྲ་ཅིག་ཏེ་ད་བྱ་ཐབས་སྒྲིག་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ལས་སྣ་འདི་འགོ་བཙུགས་རུང་ར་ཏེ་ང་བཅས་ཀྱི་དཔེ་ཁང་འདི་འགོ་བཙུགས་མ་ཚུགས་པས་ལགས། ད་ད་རེས་བཟུམ་ཅིག་འབད་དེ་འབད་བ་ཅིན་དང་པ་ར་ང་བཅས་ཀྱི་རྩ་གཞུང་འདི་ཚུ་མ་བཏུབ་བཏུབ་སྦེ་བཟོ། ཏེ་དེ་ནང་ལུ་ཏེ་མ་དངུལ་འདི་ཚུ་ཡང་གཞུང་ལུ་མ་དངུལ་འདི་ཚུ་ཡང་མ་བཏུབ་བཏུབ་སྦེ་ར་ཏེ་སྙན་ཞུ་ཁ་གསལ་འདི་ཚུ་མ་བཏུབ་བཏུབ་སྦེ་ཕུལཝ་ད་ལུ་ད་ལྟོ་གཞུང་གི་ཁ་ཐུག་ལས་འབད་རུང་ཡང་ཏེ་ད་འདི་གནམ་མེད་ས་མེད་རྒྱབ་སྐྱོར་གནང་སྟེ་གིས་སྦེ་ཏེ་མ་དངུལ་འདི་ཚུ་ཡང་ཆ་འཇོག་གྲུབ་སྦེ་དེ་སྦེ་ཡོད་ཟེར་ཞུ་ནི། དེ་བཟུམ་སྦེ་ང་བཅས་ར་ད་ལས་ཁུངས་དང་གཅིག་ཁར་ལུ་བསྟུན་གྲོས་མ་བཏུབ་བཏུབ་སྦེ་ཚོགས་ཏེ་གིས་སྦེ་ཏེ་ལྷན་ཁག་ལུ་ཡང་སྙན་ཞུ་ཕུལ་སྦེ་ཏེ་ད་ནཱ་ལས་ཕར་ང་བཅས་ར་གིས་ད་དེ་ནང་ལུ་གཙུག་ལག་འོག་མའི་གི་ཤེས་ཚད་སྦྱང་ནི་གི་དོན་ལུ་ཏེ་ད་ང་བཅས་ཀྱི་མི་གི་གདམ་ཁ་འདི་ཏེ་ག་དེ་སྦེ་རྐྱབ་ན། དེ་ལས་དེ་ནང་ལུ་སློབ་སྟོན་པ་འདི་ཚུ་ག་དེ་སྦེ་འབད་ན་འདི་ཚུ་ག་ར་ཁ་གསལ་སྦེ་ཏེ་ང་བཅས་གྲ་སྒྲིག་ཚུད་དེ་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་ད་ང་བཅས་ར་གིས་ཏེ་ནཱ་ལས་ཕར་འགོ་བཙུགས་ནི་གི་ཏེ་ལས་འགུལ་འདི་ཚུ་བརྩམས་སྦེ་ཏེ་དེ་ལས་འགོ་བཙུགས་ནི་མ་གཏོགས་ད་གཞན་མི་གི་ལས་སྣ་ཆེ་བ་འདི་ཚུ་ཏེ་ག་ར་མཇུག་བསྡུ་སྟེ་ཡོདཔ་ལས་བརྟེན་ཏེ་གིས་སྦེ་ད་དུས་ཅི་འདི་ང་བཅས་འགོ་བཙུགས་ཚུགས་པའི་གི་འཆར་གཞི་13འདི་འགོ་བཙུགསཔ་ད་ང་བཅས་ཏེ་དཔེ་ཁང་འདི་འགོ་བཙུགས་ཚུགས་པའི་གི་ཏེ་རེ་ཆེ་བསྐྱེད་དེ་ཡོད་ཟེར་ཞུ་ནི་ལགས། ད་ལྟོ་དུས་ཚོད་འདི་ཨ་ནེམ་ཅིག་ཁར་འགོ་བཙུགས་ནི་ཨིན་ཟེར་ཏན་ཏན་སྦེ་འདི་མ་འགྱོ་ག་ཟེར། ད་དུས་ཚོད་འདི་ང་བཅས་རའི་ཁ་ཐུག་ལས་འབད་བ་ཅིན་ད་དུས་ཅི་ལས་ར་ད་འཆར་གཞི་13འདི་ད་ང་བཅས་ནངས་པ་གནངས་ཚེ་དབྱིན་ཟླ་7པ་ལས་འགོ་བཙུགསཔ་མས། ད་དབྱིན་ཟླ་7པ་དང་8པ་གི་ཏེ་བར་མཚམས་ཡང་ཅིན་དབྱིན་ཟླ་8པ་ནང་ཡང་ཅིན་དབྱིན་ཟླ་7པ་གི་ཏེ་ཨ་ནེམ་ཅིག་གུ་ལས་ཏེ་ང་བཅས་ལྟེ་བ་འདི་འགོ་བཙུགས་ནི་གི་ཏེ་ལས་འགུལ་སྒྲིག་སྟེ་ཡོད་ལགས། ལམ་སྲོལ་དང་སྲོལ་འཛིན་གྱི་འཆར་གཞི་13པའི་གི་ཟིན་བྲིས་ནང་ར་ཚུད་དེ་ཡོད་ག་ལགས། ཡོད་ལགས། ལགས་ལགས། དེ་འབད་བ་ཅིན་བཀའ་དྲིན་ཆེ་ཟེར། ད་ཅི་འདི་ད་ལྟོ་ཡོད་མི་གི་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ཟེར་རུང་རང་ལུགས་ཟློས་གར་དང་སྙན་ཆ་སྡེ་ཚན་ཟེར་རུང་ལམ་སྲོལ་མི་ཉམས་གོང་འཕེལ་དང་ཉམས་པ་སོར་ཆུད་འབད་ནི་གི་དམིགས་ཡུལ་གུ་གཞི་བཟུང་སྟེ་གིས་སྦེ་ཕྱག་ལཱ་གནངམ་ཨིན་པས་ཟེར། ད་ནཱ་ལས་ཕར་དཔེ་ཁང་ཅིག་གཞི་བཙུགས་འབད་མི་འདི་ལས་བརྟེན་ཏེ་གིས་སྦེ་དམིགས་ཡུལ་འདི་འདི་གུ་ར་སྡོད་འོང་ག་ཡང་ཅིན་དམིགས་ཡུལ་ལས་བསྒྱུར་བཅོས་ད་ས་དུས་ཚོད་ད་རེས་དུས་ཚོད་ཀྱི་རིམ་པ་དང་བསྟུན་སྦེ་འདི་ཚུ་ནང་ལུ་འགྱུར་བ་ཅིག་ག་དེ་སྦེ་ར་ཐོན་འོང་ག་ཟེར་མི་ཅིག་ལགས། ལགས་སོ། ད་འདི་གི་ཐད་ཁར་ལུ་ང་བཅས་ཀྱིས་ད་ལྟོ་འཆར་གཞི་བརྩམ་ད་ར་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་ཧེ་མ་རྒྱལ་ཡོངས་དུས་ཆེན་ཐེངས་113འདི་ནང་ལུ་སྤུ་ན་ཁ་ལུ་ག་དེ་སྦེ་གསུངས་ཡི་ཟེར་བ་ཅིན་ད་ང་བཅས་ར་རྒྱལ་ཁབ་གཅིག་གྱུར་གོང་འཕེལ་ཏེ་རྒྱལ་ཁབ་གཅིག་བ་གཅིག་དྲག་སྦེ་གདོང་ཁར་མདུན་དུ་སྤོ་འགྱོཝ་ད་ལུ་ང་བཅས་ར་ཆ་ཁྱབ་ཀྱི་ཁ་ཐུག་ལས་ཏེ་ག་ཅི་དགོ་པས་ཟེར་བ་ཅིན་ལམ་བཞི་འདི་ཏེ་སེམས་ཁར་བཞག་དགོ་ཟེར་བཀའ་སློབ་དེ་སྦེ་གནང་སྟེ་ཡོད་ལགས། ད་ཨ་ནི་འབདཝ་ད་ལམ་བཞི་འདི་ངོ་སྤྲོད་ཞུ་བ་ཅིན་དང་པ་མཁས་རིག་གི་ལམ་ཨིན་པས། གཉིས་པ་འཕྲུལ་རིག་གི་ལམ། གསུམ་པ་ལྕོགས་གྲུབ་ཀྱི་ལམ། བཞི་པ་འགྱུར་བའི་ལམ་ཟེར། ཏེ་ཨ་ནི་གསུངས་ཏེ་འདུག། ང་བཅས་ཀྱིས་ད་ལྟོ་གཞི་རྩ་ངོ་མ་ར་ཨ་ནི་གུ་གཞི་བཞག་སྟེ་གིས་སྦེ་དང་པ་མཁས་རིག་འདི་ང་བཅས་ར་མཁས་རིག་འདི་མ་བཏུབ་བཏུབ་སྦེ་རྒྱལ་གཞུང་ཟློས་གར་གྱི་འཁྲབ་གཞིཔ་ཨིན་ཟེརཝ་ཅིག་ཏེ་ད་ཞབས་ཁྲ་ཅིག་འཁྲབ་སྟེ་དེ་ལས་སྐད་ཅིག་འཐེན་སྦེ་སྡོད་ནི་མེན་པར་ཞིབ་འཚོལ་གྱི་ཁ་ཐུག་ལས་འབད་དེ་འབད་ཟེར་རུང་དེ་ལས་ང་བཅས་ར་གི་གླུ་གཞས་ཀྱི་ཚིག་རྩོམ་ནི་ལས་འབད་དེ་འབད་ཟེར་རུང་དེ་ལས་ང་བཅས་ར་གི་འཕྲུལ་རིག་གི་ཐོག་ལས་ཞུན་དག་འབད་དགོ་དེ་འབད་ཟེར་རུང་དེ་ལས་གློག་བརྙན་ཅིག་བཟོ་དགོ་དེ་འབད་ཟེར་རུང་དེ་ལས་འཁྲབ་གཞས་ཅིག་འབད་དགོ་དེ་འབད་ཟེར་རུང་རྣམ་འགྱུར་ཅིག་སྟོན་དགོ་དེ་འབད་དེ་འབད་ཟེར་རུང་རྒྱལ་སྤྱི་གི་གནས་ཚད་དང་མཐུན་པའི་གི་ཏེ་ང་བཅས་ར་མཁས་རིག་གི་ལམ་བཟོ་དགོཔ་འདི་གནམ་མེད་ས་མེད་ཁག་ཆེཝ་ལས་བརྟེན་ཏེ་གིས་ད་རེས་ང་བཅས་ཀྱི་གཞི་རྩ་འདི་ར་མངའ་བདག་རིན་པོ་ཆེ་གིས་གསུངས་མི་གི་བཀའ་སློབ་འདི་ལུ་གཞི་བཞག་སྟེ་གིས་སྦེ་མཁས་རིག་གོང་འཕེལ་འཕྲུལ་རིག་གོང་འཕེལ་ལྕོགས་གྲུབ་གོང་འཕེལ་དེ་ལས་ཨ་ནི་གུ་ལས་འགྱུར་བ་འདི་མ་འོངས་པ་ནང་ལུ་རྒྱལ་སྤྱི་གི་གནས་ཚད་རྒྱལ་ཁབ་གཅིག་གྱུར་གྱི་ལམ་ལུགས་དང་འཁྲིལ་ཏེ་གིས་སྦེ་ཁོང་གི་འགྱུར་བ་མཁས་རིག་དང་ལྡན་མི་གི་འགྱུར་བ་འབག་ཚུགས་པའི་གི་ལམ་སྟོན་དང་གཞི་རྩ་ང་བཅས་ལྟ་བ་འདི་གུ་གཞི་བཞག་སྟེ་གིས་སྦེ་ད་ལྟོ་རྩ་གཞུང་ཚུ་ཡང་དེ་སྦེ་དམིགས་གཏད་བསྐྱེད་དེ་གིས་སྦེ་ཡོད་ཟེར་ཞུ་ནི། དེ་སྦེ་ཞུ་དགོ་མི་འདི་ཡང་ང་བཅས་ར་གི་རང་ལུགས་ཀྱི་འཆམ་སྙན་ཆ་ཏེ་རང་ལུགས་ཀྱི་ཏེ་གཞུང་སྒྲ་དང་བོད་སྒྲ་འདི་ལེའུ་ལགས། དེ་འདི་ང་བཅས་བརྒྱ་ཆ་70དེ་ཅིག་དེ་གུ་ར་གཙོ་བོ་སྟོན་ལགས། བརྒྱ་ཆ་30འདི་ང་བཅས་ར་གི་རྒྱལ་སྤྱི་གི་གནས་ཚད་མཐུན་པའི་གི་ད་མོ་ཌརན་ཀམ་པོ་ནེནཊསི་ལགས་ཞུཝ་ཨིན་པས། ཏེ་ཨ་ནི་གུ་གཙོ་བོ་བཏོན་ཏེ་གིས་སྦེ་ ཏེ་ང་བཅས་ཀྱི་རྩ་གཞུང་ནང་ལུ་ཚུད་དེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་གདམ་ཁ་ཆོས་ཚན་སྦེ་ཁྱད་ཆོས་སྦྱང་ནི་གི་ཆོས་ཚན་སྦེ་བཟོ་སྟེ་ཡོདཔ་ལས་བརྟེན་ཏེ་གིས་སྦེ་རང་ལུ་འདི་གུ་ཁྱད་ཆོས་སྦྱངས་པ་གིས་མ་ཚད་ཕྱི་པའི་གི་ཏེ་ད་རེས་རྒྱལ་སྤྱི་གི་གནས་ཚད་ནང་ལུ་དོ་འགྲན་འབད་ཚུགས་པའི་གི་ཏེ་ཐབས་ཤེས་བཟང་པོ་འདི་ཚུ་ཡང་ང་བཅས་ཀྱིས་ཁོང་ལུ་གདམ་ཁ་ཆོས་ཚན་སྦེ་བཙུགས་ཏེ་ཡོད་ཟེར་ཞུ་ནི་ལགས། ལགས་སོ་ལགས། ད་རེས་སྡེ་ཚན་ཅིག་ཡོདཔ་སྨོ་ལགས། ད་རེས་སྡེ་ཚན་ནང་ལུ་རང་ལུགས་ཟློས་གར་དང་སྙན་ཆ་སྡེ་ཚན་ནང་ལུ་མི་ངོམ་འབད་བ་ཅིན་ཡོདཔ་ཅིག་བརྒྱ་ལྷགཔ་ཅིག་འདུག་ཟེར། ཨ་ནེམ་ཅིག་གི་ནང་འཁོད་ནང་ར་རྩ་གཞུང་འདི་ཚུ་འགོ་བཙུགས་ཏེ་གིས་སྦེ་སྤེལ་ཁང་སྦེ་འགོ་བཙུགས་པ་ཅིན་འདི་གིས་ར་མི་འཐུས་ག་ཟེར་ལོག་གསརཔ་སྦེ་ར་འགོ་བཙུགས་དགོཔ་ཨིན་ན་ཟེར། ལགས་སོ། ད་དེ་གནམ་མེད་ས་མེད་དྲི་བ་ལེགས་ཤོམ་ཨིན་མས་ལགས། ད་ང་བཅས་ལུ་མི་རུ་དགོཔ་འདི་ག་ཅི་འདུག་ཟེར་བ་ཅིན་གཙོ་བོ་ར་ཡོན་ཏན་གྱི་ལྕོགས་གྲུབ་དགོ་པས། གཉིས་པ་ཡོན་ཏན་གཡོག་བཀོལ་ནི་གི་དོན་ལུ་རིག་རྩལ་འདི་དགོ་པས། གསུམ་པ་དེ་བ་ལྷག་པའི་གི་ཨ་ནི་ཡོན་ཏན་དང་རིག་རྩལ་འདི་གཡོག་བཀོལ་དགོཔ་འདྲཝ་ཅིག་འབད་བ་ཅིན་ཏེ་བརྒྱུད་སྐུལ་འབད་མི་བསམ་སྤྱོད་ལེགས་ཤོམ་དགོ་པས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ད་ལྟོ་དེ་ལས་དེ་འཕྲོ་ལས་ར་ང་བཅས་ནང་འཁོད་ནང་ཡོད་མི་འདི་འགོ་བཙུགས་ད་པ་ཅིན་མ་གཞི་གིས་ཏེ་མ་བཏུབ་སྟེ་མེད་ལགས། ཏེ་ཨིན་དེ་འབད་ཞུ་རུང་ཕུགས་ལུ་ང་བཅས་རྒྱལ་ཁབ་ལུ་ཕན་ཐོགས་ནི་གི་དོན་ལུ་ད་ཀུན་ཚང་ག་ར་ཚང་དགོ་པས་ལགས། ཏེ་ཡོན་ཏན་གྱི་གྲལ་ལྷག་ཅིག་ཤེས་ཚད་ཡོད་མི་ཅིག་དགོ་པས། ཏེ་དེ་གུ་ལུ་ཏེ་ད་རིག་རྩལ་གཡོག་བཀོལ་ཚུགས་མི་ཅིག་འབདཝ་ད་ད་ལྟོ་གི་ང་བཅས་མར་ཡོད་མི་འདི་ཚུ་དུམ་གྲ་ཅིག་ཧེ་མ་ཤེས་ཡོན་རྒྱ་ཆེ་དྲགས་ཅིག་སྦེ་སྦྱང་མ་ཚུགས་མི་འདི་ཚུ་ཏེ་ཨ་ཙི་རེ་ཡོད་པའི་འབདཝ་ལས་བརྟེན་ཏེ་གིས་སྦེ་དེ་གིས་ད་ལྟོ་ཁོང་ར་ལོ་ན་འབད་རུང་དུམ་གྲ་ཅིག་ཡར་ཡར་སོང་སྦེ་འབདཝ་ད་ལུ་ད་མ་འོངས་པ་ནང་ལུ་ད་ང་བཅས་ར་གི་གཙུག་སྡེ་འདི་ཚུ་ནང་པ་ཨིན་རུང་འདྲ་སློབ་གྲྭ་འདི་ཚུ་ནང་པ་ཨིན་རུང་འདྲ་ཏེ་ང་བཅས་ར་གི་རྫོང་ཁག་གི་ཏེ་ལམ་སྲོལ་གྱི་ནང་ལུ་པ་ཨིན་དེ་འབད་ཞུ་རུང་འདི་ཚུ་ནང་ལུ་ཁོང་གིས་ཏེ་ཕར་གོ་སྐབས་ཐོབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་འདི་ཚུ་གིས་ཕར་ལུ་འཆམ་དང་ཞབས་ཁྲ་རྐྱངམ་ཅིག་སློབ་སྟོན་འབད་ནི་མེན་པར་ཞིབ་འཚོལ་དང་འབྲེལ་བའི་གི་ཐོག་ལས་འབད་དེ་འབད་ཞུ་རུང་རྒྱལ་རབས་དང་ལྡན་པའི་གི་ལོ་རྒྱུས་སླབ་དགོ་དེ་འབད་ཞུ་རུང་ཏེ་འདི་ཚུ་ཁོང་གིས་སྒྲིང་སྒྲི་སྦེ་འབད་ཚུགས་ནི་གི་དོན་ལུ་ད་ད་རིས་ང་བཅས་ཤེས་ཚད་ཅིག་དམིགས་གཏད་ཅིག་བསྐྱེད་དེ་གིས་སྦེ་ཤེས་ཚད་འདྲ་མཉམ་གྱི་ཐོག་ལས་སྦེ་འགོ་བཙུགས་དགོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། གཅིག་འདི་ད་སྤེལ་ཁང་སྦེ་འགོ་བཙུགས་ནི་ཟེརཝ་ད་ལུ་ཁ་ལས་སླབ་ད་འདི་འཇམ་པས་ལགས། ལག་ལེན་དངོས་སུ་སྦེ་འཐབ་ས་ལྷོདཔ་ད་ལུ་ལོགས་གཅིག་ཁ་ལས་ས་གོ་རྒྱལ་སྤྱིའི་གནས་ཚད་དང་མཐུན་པའི་གི་ས་གོ་ཏེ་ད་དེ་བཟུམ་སྦེ་སྤེལ་ཁང་གི་ཁྱད་ཚད་དང་མཐུན་པའི་གི་ས་གོ་འདི་ཚུ་དགོ་པས་ཟེར། གཅིག་འདི་འདི་ནང་ལུ་མཐུན་རྐྱེན་འདྲཝ་མ་འདྲཝ་ཚུ་ཡང་དགོ་ནི་ཨིན་པས། གཅིག་འདི་གྲ་སྒྲིག་ངོ་མ་འདི་ར་རྩ་གཞུང་འདི་འདི་ནང་ལུ་སྤེལ་ཁང་སྦེ་གཞི་བཙུགས་སྦེ་འདི་ནང་ལུ་ཆོས་ཚན་ཅིག་སློབ་སྦྱོང་གི་རིམ་པ་ཅིག་འགོ་བཙུགས་འབདཝ་ད་ལུ་རྩ་གཞུང་གི་གྲ་སྒྲིག་འདི་ཚུ་ཡང་ག་དེ་སྦེ་ར་ཡོད་ག་ཟེར་མི་ཅིག། ལགས་སོ། ད་འདི་གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་ར་གི་སྤེལ་ཁང་འདི་ཚུ་གཞི་བཙུགས་འབདཝ་ད་ལུ་ངོ་མ་ངོ་མ་ནང་ན་ལུ་ང་བཅས་ར་གི་ས་བོན་བཟུམ་ཅིག་དང་ཏེ་ང་བཅས་ར་ག་ཅི་ར་འབད་རུང་ནང་ན་གི་གཟུངས་བཟུམ་ཅིག་འདི་རྩ་གཞུང་འདི་ཨིན་ཟེར་ཞུ་ནི་ལགས། རྩ་གཞུང་འདི་ར་མེདཔ་འདྲཝ་ཅིག་འབད་བ་ཅིན་ཏེ་ད་གཞན་མི་འདི་ཚུ་ཡོད་དེ་ར་འབད་ཟེར་ཅི་རུང་ཏེ་ང་བཅས་ཀྱིས་ཏེ་གྲུབ་འབྲས་ཐོན་མི་ཚུགས་ཟེར། དེ་འབདཝ་ལས་བརྟེན་ཏེ་གིས་ང་བཅས་ཀྱི་ལས་སྣ་འདི་འགོ་བཙུགསཔ་ད་ང་བཅས་ཀྱི་རྒྱ་སྐྱེད་འབད་ནི་གི་ལཱ་འདི་འགོ་བཙུགསཔ་ད་ལུ་དང་པ་དང་པ་ར་ང་བཅས་ཀྱིས་རྩ་གཞུང་བཀོད་རིས་ལས་འགོ་བཙུགས་ཏེ་གིས་སྦེ་ཏེ་ཕྱག་ཞུ་ཡི་ཟེར་ཞུ་ནི་ལགས། དང་པ་ར་རྩ་གཞུང་བཀོད་རིས་བཟོ། དེ་ལས་རྩ་གཞུང་གི་ནང་དོན་འདི་ཚུ་ཏེ་མ་བཏུབ་བཏུབ་སྦེ་བཟོ། དེ་ལས་རྩ་གཞུང་གི་ནང་དོན་དང་འཁྲིལ་བའི་གི་ཏེ་ང་བཅས་རྒྱབ་རྟེན་ཀི་དེབ་འདི་ཚུ་ཡང་ཏེ་གྲ་སྒྲིག་ཚུད་དེ་ཡོད་ཟེར། ད་དཔེར་ན་ང་གིས་ནཱ་ལུ་དག་པ་ཅིག་འབག་འོང་སྟེ་ཡོད། ང་བཅས་ར་དཔེར་ན་ལུ་རང་ལུགས་གླུ་གཞས་ཀྱི་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་ཏེ་ད་གླུ་གཞས་ཀྱི་ཏེ་ཀི་དེབ་ཅིག་ཏེ་ང་བཅས་ཀྱི་འབྲུག་གི་བོད་སྒྲའི་དུས་སྟོན་ཕྱོགས་བསྡེབས་ཟེར། དེ་ནང་ལུ་ཏེ་ཧེ་མ་ལས་ཞབས་ཁྲ་གི་བསྡུ་སྒྲིག་ཡོད་མི་བོད་སྒྲ་གི་བསྡུ་སྒྲིག་ཡོད་པའི་གུ་ལུ་དེ་ནང་ལུ་ཁྱད་ཆོས་ཅིག་ག་ཅི་ཡོད་ཟེར་བ་ཅིན་དེ་ནང་ལུ་རྩོམ་པ་པོ་ག་ཨིན་ན། གདངས་ག་གིས་བཟོ་ཡི་ག། དུས་ཚིགས་འབད་བ་ཅིན་ནམ་ལུ་ཏེ་བརྩམས་ཅི་ག། དེ་ལས་ག་ཅི་གི་དོན་ལུ་གཞི་ག་ཅི་ལུ་བཞག་སྟེ་གིས་སྦེ་ཏེ་དེ་གི་རྒྱུ་མཚན་ཅིག་ག་ཅི་ལུ་གཞི་བཞག་སྟེ་གིས་སྦེ་རྩོམ་པ་པོ་དེ་གིས་བརྩམས་ཅི་ག། ཏེ་ཨ་ནི་འདི་ཚུ་ཡང་ཞབས་ཁྲ་ཏེ་ང་བཅས་ཀྱི་རྩ་གཞུང་དང་འཁྲིལ་བའི་གི་ཞབས་ཁྲ་300་དེ་ཅིག་ཏེ་ཞིབ་འཚོལ་འབད་དེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ཀྱི་སྙན་ཆ་གི་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་ཨ་ནི་ང་བཅས་ར་ད་རྒྱལ་རབས་དང་ལྡན་པའི་གི་ཏེ་སྙན་ཆ་གི་ཏེ་རང་ལུགས་འབྲུག་གི་སྙན་ཆའི་རྩ་ཚིག་ཕྱོགས་བསྡེབས་ཟེར། ཏེ་ཨ་ནི་ནང་ལུ་ག་ཅི་ཡོདཔ་སྨོ་ཟེར་བ་ཅིན་རང་ལུགས་ཀྱི་ང་བཅས་ར་གི་ཏེ་ད་རྡོ་རིང་མི་ཕམ་གུ་གཞི་བཞག་པ་གིས་མ་ཚད་ཏེ་རྒྱལ་སྤྱི་གི་གནས་ཚད་དང་མཐུན་པའི་གི་ཏེ་International Version Music Notation ཟེར། ཏེ་ཨ་ནི་འདི་ང་བཅས་འབྲུག་ལུ་ད་འགོ་ཐོག་དང་པ་ང་བཅས་ཀྱིས་ད་ལྟོ་ཏེ་གསར་བཏོན་འབད་དེ་ཡོད་ཟེར་ཞུ་ནི་ལགས། ཨ་ནི་འདི་ཚུ་ཡང་ཏེ་ང་བཅས་ཀྱིས་ཏེ་སྤེལ་ཁང་འདི་གཞི་བཙུགས་འབད་འགོ་བཙུགས་པའི་སྒང་ལས་ཏེ་དེ་ནང་ལུ་སློབ་སྦྱོང་འབད་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་འཆམ་གྱི་ཁ་ཐུག་ལས་འབད་རུང་ཏེ་འཆམ་གྱི་རྒྱུ་མཚན་དང་ཏེ་རྒྱལ་རབས་ཏེ་ཧེ་མ་གི་ལོ་རྒྱུས་འདི་ཚུ་ཏེ་འགྲེལ་བཤད་འདི་ཚུ་ཚད་མེདཔ་ཅིག་ཧེ་མ་ལས་ཏེ་རུང་ཏེ་བསྡུ་སྒྲིག་འབད་དེ་འདུག། ད་རེས་ང་བཅས་ཀྱི་ཁ་ཐུག་ལས་དོ་རུང་གསརཔ་ཅིག་ག་ཅི་འབད་དེ་ཡོད་ཟེར་བ་ཅིན་ཞལ་འབག་དང་ཏེ་ང་བཅས་ར་གི་ཕྱག་མཚན་ཟེར། བོད་འཆམ་གྱི་ཞལ་འབག་དང་ཕྱག་མཚན་ཟེར། ཞལ་འབག་གི་ཁ་དོག་ལས་འགོ་བཙུགས་ཏེ་གིས་སྦེ་དཔེར་ན་དཀར་སེར་དམར་ལྗང་ག་ཅི་སྦེ་ཡོད་དགོཔ་ཨིན་ན། ཐོད་སྐམ་ག་ཅི་སྦེ་བཀལ་དགོཔ་ཨིན་ན། དེ་ལས་ང་བཅས་ར་གི་ཞལ་གྱི་རྣམ་འགྱུར་འདི་ཚུ་ལགས། ཨམ་གཙིགས་བསྡམས་པ་ལོ་ཟེར། ཏེ་ཞལ་གྱི་འཛུམ་མདངས་འདི་ཚུ་ལུ་གཞི་བཞག་སྟེ་གིས་སྦེ་དགོས་དོན་འདི་ཚུ་ཏེ་མ་བཏུབ་བཏུབ་སྦེ་ཏེ་ང་བཅས་ཀྱིས་ནང་ན་ལུ་པར་དང་བཅས་སྦེ་ར་ཏེ་ཞིབ་འཚོལ་འབད་དེ་ཡོད། དེ་གུ་ལུ་འཆམ་རེ་རེ་བཞིན་དུ་གི་ལག་པ་ལུ་ཕྱག་མཚན། ལགས། ཏེ་དཔེར་ན་ལུ་ད་ང་བཅས་ཀྱི་ར་ཤ་གི་ལག་པ་ལུ་སྣག་ཐག་ག་ཅི་སྦེ་འབག་དགོཔ་ཨིན་ན། རྔ་གི་གྲི་གུ་གི་ལག་ལུ་གྲི་གུ་དང་དེ་ལས་རྔ་འདི་ཚུ་མཇུག་གི་ག་ཅི་སྦེ་འབག་དགོཔ་ཨིན་ན། འདི་ཚུ་རྒྱུ་མཚན་མ་གསལ་གསལཝ་སྦེ་ཞིབ་འཚོལ་འབད་དེ་གིས་སྦེ་ཡོད་ཡོད་ཟེར་ཞུ་ནི་ལགས། ཨ་ནི་ཚུ་ག་ར་ང་བཅས་རྩ་གཞུང་གི་རྒྱབ་སྣོན་གྱི་ཀི་དེབ་བཟུམ་ཅིག་ད་དུས་ཅི་ང་བཅས་གསར་བཏོན་འབད་དེ་གིས་སྦེ་ཏེ་ཡོད་ཡོད་ཟེར་ཞུ་ནི། ཏེ་དམིགས་བསལ་གྱིས་ད་ཕར་ང་བཅས་ར་གི་རུང་རྒྱལ་སྤྱི་གི་གནས་ཚད་དང་མཐུན་པའི་གི་ཏེ་ཨིང་སྐད་ཀྱི་ཆོས་ཚན་ནང་བཙུགས་ཏེ་ཡོད། རྩིས་ཀྱི་ཆོས་ཚན་ནང་བཙུགས་ཏེ་ཡོད། དེ་གུ་ལུ་དེ་བ་ལྷག་པའི་གི་འཕྲུལ་རིག་གོང་འཕེལ་གྱི་ལགས། ཏེ་ཆོས་ཚན་འདི་ཚུ་བཙུགས། དེ་ལས་ང་བཅས་འཁྲབ་སྟེགས་ནང་ལུ་ད་ཐི་ཨེ་ཊར་ཟེར་སླབ་མས་སྨོ་ལགས། Dance, Drama and Theatre ཟེར་འཁྲབ་སྟེགས་དང་དེ་ནང་ལུ་འཁྲབ་གཞས་འབད་ཐངས་ཀྱི་ཏེ་ཆོས་ཚན་འདི་ཚུ་བཙུགས། དེ་ལས་བཟོ་བཟོ་ཐངས་ཀྱི་ཆོས་ཚན་འདི་ཚུ་བཙུགས་ཏེ་གིས་སྦེ་འབདཝ་ད་ལུ་ད་ང་བཅས་ར་གི་རུང་འཛམ་གླིང་རྒྱལ་སྤྱི་གི་གནས་ཚད་དང་མཐུན་པའི་གི་འཁྲབ་གཞས་ཀྱི་སྦྱོང་བརྡར་འདི་ང་བཅས་ཁ་ཐུག་ལས་ད་དུས་ཚོད་རན་ར་རན་ཆི་འདུག་ཟེར། ང་བཅས་ཁ་ཐུག་ལས་སྦྱོང་བརྡར་འདི་འབད་ནི་གི་གོ་སྐབས་རྒྱ་སྐྱེད་འབད་དེ་གིས་སྦེ་སྦྱོང་བརྡར་བྱིན་ནི་གི་དུས་ཚོད་འདི་རན་ར་རན་ཆི་འདུག་ཟེར། འདི་སེམས་ཁར་བཞག་སྟེ་གིས་སྦེ་ཏེ་དེ་སྦེ་ལཱ་འགོ་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ཅིག་ས་གོ་ཡང་། ལགས་སོ། ལགས། ད་ས་གོ་གི་ཐད་ལུ་ཡང་ད་ང་བཅས་ཀྱི་ག་ར་གི་ལོ་རྒྱུས་ཏེ་དེ་ར་ཏེ་དོགས་པ་ཆགསཔ་ཨིན་པས་ཟེར་ཞུ་ནི་ལགས། ཏེ་ད་ལྟོ་འདི་ང་བཅས་ཀྱིས་ཏན་ཏན་སྦེ་ཏེ་ངེའི་ཁ་ཐུག་ལས་ཏེ་དེ་ནང་ཨིན་ཟེར་ཞུ་ནི་མེད། དེ་འབདཝ་ད་ང་བཅས་རའི་ཁ་ཐུག་ལས་ས་གོ་འདི་འབདཝ་ད་ཞུ་བ་ཅིན་ཏེ་ལྟ་བ་ཁ་ཐུག་ལུ་ར་སྤོ་ནི་གི་ཏེ་ད་ལྟོ་གི་གཞུང་དང་གཅིག་ཁར་ཡང་ང་བཅས་ཁ་སླབ་ནི་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་ས་གོ་འདི་ག་ཅི་སྨོ་ཟེར་བ་གཙུག་ལག་འོག་མའི་གི་ཤེས་ཚད་ཅིག་ཟེར་ག་ལས་ཏེ་ས་གོ་ཡང་ཏེ་གློག་ཁང་འབད་རུང་ཨ་ཙི་ཅིག་ཏེ་རྒྱ་ཆེ་དྲགས་སྦེ་དགོ་པས། ཏེ་དེ་གི་མཐའ་འཁོར་ལུ་འབད་དེ་འབད་ཟེར་རུང་ང་བཅས་ར་གི་ཏེ་འཆམ་གྱི་སྦྱོང་བརྡར་འབད་ཚུགས། ཏེ་དེ་ལས་ཞབས་ཁྲ་གི་སྦྱོང་བརྡར་འབད་ཚུགས། སྙན་ཆ་གི་སྦྱོང་བརྡར་འབད་ཚུགས། ཏེ་དེ་ཚུ་གི་ས་གོ་འདི་ཚུ་ཡང་སྟབས་བདེ་ཏོག་ཏོ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ང་བཅས་ར་གི་ནང་སྲིད་བློན་པོ་ལས་བརྒྱུད་དེ་གིས་སྦེ་ཏེ་གཞུང་ལུ་སྙན་འབུལ་ཕུལ་སྦེ་ཏེ་ས་གོ་འདི་ཏེ་ང་བཅས་ཀྱིས་ཐད་འཇོག་ཅིག་སྦེ་ར་གདམ་ཁ་རྐྱབ་ནི་གི་ཏེ་ནང་ལུ་ལྷོད་དེ་ཡོད་ཟེར་ཞུ་ནི་ལགས། ལགས་ལགས། ཅིག་འདི་རྩ་གཞུང་གི་རིམ་པ་ཚུ་ཡང་གྲ་སྒྲིག་མ་བཏུབ་བཏུབ་སྦེ་ཚུད་དེ་ཡོད་པའི་གི་ལོ་རྒྱུས་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར་ལགས། ཨིནམ་ད་ལུ་རྩ་གཞུང་གི་རིམ་པ་ཚུ་རང་གི་ཁ་ཐུག་ལས་ཚུད་པ་གིས་མི་བཏུབ་པས་ལགས། ཆ་འཇོག་གི་རིམ་པ་ཚུ་ཡང་དེ་ཚུ་མཇུག་བསྡུ་སྟེ་ཡོད་ག་ཟེར། ལགས་སོ། ད་དེ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས། ཏེ་ད་ང་བཅས་ཀྱི་རྩ་གཞུང་གི་རིམ་པ་འདི་དང་པ་ར་རྩ་གཞུང་བཀོད་སྒྲིག་བཟོ། དེ་ལས་རྩ་གཞུང་བཟོ། དེ་ལས་གདན་ཅིག་འབད་ལགས། དེ་ཆ་འཇོག་གྲུབ་ཅི་ཟེར་ཞུ་ནི། དེ་ལས་དེ་གུ་ལུ་ང་བཅས་ཀྱི་ད་རྩ་གཞུང་གི་གདན་ཅིག་གི་དབང་ཆ་འདི་ཏེ་ག་ལུ་ཡོདཔ་སྨོ་ཟེར་བ་ཅིན་ཏེ་ཧེ་མ་འབད་བ་ཅིན་ལཱ་གཡོག་ལྷན་ཁག་གི་འོག་ལུ་ཡོད་ལགས། ད་རེས་འབད་བ་ཅིན་ཏེ་མར་ང་བཅས་ར་ཤེས་རིག་གི་ནང་ལུ་ཏེ་འབྲུག་སྤུས་ཚད་ལྟ་ཞིབ་ཀྱི་ལས་སྡེ་ཅིག་བཙུགས་ཏེ་ཡོད་ལགས། ཤེས་རིག་ལྷན་ཁག་གི་འོག་ལུ། ཏེ་ཨ་ནི་འབདཝ་ད་ལུ་ཏེ་ཁོང་དང་གཅིག་ཁར་ལུ་ང་བཅས་ཀྱི་རྩ་གཞུང་གི་གནས་ཚད་ང་བཅས་ཀྱིས་ཏེ་གདན་ཅིག་འབད་བའི་གུ་ལུ་ཏེ་རྩ་གཞུང་ཁོ་ར་ར་ཏེ་ཁོང་ལུ་བཅོལ་ཞུ་འབད། ང་བཅས་ཀྱིས་རྩ་གཞུང་བྲིས། གདན་ཅིག་འབད་མི་འདི་ཏེ་དེ་ལས་ང་བཅས་ཆ་འཇོག་བསྡུ་སྟེ་གིས་སྦེ་ལག་ཁྱེར་རེ་ཏེ་ལེན་ཏེ་གིས་སྦེ་ཞུ་སྟེ་གིས་སྦེ་ད་རྩ་གཞུང་གི་ཁ་ཐུག་ལས་འདི་ང་བཅས་འགོ་བཙུགས་ཆོག་ཆོག་སྦེ་ཡོད་ཟེར་ཞུ་ནི་ལགས། ལགས་ལགས། ད་ཅི་འདི་ལོག་ཁ་སྦེ་ཀི་དེབ་འདི་གུ་སྦེ་ཞུ་དགོ་ནི་མས་ཟེར། ལགས། རྩ་གཞུང་གི་རྒྱབ་རྟེན་ཀི་དེབ་གསུམ་ནང་བསྣམས་བྱོན་ཏེ་གིས་སྦེ་འདུག་ལགས། ཧེ་མ་ལས་འཆམ་དང་འབྲེལ་བའི་གི་ཀི་དེབ། སྙན་ཆ་དང་འབྲེལ་བའི་གི་ཀི་དེབ། དེ་བཟུམ་སྦེ་ཞབས་ཁྲ་འབོད་སྒྲ་དང་གཞུང་སྒྲ་དང་འབྲེལ་བའི་གི་ཀི་དེབ་ལེ་ཤ་ཅིག་ར་མཇལ་ཡི་ཟེར། དེ་ཤུལ་འགོ་འདྲེན་འཐབ་མི་ཅིག་འདི་རྒྱལ་གཞུང་ཟློས་གར་ལྟེ་བའི་ཁ་ཐུག་ལས་སྦེ་ར་འགོ་འདྲེན་འཐབ་སྟོན་ས་མཇལ་ཡི་ཟེར། ཨིན་ཏེ་གིས་སྦེ་འབད་རུང་ད་རེས་ནཱ་སློབ་སྦྱོང་གི་ཆོས་ཚན་ཅིག་གསརཔ་སྦེ་འགོ་བཙུགས་ནི་དང་འབྲེལ་ལོག་གསརཔ་སྟོནམ་ད་ལུ་འདི་ནང་ལུ་ཐེབས་ཅིག་ག་ཅི་ཡོད་ག་ཟེར། ད་ཅི་སློབ་དཔོན་གྱིས་གསུང་དོ་བཟུམ་འབད་བ་ཅིན་འདི་ནང་ལུ་བརྩམ་མི་དང་དུས་ཚོད་ཀྱི་ཅིག་ཐེབས་བཙུགས་ཏེ་ཡོད་པའི་གི་ལོ་རྒྱུས་མས། འདི་ནང་ལུ་གཞན་མི་ཐེབས་ལེ་ཤ་དགོ་ནི་མས་པ་ལགས། ད་རེས་ལེའུ་མཇུག་ཤེས་མི་ཚུ་གིས་ལོག་ཤུལ་ལས་ཞབས་ཁྲ་གི་ཚིག་འབད་རུང་བརྙན་ཁུག་ལེའུ་ག་ཅི་གི་ཐད་ཁར་ལས་འབད་རུང་དཔེ་འབད་བ་ཅིན་འཆམ་བཟུམ་ཅིག་འབད་བ་ཅིན་གུ་སི་རྐྱབ་ནི་ཡར་ཕམ་རྐྱབ་ནི་འཕང་རི་འགྱོ་ནི་ཚུ་གི་བཤད་པ་ཡང་བཤད་ཚུགས་པའི་གི་གོ་སྐབས་རེ་ཡང་བཟོ་དགོ་ནི་མས་ཟེར། དེ་ཚུ་ཡང་ག་དེ་སྦེ་ཚུད་དེ་ཡོད་ག་ཟེར། ལགས་སོ་ལགས། ད་དེ་གནམ་མེད་ས་མེད་ལེགས་ཤོམ་མས། དེ་ང་བཅས་ཀྱིས་ཕྱག་ཞུ་སྟེ་ཡོད་ཟེར་ཞུ་ནི། དཔེར་ན་ལུ་ད་འཆམ་གྱི་འབད་བ་ཅིན་ད་ཧེ་མ་འབད་བ་ཅིན་འཆམ་འདི་རྩ་ཚིག་མིན་འདུག་ལགས། ད་འཆམ་འདི་ཧེ་མ་ག་དེ་སྦེ་འདུག་ཟེར་བ་ཅིན་ད་ཡར་ལས་མར་ཤེས་མི་རྒན་ཤོས་ཅིག་གིས་མར་དེ་ལས་གཞོན་ཤོས་ཅིག་སྟོན། གཞོན་ཤོས་ཅིག་གིས་གཞོན་ཤོས་ཅིག་སྟོན་སྦེ་ཏེ་ཡར་ལས་མར་མུ་མཐུད་དེ་གིས་སྦེ་དེ་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ར་གི་མར་ལུ་ད་འཆམ་གྱི་རྩ་ཚིག་དཔེར་ན་ལུ་འཆམ་གཅིག་ལུ་གཞི་བཞག་སྟེ་འབད་ཅི་རུང་དྲ་མིག་རྩེ་ལྔ་འཆམ་འབད་བ་ཅིན་ཏེ་དང་པ་མར་ལས་ག་དེ་སྦེ་འཐེན་དགོ་ག་ལགཔ་ཏེ་ཕྱག་ལགཔ་འདི་ལགཔ་གཉིས་ཨ་ནི་སྦེ་འོང་ཟེར། དེ་ལས་ཏེ་ཕར་རྐངམ་ཏེ་ཨ་ནི་སྦེ་འོང་ཟེར། དེ་ལས་ཏེ་མར་ས་གོ་ཅིག་ནང་ལྷོདཔ་ད་ལུ་ཏེ་ཨ་ནི་སྦེ་སྡོད་དགོ་ཟེར། དེ་ལས་རྐངམ་ཡར་འཐུ་ཟེར། དེ་ལས་པད་ཀོ་བསྒྱིར་ཟེར། དེ་ལས་ཏེ་གཅིག་ས་གཅིག་གཉིས་ས་གཉིས་ཟེར། ཨ་ནི་ལས་འགོ་བཙུགས་ཏེ་རྩ་ཚིག་ཁ་གསལ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཨ་ནི་ག་ར་ང་བཅས་ཀྱི་ཏེ་གཙུག་ལག་འོག་མའི་གི་ཤེས་ཚད་རྒྱ་སྐྱེད་ཀྱི་དོན་ལུ་ཏེ་རྒྱབ་སྣོན་གྱི་ཀི་དེབ་ཨིན་ཟེར། ད་སློབ་དཔོན་ཚུ་གིས་ཨ་ཙི་རེ་དོགས་པ་ཆགས་པ་ཅིན་ཏེ་ཨ་ནི་ཀི་དེབ་འདི་ནང་ལུ་ཏེ་ག་ར་གཅིག་ཁར་སྡོད་དེ་གིས་བཟོ་བཟོཝ་འབདཝ་ལས་བརྟེན་ཏེ་གིས་སྦེ་མཐའ་འདི་ཨ་ནི་ཏེ་ང་བཅས་ཀྱི་དོགས་པ་འདི་དེ་གིས་བཅད་བཅད་དགོ་ཟེར་སླབ་པ་ལས་བརྟེན་ཏེ་གིས་སྦེ་ཀི་དེབ་ནང་ལུ་ཁ་གསལ་སྦེ་ཡོད་ཟེར་ཞུ་ནི་ལགས། འཆམ་གྱི་འདི་རིམ་པ་འདི་ང་བཅས་ཀྱི་དོགས་པ་ག་ནི་ཡང་མེད་པའི་རྩ་ཚིག་ བཟོ་སྟེ་ཡོད་ཟེར། འཆམ་ག་ར་གི་རྩ་ཚིག་བཟོ་སྟེ་ཡོད་ཟེར་ཞུ་ནི་ལགས། ད་ཞབས་ཁྲ་བཟུམ་ཅིག་འབད་བ་ཅིན་ཏེ་མ་གཞི་ཞབས་ཁྲ་གི་འདི་ཏེ་འཆམ་གྱི་ལེའུ་བཟུམ་སྦེ་ཏེ་ཅིག་སྦེ་དུས་ཅི་ག་རྐྱབ་མི་འདི་གསང་སྦས་རྐྱབ་དགོ་ཟེར་བ་མིན་འདུག། འདི་ང་བཅས་ར་གི་རིག་རྩལ་དང་འཁྲིལ་ཏེ་གིས་སྦེ་རང་ལུགས་དང་ཆ་མཐུནམ་ཅིག་སྦེ་ཏེ་འབད་ད་པའི་གི་བཏུབ་པས། ཨིན་དེ་ར་འབད་ཟེར་ཅི་རུང་ང་བཅས་ར་ནཱ་རྒྱལ་གཞུང་ཟློས་གར་ལྟེ་བ་གི་ནང་ལུ་ཏེ་ཧེ་མ་ལས་ཀྱི་འབོད་སྒྲ་འདི་ཚུ་ལེའུ་དང་པོ་ལས་ར་ང་བཅས་ར་གི་ཕམ་འདི་ཚུ་གི་ངོ་དགའ་ལས་ར་རྐྱབ་སྟེ་ཡོད་མི་གི་ཏེ་ལེའུ་དགའ་ཏོག་ཏོ་འདི་ཚུ་ཏེ་ང་བཅས་མ་ཉམས་པར་སྦེ་ར་འདི་ཚུ་ཏེ་སྒྲ་འཛིན་འབད་ཏེ་ང་བཅས་ར་གི་ཨར་ཀའིབ་ཨིན་སླབ་མས། ཏེ་པར་བཏབ་སྟེ་གིས་སྦེ་ཏེ་ཡོད་ཟེར་ཞུ་ནི་ལགས། འདི་ཚུ་ཡང་ང་བཅས་ཀྱིས་ལོག་ཤུལ་ལས་བཙུགས་ལོག་འོང་མི་གི་ཤེས་ཚད་འགོ་བཙུགས་པའི་སྒང་ལས་ཏེ་ཞབས་ཁྲ་ཚུ་གི་ལེའུ་ག་དེ་སྦེ་ཨིན་ན་ཟེར་བ་ཅིན་ཏེ་སྟོན་ཆོག་ཆོག་སྦེ་གཞུང་སྒྲ་ཡང་དེ་སྦེ་ཡོད། འབོད་སྒྲ་ཡང་ང་བཅས་ཀྱིས་དེ་སྦེ་པར་བཏབ་སྟེ་གིས་དེ་བཟུམ་སྦེ་གཞས་འདི་ཚུ་ཡང་པར་བཏབ་སྟེ་གིས་སྦེ་ལེའུ་མ་ཉམས་པར་སྦེ་ཤུལ་ལས་ང་བཅས་ར་གི་བཙུགས་ལོག་འོང་མི་ཤེས་ཚད་སྦྱང་མི་གི་སློབ་སྦྱོང་པ་འདི་ཚུ་ལུ་ཏེ་ལེའུ་གི་སྟབས་བདེཝ་མ་བདེཝ་ཐོན་དོགས་པ་རེ་ཆགས་པ་ཅིན་སྟོན་ཆོག་ཆོག་སྦེ་ཏེ་ལུང་ཕྱོགས་ནང་གི་གཞས་རིགས་གཞས་དཔེ་འདི་ཚུ་ར་ནཱ་ཞུ་སྟེ་གིས་སྦེ་པར་བཏབ་སྟེ་ཡོད་ཟེར་ཞུ་ནི། དེ་ལས་འབོད་སྒྲ་དང་གཞུང་སྒྲ་གི་ཐད་ཁར་ལས་རོགས་གཞུང་སྒྲ་མཁས་མཆོག་འདི་ཚུ་ནཱ་འབོ་སྟེ་གིས་སྦེ་ང་བཅས་ར་ནཱ་གི་འཁྲབ་གཞས་འདི་ཚུ་ལུ་སློབ་སྟོན་འབད། དེ་ལས་ཁོང་གིས་ལེའུ་མ་བརྗེདཔ་ལས་ར་པར་བཏབ་སྟེ་གིས་སྦེ་ཨ་ནི་ང་བཅས་ནཱ་ལས་ཕར་འཕྲོ་མཐུད་དེ་ར་ལོ་གཉིས་གསུམ་གྱི་ནང་ན་ལུ་ང་བཅས་ར་གི་འབོད་སྒྲ་གཞུང་སྒྲ་གཞས་རིགས་འཆམ་ད་ལྟོ་འཆམ་ཡང་ལྔ་དེ་ཅིག་པར་བཏབ་སྟེ་ཡོད། ཨ་ནི་ག་ར་ཡོངས་སུ་རྫོགས་པའི་པར་བཏབ་བཞག་པའི་ཤུལ་ལས་ཏེ་དེ་ལས་སློབ་དཔོན་གྱིས་སྟོན་སློབ་དཔོན་གྱིས་སློབ་སྟོན་འབདཝ་ད་ལུ་ཏེ་དོགས་པ་རེ་ཆགས་པ་ཅིན་ཏེ་ང་བཅས་ལྟ་ཚུགས་པས། ཏེ་ཨ་ནི་ཚུ་ག་ར་བཙུགས་ལོག་འོང་མི་ཤེས་ཚད་ཀྱི་ཏེ་འཇམ་མཉེན་བཟུམ་ཅིག་སྦེ་ང་བཅས་ཀྱིས་འཆར་གཞི་དེ་སྦེ་བརྩམས་ལཱ་ཡང་དེ་སྦེ་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ལགས། ཅིག་ད་ཅི་ཆོས་སྲིད་འབད་རུང་འདྲ་རྩ་གཞུང་འབད་རུང་འདྲ་ཨིང་སྐད་དང་འབྲེལ་བའི་གི་སློབ་སྟོན་འབད་ནི་ཡོད། རྫོང་ཁ་དང་འབྲེལ་བའི་གི་སློབ་སྟོན་འབད་ནི་ཡོད། དེ་བཟུམ་སྦེ་ད་རེས་དེང་སང་གི་དུས་དང་བསྟུན་ཏེ་གིས་སྦེ་འཕྲུལ་རིག་གི་སློབ་སྟོན་ཚུ་ཡང་ཡོད་པའི་གི་ལོ་རྒྱུས་སྦེ་གསུངས་གནང་དེས་ཟེར། དེ་ཚུ་ཡང་ལམ་སྲོལ་དང་ཆ་མཐུན་སྦེ་ཐོན་འོང་ག། ཡང་ཅིན་མ་སྤྱིར་བཏང་རྒྱལ་སྤྱི་གི་གནས་ཚད་ནང་ལུ་ཁག་ཆེ་མནོ་སྟེ་གིས་སྦེ་གནང་མི་ན། ཡང་ཅིན་དེ་ཚུ་ཡང་ལམ་སྲོལ་ལུ་གཞི་བཞག་པའི་གི་ཨིང་སྐད་ཀྱི་སློབ་སྟོན་རྫོང་ཁ་གི་སློབ་སྟོན་འཕྲུལ་རིག་གི་སློབ་སྟོན་སྦེ་ཐོན་འོང་ག་ཟེར། ལགས་སོ་ལགས། ད་དེ་འདི་ང་བཅས་ར་ནཱ་གིས་གསུང་དོ་བཟུམ་སྦེ་ར་འགྱོ་འོང་ལགས། ད་ང་བཅས་ཀྱི་ཨིང་སྐད་ཀྱི་སློབ་སྟོན་ཟེར་ག་ལས་ད་ཕར་མཐོ་རིམ་སློབ་གྲྭ་ཅིག་ནང་གི་ཨིང་སྐད་བཟུམ་སྦེ་འདི་མེན་ཟེར་ཞུ་ནི་ལགས། ད་ཨིང་སྐད་ཀྱི་ཚུ་ད་ང་བཅས་ར་གི་ལམ་སྲོལ་འདི་ག་ར་ཆོས་དང་མཐུན་པའི་གི་ཆོས་དང་ཆུ་དང་ཨོམ་བཟུམ་མའི་གི་འབྲེལ་བ་ཡོད་ཟེར་སླབ་བཞིན་དུ་ནང་ཚིག་མིང་ཚིག་འདི་ཚུ་ཡང་ག་ར་ཏེ་ཆོས་ཚིག་ལེ་ཤ་ཡོད་པ་ལས་བརྟེན་ཏེ་གིས་སྦེ་ཏེ་དེ་ང་བཅས་ར་ཕར་སྐད་སྒྱུར་རེ་འབད་དགོཔ་སྐབས་སུ་ལུ་ང་བཅས་ར་གིས་ཏེ་ཚིག་འདི་ཚུ་ཡང་འཚོལ་ཚུགས་པར་ལཱ་ཁག་འདུག་ལགས། དང་པ་ང་བཅས་ར་གི་ཨ་ནི་ནང་ན་ཡོད་པའི་གི་འཆམ་ཞབས་ཁྲ་སྙན་ཆ་འདི་ཚུ་ག་ར་སྐད་སྒྱུར་འབད་ཚུགས་པའི་གི་ཨིང་སྐད་གུ་གཙོ་བོ་སྟོན་འོང་ཟེར་ཞུ་ནི་ལགས། མིང་ཚིག་ཅིག་ལས་འགོ་བཙུགས་ཏེ་གིས་སྦེ་ང་བཅས་ར་གིས་ཏེ་ཁུངས་བཀལཝ་ད་ལུ་ད་ཨིང་སྐད་སོ་སོ་ལྷབ་སྡོད་པ་ཅིན་ཕར་ཁུངས་བཀལ་བའི་སྒང་ལས་རང་གི་ལམ་སྲོལ་སྐོར་ལས་ཁུངས་ལེགས་ཤོམ་སྦེ་བཀལ་མི་ཚུགས་པས་ལགས། ང་བཅས་ར་ནཱ་ལམ་སྲོལ་དང་འབྲེལ་བའི་གི་འཆམ་ཞབས་ཁྲ་སྙན་ཆ་དང་འབྲེལ་བའི་གི་ཨིང་སྐད་འདི་ཚུ་སྐད་སྒྱུར་འབད་ནི་ལས་འགོ་བཙུགས་ཏེ་གིས་སྦེ་ང་བཅས་དེ་གུ་གཙོ་བོ་སྟོན་འོང་། ཏེ་གཉིས་པ་ཅིག་ཚུ་ད་ལུ་ཏེ་ད་སྤྱིར་བཏང་གི་བརྡ་དོན་སྤྲོད་ལེན་འདི་འདི་ད་རྒྱལ་སྤྱི་གི་ད་བརྡ་གཞུང་འདི་ཚུ་འདི་ཁོང་གི་བཟུམ་སྦེ་ར་ཏེ་འཕྲོ་མཐུད་དེ་ར་ཏེ་ལྷག་འོང་ཟེར་ཞུ་ནི། དེ་འབདཝ་ནང་དོན་གྱི་ཁ་ཐུག་ལྷོདཔ་ད་མང་ཤོས་ཅིག་ར་ང་བཅས་འཆམ་ཞབས་ཁྲ་སྙན་ཆ་གུ་གཞི་བཞག་སྟེ་གིས་ར་བྱུང་རབས་འདི་ཚུ་གཞི་བཞག་སྟེ་ར་ཏེ་སློབ་སྟོན་འབད་སྐད་སྒྱུར་འབད་དེ་གིས་སྦེ་དེ་གི་འཆར་གཞི་ཅིག་དེ་སྦེ་ར་ཡོད་ལགས། དེ་བཟུམ་སྦེ་ང་བཅས་རྫོང་ཁ་ར་འབད་དེ་འབད་ཟེར་ཅི་རུང་ང་བཅས་ར་གི་འཆམ་གྱི་འབྱུང་ཁུངས་དེ་ལས་འཆམ་གྱི་རྒྱལ་རབས་ཏེ་གསང་སྔགས་ཀྱི་ཆོས་ལས་མར་ར་བརྒལ་ཏེ་གིས་སྦེ་ཏེ་ང་བཅས་བྱུང་བྱུངམ་ལེ་ཤ་ཅིག་མདོ་དང་སྔགས་ལུ་གཞི་བཞག་བྱུངམ་ལེ་ཤ་ཅིག་བཀའ་གཏེར་ལས་བྱུང་བྱུངམ་ལེ་ཤ་ཅིག་རྣམ་ཐར་ལུ་གཞི་བཞག་བྱུངམ་ལེ་ཤ་ཅིག་དེ་ཚུ་ག་ར་ང་བཅས་ཀྱིས་ཞིབ་འཚོལ་ཏེ་རྫོང་ཁ་གི་ཐོག་ལས་འབད་གེ། དེ་གུ་ལུ་རྫོང་ཁ་གི་བརྡ་གཞུང་དང་བརྡ་དོན་སྤྲོད་ལེན་གྱི་རིམ་པ་དེ་ཚུ་ཡང་ཏེ་ད་ཀུན་ཚང་ཤོས་ཨིན་པས། ང་བཅས་ཁ་ཐུག་ལས་རྩ་གཞུང་ནང་བཙུགས་ཏེ་ཡོད་ཟེར་ཞུ་ནི་ལགས། ད་འཕྲུལ་རིག་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་ཁག་ཆེ་ཤོས་འདི་བརྡ་དོན་སྤྲོད་ལེན་འདི་ད་ཕར་ལུ་ང་བཅས་ར་གི་ད་རེས་ཀྱི་དུས་ནང་ལུ་ད་ཕར་བརྒྱུད་ལམ་གྱི་ཐོག་ལས་ལཱ་འབད་ཚུགསཔ་ཅིག་སྤྱོད་འཇུག་འབད་ཚུགསཔ་ཅིག་དེ་ལས་ཁག་ཆེ་ཤོས་འདི་ང་བཅས་མར་ལུ་ག་ཅི་འདུག་ཟེར་བ་ཅིན་ཞུན་དག་རྐྱབ་ཚུགསཔ་ཅིག་ང་བཅས་ར་གི་སྐད་སྒྲ་འཛིན་འབད་ཞིནམ་ད་ལུ་ཞུན་དག་འབད་ཚུགསཔ་ཅིག་དེ་ལས་སྐད་ཀྱི་དེ་ལས་པར་ཆས་འདི་ཚུ་ལག་ལེན་འཐབ་སྟེ་གིས་སྦེ་ཏེ་ང་བཅས་ར་གི་རྣམ་འགྱུར་སྟོན་ཏེ་གིས་སྦེ་འཁྲབ་སྟོན་དང་དེ་ལས་ང་བཅས་ར་གི་གློག་བརྙན་འདི་བཟོ་འདྲ་ཅིག་འབད་བ་ཅིན་འདི་ཚུ་ཁོང་ར་གིས་ར་འབད་ཚུགས་པའི་གི་ཏེ་བརྡ་དོན་འཕྲུལ་རིག་གུ་གཙོ་བོ་སྟོན་འོང་ཟེར་ཞུ་ནི་ལགས། དེ་ལས་ང་བཅས་ར་སྤྱིར་བཏང་དུས་རྒྱུན་གྱི་ལཱ་འབད་ཚུགས་པའི་གི་ཞིབ་འཚོལ་འབད་ཚུགས་པའི་གི་དེ་ལས་བརྒྱུད་ལམ་གྱི་ཐོག་ལས་ཞིབ་འཚོལ་འབད་ཚུགས་པའི་གི་བརྡ་དོན་འཕྲུལ་རིག་འདི་ཚུ་གུ་ཏེ་གཙོ་བོ་སྟོན་འོང་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ལགས། ད་ཆོས་སྲིད་འབད་རུང་དཔེ་ཁང་གསརཔ་ཅིག་བཙུགས་འབདཝ་ད་ལུ་ཞིབ་འཚོལ་རྣམ་པ་སྣ་ཚོགས་སྦེ་གནང་དགོ་པས་ཟེར། ཞིབ་འཚོལ་སྦོམ་སྦེ་གནང་དགོཔ་ཅིག་འདི་རྩ་གཞུང་ནང་ཨིན་པས་ལགས། ད་རྒྱལ་སྤྱི་ནང་ལས་ཕར་ལྟ་སྐོར་རེ་བྱོན་གཟིགས་སྐོར་རེ་བྱོན་འབདཝ་ད་རོགས་ནཱ་ལས་དཔེ་ལེན་བཏུབ་ལེ་ཤ་འོང་ཟེར། རང་གི་ཁ་ཐུག་ལས་རང་ནང་ལས་ཡོད་མི་གི་བཅུད་འདི་འདི་དེ་ར་སྟོན་པའི་གི་ཁར་ལུ་ཕྱི་ཁ་ལས་དཔེ་ལེན་ཏེ་གིས་སྦེ་ང་བཅས་ཀྱིས་འདི་རྒྱལ་སྤྱི་གི་གནས་ཚད་ནང་ར་འགྱོ་བཏུབ་ཅིག་བཟོ་དགོ་པས་ཟེར་གི་ཞིབ་འཚོལ་ལས་དེ་ནང་ལུ་བཅུད་ཅིག་བཏོན་ཏེ་གིས་སྦེ་ཡོད་ག་ཟེར་མི་ཅིག། ལགས་སོ་ལགས། ད་དེ་གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཅིག་ཨིན་པས། ཏེ་ད་ང་བཅས་ཁ་ཐུག་ལས་ཕྱི་ཁ་ལས་ཕར་གནམ་མེད་ས་མེད་རྒྱ་ཆེ་ཏོག་ཏོ་སྦེ་འདི་ཞིབ་འཚོལ་ཏེ་འབད་མ་འབད་ཟེར་ཞུ་ནི། ཏེ་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་འདི་རང་ལུགས་དང་མཐུནམ་ཅིག་རང་རོགས་དཔལ་ལྡན་འབྲུག་པའི་གི་ཏེ་ཆོས་དང་མཐུན་པའི་གི་ལམ་སྲོལ་ཅིག་ཧེ་མ་ཡང་གཞི་བཙུགས་དེ་སྦེ་ར་མཛད་ནུག། ནཱ་ལས་ཕར་འབད་རུང་ཡང་ད་ང་བཅས་ར་ཏེ་ང་བཅས་ར་མར་ལས་གཟིགས་སྡོད་མི་ཚུ་གིས་འབད་རུང་ཡང་ཏེ་ཐུགས་བཞེད་གནང་དོ་འོང་། ད་ང་བཅས་ར་གི་ལམ་ལུགས་སྲོལ་འདི་མེདཔ་བཏང་ནི་འདྲས་ཟེར། ང་བཅས་ཀྱི་ལམ་ལུགས་སྲོལ་འདི་ད་ཁ་གཡོག་འགྱོ་ནི་འདྲས་ཟེར་བའི་གི་ཐུགས་བཞེད་གནང་དོ་འོང་ལགས། ཏེ་རྩ་ལས་ར་མེན་ཟེར་ཞུ་ནི། ད་ཨ་ནི་ད་ལྟོ་གསལ་ནི་གོ་སྐབས་ཐོབ་པས། ང་བཅས་ཀྱིས་ག་ཨེམ་ཅིག་གིས་སླབ་པའི་བཀའ་འགྱུར་བསྟན་འགྱུར་ནང་བཞག་སྟེ་གིས་སྦེ་ཀ་ཁ་ག་ང་རོགས་ལུ་འཚོལ་མི་དགོ་ཟེར་མི་འདི་ཨིན་ལགས། ང་བཅས་ར་གི་ལམ་སྲོལ་འདི་གསང་སྔགས་ཟབ་མོའི་གི་ཆོས་ལས་མར་སྦེ་དར་འོང་སྟེ་འོངམ་ལས་བརྟེན་ཏེ་གིས་སྦེ་ཞིབ་འཚོལ་ག་ཅི་འབད་དགོ་རུང་ང་བཅས་ར་ནཱ་འདུག་ཟེར། ང་བཅས་ར་གི་ཏེ་ཟློས་གར་གྱི་བསྟན་བཅོས་ལེ་ཤ་འདུག། ང་བཅས་ར་གི་ཏེ་རྗེས་འཇུག་མཁས་པའི་གི་བསྟན་བཅོས་ལེ་ཤ་འདུག། ཏེ་སངས་རྒྱས་ཀྱི་བཀའ་དང་བསྟན་བཅོས་འདི་ཕར་བཞག། ང་བཅས་ར་ནཱ་ལུ་མ་ཚང་ཚངམ་སྦེ་འདུག་ཟེར། དང་པ་འདི་ཚུ་ར་ང་བཅས་ཀྱིས་ཞིབ་འཚོལ་ལེགས་ཤོམ་སྦེ་འབད་ཡི་ཟེར་ཞུ་ནི། གཉིས་པ་ཅིག་ད་དཔེ་རོགས་ལུ་མ་བལྟ་ག་ཟེར་བ་ཅིན་ཏེ་བྱ་བ་ཐམས་ཅད་ལད་མོ་ཨིན་ཟེར། དཔེ་འདི་རོགས་ལུ་བལྟ་དགོ་པས། ག་མཁསཔ་འདི་རོགས་ལུ་བལྟ་དགོ་པས། ཏེ་ང་བཅས་ཀྱིས་ཕྱི་ཁ་ལས་ཕར་ཏེ་ད་ང་བཅས་ར་གི་ལམ་སྲོལ་རྗེས་སོར་གྱི་ལས་རིམ་ལེ་ཤ་ཅིག་ནང་འབྲེལ་གཏོགས་འབད་ཡི་ལགས། དེ་བཟུམ་སྦེ་ང་བཅས་རྒྱལ་སྤྱི་གི་ཏེ་ཚོང་འབྲེལ་གྱི་ལས་རིམ་གྱི་ནང་ལེ་ཤ་བཅའ་མར་གཏོགས་ཅི་ལགས། ཏེ་ཨ་ནི་འདི་ཚུ་ནང་ལུ་ག་ཅི་འདུག་ཟེར་བ་ཅིན་གཙོ་བོ་ར་ད་རེས་ཀྱི་བརྡ་དོན་འཕྲུལ་རིག་ལས་བརྟེན་ཏེ་གིས་སྦེ་ང་བཅས་ར་གི་ལམ་སྲོལ་འདི་གསལ་སྟོན་འབད་ཚུགས་པའི་གི་ཏེ་རྩ་གཞུང་ག་ཅི་དགོ་པས་ག་ཟེར་མི་ཅིག་ང་བཅས་ལུ་དྲི་བ་ཨ་ནི་ཨ་རྟག་ར་ཨ་ནི་འོངམ་མས་ཟེར། གཞི་དེ་ལུ་བཞག་སྟེ་གིས་སྦེ་ཏེ་ང་བཅས་ན་ཧིང་འཕྲལ་ཁམས་ཅིག་ཁར་ན་ཧིང་གནམ་ལོ་2023ལུ་ཏེ་ང་བཅས་མར་རྒྱལ་ཁབ་ཀོ་རི་ཡ་ལུ་ཏེ་གོ་སྐབས་ཅིག་ཐོབ་སྦེ་དེ་ནང་ལུ་མར་གྱི་ཏེ་ལམ་སྲོལ་ལྟེ་བ་ནང་ལུ་ང་བཅས་ཀྱིས་ཉམས་མྱོང་བརྗེ་སོར་དང་ཏེ་དེ་ལས་ཁོང་དང་གཅིག་ཁར་ལུ་གྲོས་བསྟུན་འབད་ནི། ཁོང་དང་གཅིག་ཁར་ལུ་ཏེ་ཞལ་འཛོམས་ཚོགས་ཏེ་གིས་སྦེ་ཏེ་ཁོང་གི་ལམ་སྲོལ་བདག་འཛིན་འཐབ་ཐངས་ཀྱི་སྐོར་ལས་ཏེ་ང་བཅས་གོ་སྐབས་ཐོབ་ཅི་ཟེར་ཞུ་ནི། ཏེ་ཨ་ནི་ནང་ལུ་བལྟཝ་ད་ལུ་མང་ཤོས་ཅིག་ལམ་སྲོལ་འདི་ག་ཅི་གི་ཐོག་ལས་ད་རེས་གོང་འཕེལ་བཏང་དེས་ཟེར་བ་ཅིན་ཏེ་བརྡ་དོན་འཕྲུལ་རིག་འདི་ཨིན་པས་ལགས། བརྡ་དོན་འཕྲུལ་རིག་ལས་བརྟེན་ཏེ་གིས་སྦེ་སྔོན་མ་མར་ཀི་དེབ་ཀྱི་འོག་ལུ་ཨེབ་བཞག་པའི་གི་པར་སྦེ་ཨེབ་བཞག་མི་འདི་ཚུ་ད་རེས་བརྡ་དོན་འཕྲུལ་རིག་གི་ཐོག་ལས་མཐོང་ཐོས་བཟོ་སྟེ་གིས་སྦེ་དང་ཕུ་ཨ་ནི་སྦེ་འདུག་སྨ་རེ་ཟེར་མི་ཅིག་གསལ་སྟོན་འབད་ཚུགས་པས་ལགས། ཨ་ནི་ལུ་གཞི་བཞག་སྟེ་གིས་སྦེ་ད་རེས་ང་བཅས་བརྡ་དོན་འཕྲུལ་རིག་གི་ཏེ་ཆོས་ཚན་ཅིག་ལོགས་སུ་སྦེ་ར་ཏེ་རོགས་མཆོང་ས་རང་ཡང་མཆོང་དགོ་པས་མནོ་སྟེ་གིས་སྦེ་བཟོ་མི་འདི་དེ་ཨིན་ཟེར་ཞུ་ནི་ལགས། ཨ་ནི་ཚུ་ཁག་ཆེ་བ་ལས་བརྟེན་ཏེ་གིས་སྦེ་ང་བཅས་ཀྱི་རྩ་གཞུང་ནང་ལུ་ཡང་ཏེ་བཙུགས་ཏེ་ཡོད་ཟེར་དེ་སྦེ་ཞུ་ནི་སྦེ་ལགས། ལགས། ད་ལྟོ་གི་ནང་མཇུག་ཅིག་ད་འདི་ནང་ལུ་ད་རེས་ཡོདཔ་ཅིག་ལྟེ་བ་འདི་ནང་ལུ་སྦྱོང་བརྡར་པ་འབད་རུང་འདྲ་ཕྱག་ལཱ་གནང་མི་འབད་རུང་འདྲ་བརྒྱ་ལྷགཔ་ཅིག་འདུག་སྨོ་ལགས། དེ་ཚུ་སྦྱོང་བརྡར་འབད་མི་ཁོང་ར་ཐོན་འོང་ག་ཡང་ཅིན་སྦྱོང་བརྡར་འབད་མི་སོ་སོ་ཅིག་སྦྱོང་བརྡར་འབད་མི་གི་ཁྱད་ཚད་ཅིག་ག་དེ་སྦེ་ར་བཟོ་སྟེ་ཡོད་ག་ཟེར་མཇུག་ཅིག་ཨ་ནི་སྦེ་བཞག་དགོ་ནི་མས། ལགས་སོ་ལགས། ད་སྦྱོང་བརྡར་འབད་མི་གི་སློབ་སྟོན་པ་མེན་སྨོ་ལགས། མེན་ལགས། སྦྱོང་བརྡར་འབད་མི། ལགས་སོ། སྦྱོང་བརྡར་འབད་མི་ད་ག་ག་སྦྱོང་བརྡར་འབད་མི་འདི་ང་བཅས་ཀྱི་དམིགས་གཏད་འདི་ར་མ་འོངས་པ་ནང་ལུ་ང་བཅས་ར་ནཱ་ལྟེ་བའི་གི་འཁྲབ་གཞས་འབད་ཚུགས་པའི་གུ་ལུ་ནཱ་ལས་ཁ་ཐེབས་སྦེ་འགྱོ་མི་འདི་ཚུ་གིས་ཏེ་ང་བཅས་ར་གི་གཙུག་སྡེ་གཞན་མི་ནང་ལུ་ཕན་ཐོགས་ཚུགས་པའི་གི་དབང་ལུ་བཏང་སྟེ་གིས་སྦེ་ང་བཅས་ཁ་ཐུག་ལས་ད་ལྟོ་གནས་ཚད་འདི་ཏེ་སློབ་རིམ་12པ་མཐར་འཁྱོལ་མི་བཙུགས་ནི་སྦེ་དེ་སྦེ་ཐག་བཅད་དེ་ཡོད་ཟེར་ཞུ་ནི། ཏེ་དེ་སྦེ་འབད་དགོ་མི་འདི་ག་ཅི་སྨོ་ཟེར་བ་ཅིན་ཤེས་ཚད་ཅིག་དགོ་པས་ལགས། ཏེ་ཞིབ་འཚོལ་གྱི་ལཱ་ལེ་ཤ་འདུག། དེ་ལས་རྒྱལ་སྤྱི་གི་གནས་ཚད་ནང་ལུ་ཡང་ཏེ་གྲོས་བསྟུན་འབད་དགོ་པས། འབྲེལ་བ་འཐབ་དགོ་པས། ཏེ་དེ་ལས་ག་ཅི་ར་འབད་རུང་ཏེ་ཞིབ་འཚོལ་འབད་ཚུགས་པའི་གི་མི་ཅིག་ཏེ་སྒྲིང་སྒྲིང་ཅིག་དེ་ལས་ལོ་ན་ཚོད་འབད་རུང་སྨིན་པ་ཅིག་ཡོད་པ་ཅིན་ཏེ་ང་བཅས་ར་གི་ལམ་སྲོལ་ལུ་བརྩི་མཐོང་ཡང་མི་འདྲ་ཟེར་ཞུཝ་ད་ལུ་ཏེ་ང་བཅས་ཀྱི་མི་ལེགས་ཤོམ་ཅིག་ཕར་ལས་མཐར་འཁྱོལ་བའི་སྒང་ལས་ལོ་ལས་ཅིག་རུང་ཤེས་ཚད་ལས་ཅིག་རུང་ཉམས་མྱོང་ལས་ཅིག་རུང་མནོ་བསམ་བཏང་ཐངས་ལས་ཅིག་རུང་མི་འཇོན་ཐང་ཅན་ཅིག་བཟོ་ནི་གི་དོན་ལུ་ཏེ་ང་བཅས་ཀྱི་སློབ་རིམ་12པ་མཐར་འཁྱོལ་མི་བཙུགས་ནི་གི་ཏེ་ད་ལྟོ་དམིགས་གཏད་བསྐྱེད་དེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ལྟོ་ཨ་ནེམ་ཅིག་གིས་སྦེ་བཞག་སྦེ་གནས་ཚུལ་གྱི་དུས་ཚོད་དུམ་གྲ་ཅིག་ལེན་པའི་ཞོར་ད་མ་གནས་ཚུལ་མཇུག་བསྡུ་ད་འཕྲོ་མཐུད་དེ་སྦེ་དྲི་ལན་གྱི་གོ་སྐབས་ཕུལ་དགོ་ནི་མས་ཟེར། ད་ལྟོ་བཟུམ་ཅིག་འབད་བ་ཅིན་འདི་ག་ཅི་སྦེ་བཙུགས་དགོཔ་ཨིན་ན་ག་དེ་སྦེ་བཙུགས་ནི་ཨིན་ན་འདི་ཚུ་གི་ལོ་རྒྱུས་ཚུ་ང་བཅས་ཀྱིས་ནཱ་གྲོས་བསྡུར་འབད་དེ་གིས་སྦེ་ཕུལ་ཡི་ཟེར། ད་མ་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་ཨིནམ་འདྲཝ་ཅིག་འབད་བ་ཅིན་འདི་ནང་ལུ་སྦྱོང་བརྡར་པ་འདི་ཚུ་སློབ་རིམ་12པ་མཇུག་བསྡུ་མི་བཙུགས་ནི་ཨིན་པས། འདི་ཚུ་དང་འཁྲིལ་འཁྲིལ་བའི་གི་སློབ་སྟོན་པ་འདི་ཚུ་ག་དེ་སྦེ་འོང་ནི་ཨིན་ན། དེ་སྦྱོང་བརྡར་འདི་མཇུག་བསྡུ་ཞིནམ་ལས་དེ་ལས་བརྟེན་པའི་གི་གོ་སྐབས་འདི་ཚུ་ག་དེ་སྦེ་ཐོབ་ནི་ཨིན་ན་གི་ལོ་རྒྱུས་ཚུ་གུ་གཞི་བཟུང་སྟེ་གིས་སྦེ་དྲི་ལན་འབད་དེ་གིས་སྦེ་ཕུལ་འོང་། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164། དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གསར་སྤང་ལུང་ཕྱོགས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གི་བར་ན་ཡོད་པའི་ས་གནས་བོགསི་ཀཊ་ལུ་སྤྱི་ཟླ་བདུན་པའི་སྤྱི་ཚེས་18ལས་24ཚུན་ལམ་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གསར་གཏོད་གཙོ་འཛིན་འགོ་དཔོན་ཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་པའི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.bt གི་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་29ཕྱི་རུ་ཆུ་ཚོད་4འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་4_33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཝ་སློབ་དཔོན། ཨ་ནི་ཇུས་འདི་བཞེས་པ་ཅིན་རང་གིས་རང་དལ་སུ་སུ་དཀའཝ་སྤྱད་དགོཔ་མེད་པ་ཏེ། དེ་འདི་ཤོབ་འོང་ལགས། ང་གིས་འདི་བདེན་འཛིན་མི་ཚུགས་པས་ལགས། དེ་གི་ཐད་ཁར་ལྷོདཔ་ད་འདི་ཁྱོད་ར་དོགས་པ་ར་ཟ་མི་དགོ། ཨ་ནི་ཇུས་འདི་བཞེས་པ་ཅིན་ཁ་ཞིམ་པ་ལུ་གཟུགས་ཁར་ཕནམ་ལུ་བཅུད་ཟེར་བཅུད་ཡོད། སློབ་དཔོན་ཁྱོད་ར་ཟ་བཞེས་ལྟ་ཤིག། པ་ཇུས་འདི་གིས་འདི་ངེའི་ཏི་རུ་བརླག་པའི་གཞི་ཅིག་འོང་སློབ་དཔོན། དེ་འབདཝ་ད་སློབ་དཔོན་དེ་འབདན་སོ་སོ་ཅིག་ར་བཞེས་དོ་མས་མས་ལགས། ང་དོགས་པ་ཡོད་མས་ལགས། སློབ་དཔོན། ཁོ་གིས་སླབ་མི་འདི་བདེན། ཨ་ནི་བྷུ་ཊཱན་ཨེག་རོ་གི་ཇུས་འདི་ཁ་ལུ་དྲོ་ཞིམ་པའི་ཁར་ལུ་རང་བཞིན་གྱི་ཐིང་ཀི་ཅིག་ཨིནམ་ལས་གཟུགས་ཁམས་ལུ་ཐེ་ཤོས་ཅིག་ཨིན། དེ་མ་ཚད་ཨ་ནི་ཇུས་འདི་གྲུབ་པའི་གི་ཐིང་ཀི་ངོ་མ་ཅིག་ཨིན། ལུས་སྦྱོང་རྐྱངམ་ཅིག་མེན་པར་བྷུ་ཊཱན་ཨེག་རོ་གིས་བཟོ་སྐྲུན་འབད་མི་ཇུས་འདི་བཞེས་པ་ཅིན་ང་བཅས་ར་གཟུགས་ཁམས་བདེ་ཏོག་ཏོ་སྦེ་བཞུགས་ཚུགས་ལགས། ང་ཡང་འདི་ར་འཐུང་སྦེ་ལུས་སྦྱོང་འབདཝ་ཨིན་ཏེ་ལགས། པ་པ་པ་པ། དེ་མི་བྲོ་བས། བྲོ་ནམ་ཅིག་ད་ལེ་མོ། Royal Bhutan Agro, natural, healthy and tasty. ཨེར་ཊི་ཊེ་ཝལ་གྱིས་སྤྱི་ཟླ་བརྒྱད་པའི་སྤྱི་ཚེས་21ལས་ཏི་རུ་དངུལ་ཀྲམ་58,000སྦེ་ནེ་པཱལ་གྱི་གནས་ཆེན་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་དེ་ལས་ཀླུ་མོ་གངས་སྐྱེས་མཚོ་ནང་ལུ་གནས་སྐོར་འཁྱིད་ནི་ཟེར་མས། མཇལ་འདོད་ཡོད་མི་ཚུ་གིས་77370793དང་77221936གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་དང་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ལྷ་ས་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་མའུན་ཊེན་ཀའི་ལཱཤ་ལུ་འཁྱིད་མི་སྦས་ཁ་ཤེས་མི་དང་དེ་ལས་རྒྱ་ནག་རི་བོ་རྩེ་ལྔ་ལུ་རྒྱ་མི་གི་ཁ་སྐད་ཤེས་མི་གི་ཉིན་གྲངས་16གི་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་སྐབས་བཟའ་འཐུང་དང་སྡོད་གནས་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བར་འགྱོ་ནི་སྦེ། ལྟ་བར། ཡ་ཨ་ཙི་འགྱོ་ན་མས་ཨ་ཙི་ཅིག། ཡ་ང་ལྟ་བར་ཨིན་ས་ད་ནཱ་ལྷོད་སོ་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོ་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅོག་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཡན་སོ་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐྱེལ་གནང་ད་བཏུབ་ག། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཅི་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཚེ་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱ་གར་གྱི་དྲུང་འཚོ་ཅིག་གིས་མཁལ་རྡོག་གི་ནདཔ་ཚུ་ལུ་བརྟག་དཔྱད་འབད་ནིའི་ལས་རིམ་འདི་ནདཔ་ཚུ་ལུ་ ལཱ་ཁག་འབད་དེ་རྒྱ་གར་ལུ་འགྱོ་མ་དགོ་པར་རྒྱལ་ཁབ་ནང་ལུ་ར་བརྟག་དཔྱད་འབད་ཚུགས་ཏེ་ཡོདཔ་ཨིན་མས། ཐིམ་ཕུག་ཀ་ཇ་ཁྲོམ་ཉམས་བཅོས་འབད་དེ་ཡོད་མི་དེ་ད་རེས་བློན་ཆེན་ཚེ་རིང་སྟོབས་རྒྱས་ཀྱིས་སྒོ་འབྱེད་མཛད་གནང་ཡི། ལྡོག་ཕྱོགས་ཚོགས་པ་གིས་གཞུང་ལུ་ལོ་ལྔ་འཆར་གཞི་13པའི་ནང་ཀུ་རི་གོང་རི་ལས་ཤེལ་རི་ཆུ་ཚུན་གྱི་འཕྲང་ལམ་ཅིག་སེལ་གནང་དགོ་པའི་ཞུ་བ་འབདཝ་ཨིན་མས། ད་གནས་ཚུལ་ཁ་གསལ། འབྲུག་མཁས་མཆོག་གཞི་ཚོགས་ཀྱིས་རྒྱལ་ཡོངས་གསོ་བའི་ཞབས་ཏོག་དང་གཅིག་ཁར་མཁས་མཆོག་དང་འབྲེལ་བའི་གསོ་བའི་ཞབས་ཏོག་གི་ལས་རིམ་ཅིག་བྱིན་ནུག། ཏེ་དེ་ཡང་རྒྱ་གར་གྱི་དྲུང་འཚོ་ཅིག་གིས་མཁས་མཆོག་གིས་ནདཔ་ཚུ་ལུ་བརྟག་དཔྱད་འབད་མི་དེ་གིས་ནདཔ་ཚུ་ལཱ་ཁག་སྦེ་རྒྱ་གར་ལུ་འགྱོ་མ་དགོ་པར་ཏེ་ནཱ་ལུ་ར་བརྟག་དཔྱད་འབད་ཚུགས་ཏེ་ཡོདཔ་ཨིན་མས། ཏེ་གསོ་བའི་བརྟག་དཔྱད་ཀྱི་ལས་རིམ་དེ་ཡང་ད་རེས་མཇུག་བསྡུ་ཡོདཔ་ཨིན་མས། དྲུང་འཚོ་ཝེ་ར་སོ་མི་ཏ་མིལ་ལ་ར་སི་གིས་ཝེ་ལོར་ལུ་ཡོད་པའི་ཀྲིས་ཅན་མེ་ཌི་ཀལ་ཀོ་ལེཇ་གི་མཁས་མཆོག་ལས་ཁུངས་ནང་འགོ་འཛིན་སྦེ་ལཱ་འབད་དོ་ཡོདཔ་ཨིན་མས། ད་རུང་མོ་གིས་མཁས་མཆོག་དང་འབྲེལ་བའི་ནད་གཞི་བརྟག་དཔྱད་དང་སྨན་བཅོས་ཚུ་ཡང་འབད་དོ་ཡོདཔ་ཨིན་མས། ཏེ་ད་རེས་མོ་ར་ལཱ་གཡོག་འདི་ནང་ལས་དགོངསམ་ཞུ་སྟེ་འབད་རུང་དེ་བཟུམ་གྱི་ཞབས་ཏོག་ཚུ་བྱིན་ཏེ་ར་ཡོདཔ་ད་མོ་གིས་འབྲུག་ལུ་མཁས་མཆོག་དང་འབྲེལ་བའི་གསོ་བའི་སྨན་བཅོས་ཞབས་ཏོག་ཚུ་སྤྱི་ལོ་2007ལས་ར་རིན་མེད་སྟོང་པ་སྦེ་བྱིན་ནི་འགོ་བཙུགས་ནུག། Many patients ང་གིས་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཚོད་འབདཝ་ད་ཉིནམ་རེ་ནང་ནདཔ་50དེ་རེ་བརྟག་དཔྱད་འབད་དོ། ཏེ་ང་གིས་གསོ་བའི་བརྟག་དཔྱད་ཀྱི་ལས་རིམ་འདི་མཇུག་བསྡུ་བའི་ཤུལ་ལུ་འབྲུག་རྒྱལ་ཁབ་ཀྱི་ས་གོ་ཚུ་ནང་ལས་ཕར་བཤལ་བར་འགྱོ་དོ། སྤྱི་ལོ་2007ལས་སྤྱི་ལོ་2019ཚུན་ང་གིས་འབྲུག་རྒྱལ་ཁབ་ནང་ལོ་གཅིག་ར་མ་ཆད་པར་འོང་ཡི། ཨིན་རུང་ནད་ཡམས་ཐོན་པའི་ཤུལ་ལུ་འོང་མ་ཚུགས། Because of that, I was not able to come. ཏེ་འབྲུག་མཁས་མཆོག་གཞི་ཚོགས་ཀྱིས་སླབ་མི་ནང་བརྟག་དཔྱད་ཀྱི་ལས་རིམ་འདི་ཡང་མཁས་མཆོག་གིས་ནདཔ་ཚུ་ལུ་གསོ་བའི་བརྟག་དཔྱད་ལེགས་ཤོམ་སྦེ་བྱིན་ནི་གི་དོན་ལུ་འགོ་འདྲེན་འཐབ་ཅི་ཟེར་ཨིན་མས། ནདཔ་ཅིག་འགྱོཝ་ད་100000དེ་ཅིག་ཏེ་འགྱོ་ར་བྱུང་ལགས། ད་ཨ་ནི་འབདཝ་ད་ལུ་ཏེ་མ་དངུལ་ཏེ་ནདཔ་140དེ་ཅིག་འདི་ནང་ལུ་འབུམ་རེ་རེ་བཏང་ད་པ་ཅིན་གནམ་མེད་ས་མེད་ཟད་འགྲོ་འགྱོཝ་མས་ཟེར་ཞུ་ནི། ད་ཨ་ནི་འབདཝ་ད་ཉེན་སྲུང་གི་ནང་ཡང་ཉེན་ཁ་འདུག་ལགས། ད་གཉིས་པ་འདི་ང་བཅས་གཞུང་དང་གཅིག་ཁར་མཁས་མཆོག་གཞི་ཚོགས་ཟེར་མི་འདི་ལེགས་སོ་ཅིག་ཏེ་གཅིག་ཁར་སྦེ་ལཱ་འབད་བ་ཅིན་ཏེ་མི་སེར་གཅིག་ལུ་ཕན་ཐོགས་པས་ཟེར། ཏེ་མཁས་མཆོག་གི་བརྟག་དཔྱད་ལས་རིམ་འདི་མོང་སྒར་ལུང་ཕྱོགས་གཙོ་བསྟེན་སྨན་ཁང་ནང་ཉིནམ་གསུམ་གྱི་རིང་ད་རེས་འགོ་དང་པ་འགོ་འདྲེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ལགས་སོ། ད་གནད་དོན་འདི་གི་དོན་ལུ་ཏེ་ཁ་གསལ་སྦེ་མཁྱེན་ནི་གི་དོན་ལུ་འབྲུག་མཁས་མཆོག་གཞི་ཚོགས་ཏེ་གཞི་བཙུགས་འབད་མི་བཀྲ་ཤིས་རྣམ་རྒྱལ་དང་གཅིག་ཁར་དྲི་ལན་འབད་དེ་ཕུལ་གེ་ལགས། ལགས་སོ། ད་དང་པ་ར་ཨ་ནི་ཅིག་ཞུ་དགོ་པས་ལགས། ད་ང་བཅས་ར་ནཱ་རྒྱལ་ཁབ་ནང་ལུ་ད་མཁས་མཆོག་གི་ཁྱད་ཆོས་ཡོད་དེ་འབད་ཟེར་རུང་ད་དམིགས་བསལ་གྱིས་སྦེ་ད་ད་རེས་ཀྱི་ལས་འདི་བརྟག་དཔྱད་ལས་རིམ་འདི་ནང་ལུ་ཏེ་རྒྱ་གར་ལས་དྲུང་འཚོ་ཅིག་ག་ཅི་སྦེ་འབོ་འབོཝ་ཨིན་ན་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལུ་ལགས། ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ད་མཁས་མཆོག་གི་ཁྱད་ཆོས་ཌོག་ཊར་མི་འགྱུར་ཟེར་ཡོད་པས་ལགས། ལགས། དང་པ་འདི་ར་ཁོང་ཨིན་མས་ལགས། ད་ཨ་ནི་འབདཝ་ཨིན་དེ་གིས་འབད་དེ་འབད་རུང་ང་བཅས་ཏེ་ད་མི་རློབས་ལུ་བལྟ་བ་ཅིན་ད་མཁས་མཆོག་གི་ན་ཚ་ཐོབ་མི་ད་མཁས་མཆོག་བཙུགས་མི་གྱངས་ཁ་འབད་བ་ཅིན་ད་ལྟོ་160དེ་ཅིག་འདུག་ལགས། ལགས། དེ་བཟུམ་སྦེ་མཁས་མཆོག་ད་ལྟོ་ཌའི་ཡ་ལི་སིས་ཟེར་ཁྲག་སེལ་འབད་མི་མི་ངོམ་འབད་བ་ཅིན་3092དེ་ཅིག་འདུག་ལགས། ད་ཨ་ནི་འབདཝ་ད་ལུ་ཡང་ད་གཅིག་འདི་ག་ཅི་འདུག་ཟེར་བ་ཅིན་མི་རློབས་དང་དེ་ལས་དྲུང་འཚོ་གི་བར་ན་གི་ཁྱད་པར། ཏེ་སོ་སོ་འདི་ག་ཅི་སྨོ་ཟེར་བ་ཅིན་ད་མཁས་མཆོག་ཚབ་མ་བཙུགས་མི་མང་ཤོས་ཅིག་ར་ཝེ་ལོར་འགྱོཝ་མས་ལགས། ལགས། ཏེ་ད་ང་ར་ཡང་ཧེ་མ་ཝེ་ལོར་ལུ་ཊེན་སི་པི་ལེནཊ་འབད་མི་ཨིན་ལགས། མཁས་མཆོག་ཚབ་མ་བཙུགས་བཙུགས། ཏེ་ཨ་ནི་འབདཝ་ད་ལུ་ད་མ་གི་དྲུང་འཚོ་དང་གཅིག་ཁར་འབྲེལ་བ་འཐབ་ད་ལུ་སེམས་ར་མ་རུང་ཅིག་འོངམ་མས་ལགས་ང་བཅས། ཏེ་ཨ་ནི་འབདཝ་ད་ལུ་ད་མི་ངོམ་ནཱ་ལས་མཁས་མཆོག་བཙུགས་ཚར་མི་ཚུ་མར་འགྱོ་བ་འདི་ཏེ་དྲུང་འཚོ་ཅིག་ནཱ་འབོ་ཚུགས་པ་ཅིན་ཟེར་མནོ་སྦེ་སྦེ་དེ་ཡང་ཏེ་ནེ་ཤ་ནཱལ་མེ་ཌི་ཀལ་སར་བི་སེས་ཀྱིས་རུང་ཏེ་ངོས་ལེན་འབད་དེ་གིས་སྦེ་བཏུབ་ཟེར་སླབ་ནི་དེ་གིས་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ཟེར་ཞུ་ནི། ལགས། ད་དེ་དང་གཅིག་ཁར་སྦེ་ད་ང་བཅས་ར་སྤྱིར་བཏང་གི་ཨ་ནི་སྦེ་གནས་སྟངས་ཅིག་གནས་ཚད་ཅིག་བལྟ་འབདཝ་ད་ལུ་ང་བཅས་རྒྱལ་ཁབ་ནང་ལུ་ད་མཁས་མཆོག་དང་འབྲེལ་བའི་གི་ནདཔ་ཀྱི་གནས་ཚད་འདི་ག་དེ་སྦེ་ཡོད་ག་ཨ་ནི་ཅིག་གསུངས་ཏེ་བཀའ་དྲིན་བསྐྱང་གནང་ལགས། ད་སྤྱིར་བཏང་འབད་བ་ཅིན་ད་ང་བཅས་འབྲུག་རྒྱལ་ཁབ་ནང་ལུ་མཁས་མཆོག་གི་ན་ཚ་ཐོབ་མི་གྱངས་ཁ་འདི་ཏེ་གནམ་མེད་ས་མེད་ཡར་སོ་ཅི་ཟེར་ཞུ་ནི་ལགས། ལགས། ད་ཨ་ནི་འདི་མཁས་མཆོག་གཞི་ཚོགས་ལུ་རྐྱངམ་ཅིག་མེན། ཏེ་མར་ད་གསོ་བའི་གི་ཕྱག་ལཱ་གནང་མི་ཚུ་རྐྱངམ་ཅིག་གི་དོན་ལུ་མེན་པས། འབྲུག་རྒྱལ་ཁབ་ལུ་ར་ཚ་གྱང་གནམ་མེད་ས་མེད་སྦོམ་སྦེ་ལང་ནི་གི་དུས་ཚོད་ཁར་རན་ཅི་ལགས། ག་ཅི་ཟེར་བ་ཅིན་ད་ནད་གཞི་མ་བུ་ཡི་གི་ནད་གཞི་ཟེར་ད་སྨོ་ལགས། ཁྲག་ཤུགས་ལུ་གོ་རམས་ན་ཚ་ད་ཨ་ནི་དྲུང་འཚོ་མཁས་མཆོག་གིས་གསུངས་མས་ལགས། ཨ་ནི་འདི་ཚུ་གི་ཏེ་ཨ་ནི་གི་སྦེ་ཞོར་ལས་སྦེ་མཁས་མཆོག་ན་ཚ་ཐོབ་ཡི་ཟེར། ད་ཨ་ནི་འབདཝ་ད་གྱངས་ཁ་ཡར་སེང་འགྱོ་སྟེ་རྒྱལ་ཁབ་ལུ་ར་ཚ་གྱང་སྦོམ་ཅིག་ལངམ་ཨིན་པས་ཟེར་ཏེ་ང་བཅས་མནོ་ཡི་ལགས། ད་གནས་སྟངས་འདི་ཨ་ནི་སྦེ་ཡོད་པས་ལགས། མཁས་མཆོག་མེདཔ་འགྱོ་མི་གྱངས་ཁ་ཡར་སེང་འགྱོ། ད་ཌའི་ཡ་ལི་སིས་ཟེར་ཁྲག་སེལ་འབད་མི་གི་ད་ཨ་ནི་ནང་ལུ་ད་ཚད་སྦེ་ཡོད་ནི་དེ་གིས་ད་ཨ་ནི་བལྟ་མ་བཏུབ་ད་ལུ་དེ་ལས་ནདཔ་འདི་ཚུ་ལུ་ཏེ་གནམ་མེད་ས་མེད་དཀའཝ་སྤྱད་ནི་གི་ཉེན་ཁ་དེ་སྦེ་ཡང་འདུག་ཟེར་ཞུ་ནི་ལགས། ད་ཅི་འདི་ང་བཅས་ད་ལྟོ་ཚུན་ཚོད་ཀྱི་ད་གནས་སྟངས་མང་ཤོས་ཅིག་ར་ད་མར་ལས་མར་ཏེ་རྒྱ་གར་ད་རྒྱ་གར་རྒྱལ་ཁབ་ནང་ལས་མར་ལས་ར་ཏེ་སྨན་བཅོས་འབད་བར་འགྱོ་དགོ་མི་འདི་ད་ཡོདཔ་ཅིག་ཏེ་མཁས་མཆོག་གི་ནད་གཞི་འདི་ཧ་ལམ་བྱ་ཐལ་སོང་བའི་གི་ལོ་རྒྱུས་ཨིན་པས་པ་ལགས། ད་ད་ལྟོ་ཚུན་ཚོད་ནཱ་བུ་གིས་ཨ་ནི་སྦེ་གཟིགས་འབདཝ་ད་ལུ་ད་ནད་གཞི་འདི་ཨ་ནི་སྦེ་བྱ་ཐལ་དགོ་མི་འདི་གནད་དོན་ག་ཅི་ལས་བརྟེན་ཏེ་གིས་སྦེ་ཏེ་ཨ་ནི་སྦེ་ཐལ་དགོཔ་ཡར་སོངམ་ཨིན་ན་ལགས། མ་པ་འདི་ད་གསོ་བའི་གི་ཁྱད་ཆོས་འདི་རང་མེན་སྨོ་ལགས། ལགས། ཏེ་ཨ་ནི་འབད་དེ་འབད་རུང་ར་ང་བཅས་ཅིག་ཁར་ད་ལྟོ་ལཱ་འབད་དེ་ ཏེ་ཌོག་ཊར་རུ་ཌོག་ཊར་མི་འགྱུར་ཟེར་མཁས་མཆོག་ཡོད་མི་གིས་ཁོང་གཅིག་ཁར་དྲི་བ་འཐབ་ལྟཝ་ད་ལུ་ད་ནད་གཞི་འདི་ད་གཅིག་འདི་མཁལ་རྡོག་གི་ན་ཚ་འདི་ཁུ་སིམ་སིམ་གྱི་ན་ཚ་ཨིན་ཟེར་དེ་སྦེ་གསུངམ་མས་པ་ལགས། ད་ཨ་ནི་འབདཝ་ད་ལུ་མཁལ་རྡོག་ན་ཚ་འདི་ཁུ་སིམ་སིམ་སྦེ་ཏེ་ང་བཅས་མི་སེར་ཆ་ཁྱབ་ཀྱིས་ཕར་གསོ་བའི་གི་ཞབས་ཏོག་ཏེ་ཕྲན་ཆུང་ར་ཏེ་མ་འགྱོ་ད་ཨ་ཙི་མ་འབད་འབད་བ་ཅིན་ནད་གཞི་འདི་ཁུ་སིམ་སིམ་འབད་ནི་འདི་གིས་ཏེ་མཁལ་རྡོག་མེདཔ་འགྱོ་དོ་ཅང་ཅིག་ཤེས་པས་པ་ལགས། རྟགས་མཚན་སྟོན་པའི་སྒང་ལས་ད་རྟགས་མཚན་རྐངམ་སྦོ་ནི་དང་ཨ་ནི་གདོང་སྦོ་ནི་ལོ་ལེ་ཤ་འདུག་ལགས། ད་ཨ་ནི་ཚུ་ཐོན་པའི་སྒང་ལས་ཏེ་ཕྱི་ར་ཕྱི་པས་ཟེར། སོ་ཨ་ནི་འབད་བའི་སྒང་ལས་ད་ལྟོ་ད་ལྟ་བ་ཅིན་ད་ང་བཅས་གུ་ཝ་ཧ་ཊི་ནང་ཤུགས་བཏོན་དགོཔ་གི་འདི་གནམ་མེད་ས་མེད་ཁག་ཆེ་ཟེར་ད་ཚུན་ཚོད་འབད་དེ་ར་ཡོད། ད་ཨ་ནི་འབདཝ་ད་མི་སྡེ་ལེགས་སོ་ཅིག་འབད་ནི་འདི་གིས་ལགས་འབྲུག་མཁལ་རྡོག་གཞི་ཚོགས་འདི་ད་ཨ་ནི་འབད་བའི་སྒང་ལས་གཞུང་དང་གཅིག་ཁར་ལཱ་འབད་དེ་གིས་སྦེ་ང་བཅས་ཀྱིས་ཨ་ནི་ནད་གཞི་འདི་ཏེ་འགོ་དང་འགོ་ལས་ར་བཀག་ཚུགས་ནི་གི་གོ་སྐབས་སྦོམ་སྦེ་བྱུངམ་མས་ཟེར་ཞུ་ནི། ད་གོ་བ་བརྡ་སྤྲོད་ཀྱི་ཐད་ཁར་ལྷོདཔ་ད་ད་ཨ་ནི་འདི་ཧ་གོ་མ་གོ་ད་ཧེ་མ་དང་དེ་སྒང་དང་ད་ལྟོ་གི་བར་ན་ལུ་ད་གོ་བ་བརྡ་སྤྲོད་འདི་ཚུ་སྤེལ་རུང་ད་ལ་ལུ་ཅིག་གིས་ཧ་མ་གོ་བར་ལུས་ལུསཔ་འདྲཝ། ཡང་ཅིན་ཏེ་ད་གོ་བ་བརྡ་སྤྲོད་འདི་ཕར་ལྷོད་དེ་འབད་སོང་རུང་མི་གིས་སྣང་མེད་བཅུག་བཞག་བཞག་པའི་གི་གནས་སྟངས་འདྲཝ་ཨ་ནི་བཟུམ་རེ་འདུག་ག་ལགས་ང་བཅས་ར་རྒྱལ་ཁབ་ནང་། ད་ཨ་ནི་གི་ཐད་ཁར་ལྷོདཔ་ད་ལུ་འདི་ད་ལྟོ་ཚུན་ཚོད་མ་པ་ང་བཅས་ཀྱིས་ཨ་ནི་མཇལཝ་ད་ལུ་ཏེ་མི་སེར་ཆ་ཁྱབ་ཀྱིས་སེམས་མེད་ཟེར་ཞུ་ནི་ལགས། ད་གོ་བ་བརྡ་སྤྲོད་རེ་སྤེལ་བར་འགྱོ་ང་བཅས་ཀྱིས་ས་གོ་ཅིག་ནང་འགྱོ་ཞིནམ་ལས་ཏེ་དོ་རུང་ང་བཅས་འགྱོ་ནི་ཡོད་ལགས། ད་ཨ་ནི་འབདཝ་ད་ལུ་ཁོང་གིས་ཤེས་ར་ཤེས་པས་ལགས། ཚྭ་མངམ་བཟའ་ནི་མི་འོང་ཟེར། ཁྲག་ཤུགས་ཡོད་གུ་རམ་ན་ཚ་ཡོད་ཁོང་གིས་བཟའ་བཏུབ་དང་མ་བཏུབ་ཀྱི་ཁྱད་པར། ཏེ་སྨན་འབད་བ་ཅིན་དུས་ཚོད་ཁར་བཟའ་དགོ་པའི་གི་ད་ཨ་ནི་ཚུ་ཤེས་པས་ལགས། དེ་འབད་དེ་འབད་རུང་ར་ད་འབད་བཞག་བཅའ་བཞག་གི་ཐད་ཁར་ད་ཨ་ཙི་ཙི་འཐུས་ཤོར་མས་ཟེར་ཞུ་ནི་ལགས། ཏེ་ད་དཔེ་འབད་བ་ཅིན་ལོ་གཅིག་ནང་ལོ་གསར་ཚར་གཉིས་དེ་ཅིག་མས་ལགས། ཏེ་ཁྲུས་ཕབ་ཚར་གཅིག་མས། ད་ཨིན་གཞན་མི་གི་སྨོ་ལགས་ད་འདུག་ལགས་ཨ་ནི་སྦེ། ད་ཨ་ནི་འབདཝ་ད་སྟབས་མ་བདེཝ་འདི་ག་ཅི་འདུག་ཟེར་ཚར་གཉིས་མི་ཚེ་གཅིག་ནང་ཚར་གཅིག་མས། མེན་ལོ་གཅིག་ནང་ཚར་གཅིག་མས་ཟེར་བ་ཅིན་ཁ་ཤོར་མས་ལགས། ད་ཨ་ནི་འབདཝ་ད་ལུ་འབད་བཞག་བཅའ་བཞག་གི་ཐད་ཁར་འབདཝ་ད་གནམ་མེད་ས་མེད་གདོང་ལེན་སྦོམ་སྦེ་འདུག་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ལགས་གཞན་མི་གནས་ཚུལ་འདི་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ་ལགས། ཐིམ་ཕུག་ཚོད་བསྲེ་ཁྲོམ་ཁར་ཧེ་མའི་རྒྱ་ཁོག་སོ་ནམ་ཚོང་ཁྲོམ་འདི་ད་རེས་བཀའ་རྒྱ་ཁྲོམ་སྦེ་ཉམས་བཅོས་འབད་ཡོད་མི་ལུ་ཏེ་ཚོད་བསྲེ་བཙོང་མི་ཚུ་སེམས་དགའ་སྟེ་འདུག། ཏེ་བཀའ་རྒྱ་ཁྲོམ་འདི་ཡང་ད་རེས་བློན་ཆེན་ཚེ་རིང་སྟོབས་རྒྱས་ཀྱིས་སྒོ་འབྱེད་མཛད་གནང་ཡི། ཏེ་ཚོད་བསྲེ་བཙོང་སའི་གི་ས་གོ་ཉམས་བཅོས་འབད་མི་ལས་འགུལ་འགོ་དཔོན་ཚུ་དང་འཁྲིལ་བ་ཅིན་ཏེ་ཚོང་ཁྲོམ་འདི་ཏེ་ད་རེས་ནངས་པ་གི་གནས་སྐབས་ཚུ་བསྟུན་ཏེ་རང་ལུགས་དང་མཐུནམ་སྦེ་བཟོ་ཡི་ཟེར་ཨིན་མས། བཀའ་རྒྱ་ཁྲོམ་གསརཔ་འདི་ཐིམ་ཕུག་ཁྲོམ་གྱི་སྦུག་ལུ་གཞི་རྟེན་མཐུན་རྐྱེན་ཚུ་མ་བཏུབ་བཏུབ་སྦེ་བཙུགས་ཏེ་བཟོ་ཡོདཔ་ཨིན་མས། ཏེ་ཚོད་བསྲེ་བཙོང་སའི་ས་གོ་ཉམས་བཅོས་ཀྱི་ལཱ་ཚུ་ཡང་རིག་རྩལ་ཡོད་མི་ལས་མི་35དང་གཅིག་ཁར་བདེ་སྲུངཔ་215དེ་ཅིག་གིས་འབད་ཡོདཔ་ཨིན་མས། ལས་འགུལ་གྱི་ལཱ་འདི་ཡང་སྤྱི་ལོ་2022སྤྱི་ཟླ་8པའི་ནང་ལས་གཞི་རྟེན་མཁོ་ཆས་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་འབད་དེ་གཞིས་ཆགས་ལས་ཁུངས་ཀྱིས་ཉམས་བཅོས་འབད་ནི་འགོ་བཙུགས་ནུག། ཏེ་ཚོད་བསྲེ་ཁྲོམ་སྒོ་འབྱེད་ཀྱི་སྐབས་ལུ་བློན་ཆེན་གྱིས་བཀའ་རྒྱ་ཁྲོམ་འདི་མི་དབང་མངའ་བདག་རིན་པོ་ཆེ་གིས་མི་སེར་ཚུ་ལུ་གསོལ་རས་སྦེ་གནང་གནངམ་ཅིག་འབདཝ་ལས་ཁག་ཆེ་ཏོག་ཏོ་ཅིག་ཨིནམ་སྦེ་གསུངས་ཡི། ད་ང་བཅས་ར་གི་ནཱ་དམ་ཅིག་ཚོད་བསྲེ་བཙོང་མི་ཚུ་ལུ་ཏེ་གསོལ་རས་སྦོམ་ཨིན་མས། ད་ཁོང་ཆ་ཁྱབ་ཐལཝ་དང་ཉིམ་དམ་བི་ནང་ལུ་ཏེ་ལཱ་འབད་མི་དགོ་པས། ནཱ་ཧིང་སངས་ས་སྦེ་ག་ནི་བ་ས་གོ་དགའ་ཏོག་ཏོ་ཅིག་ནང་ལུ་ཁོང་ཏི་རུ་བཟོ་ནི་གི་གོ་སྐབས་ཐོབ་པས་ཟེར་ཞུ་ནི། གསོལ་རས་ཟེརཝ་ད་ལུ་ང་བཅས་ར་གི་སོ་ནམ་པ་ཚུ་ལུ་མས། ཁོང་གི་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་བཙོང་ནི་གི་གོ་སྐབས་ཐོབ་པས་ཟེར་ཞུ་ནི། ཏེ་བཀའ་རྒྱ་ཁྲོམ་གསརཔ་འདི་གྲུབ་ཡོད་ནི་དེ་གིས་ཧེ་མའི་བཀའ་རྒྱ་ཁྲོམ་ཁར་ཚོད་བསྲེ་བཙོང་མི་ཚུ་ད་རེས་བཀའ་རྒྱ་ཁྲོམ་གསརཔ་འདི་ནང་སྤོ་ཡོདཔ་ཨིན་མས། ཚོད་བསྲེ་ཁྲོམ་གསརཔ་འདི་ནང་ལུ་མཐུན་རྐྱེན་ཚུ་མ་བཏུབ་བཏུབ་སྦེ་བཙུགས་ཏེ་ཡོདཔ་ལས་ཚོད་བསྲེ་བཙོང་མི་དང་ཉོ་མི་ཚུ་གི་ཁ་ཐུག་ལས་བཀའ་དྲིན་དགའ་ཚོར་ཡོད་ཟེར་བཤད་ཅི། ང་བཅས་ར་མི་དབང་མངའ་བདག་རིན་པོ་ཆེ་སྐུ་དང་གྲིབ་མ་ལས་སྦེ་ནཱ་གསར་འགྱུར་པ་ཚུ་སྤོ་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག་ཟེར་ཞུ་དོ་ལགས། ཏེ་ནཱ་ལུ་འབད་བ་ཅིན་ད་རུང་མཐུན་རྐྱེན་འདི་ཚུ་འབད་རུང་ག་ཅི་ཅ་ལ་འདི་ཚུ་བཞག་སའི་གི་ས་གོ་འབད་རུང་ཆབ་གསང་འདི་ཚུ་འབད་རུང་ག་ར་ཧིང་སངས་ས་སྦེ་འདུག་ཟེར་ཞུ་དོ་ལགས། ཏེ་གནམ་མེད་ས་མེད་ལགས་མཐུན་རྐྱེན་གྱི་ཐད་ལུ་ར་འབད་དེ་འབད་རུང་མ་བཏུབ་བཏུབ་སྦེ་བཟོ་ནུག་ལགས། ད་ཨ་ནཱ་ལུ་ང་བཅས་ར་ཚོང་པ་ཚུ་གིས་འབད་དེ་འབད་རུང་དགའ་ཏོག་ཏོ་སྐྱིད་ཏོང་ཏོ་ཨ་ནི་བཟུམ་ཅིག་ནང་ལུ་ཚོང་བཙོང་སྟེ་གིས་སྦེ་མི་སེར་ཅོག་ཟ་མ་ཚུགས་པ་ཅིན་ཏེ་ང་བཅས་ར་ར་ལྕོགས་གྲུབ་མེད་པའི་གི་ཏེ་ད་ཨ་ནེམ་ཅིག་འགྱོ་ནི་མས་ལགས་ང་ར་འབད་བ་ཅིན་ཏེ། བཀའ་རྒྱ་ཁྲོམ་གསརཔ་ནང་ཚོད་བསྲེ་བཙོང་སའི་ས་གོ་442དང་ཚོད་བསྲེ་ཚུ་རིན་མ་བཅུག་པར་བཞག་སའི་མཐུན་རྐྱེན་དེ་ལས་བདེ་སྲུངཔ་ཚུ་གི་ཟ་ཁང་12དེ་བཟུམ་སྦེ་སྒོ་ནོར་གྱི་མཐུན་རྐྱེན་བཙོང་ས་ཚུ་བཙུགས་ཏེ་ཡོདཔ་ཨིན་མས། དེ་བཟུམ་སྦེ་དབང་པོ་སྐྱོན་ཅན་ཚུ་གི་དོན་ལས་ཡང་ཆབ་གསང་གི་མཐུན་རྐྱེན་དྲུག་རྐྱབ་སྟེ་ཡོདཔ་མ་ཚད་རྡོ་བཀལ་ནི་དང་ཕབ་ནི་གི་ས་གོ་དེ་ལས་ཕྱགས་སྙིགས་འཛིན་སྐྱོང་འཐབ་སའི་ས་གོ་ཚུ་ཡོདཔ་ཨིན་མས། ཚོང་རྐྱབ་མི་གི་མི་སེར་འདི་ཚུ་ལུ་འབད་བ་ཅིན་ཁོང་ར་གི་ཚོད་བསྲེ་བཞག་ནི་གི་དོན་ལུ་ཏེ་ད་ཚོད་བསྲེ་གི་ས་གོ་འདི་ཚུ་ཏེ་ཨིང་ལིཤ་ནང་འབད་བ་ཅིན་ང་བཅས་ཨིང་སྐད་ནང་འབད་བ་ཅིན་ཀོལཌ་སི་ཊོ་རེཇ་ཟེར་ཞུཝ་ཨིན་མས། ཀོལཌ་སི་ཊོ་རེཇ་འདི་ཚུ་ཡང་རྐྱབ། དེ་ལས་ཕྱགས་སྙིགས་ཀྱི་མཐུན་རྐྱེན། དེ་ལས་དེ་ནང་དེ་ཉིད་ལས་ཆབ་གསང་། དེ་ལས་ཁོང་ར་ཨ་ལུ་འདི་ཚུ་བཞག་ནི་གི་ས་གོ་འདི་ཚུ་ཏེ་འདྲཝ་མ་འདྲཝ་ལེ་ཤ་བཟོ་སྟེ་གིས་སྦེ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཀ་ཇ་ཁྲོམ་གྱི་བཟོ་བཀོད་འདི་ཡང་སྒེར་གྱི་བཟོ་བཀོདཔ་བདུན་ཡོད་མི་སྡེ་ཚན་གཅིག་གིས་རིན་སྤྲོད་མ་དགོ་པར་བཟོ་ཡོདཔ་ད་ལས་འགུལ་འདི་གི་དོན་ལུ་གཞུང་གིས་དངུལ་ཀྲམ་ས་ཡ་118ཟད་འགྲོ་བཏང་ནུག། ཀ་ཇ་ཁྲོམ་ཉམས་བཅོས་ཀྱི་ལས་འགུལ་འདི་ཡང་ཐིམ་ཕུག་བཟོ་བཀོད་ཀྱི་འཆར་གཞི་དང་འཁྲིལ་ཏེ་མཐུན་རྐྱེན་ཚུ་བཙུགས་ཏེ་བཟོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་རྫོང་ཁག་ཐེད་ཚོ་རྒེད་འོག་རིན་ཆེན་སྒང་སྟོད་དང་རིན་ཆེན་སྒང་སྨད་ཀྱི་སྤྱི་འོག་ནང་ལུ་འཐུང་ཆུ་མ་ལང་མི་དཀའ་ངལ་འདི་སྦོམ་སྦེ་ར་ཐོན་ཏེ་ཡོདཔ་ཨིན་མས། ཏེ་མ་གཞི་སྤྱི་འོག་འདི་ཚུ་གི་དོན་ལས་ན་ཧིང་ཆུའི་དམིགས་བསལ་ལས་རིམ་བརྒྱུད་དེ་ཆུའི་ལས་འགུལ་གསརཔ་ཅིག་མཇུག་བསྡུ་སྟེ་ལྷོད་རུང་ཏེ་དེ་གིས་མི་སྡེ་ནང་ཕན་ཐོགས་མ་ཚུགས་པར་འདུག། ཏེ་དེ་གིས་སྦེ་ད་རེས་མི་ཚུ་གིས་ཆུའི་རྐ་རྙིངམ་འདི་ལུ་ར་བརྟེན་དོ་ཡོདཔ་ལས་ཏེ་ཆུ་ལང་མི་ཚུགས་པས་ཟེར་བཤད་ཅི། ད་རེས་དབང་འདུས་ཕོ་བྲང་རྫོང་གི་གདོང་ཁ་ལུ་ཡོད་པའི་རིན་ཆེན་སྒང་གི་གཡུས་ཚན་དང་དེའི་ཁ་རེ་ཁོ་ཆ་ལས་ཕར་སྡོད་མི་ཚུ་ལུ་ཏེ་ཧེ་མ་ལས་ཏེ་འཐུང་ཆུ་ཡོདཔ་ཨིན་རུང་ཤུལ་ལས་མ་ལངམ་ཐོན་མི་ལས་བརྟེན་ཏེ་གིས་སྦེ་གཞུང་གི་ཁ་ཐུག་ལས་ཏེ་འཐུང་ཆུ་རྐ་སོ་སོ་སྦེ་ར་ཏེ་བཏོན་བྱིན་ཏེ་ཡོདཔ་ཨིན་མས། ཨིན་རུང་འཐུང་ཆུ་རྐ་སོ་སོ་སྦེ་བཏོན་བྱིན་མི་དེ་གིས་ཡང་ད་རེས་ཏེ་གནམ་མེད་ས་མེད་ཅིག་ཕན་ཐོགས་མ་ཚུགས་མི་ལས་བརྟེན་ཏེ་གིས་སྦེ་ནཱ་ལས་ཕར་སྡོད་མི་མི་ཚུ་ལུ་འཐུང་ཆུ་མ་ལང་པའི་དཀའ་ངལ་ཚུ་འཕྲལ་འཕྲལ་སྦེ་ར་བྱུང་དོ་ཡོདཔ་སྦེ་བཤད་ཅི། སྐྱེས་ལོ་12ལང་མི་ཀུན་ལེགས་དབང་མོ་དང་མོ་གི་ཆ་རོགས་ཚུ་གནམ་བྱཱར་གྱི་ངལ་གསོ་རྫོགས་ཡོདཔ་ལས་ལོག་སློབ་གྲྭ་ནང་འགྱོ་ནི་གི་དོན་ལུ་གཟུགས་དང་གོ་ལ་ཚུ་འཁྱུ་བར་ཆུའི་རྐ་ལི་གི་རྩར་འོང་ནུག། ཨིན་རུང་རྐ་ལི་འདི་ནང་ཆུ་མེདཔ་ལས་ཆུ་ལྷོད་ནི་ལུ་སྒུག་པའི་བསྒང་ར་འདུག། ཁ་ཙ་ཁ་ཉིནམ་འོང་ལགས། ཁ་ཙ་མིན་འདུག་ལགས། ད་རེས་མིན་འདུག་ལགས་ཆུ། གོ་ལ་འཁྱུ་ནི་འབདཝ་གཟུགས་འཁྱུ་བ་ནི་འབདཝ་ད་ཆུ་མ་པ་ལས་ར་འོང་ནི་མིན་འདུག་ལགས། ད་མ་ག་ཅི་འོང་ག་གཟུགས་གནམ་མེད་ས་མེད་གཟུགས་ནང་ལས་མི་ནང་གི་དྲིམ་མནམ་མ་བཟུམ་འདུག་ལགས། གོ་ལ་ནང་ལས་དྲིམ་མནམ་ལགས། དེ་གིས་སྦེ་ཀུན་ལེགས་དང་ཆ་རོགས་ཚུ་ཐབས་ར་མེད་པར་ཆུ་འདི་ཉེ་འདབས་ལུ་ཡོད་པའི་རོང་ཆུ་ཅིག་ནང་ལས་དབོག་དགོཔ་ཐོན་དོ་ཡོདཔ་མ་ཚད་གཟུགས་དང་གོ་ལ་ཚུ་འཁྱུ་བར་ཡང་རོང་ཆུ་དེ་ཁར་འགྱོ་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་རོང་ཆུ་འདི་སྒྲུབ་ཆུ་ཨིནམ་སྦེ་ཡིད་ཆེས་བསྐྱེད་དོ་ཡོདཔ་ལས་ཚད་ལས་བརྒལ་ཏེ་ལག་ལེན་འཐབ་པ་ཅིན་སྐམ་འགྱོ་ནི་གི་ཉེན་ཁ་འདུག་ཟེར་བཤད་ཅི། ཨ་ནི་སྒྲུབ་ཆུ་འདི་ཏེ་ས་གོ་འདི་ནང་ལུ་གཞན་ཁ་ལས་འཐུང་ཆུ་གི་བཀྲམ་སྤེལ་མེད་པའི་སྒང་ལས་ཏེ་ནཱ་གི་མི་ཚུ་ཏེ་ད་འཐུང་ཆུ་མཛད་ནི་དང་དེ་བཟུམ་སྦེ་ར་གཟུགས་དང་གོ་ལ་འཁྱུ་ནི་ཚུ་ག་ར་ཏེ་སྒྲུབ་ཆུ་འདི་ནང་ལུ་འོང་དོ་ཡོདཔ་ལས་བརྟེན་ཏེ་གིས་སྦེ་ཏེ་སྒྲུབ་ཆུ་འདི་ཏེ་ཁམས་ལོག་སི་སི་ཐལ་ཏེ་གིས་སྦེ་མ་འོངས་པའི་གི་ནང་ལུ་སྐམ་མི་འགྱོ་ག་ཟེར་བའི་གི་ཚ་གྱང་འདི་ཚུ་ཡོདཔ་སྦེ་དེ་སྦེ་བཤདཔ་ཨིན་པས་ཟེར་ཞུ་ནི། ང་བཅས་ར་འགོ་ཐོག་ར་ཆུ་ཁ་ལས་འཁྱུ་བ་ནི་འབད་བ་ཅིན་ང་བཅས་མ་པ་ལས་མི་སྐམ་ལགས། ཏེ་ག་ཅི་སྨོ་ཟེར་བ་ཅིན་ཨ་ནི་ཨམ་སྲུ་གི་ད་ཁྲག་འགྲོ་ག་ཅི་གོ་ཅི་ཨ་ནི་འོང་མས་པ་ལགས། ཏེ་ང་བཅས་ཆདཔ་ད་འདི་ང་བཅས་ར་སླབ་ཨིན་ལགས། ཏེ་ང་བཅས་མེདཔ་ད་ཨ་ནི་སྦེ་ཆུ་དགཔ་ད་ལུ་ཨ་ཙི་ཅིག་སྐམ་ནི་ནི་ཉེན་ཁ་ཅིག་འདུག་ལགས། སྤྱི་ལོ་2021ལུ་གཞུང་གིས་མ་དངུལ་རྒྱབ་སྐྱོར་འབད་དེ་ཆུའི་དམིགས་བསལ་ལས་རིམ་གྱི་འོག་ལུ་ན་ཧིང་རྒེད་འོག་ནང་ཡོད་པའི་ཆུ་སེར་བུ་རོང་ཆུ་ལས་ཆུའི་ལས་འགུལ་གསརཔ་ཅིག་འགོ་འདྲེན་འཐབ་ནུག། མ་གཞི་ལས་འགུལ་འདི་ན་ཧིང་སྤྱི་ཟླ་གསུམ་པའི་ནང་མཇུག་བསྡུ་ཡོད་རུང་ལོ་གཅིག་ལྷགཔ་ཅིག་གི་རྒྱབ་ལས་མི་ཚུ་གིས་ཉོགས་བཤད་བཀོད་པའི་ཤུལ་མ་ཆུ་དུང་ཚུ་ཧེ་མ་ཡོད་སའི་ས་གོ་ནང་ལས་ཀི་ལོ་མི་ཊར་2དེ་ཅིག་གི་ཁར་སྤོ་དགོཔ་ཐོན་ནུག། ཏེ་ཆུ་དུང་ཚུ་སྤོ་ཚར་མི་དང་བསྟུན་ཆུ་བཀྲམ་ཡོད་རུང་རྒེད་འོག་དམངས་མི་དང་འཁྲིལཝ་ད་གཟའ་སྤེནམ་གི་ཚེ་ས་གོ་ཁག་ལྔ་ནང་ཆུ་དུང་ཚུ་འབད་འགྱོ་སྟེ་ཡོདཔ་ལས་མི་སྡེ་ནང་ཆུ་མ་ལང་པའི་དཀའ་ངལ་ཐོན་ཡི་ཟེར་བཤད་ཅི། ད་རེས་ཆུ་འདི་ཆུ་མཛོད་ནང་བསགས་བཞག་སྟེ་བཀྲམ་དོ་ཡོདཔ་ཨིན་མས། ད་ནི་ཆུ་འདི་མེད་པ་ག་ལས་འདི་གནམ་མེད་ས་མེད་དཀའ་ངལ་ཅིག་བྱུངམ་མས་ལགས། ཏེ་ཨ་ལུ་སི་ཀུལ་ནང་འབདཝ་ད་སི་ཀུལ་ནང་འགྱོ་རུང་འབད་ཏེ་གཟུགས་འཁྱུ་བར་ཆུ་མེད། གོ་ལ་འཁྱུ་ནི་གི་ཆུ་མེད། ཆབ་གསང་གི་ཆབ་གསང་ནང་ཆུ་མེད་སྦེ་སྦེ་ཆུ་ལང་མི་ཚུགས་པས་ལགས། ཏེ་ཆབ་གསང་ནང་འབད་རུང་དེ་ལས་ཏེ་ཨ་ལུ་ཆབ་གསང་ཕྱི་ཁར་ཕར་འགྱོ་དགོ་པས་ལགས། ཏེ་ཆབ་གསང་བཏང་མ་ཤེས་ནང་ལུ་ཆུ་མེད་པའི་སྒང་ལས་ཏེ་ཕྱི་ཁར་ཕར་བཏང་མ་འགྱོ་དགོ་པས་ཟེར་ཞུ་དོ་ལགས། ཆརཔ་གི་ཆུ་འདི་ང་བཅས་ནཱ་ཟེར་ཐོན་ར་མེད་ལགས། ཏེ་ང་བཅས་ར་ཨ་ནི་སྦེ་ད་ལྟོ་ཆུ་འོངམ་ཅིག་ཏེ་ང་བཅས་ཌམ་འགྱོ་རུང་ཏེ་ཨ་ནི་སྦེ་བཀང་སྦེ་སྦེ་ཏེ་བོ་ཊོལ་ང་བཅས་ར་ཆུ་འཛིན་ཟེར་ཡོད་པ་ལགས། ང་བཅས་ཁྱིམ་ནང་ལུ་ཆུ་འཛིན་ཟེར་ལ་ལུ་འགྱིབ་ཀྱི་ལ་ལུ་རོགས་ཏེ་ཧེ་མ་གི་ཟངས་འགྱོ་ཨ་ནི་ཡོད་པ། ཏེ་ཨ་ཚུ་ནང་བཀང་ཡོད་པས་ལགས། ཏེ་ང་ཕྱི་རུ་བ་ཛར་ཕྱེད་དང་ལྔ་ལས་བན་རྐྱབ་པས་ལགས། དེ་ལས་དྲོ་པ་བ་ཛར་ཏེ་ལཱ་ཡོད་ཨ་ནི་འབད་བ་ཅིན་ཏེ་ང་གིས་དྲོ་པ་བ་ཛར་ཕྱེད་དང་དྲུག་ལས་བཏང་མས་ལགས། གནམ་བྱཱར་ནང་ང་འབད་ཨ་ནི་འབད་ཕྱེད་དང་དྲུག་ལས། དེ་ལས་ད་ལཱ་མེད་འབད་བ་ཅིན་ཏེ་བ་ཛར་དྲུག་ཅིག་ཅིག་ཏེ་བཏང་མས། ཕྱེད་དང་བདུན་ལས་བཏང་མས་ལགས། ལཱ་མེདཔ་ད། དེ་ར་ལང་ར་མི་ལང་མས་ལགས། ཏེ་དེ་ར་ཐུགས་རྗེ་གསརཔ་བསྐྱེད་ད་རུང་དེ་གིས་བདའ་མ་ཚུགས་ལགས། ཏེ་རྒེད་འོག་དམངས་མི་དང་འཁྲིལཝ་ད་ད་རེས་ཆུ་བཀྲམ་སྤེལ་དང་འབྲེལ་བའི་སྟབས་མ་བདེཝ་ཡོད་མི་ཚུ་ལེགས་བཅོས་འབད་བའི་བསྒང་ར་ཡོདཔ་ལས་དཀའ་ངལ་འདི་མགྱོགས་པ་ར་སེལ་ཚུགས་པའི་རེ་བ་ཡོད་ཟེར་བཤད་ཅི། ང་བཅས་ཀྱིས་ཏེ་ད་ཅི་ང་ར་ཕར་ཁ་འབབ་དང་གཅིག་ཁར་ཁ་སླབ་སོ་ཅིག་ར་ཨིན་ཟེར་ཞུ་ནི་ལགས། ཕར་ལཱ་འདི་ད་ག་དེ་མགྱོགས་མགྱོགས་ཅིག་ཏེ་ད་ཉམས་བཅོས་ད་བཅོ་ཁ་རྐྱབ་ནི་རུང་ག་ཅི་འབད་ནི་རུང་ཚ་ངེས་སྟོན་འབད་དགོ་པས། ཁོ་ར་དང་གཅིག་ཁར་ཀོན་ཊེཀ་དང་གཅིག་ཁར་འབྲེལ་བ་འཐབ་སྟེ་གིས་འཐབ་ཅི་ཟེར་ཞུ་ནི། འཐབ་པའི་མཐའ་མ་ཁོ་ཁ་ཐུག་ལས་འབད་ཟེར་ཞུ་རུང་ཏེ་ཉིནམ་ལྔ་དང་བདུན་གྱི་བར་མཚམས་ནང་ལུ་ཁོ་ཁ་ཐུག་ལས་ག་དེ་མགྱོགས་མགྱོགས་ཅིག་ཏེ་ད་ཉམས་བཅོས་འབད་དེ་གིས་སྦེ་ཏེ་བཏང་ནི་ཨིན་ཟེར་ཏེ་ཁོ་ར་གིས་དེ་སྦེ་ར་ཏེ་གསུངས་ཡི་ཟེར་ཞུ་ནི་ལགས། ད་ད་རེས་ལས་འགོ་བཙུགས་ཏེ་གིས་ཆུ་འདི་ཡོདཔ་ཅིག་ཉིན་གྲངས་བདུན་དེ་ཅིག་གི་ནང་ན་ལུ་ཏེ་ད་ང་བཅས་ར་གི་མི་སེར་ལུ་འདི་ལྷོད་ཡི་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་ཆུའི་ལས་འགུལ་གསརཔ་འདི་མཇུག་བསྡུ་བའི་སྒང་ལས་མི་སྡེ་ནང་ཆུ་འདི་རྒྱུན་མ་ཆད་པར་ར་བཀྲམ་ཚུགས་ཟེར་ཨིན་མས། ཏེ་ཆུ་བཀྲམ་སྤེལ་གྱི་དོན་ལས་ཆུ་མཛོད་ཁང་གསརཔ་གསུམ་ཡང་རྐྱབ་སྟེ་ཡོདཔ་ད་དེ་གིས་ཁྱིམ་གུང་པ་130་ལྷགཔ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ལྡོག་ཕྱོགས་ཚོགས་པ་གིས་གཞུང་ལུ་ལོ་ལྔ་འཆར་གཞི་13པའི་ནང་ཀུ་རེ་གོང་རེ་ལས་བཤེར་རི་ཆུ་ཚུན་ཚོད་འཕྲང་ལམ་ཅིག་སེལ་གནང་དགོ་པའི་ཞུ་བ་འབདཝ་ཨིན་མས། ཏེ་གནད་དོན་འདི་ཡང་ཁ་ཙ་ལྡོག་ཕྱོགས་ཚོགས་པ་གིས་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལྡོག་ཕྱོགས་འགོ་ཁྲིདཔ་གིས་གསུངས་གནང་ཡི། ཏེ་ཀི་ལོ་མི་ཊར་52དེ་ཅིག་གི་རྩིས་ཡོད་མི་འཕྲང་ལམ་འདི་སེལ་ད་པ་ཅིན་དེ་གིས་བཀྲ་ཤིས་གཡང་རྩེ་དང་བཀྲ་ཤིས་སྒང་དེ་ལས་མོང་སྒར་དང་པདྨ་དགའ་ཚལ་ཚུ་གི་བར་ན་ལུ་འགྲོ་འགྲུལ་གྱི་དུས་ཡུན་འདི་མར་ཕབ་འབད་ཚུགས་པའི་རེ་བ་ཡོདཔ་ཨིན་མས། དང་ཞག་སྤྱི་ཚོགས་ཀྱི་ཚོགས་བཞུགས་ཚོགས་པའི་སྐབས་སྤྱི་ཚོགས་ཀྱི་འཐུས་མི་ཚུ་གིས་གཞུང་གིས་ལོ་ལྔའི་འཆར་གཞི་13པའི་ནང་ཀུ་རེ་གོང་རེ་ལས་བཤེར་རི་ཆུ་ཚུན་འཕྲང་ལམ་སེལ་ནི་གི་འཆར་གཞི་འདི་ཚུད་ཚུགསཔ་ཅིག་ཡོད་ག་ཟེར་དྲི་བ་ཞུ་སྟེ་ཡོདཔ་ཨིན། ཏེ་ལྡོག་ཕྱོགས་འགོ་ཁྲིདཔ་དང་འཁྲིལ་བ་ཅིན་ག་དེམ་ཅིག་སྦེ་ཀུ་རེ་གོང་རེ་གློག་མེ་ལས་འགུལ་འདི་འགོ་བཙུགས་ད་པ་ཅིན་ད་ལྟོ་ཀུ་རེ་གོང་རེ་ལས་ངང་ལམ་ཚུན་གྱི་ལམ་མང་ཤོས་ཅིག་ཆུའི་འོག་ལུ་ཚུད་ནི་ཨིནམ་ལས་དེ་གིས་འགྲོ་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་འོང་ཟེར་གསུངས་ཡི། ཏེ་བཤེར་རི་ཆུ་གོང་རི་འཛོམས་ས་ལམ་གྱི་ཐད་ཁར་ལྷོདཔ་ད་མར་ང་བཅས་ར་ཚོགས་ཁང་ནང་གསུང་གྲོས་གནམ་མེད་ས་མེད་བྱུང་ཡི་ལགས། ཏེ་ང་བཅས་ཀྱི་ཧོངས་ལས་འབད་བ་ཅིན་ད་འཆར་གཞི་13པའི་ནང་ཚུདཔ་སྦེ་ར་འབད་གནང་ཟེར་ར། ཏེ་རུང་MoITགི Infrastructure and Transportགི་བློན་པོ་གིས་འབད་རུང་ར་ཏེ་ང་བཅས་ཀྱི་13 plan འདི་ནང་ཟེར་ཕེ་རེཤ་ཨ་ནི་ཨེ་ཇའིལ་ཨིན། ཏེ་གོ་སྐབས་ཡོད་ཟེར་དེ་སྦེ་གསུངས་ཏེ་ཏེ་འདི་ད་ཚོགས་ཁང་ནང་ན་རྐྱངམ་ཅིག་མེན་པར་ང་བཅས་ཕྱི་ཁར་ར་འབད་རུང་ར་ཏེ་བློན་པོ་འདི་ཚུ་གཅིག་ཁར་ང་བཅས་གསུང་གྲོས་རེ་ཕུལ་འབདཝ་ད་ལུ་ཏེ་ང་བཅས་ཀྱིས་ཞུ་ཡི་ལགས། ད་ཨ་ནི་འདི་ལོག་སྟེ་ར་གཟིགས་གནང་ཟེར། དེའི་ནང་དེ་ཉིད་ལས་ཡང་ང་བཅས་ར་སྡེ་པའི་གཞུང་འདི་ཚུ་གི་སྒྲིག་གཞི་དང་འཆར་གཞི་བརྩམས་ཚར་བའི་གི་ལས་སྣ་ཅིག་ཨིན་པས་ལགས། ཏེ་ང་བཅས་ཀྱི་དམངས་གཙོ་གི་རིང་ལུགས་ནང་ལུ་སྡེ་པའི་གཞུང་གི་ལས་སྣ་བརྩམ་མི་འདི་ཚུ་ཏེ་འཕྲོ་བརླག་ར་བཏང་འཕྲོ་བརླག་ར་བཏང་ཨ་ནི་ར་འགྱོ་བ་ཅིན་འདི་ང་བཅས་ར་མི་སེར་དམངས་ཀྱི་རྒྱུ་དངོས་འདི་ཨ་ནི་འཕྲོ་བརླག་འགྱོཝ་མས་ཟེར། ཏེ་ཞིབ་གསལ་སྙན་ཞུ་འདི་ཚུ་ག་ར་བཟོ། ཏེ་ཨ་ནཱ་ལུ་ཟད་འགྲོ་འདི་ཚུ་ཡང་མ་ཧེ་ཟེར་བཏང་། ས་ཡ་འབད་བ་ཅིན་འདི་ས་ཡ་21ལྷག་ཙམ་ཅིག་བཏང་སྟེ་ཡོད་པས་ལགས། ཏེ་ཨ་ནི་ཚུ་མ་འབདཝ་འདྲཝ་ཅིག་འབད་བ་ཅིན་ཨ་ནི་ཟད་འགྲོ་འདི་ཚུ་ཡང་འཕྲོ་བརླག་འགྱོ་ནི་མས་ཟེར། ཨིན་རུང་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ང་བཅས་རྒྱང་བསྒྲགས་ལུ་གསུངས་མི་ནང་ལས་འགུལ་གྱི་ཁ་གསལ་སྙན་ཞུ་འབད་དགོ་པའི་དམིགས་ཡུལ་དེ་ར་ལས་འགུལ་གྱི་འཆར་གཞི་དེ་མ་བཏུབ་བཏུབ་སྦེ་བརྩམས་ཏེ་མཇུག་མ་བསྡུ་ཚུན་ཚོད་ལེགས་ཤོམ་སྦེ་འཛིན་སྐྱོང་འཐབ་ནི་གི་དོན་ལུ་ཨིན་ཟེར་གསུངས་ཡི། དེ་འབདཝ་ལས་སྙན་ཞུ་དེ་གི་དོན་ལུ་འགྲོ་སོང་བཏང་མི་ཚུ་འཕྲོ་བརླག་མི་འགྱོ་ཟེར་ཨིན་མས། ད་རུང་བློན་པོ་གིས་གསུངས་མི་ནང་ལས་འགུལ་དེ་གིས་སྙན་ཞུ་ཁ་གསལ་དང་འཁྲིལཝ་ད་འཕྲང་ལམ་སེལ་ནི་གི་དོན་ལུ་འགྲོ་སོང་དངུལ་ཀྲམ་ཐེར་འབུམ་ལྔ་དེ་ཅིག་གནས་ནི་ཨིནམ་ལས་འགྲོ་སོང་ཆེ་བས་ཟེར་གསུངས་ཡི། ཨིན་རུང་འཕྲང་ལམ་ཅིག་མགྱོགས་པ་ར་བཏོན་ནིའི་དོན་ལུ་གཞུང་གིས་ཐབས་ལམ་ཅིག་བལྟ་བའི་བསྒང་ར་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། རྒྱ་གར་གྱི་དྲུང་འཚོ་ཅིག་གིས་མཁལ་རྡོག་གི་ནདཔ་ཚུ་ལུ་བརྟག་དཔྱད་འབད་ནིའི་ལས་རིམ་འདི་གིས་ནདཔ་ཚུ་ལཱ་ཁག་སྦེ་རྒྱ་གར་ལུ་འགྱོ་མ་དགོ་པར་རྒྱལ་ཁབ་ནང་ལུ་ར་བརྟག་དཔྱད་འབད་ཚུགས་ཏེ་ཡོདཔ་ཨིན་མས། ཐིམ་ཕུག་བཀའ་རྒྱ་ཁྲོམ་ཉམས་བཅོས་འབད་ཡོད་མི་འདི་ད་རེས་བློན་ཆེན་ཚེ་རིང་སྟོབས་རྒྱས་ཀྱིས་སྒོ་འབྱེད་མཛད་གནང་ཡི། ལྡོག་ཕྱོགས་ཚོགས་པ་གིས་གཞུང་ལུ་ལོ་ལྔ་འཆར་གཞི་13པའི་ནང་ཀུ་རེ་གོང་རི་ལས་ཤེལ་རི་ཆུ་ཚུན་འཕྲང་ལམ་ཅིག་སེལ་གནང་དགོ་པའི་ཞུ་བ་འབདཝ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དྲུག་པའི་ཚེས་12གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསར་བཞེངས་ནི་དང་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་རིག་གནས་ཡིག་རྩིས་ལྷབ་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་ཕྱི་རུ་ཆུ་ཚོད་4དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་13གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསར་བཞེངས་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་ཆ་བགོ་རྐྱབ་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསར་པའི་ནང་འཛུལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་ཁྱིམ་ཐོག་བཀབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཨ་ལུ་ས་ཁའི་ཕྱི་ཁར་བཏོན་ནི་དང་ས་གཞི་དང་འབྲུ་ནོར་ཕྱི་ཁར་བཙོང་ནི་ལུ་བཅུག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ཏེ་ཕྱི་རུ་ཆུ་ཚོད་4དང་སྐར་མ་25ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་ཏེ་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164། དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གསར་སྤང་ལུང་ཕྱོགས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གི་བར་ན་ཡོད་པའི་ས་གནས་བོགས་ཀཊ་ལུ་སྤྱི་ཟླ་7པའི་སྤྱི་ཚེས་18ལས་24ཚུན་ལམ་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གསར་གཏོད་གཙོ་འཛིན་འགོ་དཔོན་ཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་པའི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.bt གི་ཐོག་ལས་སྤྱི་ཟླ་7པའི་སྤྱི་ཚེས་29ཕྱི་རུ་ཆུ་ཚོད་4འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་4_33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཝ་ལུ་སྦེ། ཨ་ནི་ཇུས་འདི་བཞེས་པ་ཅིན་རང་གིས་རང་དེ་སོ་སོ་དཀའཝ་སྤྱད་དགོཔ་མེད་པ་ཏེ། དེ་འདི་ཤོབ་འོང་ལགས། ང་གིས་འདི་བདེན་ཟེར་མི་ཚུགས་པས་ལགས། དེ་གི་ཐད་ཁར་ལྷོདཔ་ད་འདི་ཁྱོད་ར་དོགས་པ་ར་ཟ་མི་དགོ། ཨ་ནི་ཇུས་འདི་བཞེས་པ་ཅིན་ཁ་ཞིམ་ལུ་གཟུགས་ཁར་ཕནམ་ལུ་བཅུད་ཟེར་བཅུད་ཡོད། ལུ་སྦེ་ཁྱོད་ར་ཟ་བཞེས་ལྟ་ཤིག། པ་ཇུས་འདི་གིས་འདི་ངེའི་ཏི་རུ་སླ་བ་ཅིག་འོང་ལུ་སྦེ། དེ་འབདཝ་ད་ལུ་སྦེ་དེ་སྦེ་སོ་སོ་ཅིག་ར་བཞེས་དོ་མས་ལགས། ང་དོགས་པ་ཡོད་མས་ལགས། ལུ་སྦེ། ཁོ་གིས་སླབ་མི་འདི་བདེན། ཨ་ནི་བྷུ་ཊཱན་ཨེག་རོ་གི་ཇུས་འདི་ཁ་ལུ་དྲོ་ཞིམ་པའི་ཁར་ལུ་རང་བཞིན་གྱི་ཐིང་ཀི་ཅིག་ཨིནམ་ལས་གཟུགས་ཁམས་ལུ་ཐེ་ཤོས་ཅིག་ཨིན། དེ་མ་ཚད་ཨ་ནི་ཇུས་འདི་འབྲུག་པའི་གི་ཐིང་ཀི་ངོ་མ་ཅིག་ཨིན། ལུས་སྦྱོང་རྐྱངམ་ཅིག་མེན་པར་བྷུ་ཊཱན་ཨེག་རོ་གིས་བཟོ་སྐྲུན་འབད་མི་ཇུས་འདི་བཞེས་པ་ཅིན་ང་བཅས་ར་གཟུགས་ཁམས་བདེ་ཏོག་ཏོ་སྦེ་བཞུགས་ཚུགས་ལགས། ང་ཡང་འདི་ར་འཐུང་སྦེ་ལུས་སྦྱོང་འབདཝ་ཨིན་ཏེ་ལགས། པ་པ་པ་པ། དེ་མི་བྲོ་བས། དགྲ་བོ་རྣམས་ཅིག་བལྟ་ལེ་སྨོ། Royal Bhutan Agro, natural, healthy and tasty. ཨེ་ཊི་ཊེ་རེ་ཝལ་གྱིས་སྤྱི་ཟླ་8པའི་སྤྱི་ཚེས་21ལས་ཏི་རུ་དངུལ་ཀྲམ་58000སྦེ་ནེ་པཱལ་གྱི་གནས་ཆེན་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་དེ་ལས་ཀླུ་མོ་གངས་སྐྱིད་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། འབྱོན་འདོད་ཡོད་མི་ཚུ་གིས་77370793དང་77221936གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་དང་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་160,000སྦེ་ལྷ་ས་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་མའུན་ཊེན་ཀའི་ལཱཤ་ལུ་འཁྱིད་མི་སྦས་ཁ་ཤེས་མི་དང་དེ་ལས་རྒྱ་ནག་རི་བོ་རྩེ་ལྔ་ལུ་རྒྱ་མི་གི་ཁ་སྐད་ཤེས་མི་གི་ཉིན་གྲངས་16གི་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་སྐབས་བཟའ་འཐུང་དང་སྡོད་གནས་ཡང་3སི་ཊར་དང་4སི་ཊར་གྱི་ཞབས་ཏོག་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་རང་ལུགས་ཟློས་གར་དང་སྙན་ཆ་སྡེ་ཚན་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་འདི་ནཱ་ལས་ཕར་བསྒྱུར་བཅོས་འབད་ནི་ཨིན་མི་གུ་གཞི་བཟུང་སྟེ་གིས་སྦེ་ལས་རིམ་ཅིག་ཕུལ་བའི་བསྒང་ར་ཡོད་ཟེར་ཞུ་ནི་ལགས། ང་ར་གི་སྐུ་མགྲོན་འདི་འཕྲོ་མཐུད་དེ་ར་ནཱ་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བའི་གི་དབུ་འཛིན་ནོར་བུ་སློབ་དཔོན་ཕུརབ་དབང་འདི་ནཱ་བཞུགས་ཏེ་གིས་སྦེ་ཡོད་ཟེར། བཀའ་དྲིན་ཆེ་ལགས། དུས་ཚོད་བཏོན་འཕྲོ་མཐུད་དེ་བཞུགས་གནང་མི་ལུ། ད་ཅི་ང་བཅས་ཨིན་ན་ལུ་ད་སྤེལ་ཁང་ཅིག་འགོ་བཙུགས། སྤེལ་ཁང་ནང་ལུ་སྦྱོང་བརྡར་འབད་མི་གི་ཁྱད་གསོད་ཟེརཝ་ད་ལུ་ཁྱད་གསོད་འདི་སློབ་རིམ་12པ་མཇུག་བསྡུ་མི་ཚུ་དགོ་ཟེར་འདི་གསུངས་གནང་ཡི་ཟེར། ཨ་ནི་འབདཝ་ད་ད་རེས་འཁྲབ་ཤེསཔ་100ལྷགཔ་ཅིག་འདུག་ལགས། ཁོང་ཡང་ཁྱད་གསོད་འདི་འདེམས་ག་ཟེར་ལགས། ཁྱད་གསོད་འདི་མ་འདེམས་འདྲཝ་ཅིག་འབད་བ་ཅིན་ཁོང་གི་དོན་ལུ་ཡང་ལམ་སོ་སོ་ཅིག་གོ་སྐབས་སོ་སོ་ཅིག་ག་ཅི་ཡོད་ག་ཟེར། ལགས་སོ། ད་གནམ་མེད་ས་མེད་བཀའ་དྲིན་ཆེ། ཏེ་ག་ར་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་ང་བཅས་ར་གི་མར་ལུ་ད་ལྟོ་འཁྲབ་ཤེསཔ་ཡོད་མི་འདི་ཚུ་ད་ཁྱད་གསོད་ལྡན་རུང་མ་ལྡན་རུང་ད་ལྟོ་ང་བཅས་ར་ནཱ་ལུ་རྒྱལ་ཁམས་ཀྱི་ད་ཁོང་འཁྲབ་ཤེསཔ་སྦེ་ར་ཏེ་ང་བཅས་མ་ལང་པར་ཡོད་ཟེར་ཞུ་ནི་ལགས། དང་པ་ཁོང་ར་གོ་སྐབས་ང་བཅས་ར་མར་འཁྲབ་ཤེསཔ་སྦེ་ར་གོ་སྐབས་ཅིག་ཏེ་ཡོད་ཟེར་ཞུ་ནི་ལགས། ད་གནས་ཚུལ་སྦེ་ཞུ་བ་ཅིན་ད་དང་པ་ང་བཅས་དྲི་བ་ནང་ཡོདཔ་འོང་། ང་བཅས་སྡེ་ཚན་གཉིས་སྦེ་ཏེ་རང་ལུགས་ཟློས་གར་དང་སྙན་ཆ་སྡེ་ཚན་ཟེར་མི་ཅིག་དང་ཏེ་རྒྱལ་གཞུང་ཟློས་གར་སློབ་སྦྱོང་སྤེལ་ཁང་ཟེར་མི་གཉིས་ཏེ་སོ་སོ་སྦེ་བཟོ་དོ་ལགས། ད་ཨ་ནི་རང་ལུགས་ཟློས་གར་དང་སྙན་ཆ་སྡེ་ཚན་ནང་ལུ་དང་པ་ཁོང་ར་ཆ་ཁྱབ་མི་ནང་ལུ་ཏེ་ང་བཅས་རྒྱལ་ཁམས་ཀྱི་འཁྲབ་ཤེསཔ་སྦེ་ཤུལ་ལས་ཀྱི་ཏེ་ང་བཅས་ར་གི་གཙུག་ལག་འོག་མའི་ཤེས་ཚད་འདི་ལོ་4 དེ་ཅིག་གི་རྒྱབ་ལས་ཀྱི་མི་ཐོན་མས་པ་ལགས། ད་ལྟོ་ཁོང་འཕྲོ་མཐུད་དེ་ར་ཁོང་གི་དང་པ་ཁོང་གིས་ཕྱག་ཞུ་དགོ་ལགས། གཉིས་པ་ཅིག་ཚུ་ད་ལུ་ཁོང་ལུ་གོ་སྐབས་ག་ཅི་ཡོད་ཟེར་བ་ཅིན་ད་ང་བཅས་ར་གི་ལག་ཤེས་སྦྱོང་བརྡར་གྱི་གྲངས་སུ་ཚུད་པ་ལས་བརྟེན་ཏེ་གིས་སྦེ་རྒྱལ་ཡོངས་ཀྱི་ཤེས་ཚད་ལག་ཁྱེར་གཉིས་པ་ཟེར་མི་ཅིག་དང་གསུམ་པ་ཟེར་མི་ཅིག་NC2དང་NC3ཟེར་ཡོད་པ་ལགས། ལགས། ཏེ་ང་བཅས་ར་མར་གྱི་འདི་ཚུ་ག་ར་NC3རྒྱལ་ཡོངས་ཀྱི་ལག་ཁྱེར་གསུམ་པ་དེ་ག་ར་ཡོད་ལགས། ཏེ་ཨ་ནི་ཆགས་མི་འདི་ཚུ་ཡང་ཏེ་ང་བཅས་འབྲུག་སྤུས་ཚད་དང་ཚད་འཛིན་དབང་འཛིན་ཚོགས་སྡེ་དང་གཅིག་ཁར་ལུ་ཁ་སླབ་སྟེ་གིས་སྦེ་གསུང་གྲོས་མ་བཏུབ་བཏུབ་སྦེ་གནང་སྟེ་གིས་སྦེ་ཧེ་མ་འབད་བ་ཅིན་ཤེས་ཚད་མེད་པ་ལས་བརྟེན་ཏེ་གིས་སྦེ་ཕར་སློབ་གྲྭ་ནང་བཏང་རུང་བཏང་མ་ཚུགས། དེ་ལས་ང་བཅས་ར་གི་རྫོང་ཁག་ནང་ལུ་འབད་ཏེ་ང་བཅས་ར་གི་ལམ་སྲོལ་འགོ་དཔོན་གྱི་ལས་རོགསཔ་སྦེ་བཏང་རུང་བཏང་མ་ཚུགས་པར་སྦེ་ཤེས་ཚད་མེད་པ་ལས་བརྟེན་ཏེ་གིས་སྦེ་ལུས་ཏེ་ཡོད་ལགས། ད་རེས་འདི་ཚུ་ཡང་ང་བཅས་ཏེ་གསུང་གྲོས་མ་བཏུབ་བཏུབ་སྦེ་གནང་འབདཝ་ད་ལུ་ཏེ་རྒྱལ་ཡོངས་ཀྱི་ལག་ཁྱེར་གསུམ་པ་ཡོད་མི་འདི་ཚུ་ཏེ་སློབ་རིམ་12པའི་དང་གནས་ཚད་འདྲན་འདྲ་བཟོ་བའི་ཤུལ་ལས་ཟློས་གར་གྱི་ནང་ལུ་དགོཔ་འདྲཝ་ཅིག་འབད་བ་ཅིན་ཏེ་ཟློས་གར་གྱི་ནང་ལུ་ཏེ་རྒྱལ་ཡོངས་ཀྱི་ལག་ཁྱེར་གསུམ་པ་ཡོད་མི་འདི་ཚུ་གིས་ཏེ་གོ་སྐབས་ཐོབ་ནི་གི་ཏེ་ལམ་ཡང་བཟང་སྟེ་ཡོད་ཟེར། ཏེ་ད་ང་བཅས་ར་མར་ལུ་རྒྱལ་ཁམས་ཀྱི་འཁྲབ་གཞི་སྦེ་དེ་ལས་ཨ་ཙི་ཅིག་ལོ་ཡར་རྒྱས་ཏེ་གིས་སྦེ་ཏེ་ད་གོ་སྐབས་གཞན་མི་འཚོལ་དགོ་པས་ཟེར་བ་ཅིན་ཏེ་ང་བཅས་ལམ་འདི་ཚུ་ཏེ་དེ་སྦེ་བཟང་ཡོད་པ་ལས་བརྟེན་ཏེ་གིས་སྦེ་ཏེ་ཡར་ལུ་ང་བཅས་ར་གཙུག་ལག་འོག་མའི་ཤེས་ཚད་གུ་ལུ་ཏེ་དང་པ་ང་བཅས་ར་འཁྲབ་གཞས་མ་ལང་པའི་བསྒང་གི་གཉིས་པ་ཚུ་ད་མ་འོངས་པའི་གི་གནས་ཚུལ་ལུ་བལྟ་སྟེ་གིས་སྦེ་ད་རེས་ང་བཅས་གཞོནམ་སྦེ་ཏེ་ད་གསར་བཙུགས་འབད་དགོ་མི་འདི་ཏེ་རྒྱུ་མཚན་འདི་དེ་ལས་བརྟེན་ཏེ་ཨིན་ཟེར། ད་རེས་ཡོད་མི་རྙིངམ་འདི་ཚུ་འདི་ཟློས་གར་དང་སྙན་ཆ་སྡེ་ཚན་སྦེ་སོ་སོ་ཅིག་སྦེ་ར་སྡོད་ནི་ཨིན། དེ་ལས་གསརཔ་བཙུགས་མི་འདི་ཚུ་འདི་12ཚང་མི། ཨིན། ད་རེས་ཡོད་མི་འདི་ཚུ་ཡང་ཕི་ནང་ལུ་དཔེ་ཁང་ནང་ལུ་སློབ་སྦྱོང་དཔེ་ཁང་ནང་ལུ་བཅའ་མར་གཏོགས་ནི་ཨིན་པ་ཅིན་ཡང་ཅིན་ཤེས་ཚད་རྒྱལ་ཡོངས་ཤེས་ཚད་གསུམ་པ་དང་ཡང་ཅིན་12བལྟ་མི་ཅིག་མེན་ཅིག་དགོཔ་ཨིན་ན་ལགས། ལགས། ད་དེ་མ་པ་ནཱ་གིས་གསུངས་དོ་བཟུམ་སྦེ་ར་ཨིན། ད་རེས་ཀྱི་འདི་ང་བཅས་ཀྱི་གཙུག་ལག་འོག་མའི་གི་ཤེས་ཚད་སྦྱང་ནི་གི་དོན་ལུ་རྒྱལ་ཡོངས་ཀྱི་ལག་ཁྱེར་གསུམ་པ་ཡོད་དེ་ར་འབད་ཟེར་ཅི་རུང་ད་ང་བཅས་ཀྱི་གཅིག་མཚུངས་སྦེ་ཏེ་གཅིག་སྦེ་མ་འོངས་པ་ནང་ལུ་ཐོན་སྐྱེད་འདི་ཏེ་ང་བཅས་ལོ་ཚད་འབད་རུང་ཤེས་ཚད་འབད་རུང་གཅིག་སྦེ་འོང་དགོ་ནི་འདི་གིས་ད་ལོ་ན་ཨ་ཙི་ཅིག་ཡར་ཡར་སོང་པ་ཅིན་དེ་ནང་ལུ་གོ་སྐབས་ཐོབ་ཚུགས་པར་ལཱ་ཁག་བཏང་འོང་ཟེར། ཏེ་ང་བཅས་ཀྱི་དམིགས་གཏད་འདི་ར་ད་རྒྱལ་སྤྱི་གི་གནས་ཚད་དང་མཐུན་པའི་གི་ཏེ་འཁྲབ་གཞསཔ་ཟེར། ད་པོ་རོ་ཕེ་ཤ་ནཱལ་ཨར་ཊིསཊ་སླབ་པའི་སྐབས་སུ་ལུ་ད་ཐོན་སྐྱེད་འདི་ད་ལོ་རྒས་ཤོས་འབད་རུང་ཧ་ལམ་གཅིག་མཚུངས་ཚར་ཅིག། ཤེས་ཡོན་གྱི་ལྕོགས་གྲུབ་འབད་རུང་གཅིག་མཚུངས་ཚར་ཅིག་སྦེ་རྒྱལ་ཁམས་ལུ་ར་ཕན་ཐོགས་ཚུགསཔ་དང་ཏེ་དེ་གིས་ཕར་གཡོག་གི་ས་སྟོང་ནང་འགྱོ་སྟེ་འབད་ཟེར་ཅི་རུང་མ་འདྲཝ་ཅིག་སྦེ་ཕན་ཐོགས་ཚུགས་ནི་གི་དོན་ལུ་ད་ང་བཅས་སློབ་རིམ་12པ་གསརཔ་སྦེ་བཙུགས་དགོ་མི་འདི་དེ་ཨིན་ཟེར་ཞུ་ནི། ལོ་ཚད་ཅིག་བཟོ་སྟེ་ཡོད། ལོ་ཚད་བཟོ་སྟེ་ཡོད་ཟེར་ཞུ་ནི། ད་སློབ་རིམ་12པ་འབདཝ་ད་18ལས་ཏེ་20དེ་ཅིག་གི་ཡང་ཅིན་22 23དེ་ཅིག་གི་ད་ལྟོ་གནས་ཚད་ཏན་ཏན་འདི་མ་བཟོ། ང་བཅས་ཁྱབ་བསྒྲགས་གཅིག་མཚུངས་སྦེ་བཀོད་ཚོགས་ཅིག་བཟོ་སྦེ་ཏེ་དེ་གི་ནང་ལས་ང་བཅས་གནས་ཚད་ཅིག་བཟོ་ཚརཝ་ད་ལུ་ཏེ་ཁྱབ་བསྒྲགས་འབད་འོང་ཟེར་ཞུ་ནི་ལགས། ལགས་སོ། ཏེ་ཨ་ནི་འབདཝ་ད་ད་ང་བཅས་ཀྱི་མར་ཡོད་མི་རྙིངམ་ཚུ་མང་ཤོས་ར་ལོ་25དང་30གི་ནང་ལྷོད་ཚརཝ་ལས་བརྟེན་ད་གཅིག་ཁར་སྦེ་བཙུགས་ད་པ་ཅིན་དོ་རུང་ལོ་གི་སྟབས་བདེཝ་མ་བདེཝ་ཐོན་ནི། དེ་ལས་ཤེས་ཚད་ཀྱི་ཏེ་ལྷབ་སྦྱང་གི་ནང་ལུ་རིག་པ་གི་སྟབས་བདེཝ་མ་བདེཝ་ཐོན་ནི། ཏེ་ཨ་ནི་བཟུམ་གྱི་ཁྱད་པར་ལེ་ཤ་ཆགས་ནི་ཨིན་པས་ཟེར། ཏེ་ང་བཅས་གསར་བཙུགས་སྦེ་ར་བཙུགས་དགོ་མི་འདི་ཏེ་དེ་ལས་བརྟེན་ཏེ་དང་པ་ཅིག། གཉིས་པ་ཟེརཝ་ད་ད་ལྟོ་ང་བཅས་ཁོང་འཁྲབ་གཞི་འདི་ཚུ་ཡང་བཙུགས་དཔ་འདྲཝ་ཅིག་འབད་བ་ཅིན་རྒྱལ་ཁམས་ཀྱི་ད་ལྟོ་འཁྲབ་གཞི་སྦེ་ཕྱག་ཞུ་མི། ལགས། ང་བཅས་ར་གི་ཏེ་འཁྲབ་གཞི་མེད་པ་ལས་བརྟེན་ཏེ་གིས་སྦེ་ཏེ་ཁོང་འདི་འཁྲབ་གཞི་སྦེ་ར་ཕྱག་ཞུ་དགོ་མི་འདི་ཅིག་དེ་ལས་བརྟེན་ཏེ། ད་རེས་ཡོད་མི་ཡོད་རིགས་རྣམས་འདི་སྙན་ཆ་དང་ཟློས་གར་སྡེ་ཚན་ནང་སྦེ་ར་སྡོད་འོང་ཟེར། ཨིན་ལགས། ཁོང་ཆ་ཁྱབ་འདི་ད་ང་བཅས་གནས་ཚུལ་སྦེ་ཞུ་བ་ཅིན་རང་ལུགས་ཟློས་གར་དང་སྙན་ཆ་སྡེ་ཚན་ཟེར་མི་ཅིག་དང་ཏེ་རྒྱལ་གཞུང་ཟློས་གར་སློབ་སྦྱོང་སྤེལ་ཁང་ཟེར་མི་རིག་པ། ལགས། སྤེལ་ཁང་གི་དོན་ལུ་གསརཔ་བཙུགས་ནི། གསརཔ་ཅིག་ལགས་ཏེ་སོ་སོ་སྦེ་ར། ལགས་སོ། གཉིས་སྦེ་སྒོ་ཕྱེ་ནི་གི་ང་བཅས་ཀྱི་འཆར་གཞི་དེ་སྦེ་ཡོད་ཟེར་ཞུ་ནི། དེ་ནང་ལུ་སློབ་སྦྱོང་གི་ཆོས་ཚན་ཡང་འདྲ་མི་འདྲ་ལེ་ཤ་འདུག། དེ་བཟུམ་སྦེ་རྩ་གཞུང་དང་འཁྲིལ་འཁྲིལ་གྱི་སློབ་སྟོན་པ་དེ་ཚུ་ཡང་དགོ་ནི་ཨིན་པས་ཟེར། དེ་ཚུ་ཡང་གྲ་སྒྲིག་ཅིག་ག་དེ་སྦེ་ཡོད་ག་ཟེར། ག་བཟུམ་ར་ཐོན་འོང་ག་ཟེར་མི་ཅིག། ལགས་སོ་ལགས། ད་རྩ་གཞུང་འདི་གི་སྐོར་ལས་ད་ཅི་རྒྱས་ཤིང་རྒྱས་པ་ར་ཞུ་ཡི། ཏེ་ད་སློབ་སྟོན་པའི་གི་ཐད་དུ་ལུ་ཡང་ཏེ་ང་བཅས་རྒྱལ་སྤྱི་གི་གནས་ཚད་དང་མཐུན་སྦེ་ར། ད་དེ་ནང་ལུ་གཙུག་ལག་འོག་མའི་གི་ཤེས་ཚད་ཅིག་སློབ་སྟོན་འབད་དགོཔ་འདྲཝ་ཅིག་འབད་བ་ཅིན་ད་རུང་རྒྱལ་སྤྱི་གི་གནས་ཚད་ཀྱི་ནང་ལུ་ག་དེ་སྦེ་འདུག་ཟེར་བ་ཅིན་གཙུག་ལག་འོག་མའི་ཤེས་ཚད་སློབ་སྦྱོང་སྦྱང་མི་འདི་ཚུ་ལུ་སློབ་སྟོན་འབད་དགོ་པ་ཅིན་ཉུང་མཐའ་ཉུང་མཐའ་འདི་ར་གཙུག་ལག་འོག་མའི་གི་ཏེ་ཤེས་ཚད་ཡོད་པའི་སྒོ་ལུ་ལོ་5ཡི་ཉམས་མྱོང་དགོ་ཟེར་འདུག་ལགས། ད་ང་བཅས་ཁ་ཐུག་ལས་ཏེ་ད་དམིགས་གཏད་ག་དེ་སྦེ་བསྐྱེད་དོ་ཟེར་ང་བཅས་ཀྱིས་ད་ལྟོ་ལྟ་བའི་སྒང་ར་ཡོད་ལགས། ང་བཅས་ར་གི་ཁྱད་ཆོས་ག་དེ་སྦེ་འདུག་ག། དེ་ལས་ལམ་སྲོལ་གྱི་ནང་ལུ་ཁྱད་ཆོས་ག་དེ་སྦེ་འདུག་ག། གླུ་གཞས་དང་འབྲེལ་བའི་ནང་ལུ་ཁྱད་ཆོས་ག་དེ་སྦེ་འདུག་ག། ད་དེ་ཚུ་ང་བཅས་ཀྱིས་ལྟ་བའི་སྒང་ར་ཡོད་ཟེར་ཞུ་ནི། ཏེ་མ་གཞི་གི་ད་ག་ར་ལུ་གོ་སྐབས་ཀྱི་དོན་ལུ་ང་བཅས་ཁྱབ་བསྒྲགས་ཡང་འབད་འོང་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་དམིགས་གཏད་འདི་ང་བཅས་ཀྱིས་ད་མཐོ་རིམ་སློབ་གྲྭ་ཉུང་མཐའ་མཐོ་རིམ་སློབ་གྲྭ་ཡོད་མི་གི་ཏེ་ལྕོགས་གྲུབ་ཅན་གྱི་ཏེ་སློབ་སྟོན་པ་ར་བཙུགས་ནི་ཨིན་ཟེར། ཨིནམ་ད་ལུ་ད་ཅི་ག་ཅི་ཟེར་དགོཔ་ཟེར་བ་ཅིན་ད་ང་བཅས་ར་མ་གི་འདི་ད་གཞན་མི་བཟུམ་སྦེ་ང་བཅས་ར་གི་ཏེ་ཤེས་ཡོན་དང་འབྲེལ་བའི་གི་ཏེ་གཙུག་ལག་སློབ་སྡེ་ཅིག་མེན་པ་ད་ལུ་ང་བཅས་མང་ཤོས་ཅིག་ནང་སྦྱོང་འཆམ་གྱི་ཁྱད་ཆོས་འཆམ་གྱི་ནང་སྦྱོང་སྟོན་མི་གི་ཁྱད་ཆོས་དགོ་པས། དེ་བཟུམ་སྦེ་སྙན་ཆ་གི་ནང་སྦྱོང་སྟོན་མི་གི་ཁྱད་ཆོས་དགོ་པས། དེ་ལས་ལུས་སྦྱོང་ལགས། དེ་ལས་དེ་བཟུམ་སྦེ་ཞབས་ཁྲ་གི་ལུས་སྦྱོང་གི་ཁྱད་ཆོས་སྟོན་མི་ཏེ་ཨ་ནི་ལུས་སྦྱོང་སྟོན་མི་འདི་འབད་བ་ཅིན་ཏེ་ད་ང་བཅས་ར་མ་གི་བ་ཁྱད་ཆོས་གཞན་མི་ཏེ་ཕྱེད་ཀ་གནམ་མེད་ས་མེད་བཟུམ་སྦེ་ཚོར་ཡི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ལུས་སྦྱོང་གི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ཀྱིས་ཁོང་ཏེ་སྐབས་ཐོབ་དང་བསྟུན་ཏེ་གིས་སྦེ་ང་བཅས་ར་ནཱ་ཁྱད་ཆོས་ཡོད་མི་འདི་ཚུ་ཏེ་འཕྲལ་འཕྲལ་ར་ང་བཅས་ར་གིས་ཁོང་གདན་ཞུ་འབད་སྦེ་ཏེ་ཡར་ལུ་སློབ་སྟོན་འབད་ནི་གི་ཁྱད་ཆོས་ཀྱི་གྲངས་སུ་སྦེ་སློབ་སྟོན་འབད་ནི་གི་གོ་སྐབས་སྦེ་བཟོ་སྟེ་ཡོད་ཟེར་ཞུ། ནང་སྦྱོང་གི་ཐད་ཁར་ཡོད་པ་ནང་སྦྱོང་གི་ཐད་ཁར་ཡོད། མཐོ་རིམ་ཤེས་ཚད་མཐར་འཁྱོལ་མི་ར་དགོ་ཟེར། ནང་སྦྱོང་གི་འབདཝ་མཐོ་རིམ་ཤེས་ཚད་མཐར་འཁྱོལ་མི་ར་དགོ། མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གི་གྲས་ཁར་དཔེ་ཁང་འདི་ནང་ལུ་སློབ་སྟོན་པ་སྦེ་ཕྱག་ཞུ་ཚུགས་པའི་གི་ཉམས་མྱོང་དང་ཁྱད་ཆོས་ཡོད་མི་རེ་ཐོན་འོང་ག་ཟེར་གྱི་དོགས་པ་ཆགས། ད་དེ་ང་བཅས་གོ་སྐབས་འདི་ ཀུན་ལུ་འབད་བ་ལས་བརྟེན་ཏེ་གིས་སྦེ་ཏེ་རོགས་ད་སློབ་གྲྭ་ནང་ལས་ཕར་གྱི་སློབ་དཔོན་འདི་ཚུ་གིས་ཏེ་དེ་ནང་ལུ་སྤྲོ་བ་ལེན་འོང་། དེ་ལས་ང་བཅས་ར་གི་རོགས་བཤད་གྲྭ་ནང་གི་མཁན་པོ་འདི་ཚུ་གིས་དེ་ནང་གོ་སྐབས་ལེན་འོང་། ཏེ་ཨ་ནི་འབདཝ་ད་ང་བཅས་ཀྱིས་ད་དེ་ང་བཅས་ཀྱིས་དེ་གདམ་འཐུ་འབད་བའི་སྐབས་སུ་ལུ་ཁོང་ར་གི་ཉམས་མྱོང་དེ་ལས་ཕྱག་ཞུ་ཞུ་དེ་ལས་ཧེ་མ་ལས་ཏེ་དེ་ཚུ་དང་ང་བཅས་ར་གི་འབྲེལ་བ་ཡོད་པའི་གི་ཏེ་དེ་ཚུ་ཡིག་ཆ་ཚུ་མ་བཏུབ་བཏུབ་སྦེ་ང་བཅས་ཀྱིས་ཏེ་ཕྱི་སེལ་དེ་སྦེ་ར་འབད་འོང་ཟེར་ཞུ་ནི། སྦྱོང་བརྡར་འདི་ལོ་ག་དེམ་ཅིག་དེ་ཅིག་ཁར་འབད་འོང་། ད་སྦྱོང་བརྡར་འདི་འབད་བ་ཅིན་ད་དང་པ་ནང་ལུས་སྦྱོང་གི་དོན་ལུ་ང་བཅས་ཧེ་མ་བཟུམ་སྦེ་ར་རྒྱལ་ཡོངས་ཀྱི་ལག་ཁྱེར་གཉིས་པ་གི་དོན་ལུ་ལོ་གཅིག་ལགས། ལགས། རྒྱལ་ཡོངས་ཀྱི་ལག་ཁྱེར་གསུམ་པ་བཅང་ནི་གི་དོན་ལུ་ལོ་གཅིག་འབདཝ་ད་ཏེ་ལོ་དང་པ་གཉིས་པ་འདི་མང་ཤོས་ཅིག་གཙོ་ཆེ་ཤོས་ཅིག་ང་བཅས་ཀྱི་ལུས་སྦྱོང་གུ་ར་གཙོ་བོ་སྟོན་འོང་ལགས། ཨ་ནཱ་ལས་ཏེ་རྒྱལ་ཡོངས་ཀྱི་གཙུག་ལག་འོག་མའི་གི་ལག་ཁྱེར་ཤེས་ཚད་ཀྱི་ཏེ་ལོ་ངོ་དང་པ་ཏེ་ལོ་ངོ་གཉིས་པ་སྦེ་བསྡོམས་ཀྱིས་ལོ་བཞི་གི་སྦྱོང་བརྡར་ལགས། མཐིལ་ཕྱིན་སྦེ་འབད་འོང་ཟེར་ཞུ་ནི་ལགས། ཨིནམ་ད་ལུ་ད་ལོ་ངོ་གཉིས་པ་རྒྱལ་ཡོངས་ཀྱི་ལག་ཁྱེར་གཉིས་པ་ཚང་སྦེ་ད་ང་འགྱོ་ནི་ཟེར་ལ་ལུ་འགྱོ་སྟེ་འབད་ཟེར་རུང་ཏེ་དེ་གི་ལག་ཁྱེར་འདི་ང་བཅས་ལོ་གཉིས་ཀྱི་ནང་ན་ལུ་ལག་ཁྱེར་རེ་ཚར་རེ་གནང་འོང་ཟེར། རྒྱལ་ཡོངས་ལག་ཁྱེར་གསུམ་པ་ལགས། ཚངམ་ཅིག་ང་བཅས་ལག་ཁྱེར་ཚར་གཅིག་གནང་འོང་ལགས། གནང་ནི་ལགས། ལགས། དེ་ལས་ཨ་ནཱ་ལས་འཕྲོ་མཐུད་དེ་གིས་སྦེ་ད་རུང་རྒྱལ་ཡོངས་ལག་ཁྱེར་གསུམ་པ་ཡོད། ང་ཡང་ཨིན་ཅི་མིན་ཅི་རྒྱལ་ཡོངས་གཙུག་ལག་འོག་མའི་ཤེས་ཚད་སྦྱང་ནི་ཟེར་ད་རུང་དེ་འགྱོ་མི་བཏུབ་ལགས། དྲག་པའི་ནང་ལས་དྲགཔ། ལགས། གནམ་མེད་ས་མེད་ཞིབ་འཚོལ་འབད་རུང་ལྕོགས་གྲུབ་ལུས་སྦྱོང་འབད་རུང་ནང་སྦྱོང་འབད་རུང་ག་ཅི་ར་འབད་རུང་འཇོན་ཐང་ཡོད་མི་ལྕོགས་གྲུབ་ཡོད་མི་ཚུ་ཏེ་གཙུག་ལག་འོག་མའི་ཤེས་ཚད་ཀྱི་ནང་ལུ་ད་རུང་ཕྱི་སེལ་རྐྱབ་འོང་ཟེར་ཞུ་ནི་ལགས། ལགས། དེ་ལས་ཨ་ནི་གཙུག་ལག་འོག་མའི་ཤེས་ཚད་འདི་མཇུག་བསྡུཝ་ད་ལུ་ག་ར་ཕྲང་ཕྲང་ར་ནཱ་རྒྱལ་གཞུང་འདི་རང་ལུགས་ཟློས་གར་དང་སྙན་ཤལ་སྡེ་ཚན་ནང་བཏང་ནི་ཨིན་པ་སྨོ་ཤིག་ལགས། དེ་ནང་ཐོབ་ཟེར་མེད་ལགས། ད་རུང་ཨ་ནི་ནང་ལས་དྲག་པའི་ནང་ལས་དྲགཔ་ལྕོགས་གྲུབ་ཅན་འདི་རྐྱངམ་ཅིག་རྒྱལ་གཞུང་འདི་རང་ལུགས་ཟློས་གར་དང་སྙན་ཤལ་སྡེ་ཚན་ནང་ལུ་ལགས། ཏེ་རྒྱལ་ཁམས་ཀྱི་འཁྲབ་གཞས་པ་སྦེ་སྡོད་འོང་ལགས། ཏེ་ཧ་ལམ་འབད་མི་ཚུ་ད་རུང་ཁོང་ར་གིས་གོ་སྐབས་འཚོལ་ཏེ་གིས་སྦེ་ཏེ་སློབ་གྲྭ་ནང་ཕར་བཏང་ནི་གི་ལམ་བཟོ་ང་བཅས་ཀྱིས་ཤེས་རིག་ལྷན་ཁག་དང་གཅིག་ཁར་ང་བཅས་ལོ་རྒྱུས་ཏེ་སླབ་ནི་སྦེ་འཆར་གཞི་ཡོད་ཟེར་ཞུ་ནི། དེ་བཟུམ་སྦེ་ང་བཅས་ར་གི་ཏེ་རྫོང་ཁག་འདི་ཚུ་ནང་ལུ་ཕར་ལམ་སྲོལ་འགོ་དཔོན་གྱི་ལས་རོགསཔ་སྦེ་ཏེ་བཏང་ནི་གི་འཆར་གཞི་འདི་ཚུ་ཡང་ཏེ་ལགས། དམིགས་གཏད་བསྐྱེད་དེ་ཡོད། ཨ་ནི་གུ་ར་ཞུ་དགོ་ནི་མས་ལགས། ད་ཨ་ནི་འཛུལ་ཞུགས་འབདཝ་ད་ལུ་གནམ་མེད་ས་མེད་དོ་འགྲན་ཅན་ཅིག་སྦེ་འོང་ནི་བཟུམ་སྦེ་ཏེ་མཐོངམ་མས་ཟེར། ག་ཅི་སྨོ་ཟེར་བ་ཅིན་དེ་ནང་ལུ་ལྕོགས་གྲུབ་ཅིག་བ་ཅིག་དྲགཔ་སྦེ་ག་ཅི་ཐད་ཁར་ལས་འབད་རུང་ངང་ཡིན་སང་ས་དགོ་ནི་མས་ཟེར། ཨ་ནི་འབདཝ་ད་འདི་ཚུ་ཡང་ཐོན་འོང་ག་ཟེར་མི་གི་མནོ་བསམ་རེ་ཡང་བཏང་དགོ་ནི་མས། གཅིག་འདི་འཛུལ་ཞུགས་འབད་མི་ནེ་སེམས་ཟེར་ར་ཨེབ་ད་རྐྱབ་སྟེ་གིས་སྦེ་ཐོན་འོང་ག་ཟེར། གཅིག་འདི་དེ་ནང་ལས་སྦྱོང་བརྡར་ཚུ་མཇུག་བསྡུ་ཞིནམ་ལས་བསྟུན་གྲོས་རྐྱངམ་ཅིག་མེན་པར་ཁོང་ལུ་གོ་སྐབས་ངེས་ཏིག་སྦེ་བཟོ་དགོ་པས་ལགས། ཨིན་ཅི་མིན་ཅི་ཡང་ཅིན་ཤེས་རིག་ནང་ལུ་ལམ་སྲོལ་གྱི་སློབ་དཔོན་ཡང་ཅིན་སྒྲིག་ལམ་གྱི་ཟེར་ཡང་ཅིན་བཅའ་སྒྲིག་གི་ཟེར་ཨ་ནི་བཟུམ་ཧིང་སངས་ས་ཅིག་མེདཔ་འདྲཝ་ཅིག་འབད་བ་ཅིན་གཙུག་ལག་ཤེས་ཚད་ཀྱི་སྤེལ་ཁང་ཅིག་འགོ་བཙུགས་པས་ཟེར་སླབ་པའི་གོ་སྐབས་ཧིང་སངས་ས་མེད་པ་ཅིན་འདི་ག་དེ་སྦེ་འབད་འོང་ག་ཟེར་མི་ཅིག། ལགས་སོ་ལགས། ད་འདི་ང་བཅས་ར་ག་ར་གིས་འདི་ཏེ་མཁྱེན་གསལ་ཆེ་ཟེར་ཞུ་ནི་ལགས། ད་ང་བཅས་ར་གི་ད་ད་རེས་ཀྱི་དུས་ནང་ལུ་འཛམ་གླིང་གཅིག་གྱུར་གྱི་གནས་ཚད་གནམ་མེད་ས་མེད་གོང་འཕེལ་འགྱོཝ་ད་ང་བཅས་ར་གི་ལམ་སྲོལ་འདི་ལུ་ག་དེམ་ཅིག་ཐོ་ཕོག་སྟེ་གིས་སྦེ་ང་བཅས་ར་གི་གདོང་ཁར་ལམ་སྲོལ་འདི་ལུ་ཏེ་མར་ཉམས་འགྱོ་བའི་གི་བར་ཆད་ག་དེ་སྦེ་རྐྱབ་དོ་ག། དེ་བཟུམ་སྦེ་འཕྲལ་ཁམས་ཅིག་གུ་ང་བཅས་ར་ག་ར་གིས་ཏེ་མངའ་བདག་རིན་པོ་ཆེ་གི་ཏེ་གསུང་བཤད་ཅིག་དེ་སྦེ་བཅའ་མར་གཏོགས་ཏེ་གིས་སྦེ་མངའ་བདག་རིན་པོ་ཆེ་གི་བཀའ་སློབ་ཉན་ནི་གི་གོ་སྐབས་ཐོབ་པའི་ནང་ལུ་ང་བཅས་ར་གི་ལམ་སྲོལ་དང་ཁག་ཁྱེར་འདི་ག་དེམ་ཅིག་གཙོ་ཆེཝ་སྦེ་གསུངམ་ཨིན་པ་ག་ང་བཅས་ར་ག་ར་གིས་མཁྱེན་གསལ་ཆེ་ཟེར་ཞུ་ནི་ལགས། གཞི་དེ་ལུ་ཞབས་ཏོག་ཅིག་འབད་བ་ཅིན་ད་སློབ་གྲྭ་ནང་ལུ་འབད་རུང་སློབ་གྲྭ་ཆུང་བ་ཅིག་ལས་འགོ་བཙུགས་ཏེ་གིས་སྦེ་ལམ་སྲོལ་གྱི་ང་བཅས་ཨ་ནི་གཙུག་ལག་འོག་མའི་ཤེས་ཚད་སྦྱང་མི་གི་མི་ངོམ་རེ་རེ་ཨིན་ཅི་མིན་ཅི་མ་བཏང་པར་ཐབས་མེད་པའི་གི་དུས་ཚོད་གུ་ལྷོད་སོ་ནུག་ཟེར། ད་ལྟོ་ཚུན་ཚོད་བར་ན་ལུ་ང་བཅས་ར་རྫོང་ཁ་སློབ་དཔོན་ཅིག་གུ་སློབ་སྟོན་ནི་སྦེ་སྒྲིག་ལམ་ཡང་སྟོན། སློབ་སྟོན་ནི་སྦེ་དེ་ལས་ཞབས་ཁྲ་སྟོན་ལམ་སྲོལ་སྟོན་འབདཝ་ད་དེ་གིས་ང་བཅས་ཀྱི་མི་གཅིག་གིས་ལཱ་གཉིས་གཉིས་གསུམ་གསུམ་འབད་བའི་སྒང་ལས་ཏེ་འཇོན་ཐང་ཅན་ཅིག་སྦེ་ཏེ་འགྱོ་མ་ཚུགས་མི་འདི་དེ་ལས་བརྟེན་ཏེ་ཨིན་པས་ཟེར། ད་ང་བཅས་ར་དེ་འདི་ཤེས་རིག་གི་ཁ་ཐུག་ལས་ང་བཅས་ལོ་རྒྱུས་སླབ་སྟེ་ར་ཡོད་ལགས། ཤེས་རིག་དང་གཅིག་ཁར་ལུ་ང་བཅས་ར་གི་ལས་ཁུངས་ཀྱི་ཁ་ཐུག་ལས་འབད་རུང་ཏེ་དེ་ལོ་རྒྱུས་ཐོན་ཏེ་ར་ཡོད། ལྷན་ཁག་གི་ཁ་ཐུག་ལས་འབད་རུང་ཏེ་ད་ལོ་རྒྱུས་སླབ་ནི་སྦེ་ཏེ་ཟེར་ང་བཅས་ཏེ་ནང་སྲིད་བློན་པོ་དང་གཅིག་ཁར་ལུ་ཏེ་ང་བཅས་ཀྱིས་ཞུ་བ་དེ་སྦེ་ར་ཕུལ། ད་ནཱ་ལས་ཕར་འདི་ང་བཅས་ཀྱི་སློབ་གྲྭ་ནང་ལུ་ཁག་ཆེ་ཤོས་འདི་སློབ་གྲྭ་ནང་གི་ཏེ་མར་སློབ་གྲྭ་ཆུང་བ་ཅིག་ལས་འགོ་བཙུགས་ཏེ་གིས་སྦེ་རེ་བཏང་དཔ་འདྲཝ་ཅིག་འབད་བ་ཅིན་ང་བཅས་ར་ནཱ་གི་གཙུག་ལག་འོག་མའི་གི་ཤེས་ཚད་ཀྱི་ལག་ཁྱེར་སྦྱང་མི་འདི་ཚུ་ད་ལྟོ་ནཱ་ལས་ཕར་སྟོང་ཕྲག་སྦེ་ཏེ་གཡོག་གི་གོ་སྐབས་འདི་བཟུམ་འབད་དེ་འབད་ཟེར་ཅི་རུང་གཡོག་གི་གོ་སྐབས་ལས་ལྷག་སྟེ་གིས་སྦེ་ལམ་སྲོལ་ལོ་10་དེ་ཅིག་གི་རྒྱབ་ལས་ང་བཅས་ཀྱིས་ཕར་ཐག་རིངམོ་སྦེ་བལྟཝ་འདྲཝ་ཅིག་འབད་བ་ཅིན་ལོ་10་གི་རྒྱབ་ལས་ད་ལྟོ་བཟུམ་སྦེ་སྡོད་ད་པ་ཅིན་ལམ་སྲོལ་འདི་ག་ཅི་བཟུམ་ཅིག་ཁར་ལྷོད་འོང་ག་ཟེར་མི་འདི་ཚ་གྱང་མི་འབྲུག་མི་ཡོངས་ལུ་ཡོད་པ་ལས་བརྟེན་ཏེ་གིས་སྦེ་དེ་གིས་འདི་ང་བཅས་དཀའ་ངལ་མི་ཐོན་ཟེར། དེ་གིས་འདི་ང་བཅས་ཤེས་རིག་ལྷན་ཁག་གིས་འབད་རུང་ངོས་ལེན་གནང་ར་གནང་འོང་ཟེར། དེ་མེད་ཐབས་མེདཔ་ཅིག་སྦེ་ར་ཏེ་ང་བཅས་ཞལ་འཛོམས་རེ་ཚོགསཔ་ད་དེ་ང་བཅས་ཨིན་ཅི་མིན་ཅི་འབད་དགོཔ་འདུག་ཟེར་མི་འདི་ག་ར་གིས་ཤེས་རིག་ལྷན་ཁག་གི་འགོ་དཔོན་ཚུ་གིས་འབད་རུང་དེ་སྦེ་གསུངས་ཏེ་ར་ཡོད་ཟེར་ཞུ་ནི་ལགས། གོ་སྐབས་ཅིག་བཟོ་ཚུགས་ར་ཚུགས་ག་ཟེར་ད་ལྟོ་ཐག་མ་བཅད་ལགས། གོ་སྐབས་ཅིག་བཟོ་ར་བཟོ་ཚུགས་ཟེར་ཞུ་ནི་ལགས། ད་འདི་ཐག་བཅད་ཅི་བཟུམ་ཅིག་ར་ཨིན། ཏེ་འདི་ཏེ་གོ་སྐབས་མེད་ཐབས་མེདཔ་ཨིན་ལགས། ཏེ་ང་བཅས་ར་ག་ར་གིས་མཐོང་ས་ཨིན་པས། ད་ལམ་སྲོལ་གྱི་དང་འབྲེལ་བའི་གི་ལམ་སྲོལ་མཁས་མཆོག་འདི་ཏེ་ང་བཅས་སློབ་གྲྭ་ནང་ལུ་གཏང་དགོ་དོན་འདི་ཨིན་པས་ཟེར། ད་ང་བཅས་ར་ནཱ་ལྟེ་བ་ནང་སྡོད་བལྟ་འབད་རུང་ད་ལྟོ་སློབ་གྲྭ་ཚུ་ནང་ལས་ཉིནམ་རེ་རེ་གཉིས་གཉིས་བར་ན་ལུ་ཏེ་བརྒྱུད་འཕྲིན་ཚད་མེདཔ་སྦེ་ལྷོདཔ་མས་ལགས། ཨ་ནི་ག་དེ་སྦེ་ཨིན་ན་ཟེར། ཨ་ནི་ག་དེ་སྦེ་ཨིན་ན་ཟེར། ཨ་ནི་གཞུང་སྒྲ་འདི་ག་དེ་སྦེ་ཨིན་ན་ཟེར། ཨ་ནི་བོད་སྒྲ་ག་དེ་སྦེ་ཨིན་ན་ཟེར། གཞུང་སྒྲ་ཅིག་གིས་པར་བཏབ་བཏབ་མེད་ག་ཟེར། བོད་སྒྲ་ཅིག་གིས་ལེའུ་བཟོ་བཟོཝ་མེད་ག་ཟེར། བརྒྱ་དང་སྟོང་སྦེ་འོངམ་ད་ལུ་ད་སློབ་གྲྭ་ནང་ཐབས་ཆག་དེས་ཟེར་མི་འདི་ང་གིས་ལེགས་ཤོམ་སྦེ་ར་ཤེས་ཅི་ཟེར་ཞུ་ནི་ལགས། དེ་ཚུ་ང་བཅས་དུས་མཐུན་མ་བཏུབ་བཏུབ་སྦེ་སྦེ་སློབ་གྲྭ་ནང་ལུ་ང་བཅས་ཀྱིས་ད་གོང་འཕེལ་འདི་ག་ར་རབ་རུབ་བཏང་སྟེ་གིས་སྦེ་ཏེ་སློབ་གྲྭ་ནང་ལུ་གཞི་བཙུགས་འབད་དགོཔ་འདི་མེད་ཐབས་མེདཔ་སྦེ་འགྱོ་དེས་ཟེར་ཞུ་ནི་ལགས། ལགས། ད་ལམ་སྲོལ་ཟེརཝ་ད་ལུ་ལམ་སྲོལ་འདི་ང་བཅས་ར་གི་རྒྱལ་ཁབ་བཟུམ་ཅིག་འབད་བ་ཅིན་ལམ་སྲོལ་གྱིས་ཕྱུགཔ་ཟེར་གནམ་མེད་ས་མེད་འཛམ་གླིང་ནང་ར་ཡོངས་གྲགས་ཐལ་ས་སའི་རྒྱལ་ཁབ་ཅིག་ཨིན་ལགས། ཨིནམ་ད་ལུ་ལམ་སྲོལ་གྱི་ལྟེ་བ་ཚུ་ནང་ལུ་ལམ་སྲོལ་འདི་དྲག་དྲག་སྤུས་དག་ཡོད་ག་ཟེར་བ་ཅིན་དེ་ཐུགས་བཞེད་གནང་ནི་གི་དུས་ཚོད་ནང་ཐལ་རན་ཅི་ཟེར། ལགས། ཨ་ནི་འབདཝ་ད་ལུ་ད་རེས་འདི་བཟུམ་མའི་གི་འཆར་གཞི་ཅིག་འགོ་བཀྲམ་འཆར་གཞི་ཅིག་བཀྲམ་འདི་ཚུ་འགོ་བཙུགས་ནི་གི་རིམ་པ་གུ་ལྷོད་དེ་གིས་སྦེ་འདུག་ལགས། འདི་ཚུ་འགོ་བཙུགས་ཚུགསཔ་འདྲཝ་ཅིག་འབད་བ་ཅིན་འཆར་གཞི་དང་འཁྲིལ་ཏེ་གིས་སྦེ་ར་འགྱོ་ཚུགས་པ་ཅིན་ད་རེས་བ་དྲགཔ་ཅིག་འབད་ཚུགས་ཟེར་གི་ཕོ་ཚོད་ཅིག་ཡོད་ག་ཅིག་ཟེར་ཅིག་ཟེར། ལགས་སོ་ལགས། ད་དང་པ་ང་བཅས་ར་ག་ར་གིས་མཁྱེན་དགོཔ་འདི་ང་བཅས་རའི་ལྟེ་བ་འདི་གཞི་བཙུགས་འབད་མི་འདི་ད་ཅི་ང་གོང་ལུ་ཞུ་ཡི། ལམ་སྲོལ་འདི་ཧེ་མ་ང་བཅས་ར་གི་མི་དབང་ཞིང་གཤེགས་དམ་པའི་སྐབས་སུ་ལས་ཏེ་ཕྱི་ཁ་གི་ལམ་སྲོལ་འདི་ཚུ་གནམ་མེད་ས་མེད་ཨེབ་ད་རྐྱབ་འོངམ་ལས་བརྟེན་ཏེ་གིས་སྦེ་ལྟེ་བ་འདི་གཞི་བཙུགས་མཛད་ནུག་ལགས། ད་རེས་བཟུམ་ཅིག་འབད་དེ་འབད་ཞུ་རུང་ང་བཅས་ར་རྒྱལཔོ་ཡབ་སྲས་འདི་ཚུ་གི་ཁ་ཐུག་ལས་ཁ་སྐད་ལས་འགོ་བཙུགས་ཏེ་གིས་ལམ་སྲོལ་ལུ་ཐུགས་ཀྱི་ཚ་གྱང་གནམ་མེད་ས་མེད་ཡོདཔ་ག་ར་གིས་མཁྱེན་ཟེར་ཞུ་ནི་ལགས། དེ་བཞིན་དུ་ད་ང་བཅས་ར་མ་འོངས་པ་ནང་ལུ་ང་བཅས་ར་ད་ལྟོ་སྡོད་མི་འདི་ཚུ་གིས་འགན་ཁུར་འབག་སྟེ་གིས་སྦེ་འཆར་གཞི་ལེགས་ཤོམ་མ་བཟོ། སྲིད་བྱུས་མ་བཟོ། རྒྱ་སྐྱེད་མ་འབད། གོང་འཕེལ་མ་བཏང་པར་བཞག་དཔ་འདྲཝ་ཅིག་འབད་བ་ཅིན་ལོ་10 15གི་རྒྱབ་ལས་འདི་ཏེ་སྟབས་མ་བདེཝ་སྦོམ་ཐོན་འོང་ཟེར་མི་ཅིག་ང་བཅས་ར་ག་ར་གིས་མཁྱེན་མཁྱེན་པས་ཟེར་ཞུ་ནི། མཁྱེན་མི་བཞིན་དུ་ང་བཅས་ར་གི་གོངམ་ཡབ་སྲས་འདི་ཚུ་གི་ཐུགས་ཀྱི་དགོངས་གཏེར་འདི་ཐུགས་ཀྱི་ཚ་གྱང་འདི་ང་བཅས་ཀྱིས་ཏེ་སེམས་ཁར་བཞག་སྟེ་གིས་སྦེ་ཏེ་ད་རེས་འཆར་གཞི་བརྩམས་གདོང་བཟང་སྟེ་གིས་སྦེ་ཏེ་ང་བཅས་ཀྱིས་ལཱ་འབད་འགྱོ་བའི་ནམ་དུས་ལུ་དེ་གི་གྲུབ་འབྲས་མ་ཐོན་པའི་དཔེ་མི་སྲིད་ཟེར་ཞུ་ནི་ལགས། མ་འོངས་པ་ནང་ལུ་ད་གཙུག་ལག་འོགམ་མ་ཚད་མཐོ་རིམ་སློབ་གྲྭ་ང་བཅས་ཀྱི་རྒྱལ་གཞུང་ཟློས་གར་གྱི་ནང་ལུ་མཐོ་རིམ་སློབ་གྲྭ་བཟོ་ནི་གི་དམིགས་གཏད་བསྐྱེད་དགོ་ཟེར་ཞུ་ནི་ལགས། ད་ལྟོ་གཙུག་ལག་འོག་མའི་ཤེས་ཚད་གུ་ལས་ར་ང་བཅས་ཀྱི་དོགས་པ་ཆགས་ཏེ་གིས་སྦེ་ག་དེ་འབདཝ་དྲག་ག་ཟེར་སྡོད་དཔ་འདྲཝ་ཅིག་འབད་བ་ཅིན་ཏེ་མ་འོངས་པ་འདི་ཕུགས་མ་མཐོངམ་བཟུམ་ཅིག་ཨིན་པས། རྒྱལ་ཁབ་གོང་འཕེལ་འགྱོ། མི་རིགས་གོང་འཕེལ་འགྱོ། རིག་པ་གོང་འཕེལ་འགྱོ། ལྕོགས་གྲུབ་གོང་འཕེལ་འགྱོ་བའི་ངང་ལས་ང་བཅས་ཀྱི་ལམ་སྲོལ་འདི་ཅིག་དང་མ་འདྲཝ་ཅིག་སྦེ་གོང་འཕེལ་བཏང་མ་ཚུགས་པ་ཅིན་ཏེ་ནང་གི་ནོར་བུ་ཟེར་རུང་ཕྱི་གི་ལྕགས་རི་ཟེར་རུང་ལམ་སྲོལ་འདི་ཨིན་པས། ཏེ་དེ་ང་བཅས་དོགས་པ་མ་པ་ལས་ར་ཆགས་དགོཔ་མེད། ང་བཅས་ར་ག་ར་འབད་རུང་མ་འོངས་པ་ནང་མཐོ་རིམ་སློབ་གྲྭ་བཟོ་ནི་ཟེར་བའི་གི་དམིགས་གཏད་བསྐྱེད་དེ་གིས་སྦེ་འབད་ནི་མ་གཏོགས་ཅིག་པོ་དེ་ག་དེ་སྦེ་འགྱོ་འོང་ག་ཟེར་མི་འདི་ང་བཅས་དོགས་པ་མེད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ལམ་སྲོལ་ཟེར་བའི་སྒང་ལས་ང་བཅས་ར་རྒྱལ་ཁབ་ནང་ལུ་ཡོངས་གྲགས་ཡོད་མི་འདི་རྐྱངམ་ཅིག་ཉམས་སྲུང་འབད་ནི་མེད་པར་ཞིན་ན་ང་བཅས་ར་རྒྱལ་ཁབ་ནང་འབད་བ་ཅིན་ལུང་ཕྱོགས་ཁག་མ་འདྲཝ་ནང་ལས་ཕར་རང་རང་སོ་སོ་གི་འབད་ཐངས་འདྲཝ་མ་འདྲཝ་གི་ལམ་སྲོལ་ལེ་ཤ་ཡོད་ལགས། ཞབས་བྲོ་གི་རིགས་འབད་རུང་འཆམ་གྱི་རིགས་འབད་རུང་དེ་ཚུ་ག་ར་ད་རེས་དེ་བཟུམ་མའི་གི་སྤེལ་ཁང་ཅིག་སློབ་སྦྱོང་སྤེལ་ཁང་ཅིག་འགོ་བཙུགས་མི་དེ་ཚུ་ནང་ཚངམ་སྦེ་ཐོན་འོང་ག་ཟེར་དེ་ཚུ་ཡང་ཞིབ་འཚོལ་འབད་དེ་གིས་སྦེ་རྩ་ཤོང་ནང་ཚུད་ཚུགསཔ་ཅིག་ག་དེ་སྦེ་བྱུང་ཡི་ག་ཟེར། ལགས་སོ་ལགས། དེ་ཡང་གནམ་མེད་ས་མེད་ཁག་ཆེ་ལགས། དེ་ང་བཅས་ཁ་ཐུག་ལས་ཞིབ་འཚོལ་ཟེར་སོ་སོ་སྦེ་ར་བཞག་དགོ་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ནཱ་ང་བཅས་ར་ནཱ་གི་རྩ་གཞུང་ནང་ལུ་འདི་ག་ར་དགབ་མི་ཚུགས་པས་པ་ལགས། ཞིབ་འཚོལ་ཅིག་ཁོང་སོ་སོ་སྦེ་ར་ང་བཅས་ར་གི་གཡོག་ཐོག་སློབ་སྦྱོང་ཟེར་ཨོ་ཇི་ཊི་ཟེར་འདུག་པ་སྨོ་ལགས། ཨ་ནི་གི་སྐབས་སུ་ལུ་ང་བཅས་ཀྱི་ལུང་ཕྱོགས་སོ་སོ་ནང་ལས་ཕར་ཁོང་ཟླཝ་ཟླཝ་སྦེ་བཏང་ཞིནམ་ད་ལུ་ལུང་ཕྱོགས་སོ་སོ་གི་ཞིབ་འཚོལ་འདི་ཚུ་འབད་ཞིནམ་ད་ལུ་ང་བཅས་ར་གི་ནང་ལུ་སྒྲ་འཛིན་འབད་དེ་གིས་སྦེ་ཨར་ཀའི་ཝིང་འབད་དེ་གིས་སྦེ་བཞག་ནི་གི་ང་བཅས་ཀྱིས་གསལ་རི་རི་སྦེ་རྩ་གཞུང་བཀོད་རིས་ནང་ལུ་ཚུད་དེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ནཱ་གིས་གསུང་དོ་བཟུམ་སྦེ་ང་བཅས་ར་གི་ཆོས་དང་འབྲེལ་བའི་གི་དམིགས་བསལ་གྱི་ཆོས་དང་འབྲེལ་བའི་གི་ལམ་ལུགས་སྲོལ་འདི་ང་བཅས་ཧ་ཅང་ར་མེད་པར་ང་བཅས་ཀྱིས་ཞིབ་འཚོལ་འབད་དགོཔ་འདི་རེ་ར་རེ་ཆེ་ནུག། ཨ་ནི་ཞིབ་འཚོལ་འབད་དགོཔ་འདྲཝ་ཅིག་འབད་བ་ཅིན་ཐབས་ཤེས་འདི་ང་བཅས་ཞིབ་འཚོལ་གྱི་ཐོག་ལས་འབད་དགོ་པས། ཞིབ་འཚོལ་འདི་ང་བཅས་ར་གི་གཙུག་ལག་འོག་མའི་ཤེས་ཚད་ཀྱི་རྩ་གཞུང་བཀོད་རིས་ནང་ལུ་ཚུད་དགོ་པས། དེ་མ་བཏུབ་བཏུབ་སྦེ་དམིགས་གཏད་དེ་ལུ་བསྐྱེད་དེ་གིས་སྦེ་ང་བཅས་ཀྱིས་ཚུད་དེ་ཡོད་ཟེར་ཞུ་ནི་ལགས། ལགས། ད་ཅི་འདི་ལོག་ཨ་ནི་ཀི་དེབ་འདི་གུ་འོང་དགོ་ནི་མས་ཟེར། ལགས། ད་ཅི་སྙན་ཆ་གི་ཀི་དེབ་འདི་གི་ཐད་ཁར་ལྷོདཔ་ད་འདི་རྒྱལ་སྤྱིའི་གནས་ཚད་དང་མཐུནམ་སྦེ་ར་ཡོད་ཟེར། སྙན་ཆ་གི་རྩ་ཚིག་འདི་ཚུ་མ་བཏུབ་བཏུབ་སྦེ་ཡོད་པའི་གི་ལོ་རྒྱུས་མས་ཟེར། རྒྱལ་སྤྱིའི་གནས་ཚད་དང་མཐུནམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་རྒྱལ་སྤྱི་ནང་ལུ་འདི་ལག་ལེན་འཐབ་ཚུགསཔ་སྦེ་ར་འོང་དགོ་ནི་ཨིན་པས་ཟེར། དེ་ཚུན་ཚོད་ར་ཡོད་ག་སྨོ་ཟེར་གི་མནོ་བསམ་ཅིག་བཏང་ཡི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཨ་ནི་ཀི་དེབ་འདི་གི་སྐོར་ལས་འདི་ད་ལོག་ཁ་གསལ་སྦེ་ཅིག་ཞུ་ནི་གོ་སྐབས་ཅིག་ནམ་ཐོབ་འོང་ག་ཟེར་མནོ་སྟེ་ཡོད་ལགས། ད་ཨ་ནི་འདི་འབྲུག་གི་སྙན་ཆའི་རྩ་ཚིག་ཕྱོགས་བསྡེབས་ཟེར། ད་ཨིང་སྐད་ནང་འབད་བ་ཅིན་Bhutan Musical Notation Book ཟེར། ཨ་ནི་འདི་ང་བཅས་ར་ད་འབྲུག་རྒྱལ་ཁབ་ནང་ལུ་ད་རེས་ང་གིས་བལྟཝ་ད་ལུ་འགོ་དང་པ་ཨིན་པས་ཟེར་ཞུ་ནི་ལགས། ང་བཅས་ཀྱི་ ཏེ་འདི་འགོ་འདྲེན་འཐབ་མི་འདི་ལགས། ད་ཨ་ནི་འདི་ང་བཅས་ཀྱིས་དམིགས་གཏད་ག་ཅི་ལུ་བསྐྱེད་དེ་གི་སྦེ་བཟོ་ཡི་གོ་ཟེར་བ་ཅིན་དང་པ་ང་བཅས་ར་གི་གཙུག་ལག་འོག་མའི་གི་ཏེ་ཆོས་ཚན་གྱི་རྩ་གཞུང་གི་རྒྱབ་རྟེན་ཨིན། གཉིས་པ་ཅིག་ཟེརཝ་ད་ལུ་ང་བཅས་ར་འབྲུགཔ་འདི་ལེའུ་ལགས། ང་བཅས་ར་ཕྱི་རྒྱལ་ཁབ་རྒྱལ་སྤྱི་གི་ཏེ་རུང་སྙན་ཆ་མཁན་རྒྱལ་སྤྱི་གི་ཏེ་རུང་མི་འདི་ཚུ་གིས་ང་བཅས་ར་འབྲུག་པའི་གི་གླུ་གཞས་ལུ་གནམ་མེད་ས་མེད་དང་ལགས། ང་བཅས་ཀྱི་འབྲུག་པའི་གི་ཞབས་ཁྲ་འཐེན་དགོ་མནོ་མི་ལེ་ཤ་འདུག་ལགས། དེ་འབདཝ་ད་ད་ལྟོ་ཚུན་ཚོད་སློབ་སྟོན་ག་དེ་འབད་དོ་ནུག་ཟེར་བ་ཅིན་བར་ན་མི་ཅིག་བཙུགས་སྦེ་དེ་ལས་ཏེ་གདངས་ཡང་མི་འདི་གིས་འཐེན་བྱིན། ཚིག་ཡང་མི་འདི་གིས་ལྷབ་བྱིན་སྦེ་ཏེ་དེ་ལས་ཏེ་མི་གཉིས་གཉིས་རེ་ལག་ཐོག་བཅར་སྦེ་ཏེ་ཕར་ལུ་སློབ་སྟོན་ཨ་ནི་སྦེ་འབད་དོ་ནུག་ཟེར་ཞུ་ནི། ཨ་ནི་འབདཝ་ད་ལུ་ད་ནཱ་ལས་ཕར་འབདཝ་འདྲཝ་ཅིག་འབད་བ་ཅིན་ད་ཁེ་ཕན་དང་པ་འདི་རུང་ཕྱི་རྒྱལ་སྤྱི་གི་ཏེ་འཐུས་མི་འདི་ཚུ་སྙན་ཆ་མཁན་འདི་ཚུ་ཕྲང་ཕྲང་ར་ང་བཅས་ཀྱི་ཨ་ནི་སྙན་ཆ་གི་རྩ་ཚིག་འདི་ཏེ་གཟིགསཔ་ཅིག་དང་པ་ར་གདངས་འདི་ཏེ་ཁོང་གི་གདངས་ག་དེ་སྦེ་ཨིན་ན་ཁོང་ར་སྙན་ཆ་གི་ཐུགས་དང་འོང་ཟེར་ཞུ་ནི། གཉིས་པ་ཟེརཝ་ད་ལུ་རྩ་ཚིག་གི་འོག་ལས་ཕར་ཏེ་ཨིང་སྐད་ནང་འབད་བ་ཅིན་ཊེ་རེནསི་ལི་ཊེ་རེ་ཤཱན་ཟེར་ཏེ་སྐད་སྒྱུར་འབད་དེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ཚིག་འདི་དེ་གི་ཐུགས་དང་ཡང་འོང་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་རུང་རྒྱལ་སྤྱི་གི་ཏེ་འཐུས་མི་ཚུ་གིས་ང་བཅས་ཀྱི་འབྲུག་པའི་གི་གླུ་གཞས་ལུ་སྤྲོ་བ་ཡོད་པ་ཅིན་ཏེ་དེ་གི་ཐུགས་དེ་གི་ཕན་ཐོགས། ང་བཅས་ཏེ་ཕྱི་ཁ་ལས་ཏེ་མར་རྒྱལ་ཁབ་ཀོ་རི་ཡ་ཟེར་མི་ག་ནང་ལས་མཁས་མཆོག་ཏེ་རུང་མཁས་དབང་བྱང་མི་རྩ་ཚིག་གི་རྩ་ཚིག་རྩོམ་སྒྲིག་ནང་ལུ་མཁས་དབང་བྱང་མི་ཅིག་ར་ནཱ་ཞུ་སྟེ་གིས་སྦེ་ཏེ་ང་བཅས་ཀྱིས་དེ་སྦེ་བསྡུ་སྒྲིག་འབད་ལོག་ཤུལ་ལས་ང་བཅས་དོ་རུང་རྒྱལ་སྤྱི་གི་ཏེ་སྙན་ཆ་མཁན་སོ་སོ་ཅིག་ཏེ་དོ་རུང་གདན་འདྲེན་ཞུ་སྦེ་ནཱ་འབྲུག་རྒྱང་བསྒྲགས་ནང་སྦེ་ར་ཏེ་མོ་བཏབ་འབད་སྦེ་ཏེ་དེ་གི་སྤུས་ཚད་ག་དེ་སྦེ་འདུག་ག་དེ་ཚུ་གནས་ཚད་དེ་ཚུ་ག་དེ་སྦེ་འདུག་ག་དེ་གི་ང་བཅས་ཀྱིས་མོ་བཏབ་ཀྱི་ལོག་སྦྱང་བ་ཡང་འབད་ཡི་ཟེར་ཞུ་ནི་ལགས། ཏེ་དེ་སྦེ་འབདཝ་ད་ལུ་ཏེ་སྤུས་ཚད་དང་ལྡནམ་སྦེ་ར་ཏེ་དེ་སྦེ་ཐོན་ཡི་ཟེར་ཞུ་ནི་ལགས། གཉིས་པ་ཅིག་ཟེརཝ་ད་མ་འོངས་པ་ནང་ལུ་ང་བཅས་ར་གི་འབྲུགཔ་ཚུ་ར་འབད་རུང་ཡུདཔ་ཅིག་ཁ་ལས་ཞབས་ཁྲ་གི་གདངས་བརྗེ་སྟེ་གིས་སྦེ་མི་བརྒྱུད་ལས་མི་བརྒྱུད་བརྒྱུད་དེ་འགྱོ་བའི་སྐབས་སུ་ལུ་ཏེ་ཞབས་ཁྲ་གི་ཨ་ནི་གི་གདངས་འདི་དཔེར་ན་ལུ་ད་རིས་ཚེས་བཟང་གི་ཉི་མ་ཟེར་མི་འདི་ད་གདངས་ག་དེ་སྦེ་ཨིན་ན་ཟེར་བ་ཅིན་ད་ང་བཅས་ར་གི་རྩ་ཚིག་དང་འབད་བ་ཅིན་གདངས་འཚོལ་མི་ཐོབ་པས་ལགས། ད་རུང་ཨ་ནི་རྒྱལ་སྤྱི་གི་གནས་ཚད་དང་མཐུན་པའི་གི་ཏེ་རྩ་ཚིག་འདི་བཟོ་ད་པ་ཅིན་དེ་གིས་ལོ་ཏེ་སྟོང་ཕྲག་གཅིག་གི་ཤུལ་ལས་ར་ཨིན་རུང་ཏེ་ང་བཅས་ཀྱི་འབོད་སྒྲ་འདི་གི་ཏེ་གདངས་འདི་ཏེ་རྩ་ཚིག་གི་ཐོག་ལས་དར་སོང་པ་ལས་བརྟེན་ཏེ་གིས་སྦེ་ང་བཅས་ཀྱི་གདངས་འདི་མ་ཉམས་པར་སྦེ་བཞག་ནི་གི་ཁེ་ཕན་སྦོམ་འདུག་ཟེར་ཞུ་ནི་ལགས། ཏེ་ཨ་ནི་འདི་ང་བཅས་ར་གི་དམིགས་གཏད་སྦོམ་ཅིག་གི་ཐོག་ལས་ར་ཏེ་འཕྲལ་དང་ཕུགས་ཀྱི་དམིགས་གཏད་ཀྱི་ཐོག་ལས་ར་ཏེ་ང་བཅས་ཀྱིས་བཟོ་སྟེ་ཡོད། ཨ་ནི་འབད་ནི་འདི་ང་བཅས་ར་འབད་རུང་ད་གནམ་མེད་ས་མེད་ངལ་རངས་ཏེ་གིས་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ཏེ་སློབ་སྦྱོང་གི་རྩ་གཞུང་ཅིག་སྦེ་ལག་ལེན་འཐབ་ནི་ཨིན་པས་སྨོ་ལགས། ཨ་ནི་འབདཝ་ད་ལུ་ཀི་དེབ་འདི་གུ་གཞི་བཟུང་སྟེ་གིས་སྦེ་ཀི་དེབ་འདི་གི་ཐོག་ལས་སྦེ་ང་བཅས་ར་གི་འབྲུགཔ་ནང་དུ་ལུ་སློབ་སྟོན་འབད་ཚུགས་མི་གི་ཁྱད་ཆོས་ཡོད་ག་ལགས། ལགས་སོ། ད་ཨ་ནི་མ་པ་ད་ལྟོ་ཚུན་ཚོད་ཀྱི་བར་ན་ང་བཅས་ར་འབྲུགཔ་ནང་དུ་ཨ་ནི་རྩ་ཚིག་སྦྱང་སྟེ་གིས་སྦེ་ཏེ་ཕར་རྩ་ཚིག་བྲིས་རྩོམ་ཕར་སློབ་སྟོན་འབད་ཚུགས་མི་འདུག་ག་ཟེར་བ་ཅིན་ཕྲང་སྟེ་ར་ཞུ་དགོ། ད་ལྟོ་དེ་འདི་གནམ་མེད་ས་མེད་མིན་འདུག་ཟེར་ཞུ་ནི་ལགས། ཨིན་དེ་ར་འབད་ཟེར་ཅི་རུང་ང་བཅས་ཨ་ནི་ལས་འགུལ་འདི་འབད་བའི་སྐབས་སུ་ལུ་ད་ང་བཅས་ར་གི་ནཱ་གི་ང་ར་མར་ལྟེ་བ་གི་ཏེ་སྙན་ཆ་དཀྲོག་མི་ཁོང་སྙན་ཆ་དཀྲོག་མི་ཁོང་བདུན་བརྒྱད་ཅིག་ཏེ་ཕར་ལས་ཕྱི་ཁ་གི་མཁས་མཆོག་དང་གཅིག་ཁར་ལུ་སྦེ་ཁོང་གིས་དང་པ་ར་ཉིནམ་ཧབ་ཏ་གཅིག་དེ་ཅིག་ཁོང་གིས་ཏེ་གོམས་འདྲིས་ཀྱི་སློབ་སྦྱོང་ཅིག་ཁོང་ལུ་བྱིན། རྩ་ཚིག་ངོས་འཛིན་བཅུག། དེ་ལས་རྩ་ཚིག་རྩོམ་པའི་སྐབས་སུ་དེ་ནང་གྲལ་གཏོགས་འབད་བཅུག་སྟེ་གིས་སྦེ་ད་ཁོང་གིས་རྩོམ་མ་ཚུགས་རུང་ལྷག་ཚུགསཔ་ཅིག་འདི་ང་བཅས་ར་ལྟེ་བ་ནང་ལུ་ཡོད་ཟེར་ཞུ་ནི་ལགས། ཟླཝ་གཉིས་ཀྱི་སློབ་སྦྱོང་ཁོང་གཅིག་ཁར་སྦེ་འབད་ནི་གོ་སྐབས་ཐོབ་པ་ལས་བརྟེན་ཏེ་ཡོད་ཟེར་ཞུ་ནི། ད་ནཱ་ལས་ཕར་དམིགས་གཏད་འདི་ང་བཅས་ག་ཅི་བསྐྱེད་དོ་ཟེར་བ་ཅིན་ད་ང་བཅས་ར་གི་གཙུག་ལག་འོག་མའི་གི་ཤེས་ཚད་འདི་འགོ་བཙུགས་པའི་སྒང་ལས་ཨ་ནི་རྩ་ཚིག་རྩོམ་ནི་གི་ནང་ལུ་རེ་རེ་གཉིས་གཉིས་རེ་ང་བཅས་སློབ་གཉེར་གྱི་ཐོག་ལས་སི་ཀོ་ལར་ཤིབ་ཐོབ་པ་ཅིན་ཏེ་ཕྱི་ཁ་ལུ་བཏང་འབད་ཞིནམ་ད་ལུ་དེ་ལས་ལོག་སྟེ་གིས་སྦེ་འབྲུག་གི་བཏང་ང་བཅས་ར་ནང་ལུ་ཏེ་སློབ་སྦྱོང་འབད་ཚུགས་པའི་གི་ཐབས་ཤེས་གནས་སྐབས་འདི་ང་བཅས་ཀྱི་ཏེ་བཀོད་སྒྲིག་ནང་ལུ་ཚུད་དེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ཨ་ནི་རྩ་གཞུང་འདི་འགོ་བཙུགསཔ་ད་ལུ་ང་བཅས་ནཱ་ལས་ཀྱི་སློབ་སྟོན་པ་ཚུ་ཡང་གྲ་སྒྲིག་རྐྱབ་དགོ་པས་ལགས། ང་བཅས་ར་འབྲུགཔ་གིས་ར་སློབ་སྟོན་འབད་ཚུགས་པའི་གི་གོ་སྐབས་ཅིག་བཟོ་སྟེ་གིས་སྦེ་འབད་དགོ་ནི་ཨིན་པས་ཟེར། ཨ་ནི་འབདཝ་ད་འབད་ཚུགས་ར་ཚུགས་ཟེར་མི་གི་ཐུགས་བཞེད་ཅིག་གནང་ཡི་ག་ལགས། ལགས་སོ་ལགས། ད་ཨ་ནི་ད་ལྟོ་ཞུ་མི་འདི་ཨ་ནི་ལགས། ང་བཅས་ཀྱི་ནང་ལུ་རྒྱལ་སྤྱི་གི་གནས་ཚད་དང་མཐུན་པའི་གི་ཏེ་རྩ་ཚིག་འདི་སློབ་སྟོན་འབད་ནི་ཨིན་ཟེར་མེན་ལགས། ཨ་ནི་འདི་ང་བཅས་ར་གི་ནང་ན་སློབ་སྟོན་འབད་མི་འདི་ང་བཅས་རྫོང་ཁག་གི་ཐོག་ལུ་ར་སོ་སོ་སྦེ་ར་བྲིས་ཏེ་ཡོད་པ་ལགས། མདོ་རེ་མེད་པར། ལགས། ཨ་ནཱ་ག་ཡོད་མི་འདི་ཨ་ནཱ་ཡོད་པ་ལགས། ལགས། ད་ལྟོ་ང་བཅས་ནང་ལུ་འདི་ཨ་ནི་ར་སློབ་སྟོན་འབད་འོང་ཟེར་ཞུ་ནི། ངེ་གི་འདི་ཨ་ནི་ལགས། རྒྱལ་སྤྱི་གནས་ཚད་དང་དོ་འགྲན་འབད་དགོ་པ་ཅིན་ང་བཅས་ནི་རྫོང་ཁག་ནང་བྲིས་མི་འདི་རྐྱངམ་ཅིག་མེན་པར་རྒྱལ་སྤྱི་གི་ཐོག་ལུ་ཕབ་མི་འདི་ང་བཅས་སློབ་སྟོན་འབད་དེ་གིས་སྦེ་དོ་འགྲན་འབད་ཚུགསཔ་སྦེ་བཟོ་དགོ་པས་ཟེར། ལགས། ད་ཅི་ང་ཞུ་མི་འདི་ཨ་ནི་ད་ལྟོ་ང་བཅས་ཀྱིས་ཨ་ནི་ཅིག་བཟོ་བཞག་པའི་ཤུལ་ལས་ད་ཨ་ནི་གི་དོན་ལུ་གཙུག་ལག་འོག་མའི་གི་ང་བཅས་ཀྱི་སློབ་སྦྱོང་པ་འདི་མཐར་འཁྱོལ་མི་ད་ཌིཔ་ལོ་མ་མཇུག་བསྡུ་ཡི་ནང་ལས་ཨ་ནཱ་ལས་ང་བཅས་ཀྱི་མི་གཅིག་གཉིས་དེ་ཅིག་ཏེ་ རྒྱལ་སྤྱི་གི་ཏེ་རྩ་ཚིག་International Version Music Notation གི་རྩ་ཚིག་ནང་ལུ་ཏེ་སློབ་གཉེར་གྲོགས་རམ་འཚོལ་ཞིནམ་ད་ལུ་སློབ་སྟོན་སློབ་སྦྱོང་འབད་བར་བཏང་ནི་གི་ཏེ་ལཱ་འགོ་ཡོད་ཡོད་ཟེར་ཨིན་ལགས། ད་ལྟོ་འདི་ཐོན་ཏེ་ར་ཞུ་དགོ། ང་བཅས་ར་ནང་ལུ་འདི་རྩོམ་ཚུགས་མི་ཡང་མིན་འདུག། ཏེ་རྩོམ་སྒྲིག་འབད་ཚུགས་མི་ཡང་མིན་འདུག། ཏེ་རེ་རེ་གཉིས་གཉིས་ཡང་ཅིན་ཡོདཔ་འོང་ག་ཡང་མི་ཤེས་ལགས། དེ་འབདཝ་ད་ལུ་ང་བཅས་དང་ཕྱད་མ་ཚུགས། ད་ལྟོ་ང་བཅས་ནཱ་འབྲུག་ལུ་མཁས་མཆོག་མེད་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཕྱི་ཁ་ལས་ཏེ་ནཱ་གདན་འདྲེན་ཞུ་སྟེ་གིས་སྦེ་དེ་ལས་ང་བཅས་ར་ནཱ་གི་སྙན་ཆ་གི་སྡེ་ཚན་གཅིག་ཁར་འབད་ཞིནམ་ད་ལུ་ཏེ་རྩོམ་སྒྲིག་འབདཝ་ད་ལུ་ལྷག་ཚུགས་པའི་གི་ཏེ་ཨ་ནི་མིའུ་ཟིག་ནོ་ཊེ་ཤཱན་འདི་ལྷག་ཚུགས་པའི་གི་ལྕོགས་གྲུབ་ཅིག་འདི་ང་བཅས་ནང་ལུ་ཡོད། རྩོམ་སྒྲིག་འབད་ནི་ནང་ལུ་འདི་གནམ་མེད་ས་མེད་ལཱ་ཁག་ཡོད་པ་ལས་བརྟེན་ཏེ་གིས་སྦེ་ཏེ་མཁས་དབང་སྦྱང་ནི་སྦྱང་སྟེ་མ་གཏོགས་ཏེ་གནམ་མེད་ས་མེད་ཤེས་ཚུགས་པའི་ཐབས་ཤེས་མེད་པ་ལས་བརྟེན་ཏེ་གིས་སྦེ་ཏེ་མ་འོངས་པ་ནང་ལུ་འདི་ཏེ་ང་བཅས་ཀྱི་རྩ་གཞུང་བཀོད་རིས་ནང་ལུ་ད་ཕྱི་ཁར་སློབ་ཡོན་གྱི་ཐོག་ལས་སྦེ་ང་བཅས་ར་གོ་ལེ་གོ་ལེ་བཏང་མ་འོངས་པ་ལུ་ཏེ་ང་བཅས་ཀྱིས་འདི་འབད་ཚུགས་པའི་གི་ལཱ་འགོ་འདི་ད་ལྟོ་བརྩམས་ཏེ་ཡོད་ཟེར་ཞུ་ནི་ལགས། ལགས་ལགས། ད་ད་རིས་ཀྱི་ཐད་ཁར་ཡོདཔ་ད་ང་ར་ལས་དྲི་བ་རྣོ་རྣོ་ཅིག་ཞུ་དགོཔ་ཐོན་སོང་ལགས། ནཱ་སློབ་དཔོན་གསུང་དགོཔ་བཅར་དགོཔ་ལེ་ཤ་ཡོདཔ་འོང་། བཅུད་བསྡུ་སྟེ་གིས་སྦེ་ངེའི་དྲི་བ་ནང་མ་ཚུད་པར་སློབ་དཔོན་གསུང་དགོཔ་ངེས་ཏིག་ཡོད་མི་གསུང་ནི་གི་དོན་ལུ་སྐར་མ་གཅིག་གཉིས་ཅིག་གོ་སྐབས་ཕུལ་གེ། ལགས་སོ་ལགས། ད་ད་རིས་ད་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་གནམ་མེད་ས་མེད་ཏེ་གོ་སྐབས་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ལགས། ད་ང་བཅས་འབྲུག་མི་ཡོངས་ལུ་འབད་རུང་ད་ཏེ་གནས་ཚུལ་འདི་ལེགས་ཤོམ་ཅིག་སྦེ་ཏེ་འགྱོ་འགྱོཝ་འོང་ཟེར་མནོ་བའི་རེ་བ་ཡོད་ལགས། ཏེ་ད་ང་བཅས་རའི་ཁ་ཐུག་ལས་འབད་རུང་སྨོན་ལམ་བཏབ་སྟེ་གིས་སྦེ་དང་མི་དབང་མངའ་བདག་རིན་པོ་ཆེ་ཏེ་ཡབ་མེས་སྲས་གསུམ་གྱི་ཐུགས་དགོངས་འགྲུབ་ནི། སྒོས་སུ་ང་བཅས་ར་ཏེ་དཔལ་ལྡན་འབྲུག་པའི་གི་ཏེ་གཞུང་རྩ་བ་གསུམ་གྱི་ཏེ་རེ་འདུན་དང་འཁྲིལ་ཏེ་གིས་སྦེ་ང་བཅས་ནང་སྲིད་ལྷན་ཁག་གི་ཏེ་བློན་པོ་དང་དྲུང་ཆེན་དེ་བཟུམ་སྦེ་ང་བཅས་ར་ཏེ་ལམ་སྲོལ་སྲོལ་འཛིན་དང་རྫོང་ཁ་གོང་འཕེལ་གྱི་ཏེ་མདོ་ཆེན་གྱིས་གཙོས་པའི་གི་ཏེ་ག་ར་གི་ཐུགས་སྨོན་ཨིན་ཟེར་ཞུ་ནི་ལགས། དམིགས་བསལ་གྱིས་ཏེ་རུང་ད་རིས་ཀྱི་གཞུང་གི་ཁ་ཐུག་ལས་འབད་རུང་ཏེ་ཁས་བླངས་ནང་ར་ཏེ་དེ་ཚུད་དེ་གིས་སྦེ་འདུག། དེ་འབདཝ་ལས་ཏེ་ང་བཅས་གནམ་མེད་ས་མེད་ཏེ་སེམས་དགའ་སྟེ་གིས་སྦེ་ད་རྟེན་འབྲེལ་འགྲིག་ནུག་ཟེར་མནོ་སྟེ་གིས་གཞི་དེ་ལུ་བཞག་སྟེ་གིས་སྦེ་ཏེ་ང་བཅས་ལྟེ་བ་ནང་སྡོད་མི་ད་ལྟོ་བདག་སྐྱོང་ང་ར་གིས་ཏེ་འགོ་འདྲེན་འཐབ་འབདཝ་ད་ང་ར་གིས་གཙོས་པའི་ངེ་གི་སློབ་དཔོན་དང་ལས་བྱེདཔ་འཁྲབ་བྱེདཔ་ཚུ་གི་ཁ་ཐུག་ལས་དེ་ལུ་ད་ལྟོ་གི་མནོ་བསམ་མ་བཏང་པར་ཕུགས་རྒྱལ་ཁབ་ཀྱི་འཕྲལ་དང་ཕུགས་ལུ་ཏེ་ང་བཅས་ར་གི་རང་དབང་དང་ཞི་བདེ་དགའ་སྐྱིད་བྱུང་དགོ་པ་ཅིན་སྲོལ་སྟོན་ཅིག་ལམ་སྲོལ་ཨིན་པ་ལས་ཏེ་དེ་རྒྱལ་ཁབ་ཀྱི་ཏེ་མི་རྒྱུད་ལས་མི་རྒྱུད་ཀྱི་བར་ན་ལུ་ང་བཅས་ལམ་སྲོལ་ཏེ་མུ་མཐུད་དེ་གིས་སྦེ་སྤེལ་ཐབས་ལུ་ད་རིས་ང་བཅས་སྡོད་མི་ཚུ་གི་ཁ་ཐུག་ལས་སྨོན་ལམ་བཏབ་སྟེ་གིས་སྦེ་ལས་སྣ་ཨ་ནི་བཟུམ་ཅིག་བརྩམས་འབདཝ་ད་ལུ་ཏེ་ག་ར་གིས་རྒྱབ་སྐྱོར་གནང་ཡི་ཟེར་ཞུ་ནི་ལགས། ཨ་ནི་བཞིན་དུ་སྨོན་ལམ་བཏབ་བཞིན་དུ་གྲུབ་འབྲས་དེ་ཏེ་ད་ང་བཅས་ཀྱིས་ཧ་ལམ་ཅིག་ཐོན་ནི་གུ་ལྷོད་དེ་ཡོད། ནཱ་ལས་ཕར་ང་བཅས་ད་ལཱ་འགོ་སྒྲིག་སྟེ་གིས་སྦེ་གདོང་ཁ་ལུ་ཏེ་གོམ་པ་མདུན་དུ་སྤོ་སྟེ་གིས་སྦེ་གཙུག་ལག་འོག་མའི་གི་ཏེ་ཤེས་ཚད་སྦྱང་ནི་གི་ཏེ་སློབ་སྦྱོང་འདི་ང་བཅས་ཀྱི་རྒྱལ་གཞུང་ཟློས་གར་སློབ་སྦྱོང་སྤེལ་ཁང་ཟེར་ཏེ་National Institute of Performing Arts རིག་པ་ཟེར་མི་འདི་ཏེ་ད་ང་བཅས་ཀྱི་དབྱིན་ཟླ་བདུན་པ་དང་བརྒྱད་པ་དེ་ཅིག་གུ་ལས་ཏེ་འགོ་བཙུགས་པའི་གི་དམིགས་གཏད་བསྐྱེད་མི་འདི་ཏེ་ག་ར་གིས་ཐུགས་སྨོན་བཟང་པོ་གནང་སྟེ་གིས་སྦེ་ཏེ་གཞི་བཙུགས་འབད་ཚུགས་འགོ་བཙུགས་ཚུགས་པའི་གི་ཏེ་རེ་བ་དང་སྨོན་ལམ་ཡོད། ག་ར་གིས་རྒྱབ་སྐྱོར་གནང་འོང་ཟེར་མནོ་བའི་རེ་བ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་རིས་ཀྱི་འཆར་གཞི་འདི་སྦོམ་ཨིན་པས། དམིགས་གཏད་འདི་སྦོམ་ཨིན་པས་ཟེར། འཆར་གཞི་དང་དམིགས་གཏད་འདི་འགྲུབ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་ལམ་སྲོལ་མི་ཉམས་གོང་འཕེལ་དང་མཉམ་པར་གསར་ཤོག་ལུ་ཕན་ཐོགས་སྦོམ་སྦེ་ར་འབྱུང་ནི་ཨིནམ་ལས་བརྟེན་ཏེ་གིས་ག་ར་བསམ་པའི་གི་དོན་འདི་ཚུ་ཅི་ཡང་མ་ལུས་པར་འགྲུབ་བཅུག་ཟེར་བའི་གི་སྨོན་འདེབས་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཕུལ་ཡི། བཀའ་དྲིན་ཆེ་ཟེར། དེ་བཟུམ་སྦེ་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོ་ཡི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164། དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གསར་སྤང་ལུང་ཕྱོགས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གི་བར་ན་ཡོད་པའི་ས་གནས་བོགས་ཀཊ་ལུ་སྤྱི་ཟླ་བདུན་པའི་སྤྱི་ཚེས་18ལས་24ཚུན་ལམ་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གསར་གཏོད་གཙོ་འཛིན་འགོ་དཔོན་ཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་པའི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.bt གི་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་29ཕྱི་རུ་ཆུ་ཚོད་4འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་4་ཀླད་ཀོར་33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཝ་སློབ་དཔོན། ཨ་ནི་ཇུས་འདི་བཞེས་པ་ཅིན་རང་གིས་རང་དལ་སུ་སུ་དཀའཝ་སྤྱད་དགོཔ་མེད་པ་ཏེ། དེ་འདི་ཤོབ་འོང་ལགས། ང་གིས་འདི་བདེན་ཟེར་མི་ཚུགས་པས་ལགས། དེ་གི་ཐད་ཁར་ལྷོདཔ་ད་འདི་ཁྱོད་ར་དོགས་པ་ར་ཟ་མི་དགོ། ཨ་ནི་ཇུས་འདི་བཞེས་པ་ཅིན་ཁ་ཞིམ་པ་ལུ་གཟུགས་ཁར་ཕནམ་ལུ་བཅུད་ཟེརཝ་ཅིག་ཡོད། སློབ་དཔོན་ཁྱོད་ར་བཟའ་བཞེས་ལྟ་ཤིག། པ་ཇུས་འདི་གིས་འདི་ངེའི་ཏི་རུ་བརླག་པའི་གཞི་ཅིག་འོང་སློབ་དཔོན། དེ་འབདཝ་ད་སློབ་དཔོན་དེ་སྦེ་སོ་སོ་ཅིག་ར་བཞེས་དོ་མས་ལགས། ང་དོགས་པ་ཡོད་མས་ལགས། སློབ་དཔོན། ཁོ་གིས་སླབ་མི་འདི་བདེན། ཨ་ནི་བྷུ་ཊཱན་ཨེག་རོ་གི་ཇུས་འདི་ཁ་ལུ་དྲོ་ཞིམ་པའི་ཁར་ལུ་རང་བཞིན་གྱི་ཐིང་ཀི་ཅིག་ཨིནམ་ལས་གཟུགས་ཁམས་ལུ་ཐེ་ཤོས་ཅིག་ཨིན། དེ་མ་ཚད་ཨ་ནི་ཇུས་འདི་གྲུབ་པའི་གི་ཐིང་ཀི་ངོ་མ་ཅིག་ཨིན། ལུས་སྦྱོང་རྐྱངམ་ཅིག་མེན་པར་བྷུ་ཊཱན་ཨེག་རོ་གིས་བཟོ་སྐྲུན་འབད་མི་ཇུས་འདི་བཞེས་པ་ཅིན་ང་བཅས་ར་གཟུགས་ཁམས་བདེ་ཏོག་ཏོ་སྦེ་བཞུགས་ཚུགས་ལགས། ང་ཡང་འདི་ར་འཐུང་སྦེ་ལུས་སྦྱོང་འབདཝ་ཨིན་ཏེ་ལགས། པ་པ་པ་པ། དེ་མི་བྲོཝ་ཨེ། བྲོཝ་ནམ་ཅིག་ད་ལས་སྨོ། Royal Bhutan Agro, natural, healthy and tasty. ཨེ་ཊི་ཊེ་རེ་ཝལ་གྱིས་སྤྱི་ཟླ་བརྒྱད་པའི་སྤྱི་ཚེས་21ལས་ཏི་རུ་དངུལ་ཀྲམ་58,000སྦེ་ནེ་པཱལ་གྱི་གནས་ཆེན་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་དེ་ལས་ཀླུ་མོ་གངས་སྐྱིད་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། མཇལ་འདོད་ཡོད་མི་ཚུ་གིས་77370793དང་77221936གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧི་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་དང་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་160,000སྦེ་ལྷ་ས་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་མའུན་ཊེན་ཀའི་ལཱཤ་ལུ་འཁྱིད་མི་སྦས་ཁ་ཤེས་མི་དང་དེ་ལས་རྒྱ་ནག་རི་བོ་རྩེ་ལྔ་ལུ་རྒྱ་མི་གི་ཁ་སྐད་ཤེས་མི་གི་ཉིན་གྲངས་16གི་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་སྐབས་བཟའ་འཐུང་དང་སྡོད་གནས་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། Kuzuzangpo, I'm Chunuzuk Selden with the news in English in the headlines. Bhutan Kidney Foundation facilitates free kidney health consultation service. Thimphu's new look Kaja Throm opens to public. Opposition party urges government to construct Kuri Gongri and Sherichu bypass in 13th Five-Year Plan. The Bhutan Kidney Foundation is facilitating kidney health consultation along with national medical services. Through the consultation service, kidney patients can avail themselves of medical checkups without having to travel abroad, especially in India. An Indian doctor is providing the service, which ended today. Dr. Veeraswamy Tamilarasi, who is the former head of the nephrology department at Christian Medical College Hospital in Vellore, India, is leading the consultation along with the nephrologist from the National Referral Hospital. A nephrologist is a doctor who diagnoses and treats kidney-related conditions. Dr. Veeraswamy Tamilarasi has been giving free consultation, which includes medical checkup, in Bhutan since 2007. Many patients used to come every day. I used to see patients, nearly 50 patients every day from morning 9 to evening 5. After that, I'll go around, see Bhutan, and that is what I went on every year from 2007 to 19. After COVID, because of that, I was not able to come. The Bhutan Kidney Foundation said the consultation is an effort to provide comprehensive kidney healthcare service to patients. So, economically, we are going to save a lot of money, you know, 140 plus into 100,000, which is huge amount. So we are really saving the cost and also saving the, you know, vulnerable lives. At the same time, we are trying to enhance our collaboration between government and civil society. We're really blessed and honored to have a doctor here all the way from CMC Vellore. Instead of going outside, we're able to consult a doctor here. In that way, we are saving a huge amount of money. In that way, it's not just helping us, but community as a whole. Unlike previous years, the consultation was also conducted at the Mongar Regional Referral Hospital for 3 days this time. Singye Dema, BBS News. To discuss more about the free kidney health consultation service and the existing challenges faced by kidney patients, we have Tashi Namgay, the founder of the Bhutan Kidney Foundation, with us in the studio. Hello, la. If you could start with giving us an update on the status of the kidney-related issues in the country, la. Lass, thank you for the opportunity. Well, currently, in our country, I think the number of kidney failure cases is increasing. So with 392 people undergoing dialysis and over 600-700 people waiting for dialysis. So this is the biggest concern not only for BKF but for the government and also the nation, at the same time for the family. I see. So, you know, having said this, we have 7 years old girl with a kidney failure. So these are something that we need to really look into, la. Lass, lass. And we have a doctor from India, memo, la. Yes. Why a doctor from India, la? Well, actually, besides this, you know, Doctor Tamilarasi, professor, who is a professor, she was a former head of nephrology department in CMC Vellore, but currently she is serving as a president for All India Ambedkar Mission, based in Tamil Nadu. So, one thing is that, you know, having her rather than Bhutanese patients, Bhutanese kidney transplant recipients, we have around 160 transplant recipients, rather than going to India or abroad. So why not invite one expert so that we can save a lot of cost? Nice. And also we can prevent some disaster happening while traveling. So these are what we've been focusing. At the same time, BK have been facilitating this program, and we are very fortunate and gratitude, you know, we appreciate National Medical Services for their approval. I see. What are some challenges for Bhutan Kidney Foundation, despite the awareness that is already there? Well, Kidney Foundation been creating awareness in particularly in rural places of the country la. So yeah, when we go there, they come and attend the programs, they listen carefully, they follow what we see. Yes. And we are very fortunate and happy that people, you know, listen to us. But at the same time, I think it depends on the compliance. What we found out is there are certain people, population, where they, you know, don't take drug on time, particularly blood pressure medicines. So, you know, with the misinformation and all, so we were being advised by doctors, the experts, saying that we need to educate the rural communities on that. So I think the behavioral change is the biggest challenge in the country la. I see. How does Bhutan Kidney Foundation connect the service seekers with the service provider? I think we Bhutanese are very fortunate to have all the free facilities in our country, including this kidney transplant, referring abroad, investing a lot of money, around 1.2 million for each kidney transplant. So I think, besides that, I think Bhutan Kidney Foundation, when we receive the kidney failure cases, the kidney diseases, you know, clinically, yes, our government does the job, but at the same time, when it comes to social part, they really, you know, they get confused. A person coming from rural places to the urban center to seek medical attention, they get lost in the hospital. Forget about the city. True. So there, what we do is we comfort them, and also we provide them a platform where they know, they learn about this process. And then we do have a navigation program where we handle the cases, and we work closely with the GDWNRH and also doctors and other hospitals. So we navigate them, and then vice versa, you know, they navigate to us. That's how we work together in collaboration. Lasla, earlier you were also talking about how awareness has helped people know about the various diseases and illnesses related to kidney la. How has BKF contributed to that la? Well, we've been, recently we completed six Dzongkhags awareness program. Yes. And this is funded by the Embassy of Japan, you know, and based in New Delhi. So we have covered in over 6,000 people. And from there now we have a plan to revisit where vulnerable population living with blood pressure and diabetes, obesity. So we as a, you know, team, we have a support from the Ministry of Health. So we go as a team, and then, you know, now next we wanted to visit again and see. We have a portable kidney test kit that was endorsed by Ministry of Health actually. We got the, you know, the permission to use that. So we wanted to visit there and then see how we can, you know, really check the people. And that this is how, you know, as a civil society organization, we complement the Royal Government of Bhutan. So we are here to complement the government of Bhutan and also revive the happiness of people, you know, who are already victim of kidney disease. I see. Yes. Well, thank you so much la. We wish you all the luck for your future endeavors la. Thank you la. Thank you. People are all smiles as the erstwhile Centenary Farmers Market, renamed as the Kaja Thom in Thimphu, was unveiled with brand new look. The Prime Minister inaugurated the facility today. The renovation work, according to the project officials, is a fusion of tradition with innovation, creating a hub for culture, commerce, and community. With beautiful stalls, clean and organized alleys, and well-lit spaces, the new Kaja Thom in the heart of the capital city welcomes vendors and buyers to what is one of the finest public infrastructure in the country. All these are the fruit of labor of more than 35 skilled workers, assisted by 215 Desuups, who worked for the entire duration of the project. The renovation project was initiated in August 2022 by the Department of Human Settlement with the support of the Department of Infrastructure Development. The Prime Minister, at the inauguration of the market, highlighted its significance as a gift from His Majesty the King to the people. ད་ང་བཅས་ར་གིས་ནཱ་དམ་ཅིག་ཚུན་ཚོད་སོང་མི་ཚུ་ལུ་ཏེ་གསོལ་རས་སྦོམ་ཨིན་མས། ད་ཁོང་ Firstly, this is a huge gift for the vegetable vendors here. Now they no longer have to work under the sun, dust, and mud. They will now have the opportunity to earn money in this very clean and peaceful place. It is also a gift to the farmers to sell their agricultural produce and dairy product. སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་བཙོང་ནི་གི་གོ་སྐབས་ཐོབ་པས་ཟེར་ཞུ་ནི། The vendors in the previous Kaja Thom market area have now been moved to the new facility. As the market opens its doors to the public with better facilities, people expressed their gratitude and excitement for the newly renovated market. ང་བཅས་ར་མི་དབང་མངའ་བདག་རིན་པོ་ཆེ་སྐུ་དང་གྲིབ་མ་ལས་སྦེ། We are very grateful to His Majesty the King because we have been now moved to this brand new vegetable market here. Here, all the facilities such as stalls and washrooms are clean. འདི་ཚུ་འབད་རུང་ག་ར་ཧིང་སངས་ས་སྦེ་འདུག་ཟེར་ཞུ་དོ་ལགས། ཏེ་གནམ་མེད་ས་མེད་ལགས་མཐུན་རྐྱེན་གྱི་ཐད་ལུ་ར་འབད་དེ་འབད། They have built very good facilities here. If we cannot make a living out of it, I think it's our failure because we are provided with this wonderful facility. ཟ་མ་ཚུགས་པ་ཅིན་ཏེ་ང་བཅས་ར་ར་ལྕོགས་གྲུབ་མེད་པའི་གི་ཏེ་ད་ཨ་ནེམ་ཅིག་བྱུང་ནི་མས་ལགས་ང་ར་འབད་བ་ཅིན་འདི། There are a total of 442 stalls, 27 dry stores, two cold storage facilities, 12 food stalls run by the Desuung Skilling Program, and a stall for dairy products. The market is also equipped with six disabled-friendly restroom areas, separate areas for loading and unloading dock, and waste management. ཚོང་རྐྱབ་མི་གི་མི་སེར་འདི་ཚུ་ལུ་འབད་བ་ཅིན་ཁོང་ར་གི་ཚོད་བསྲེ་བཞག་ནི་གི་དོན་ལུ། For the vendors, we have facilities like cold storage to store their vegetables and waste management facilities. Moreover, there are also washrooms and designated place to keep the babies. ས་གོ་འདི་ཚུ་ཏེ་འདྲཝ་མ་འདྲཝ་ལེ་ཤ་བཟོ་སྟེ་གི་སྦེ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། The concept design was prepared by a group of around seven private architects for free. The government spent 118 million ngultrum for the project. The renovation of the Kaja Thom is in line with the Thimphu Structure Plan's vision of developing the city core as a great place to live, with equitable access to good quality, affordable homes, community facilities, and education. Within the city core, the Kaja Thom is identified as the market quarter, which will be integrated with the surrounding amenities such as the stadium, the riverside park system, and the proposed cultural and financial quarters. For Sangay Chozom, this is Kipchu for BBS News. The Sarpang District Administration plans to use the available land resources sustainably in the 2024-2025 financial year. To this effect, the District Agriculture Division met with the local leaders of the 12 gewogs to discuss and prepare an action plan for the sustainable and management project. During the meeting, Sarpang District Agriculture Officer introduced the local leaders to various methods of sustainable land management techniques and their advantages. They were introduced to hedgerow plantation to prevent loss of soil from fields, building stone bunds and bench terracing to prevent soil erosion, creating buffer zones and water source protection using locally available resources at a low budget. The district agriculture officer said these sustainable land management techniques can help improve productivity, conserve natural resources, reduce environmental impact, and ensure long-term sustainability. ནཱ་ལུ་འདི་ད་རེས་སྐབས་ཅིག་ཆརཔ་ཤུགས་སྦེ་ཐལ་མོ་ཅིག་རྐྱབ། When it rains heavily out here, there's a possibility of occurrence of flash flood and landslides. We cannot undo the past incidents, but we can prevent the occurrence of such incidents in the future through the adoption of the sustainable land management techniques. ཏེ་ད་གོ་སྐབས་སྦོམ་འདུག་ཟེར་ཞུ་ནི་ཨིན། Some of the participants said that the land management program would help reduce monsoon-related disasters and also benefit the farmers owning land on slopes. ཡར་འབད་བ་ཅིན་ལ་ལུ་ང་བཅས་འཇིགས་མེད་ཆོས་གླིང་གི་འོག་ནང་ས་ཡར་རྒྱབ་པ་གུ་ལས་ཕར་ཡར། The lands are mostly located on slopes in Jigme Choling Gewog. There are various kinds of sustainable land management techniques such as stone bunds and check dam. Through the adoption of such methods in the steep slope, we could possibly prevent the occurrence of flash floods. ཆུ་རུད་དང་ཚུ་ཐོན་ནི་ཡང་མི་ཐོན་ནི་མས་ཟེར་ཞུ་ནི་ལགས། རྫོང་ཁག་སོ་ནམ་འགོ་དཔོན་ཁ་ཐུག་ལས་འབད་བ་ཅིན་འདི་ཨ་ནི་ལེགས་ཤོམ་མས་ལགས། ད་ག་ཅི་སྨོ་ཟེར་བ་ཅིན། It is a good initiative by the district agriculture officer. Although the topography of the most of the areas in Gelephu is plain, this technique can be useful in some places like Gungten Dhara and Raidangra. The techniques provide the advantages of lands remaining safe from erosion, and the adoption of hedgerow plantation and check dam also helps us grow maize. མི་ཚུ་ལུ་ཁེ་ཕན་འདུག། དགེ་རྩ་ཚུ་བཏུབ་འདུག། ས་ཞིང་ཡང་ལེགས་ཤོམ་སྦེ་འགྱོ་ནི་མས་ཟེར་ཞུ་ནི་ཨིན་ལགས། The meeting also focused on the Million Fruit Tree Plantation project in Sarpang. The farmers were briefed on plantation and caring techniques of the fruit trees. About 50,000 trees of six varieties of fruits will be distributed across 12 gewogs of Sarpang. The district agriculture sector plans to distribute the million fruit tree saplings depending on the altitude of the locations. Areas in the high altitude range such as Jigmecholing, Chuzom and some gewogs of Gakiling gewog will be provided with almond, pecan nut and walnut saplings. Likewise, orange, avocado and seedless lime will be distributed to the mid-altitude areas. And seedless lime, Irwin mango and macadamia nuts will be given for residents in the low altitude areas. For Karma Wangdi in Sarpang, Karma Samten Wangda, BBS News. The opposition party has been requesting the government to include the construction of Kuri Gongri to the Sherichu bypass in the 13th Five-Year Plan. The opposition leader said this during a press conference yesterday. If constructed, the roughly 52-kilometer long bypass is expected to reduce the travel time between Trashiyangtse, Trashigang, Mongar and Pema Gatshel. During the recent parliament session, the members of parliament questioned the government on the plan to include the construction of Kuri Gongri to Sherichu bypass in the 13th Five-Year Plan. According to the opposition leader, if the Kuri Gongri hydroelectric project materializes, a major stretch of the current road from Kuri Gongri confluence to Nganglam will get submerged in the river, which will pose inconvenience for commuters. Informally also, me as an opposition leader, in my capacity, I had a bilateral discussion with the Prime Minister. ཕ་གི་གནམ་ས་གལ་ཆེ་ཟེར། ད་ཁྱེད་ཚོ་ཁས་བླངས་ཟེར་འདྲ་ཡི་ང་བཅས་ཀྱིས། This is the lifeline for the East ཨིན་ཟེར། ཏེ་ཤེ་རི་ཆུ་གོང་རི་འཛོམས་ས་ལམ་གྱི་ཐད་ཁར་ལྷོདཔ་ད་མར་ང་བཅས་ར། We discussed the Sherichu Gongri Dzomsa bypass in the parliament and requested the government to include it in the 13th Five-Year Plan. To this, the MoIT minister said that there is an opportunity to add it in the 13th Five-Year Plan. We have also talked to ministries outside parliament session and they said they will look into including it. ཕུལ་བ་ད་ལུ་ཏེ་ང་བཅས་ཀྱིས་ཞུ་ཡི་ལགས། ད་ཨ་ནི་འདི་ལོག་སྟེ་ར་གཟིགས་གནང་ཟེར། དེའི་ནང་དེ་ཉིད་ལས་ཡང་ང་བཅས་ར་སྡེ་པའི་གཞུང་འདི་ཚུ་གི་སྒྲིག་གཞི་དང་འཆར་གཞི་བརྩམས་ཚར་བའི་གི། The construction of the Kuri Gongri bypass was planned by the previous government. In a democracy, if we waste the efforts of the previous government, then the resources go to waste. The detailed project report of the bypass is complete and has incurred a significant cost of over 21 million ngultrum. If we abandon it, these resources will go to waste. ཙམ་ཅིག་བཏང་སྟེ་ཡོདཔ་ལགས། ཏེ་ཨ་ནི་ཚུ་མ་འབདཝ་འདྲཝ་ཅིག་འབད་བ་ཅིན་ཨ་ནི་ཟད་འགྲོ་འདི་ཚུ་ཡང་འཕྲོ་བརླག་འགྱོ་ནི་མས་ཟེར། Meanwhile, the Infrastructure and Transport Minister told BBS that the purpose of a detailed project report, or DPR, is to ensure that the project is well planned, viable, and effectively managed from inception to completion. Therefore, the minister said the expenditure incurred on the DPR is not wasted. The minister said according to the DPR, the cost outweighs the benefit of the bypass. He added that constructing the bypass will cost at least 5 billion ngultrum, which is too expensive. However, the minister said the government is exploring alternatives to construct the bypass soon. Kinzang Lhaden, BBS News. The erratic water supply has been disrupting lives across the country. In Wangdue Phodra's Thetsho Gewog, residents of two chiwogs in Rinchengang are facing a severe drinking water shortage, despite the completion of a new water supply under the Water Flagship Program last year. The community has yet to reap the benefits. Currently, people rely on their old water sources, which are inadequate. 12-year-old Kinley Wangmo and her friends are waiting by the tap for water. As their school resumes after summer vacation, they came to take a bath only to find the tap dry. ཁ་ཙ་ཁ་ཉིནམ་འོང་ཡི་ལགས། ཁ་ཙ་མིན་འདུག་ལགས། ད་རེས་མིན་འདུག་ལགས་ཆུ། I came here the day before, but there was no water. I came yesterday and today, but still no water. We need to bathe and wash our clothes, but the tap is dry. We will start to stink from all the sweat if we do not have access to continuous water. With no other option, Kinley Wangmo and her friends fetch water from a nearby spring water believed to be holy. They come here not only to fetch drinking water, but also to bathe and wash their clothes whenever the tap runs dry. Locals are worried that this holy water might dry up due to overuse. It wouldn't be harmful if we only washed our faces and heads here, but some women are washing their menstrual clothes. We remind them when we see it happening, but people often wash them without us noticing. This makes us worry that the spring might dry up. A new water supply system was constructed in late 2020 under the Water Flagship Program to supply drinking water from the Chuseibu stream in Nahi Gewog with financial support from the government. The construction was completed in March 2023. However, over a year later, the supply failed to benefit the people. Due to complications from the people, the initial water supply work had to be realigned for about 2 kilometers from the original survey plan. The realignment was completed and water began to flow again. However, the Gewog Mangmi said that on Friday, heavy leaks occurred in five different places along the pipes, likely due to full discharge of water. This has once again caused a water shortage in the community. Currently, water is being supplied on schedule from the reservoir after storing it from the old sources. ད་ནི་ཆུ་འདི་མེད་པ་ག་ལས་འདི་གནམ་མེད་ས་མེད་དཀའ་ངལ་ཅིག་བྱུང་མས་ལགས། It is extremely difficult without water. Our children have to go to school soon, but there's no water for bathing or washing clothes. We don't even have water in our toilets, so our children have to go outside to use the bathroom. ཆུ་མེད་པའི་ག་ལས་ཏེ་ཕྱི་ཁར་ཕར་བཏང་མ་འགྱོ་དགོ་པས་ཟེར་ཞུ་དོ་ལགས། ཆརཔ་གི་ཆུ་འདི་ང་བཅས་ནཱ་ཟེར་ཐོན་ར་མེད་ལགས། ཏེ་ང་བཅས་ར་ཨ་ནི་སྦེ་ད་ལྟོ། We do not harvest rainwater, but we store water in various containers whenever it's available. I closed the water reservoir by 4:30 p.m. and released the water the next morning at 5:30 if we have work. Otherwise, I open the tank at 6 a.m. if there's no work in the community. Still, the water isn't sufficient for our needs. Even the water supply isn't enough. The Gewog Mangmi said the water supply is currently in the testing period. Rectification of the water pipes is underway and is expected to be completed soon. ང་བཅས་ཀྱིས་ཏེ་ད་ཅི་ང་ར་ཕར་ཁ་འབབ་དང་གཅིག་ཁར་ཁ་སླབ་སོང་ཅི་ར་ཨིན་ཟེར་ཞུ་ནི། I just spoke with the contractor over the phone and requested him to expedite the work. He told me that they will try to complete the rectification work and start water discharge within 5 to 7 days. So I'm confident that water will reach the community within 7 days from today. ཉིནམ་དེ་ཅིག་གི་ནང་ན་ལུ་ཏེ་ད་ང་བཅས་ར་གི་མི་སེར་ལུ་འདི་ལྷོད་ཟེར་ཞུ་ནི་ལགས། The Mangmi added that once the new water supply reaches their area, people will have access to drinking water 24 hours a day. Three new additional reservoirs have been constructed to store and distribute water. More than 130 households rely on the water supply. For Changa Dorji in Wangdue Phodrang, this is Deki Lhazom for BBS News. A recap of the headlines now. Bhutan Kidney Foundation facilitates free kidney health consultation service. Thimphu's new look Kaja Thom opens to public. Opposition party urges government to construct Kuri Gongri to Sherichu bypass by 13th Five-Year Plan. In the weather forecast from the National Center for Hydrology and Meteorology, mostly cloudy to cloudy weather with light rain is expected over the country for the next 3 days. That is all from the newsroom. For more details and updates, visit bbs.bt and our social media pages. Thank you for joining us. Take care and bye-bye. The Bhutan Telecom Limited announces vacancy for the post of Chief Innovation Officer, a position equivalent to the level of Director. Interested applicants may submit your application via erecruit.bt.bt within 29th of July 2024 before 4 p.m. For details, please log on to www.bt.bt or contact the Human Resource and Administration Section, Corporate Support Services Division at 02 343434 or extension number 4033 during office hours. The Bhutan Broadcasting Service is pleased to invite sealed quotation from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office in Kanglung, Trashigang for the financial year 2024 to 2025. The complete set of bidding documents can be purchased from the Regional Bureau Office in Kanglung or can also be downloaded from our website www.bbs.bt. The tender must be submitted to the Regional Bureau Office in Kanglung, Trashigang within 7th of August 2024 before 10:30 a.m. and it will be open on the same day at 11 a.m. For further clarification, please contact Head Regional Bureau Kanglung at 04 535138 or 17682164 or the procurement section in Thimphu at 02 322600 during office hours. The Regional Office of the Department of Surface Transport, MoIT, in Sarpang will be executing the road widening works at Boxcut, 15 kilometer from Gelephu, on Trongsa Gelephu PNH from 18 to 24 July 2024 to achieve the required road width as the road has become critical. All commuters are requested to kindly render cooperation to observe the following road closure and opening time with effect from 18 July 2024. The Druk Air Corporation Limited announces vacancy for one company secretary. Interested Bhutanese candidates who have the required eligibility criteria may apply to the HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 26th of July 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The Bhutan Broadcasting Service is pleased to announce the auction of old tyres through open auction at the BBS office, Chubachu in Thimphu on 31st of July 2024 at 10 a.m. Interested bidders may participate in the auction along with the registration fee. The Druk Air Corporation Limited invites those candidates who have applied for the post of trainee engineer for the written test on 31st of July 2024. Candidates must present their citizenship identity card in original, failing which they will not be allowed to sit for the written test. Please visit www.drukair.com.bt for venue, time and other details. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtola Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. Gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempt for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི་ཏེ་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན་ལགས། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarina Chu, is fed by the Tarigang glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Pechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོ་ནུག་ཟེར་ཞུ་ནི་ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་ནི། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡང་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡང་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷགཔ་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ནངས་པ་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡང་གངས་ཀྱི་ར་སྟུག་པོ་ར་ལྷོད་ནི་འདི་གིས་ཏེ་ནཱ་གི་འདི་བུ་ཚ་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ས་སྤྱི་འོག་ལུ་མི་གནོད་ག་མནོ་བའི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་ཡང་བསད་པས། ཏེ་ལུག་བསད་ཡོད། ཨ་ནི་བསད་པས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ་ཏེ་ད་ཆོ་སེམས་འདི་ཏེ་ལེ་ཤ་ར་ཐོབ་པ། ཧེ་མ་འབད་བ་ཅིན་ག་ནི་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་མི་སྐོར་ལས་འདི་ད་ནང་འདི་ནང་ཅིག་ཚོགས་པས། ཏེ་སབ་ཇི་གི་རིགས་ཀ་ཝ་ལ་ཕུག་སྒོགཔ་ཨ་ནི་ཚུ་འདི་ག་ར་ལེགས་ཤོམ་སྦེ་ཚོགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཆུ་ཁོལ་འདི་ཚུ་ཕར་བཙོང་། ཏེ་ཆུམ་དང་ཀ་འདི་ཚུ་མི་ནམ་གྱི་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུང་ནག་འདི་ཚུ་རྩ་བ་ར་ཏེ་འབུཔ་འདི་འཐུ། ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་འདུག། ད་ང་བཅས་ཀྱི་ལུང་ནག་ནང་གི་མི་འུ་སྡུག་ཉག་ཕྲ་དེ་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་ལྗོངས་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱི་ཞལ་བཞེས་ཨིན་ཟེར་གྱི་ཕམ་གྱི་ཁ་ལས་རྩ་ཚོགས་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The Dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the Dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷེ་དི་ལུ་ཏེ་ནཱ་ལས་གསུང་དོ་བཟུམ་སྦེ་ར་ཨིན། ནཱ་ལྷེ་དི་ལུ་འདུག་ཟེར་ཞུ་ནི། ཏེ་འདི་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེམ་ཟེར་བ་ཅིན་ཡར་ལས་འབད་རུང་མར་ད་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷེ་དི་ཕོགཔ་ལས་བརྟེན་ཏེ་སྦེ་ཏེ་རོགས་གཉེན་གོང་ལས་ར་ནཱ་ལུ་ གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་སྦེ་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows interspersed with juniper plants offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tarina Chu. Similar to the Lunana Glacier complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tarina Chu. Further down the valley, after Tarithang, Tarina Chu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tarina Chu, passing through thick forests with steep gorges until we reach the confluence of the east-west branches of the Phochu River. These two tributaries unite south of the Wache village and then assume the identity of Phochu for the rest of its course until it arrives in the Punakha Valley. The geographical layout of the Phochu River Valley is very important. The river provides rich, fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ར་གི་སྐམ་ལ་དང་ཐེམ་བེང་ཀ་པེ་ག་ད་ཨ་ནེམ་ཚོར་བས་ལགས། དེ་ལས་ཨེ་མ་དེ་ལས་ཇོ་ད་ཨ་ནེམ་བལྟ་བ་ཅིན་དེ་ཚོར་བས་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་སྒང་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས། ང་བཅས་མ་པ་ལས་ར་ལྕང་ལཱ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོ་གོས་ཤིག་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་རྟ་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེ་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ནང་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of this rare and critically endangered species. The journey to the Phochu River source and the journey back along its course has raised many questions in our minds. གནམ་མེད་ས་མེད་ཆུ་ཧོ་མ་འདུག་དེ་འོངམ་ག་ལས་ཝའི་ད་མེ་ཡ་ལ་མ་ཆུ་རུ་འོངམ་མེན་ན་མནོ་ན་ཟེར་བཏངམ་མས་ལགས། ནཱ་བ་ལ་ཁ་ར་ང་བཅས་འབད་ནི་འདི་གིས་ལགས། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་བ་སྦོམ་སྦེ་བུད་ནི་ཟེར་གསུངམ་མས་ལགས། ཏེ་ནཱ་གནམ་མེད་ས་མེད་འདྲོག། ཏེ་ད་ར་འབད་རུང་འོང་ནི་ལཱ་ཁག་ཡོད་ཟེར་འདྲོག་སྟེ་ར་སྡོདཔ་ལགས་ང་བཅས། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེས་ཝའི་ཆུ་རུད་ཐོན་དེས་ཆུ་རུད་ཐོན་དེས་ལགས། ཏེ་ཁྱིམ་ལས་འབག་མ་པ་ལགས་ཧུ་རུ། གནམ་མེད་ས་མེད་འདྲོག། ཏེ་ཧེ་མ་འདི་ང་བཅས་སྒོ་ཁ་ར་ཐོན་འགྱོ་མ་ཚུགས། དེ་འབདཝ་ད་འདི་ཏེ་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་བུད་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་ལགས། དེ་ལས་ཡར་རྒྱབ་ཁུང་ཙི་ཙི་སྦེ་ཡར་ཡར་ལས་ཏེ་ཆུ་རུད་ལས་ལྟོ་ཅིག་འབག། མེན་པར་ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds. But the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་འདི་རྐྱབ་ཕར་ཁ་ཨམ་རྡོ་རུ་ཆུང་མ་གིས་རྡོ་བཏང་ནི་སྦེ། དེ་ལས་ཨཔ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་ལོག་ཅ་ཅམ་མས། ཏེ་རུང་མ་རྫོང་གྲུབ་རྒྱ་རུང་ཨཔ་ཁ་ཆེ་བ་ཤིང་མ་འོང་ནི་སྦེ་མས། ཤིང་ག་ར་གནམ་མཚོ་རྒྱལ་མོ་གིས་མར་བཏང་མ་བཏུབ་ཟེར་བཤདཔ་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, I'm Chunu Zukselden with the news in English in the headlines. Bhutan Kidney Foundation facilitates free kidney health consultation service. Thimphu's new look Kaja Throm opens to public. Opposition party urges government to construct Kuri Gongri and Sheri Chu bypass in 13th Five-Year Plan. The Bhutan Kidney Foundation is facilitating kidney health consultation along with national medical services. Through the consultation service, kidney patients can avail themselves of medical checkups without having to travel abroad, especially in India. An Indian doctor is providing the service, which ended today. Dr. Veeraswamy Tamilarasi, who is the former head of the nephrology department at Christian Medical College Hospital in Vellore, India, is leading the consultation along with the nephrologist from the National Referral Hospital. A nephrologist is a doctor who diagnoses and treats kidney-related conditions. Dr. Veeraswamy Tamilarasi has been giving free consultation, which includes medical checkup, in Bhutan since 2007. Many patients used to come every day. I used to see patients, nearly 50 patients every day from morning 9 to evening 5. After that, I'll go around, see Bhutan, and that is what I went on every year from 2007 to 19. After COVID, because of that, I was not able to come. The Bhutan Kidney Foundation said the consultation is an effort to provide comprehensive kidney healthcare service to patients. So, economically, we are going to save a lot of money, you know, 140 plus into 100,000, which is huge amount. So we are really saving the cost and also saving the, you know, vulnerable lives. At the same time, we are trying to enhance our collaboration between government and civil society. We're really blessed and honored to have a doctor here all the way from CMC Vellore. Instead of going outside, we're able to consult a doctor here. In that way, we are saving a huge amount of money. In that way, it's not just helping us, but community as a whole. Unlike previous years, the consultation was also conducted at the Mongar Regional Referral Hospital for 3 days this time. Singye Dema, BBS News. To discuss more about the free kidney health consultation service and the existing challenges faced by kidney patients, we have Tashi Namgay, the founder of the Bhutan Kidney Foundation, with us in the studio. Hello, la. If you could start with giving us an update on the status of the kidney-related issues in the country, la. Last, thank you for the opportunity. Well, currently, in our country, I think the number of kidney failure cases is increasing. So with 392 people undergoing dialysis and over 600, 700 people waiting for dialysis. So this is the biggest concern not only for BKF but for the government and also the nation, at the same time for the family. I see. So, you know, having said this, we have 7 years old girl with a kidney failure. So these are something that we need to really look into now. Yes, yes. And we have a doctor from India, ma'am, la. Yes. Why a doctor from India, la? Well, actually, besides this, you know, Doctor Tamilarasi, professor, who is a professor, she was a former head of nephrology department in CMC Vellore, but currently she is serving as a president for All India Ambedkar Mission, based in Tamil Nadu. So, one thing is that, you know, having her rather than Bhutanese patients, Bhutanese kidney transplant recipients, we have around 160 transplant recipients, rather than going to India or abroad. So why not invite one expert so that we can save a lot of cost? Yes. And also we can prevent some disaster happening while traveling. So these are what we've been focusing. At the same time, BK have been facilitating this program, and we are very fortunate and gratitude, you know, we appreciate National Medical Services for their approval. I see. What are some challenges for Bhutan Kidney Foundation, despite the awareness that is already there? Well, Kidney Foundation been creating awareness in particularly in rural places of the country la. So, yeah, when we go there, they come and attend the programs, they listen carefully, they follow what we see. Yes. And we are very fortunate and happy that people, you know, listen to us. But at the same time, I think it depends on the compliance. What we found out is there are certain people, population, where they, you know, don't take drug on time, particularly blood pressure medicines. So, you know, with the misinformation and all, so we were being advised by doctors, the experts, saying that we need to educate the rural communities on that. So I think the behavioral change is the biggest challenge in the country la. I see. How does Bhutan Kidney Foundation connect the service seekers with the service provider? I think we Bhutanese are very fortunate to have all the free facilities in our country, including this kidney transplant, referring abroad, investing a lot of money, around 1.2 million for each kidney transplant. So I think, besides that, I think Bhutan Kidney Foundation, when we receive the kidney failure cases, the kidney diseases, you know, clinically, yes, our government does the job, but at the same time, when it comes to social part, they really, you know, they get confused. A person coming from rural places to the urban center to seek medical attention, they get lost in the hospital. Forget about the city. True. So there what we do is we comfort them, and also we provide them a platform where they learn about this process. And then we do have a navigation program where we handle the cases, and we work closely with the GDWNRH and also doctors and other hospitals. So we navigate them, and then vice versa, you know, they navigate to us. That's how we work together in collaboration. Lasla, earlier you were also talking about how awareness has helped people know about the various diseases and illnesses related to kidney la. How has BKF contributed to that la? Well, recently we completed six Dzongkhags awareness program. Yes. And this is funded by the Embassy of Japan, you know, and based in New Delhi. So we have covered in over 6,000 people. And from there now we have a plan to revisit where vulnerable population living with blood pressure and diabetes, obesity. So we as a, you know, team, we have a support from the Ministry of Health. So we go as a team, and then, you know, now next we wanted to visit again and see. We have a portable kidney test kit that was endorsed by Ministry of Health actually. We got the, you know, the permission to use that. So we wanted to visit there and then see how we can, you know, really check the people. And that this is how, you know, as a civil society organization, we complement the Royal Government of Bhutan. So we are here to complement the government of Bhutan and also revive the happiness of people, you know, who are already victim of kidney disease. I see. Yes. Well, thank you so much la. We wish you all the luck for your future endeavors la. Thank you la. Thank you. People are all smiles as the erstwhile Centenary Farmers Market, renamed as the Kaja Thom in Thimphu, was unveiled with brand new look. The Prime Minister inaugurated the facility today. The renovation work, according to the project officials, is a fusion of tradition with innovation, creating a hub for culture, commerce, and community. With beautiful stalls, clean and organized alleys, and well-lit spaces, the new Kaja Thom in the heart of the capital city welcomes vendors and buyers to what is one of the finest public infrastructure in the country. All these are the fruit of labor of more than 35 skilled workers, assisted by 215 Desuups, who worked for the entire duration of the project. The renovation project was initiated in August 2022 by the Department of Human Settlement with the support of the Department of Infrastructure Development. The Prime Minister, at the inauguration of the market, highlighted its significance as a gift from His Majesty the King to the people. ད་ང་བཅས་ར་གི་ནཱ་དམ་ཅིག་སོ་སོ་སོ་མི་ཚུ་ལུ་ཏེ་གསོལ་རས་སྦོམ་ཨིན་མས། ད་ཁོང་ Firstly, this is a huge gift for the vegetable vendors here. Now they no longer have to work under the sun, dust, and mud. They will now have the opportunity to earn money in this very clean and peaceful place. It is also a gift to the farmers to sell their agricultural produce and dairy product. སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་བཙོང་ནི་གི་གོ་སྐབས་ཐོབ་པས་ཟེར་ཞུ་ནི། The vendors in the previous Kaja Thom market area have now been moved to the new facility. As the market opens its doors to the public with better facilities, people expressed their gratitude and excitement for the newly renovated market. ང་བཅས་ར་མི་དབང་མངའ་བདག་རིན་པོ་ཆེ་སྐུ་དང་གྲིབ་མ་ལས་སྦེ། We are very grateful to His Majesty the King because we have been now moved to this brand new vegetable market here. Here, all the facilities such as stalls and washrooms are clean. འདི་ཚུ་འབད་རུང་ག་ར་ཧིང་སངས་ས་སྦེ་འདུག་ཟེར་ཞུ་དོ་ལགས། ཏེ་གནམ་མེད་ས་མེད་ལགས་མཐུན་རྐྱེན་གྱི་ཐད་ལུ་ར་འབད་དེ་འབད་They have built very good facilities here. If we cannot make a living out of it, I think it's our failure because we are provided with this wonderful facility. ཟ་མ་ཚུགས་པ་ཅིན་ཏེ་ང་བཅས་ར་ར་ལྕོགས་གྲུབ་མེད་པའི་གི་ཏེ་ད་ཨ་ནེམ་ཅིག་བྱུང་ནི་མས་ལགས་ང་ར་འབད་བ་ཅིན་ཏེ། There are a total of 442 stalls, 27 dry stores, two cold storage facilities, 12 food stalls run by the Desuung Skilling Program, and a stall for dairy products. The market is also equipped with six disabled-friendly restroom areas, separate areas for loading and unloading dock, and waste management. ཚོང་རྐྱབ་མི་གི་མི་སེར་འདི་ཚུ་ལུ་འབད་བ་ཅིན་ཁོང་ར་གི་ཚོད་བསྲེ་བཞག་ནི་གི་དོན་ལུ། For the vendors, we have facilities like cold storage to store their vegetables and waste management facilities. Moreover, there are also washrooms and designated place to keep the babies. ས་གོ་འདི་ཚུ་ཏེ་འདྲཝ་མ་འདྲཝ་ལེ་ཤ་བཟོ་སྟེ་གི་སྦེ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། The concept design was prepared by a group of around seven private architects for free. The government spent 118 million ngultrum for the project. The renovation of the Kaja Thom is in line with the Thimphu Structure Plan's vision of developing the city core as a great place to live, with equitable access to good quality, affordable homes, community facilities, and education. Within the city core, the Kaja Thom is identified as the market quarter, which will be integrated with the surrounding amenities such as the stadium, the riverside park system, and the proposed cultural and financial quarters. For Sangay Chozom, this is Kipchu for BBS News. The Sarpang District Administration plans to use the available land resources sustainably in the 2024 to 2025 financial year. To this effect, the District Agriculture Division met with the local leaders of the 12 gewogs to discuss and prepare an action plan for the Sustainable Land Management Project. During the meeting, Sarpang District Agriculture Officer introduced the local leaders to various methods of sustainable land management techniques and their advantages. They were introduced to hedgerow plantation to prevent loss of soil from fields, building stone bunds and bench terracing to prevent soil erosion, creating buffer zones and water source protection using locally available resources at a low budget. The district agriculture officer said these sustainable land management techniques can help improve productivity, conserve natural resources, reduce environmental impact, and ensure long-term sustainability. ནཱ་ལུ་འདི་ད་རེས་སྐབས་ཅིག་ཆརཔ་ཤུགས་སྦེ་ཐོན་མ་ཆོག་When it rains heavily out here, there is a possibility of occurrence of flash flood and landslides. We cannot undo the past incidents, but we can prevent the occurrence of such incidents in the future through the adoption of the sustainable land management techniques. ཏེ་ད་གོ་སྐབས་སྦོམ་འདུག་ཟེར་ཞུ་ནི་ཨིན། Some of the participants said that the land management program would help reduce monsoon-related disasters and also benefit the farmers owning land on slopes. ཡར་འབད་བ་ཅིན་ལ་ལུ་ང་བཅས་འཇིགས་མེད་ཆོས་གླིང་རྒེད་འོག་ནང་ས་ཡར་རྒྱབ་པ་གུ་ལས་ཕར་ཡར། The lands are mostly located on slopes in Jigme Choling Gewog. There are various kinds of sustainable land management techniques such as stone bunds and check dam. Through the adoption of such methods in the steep slope, we could possibly prevent the occurrence of flash floods. ཆུ་རུད་དང་ཚུ་ཐོན་ནི་ཡང་མི་ཐོན་ནི་མས་ཟེར་ཞུ་ནི་ལགས། རྫོང་ཁག་སོ་ནམ་འགོ་དཔོན་ཁ་ཐུག་ལས་འབད་བ་ཅིན་འདི་ཨ་ནི་ལེགས་ཤོམ་མས་ལགས། ད་ག་ཅི་སྨོ་ཟེར་བ་ཅིན། It is a good initiative by the district agriculture officer. Although the topography of the most of the areas in Gelephu is plain, this technique can be useful in some places like Kungten Dhara and Raidangra. The techniques provide the advantages of lands remaining safe from erosion, and the adoption of hedgerow plantation and check dam also helps us grow maize. མི་ཚུ་ལུ་ཁེ་ཕན་འདུག། དགེ་རྩ་སྲུང་བཏུབ་འདུག། ས་ཞིང་ཡང་ལེགས་ཤོམ་སྦེ་འགྱོ་ནི་མས་ཟེར་ཞུ་ནི་ཨིན་ལགས། The meeting also focused on the Million Fruit Tree Plantation project in Sarpang. The farmers were briefed on plantation and caring techniques of the fruit trees. About 50,000 trees of six varieties of fruits will be distributed across 12 gewogs of Sarpang. The district agriculture sector plans to distribute the million fruit tree saplings depending on the altitude of the locations. Areas in the high altitude range such as Jigmecholing, Chuzom and some gewogs of Gakyil Gewog will be provided with almond, pecan nut and walnut saplings. Likewise, orange, avocado and seedless lime will be distributed to the mid-altitude areas. And seedless lime, Irwin mango and macadamia nuts will be given for residents in the low altitude areas. For Karma Wangdi in Sarpang, Karma Samten Wangda, BBS News. The opposition party has been requesting the government to include the construction of Kuri Gongri to the Serichu bypass in the 13th five-year plan. The opposition leader said this during a press conference yesterday. If constructed, the roughly 52-kilometer long bypass is expected to reduce the travel time between Trashiyangtse, Trashigang, Mongar and Pemagatshel. During the recent parliament session, the members of parliament questioned the government on the plan to include the construction of Kuri Gongri to Serichu bypass in the 13th five-year plan. According to the opposition leader, if the Kuri Gongri hydroelectric project materializes, a major stretch of the current road from Kuri Gongri confluence to Nganglam will get submerged in the river, which will pose inconvenience for commuters. Informally also, me as an opposition leader, in my capacity, I had a bilateral discussion with the Prime Minister. ཕ་གི་གནམ་ས་གལ་ཆེ་ཟེར། ད་ཁྱེད་ཚོ་ཁས་བླངས་ཟེར་འདྲ་ཡིན། ང་བཅས་ཀྱིས། This is the lifeline for the East ཨིན་ཟེར། ཏེ་ཤེ་རི་ཆུ་གོང་རི་འཛོམས་ས་ལམ་གྱི་ཐད་ཁར་ལྷོདཔ་ད་མ་ང་བཅས་ར། We discussed the Serichu Gongri Dzomsa bypass in the parliament and requested the government to include it in the 13th five-year plan. To this, the MoIT minister said that there is an opportunity to add it in the 13th five-year plan. We have also talked to ministries outside parliament session and they said they will look into including it. དེའི་ནང་དེ་ཉིད་ལས་ཡང་ང་བཅས་ར་སྡེ་པའི་གཞུང་འདི་ཚུ་གི་སྒྲིག་གཞི་དང་འཆར་གཞི་བརྩམས་ཚར་བའི་གི། The construction of the Kuri Gongri bypass was planned by the previous government. In a democracy, if we waste the efforts of the previous government, then the resources go to waste. The detailed project report of the bypass is complete and has incurred a significant cost of over 21 million ngultrum. If we abandon it, these resources will go to waste. ཙམ་ཅིག་བཏང་སྟེ་ཡོདཔ་ལགས། ཏེ་ཨ་ནི་ཚུ་མ་འབདཝ་འདྲཝ་ཅིག་འབད་བ་ཅིན་ཨ་ནི་ཟད་འགྲོ་འདི་ཚུ་ཡང་འཕྲོ་བརླག་འགྱོ་ནི་མས་ཟེར། Meanwhile, the Infrastructure and Transport Minister told BBS that the purpose of a detailed project report, or DPR, is to ensure that the project is well planned, viable, and effectively managed from inception to completion. Therefore, the minister said the expenditure incurred on the DPR is not wasted. The minister said according to the DPR, the cost outweighs the benefit of the bypass. He added that constructing the bypass will cost at least 5 billion ngultrum, which is too expensive. However, the minister said the government is exploring alternatives to construct the bypass soon. Kinzang Lhaden, BBS News. The erratic water supply has been disrupting lives across the country. In Wangdue Phodra's Thechho Gewog, residents of two chiwogs in Rinchengang are facing a severe drinking water shortage, despite the completion of a new water supply under the Water Flagship Program last year. The community has yet to reap the benefits. Currently, people rely on their old water sources, which are inadequate. 12-year-old Kinley Wangmo and her friends are waiting by the tap for water. As their school resumes after summer vacation, they came to take a bath only to find the tap dry. I came here the day before, but there was no water. I came yesterday and today, but still no water. We need to bathe and wash our clothes, but the tap is dry. We will start to stink from all the sweat if we do not have access to continuous water. With no other option, Kinley Wangmo and her friends fetch water from a nearby spring water believed to be holy. They come here not only to fetch drinking water, but also to bathe and wash their clothes whenever the tap runs dry. Locals are worried that this holy water might dry up due to overuse. It wouldn't be harmful if we only washed our faces and heads here, but some women are washing their menstrual clothes. We remind them when we see it happening, but people often wash them without us noticing. This makes us worry that the spring might dry up. A new water supply system was constructed in late 2020 under the Water Flagship Program to supply drinking water from the Chuseibu stream in Nahi Gewog with financial support from the government. The construction was completed in March 2023. However, over a year later, the supply failed to benefit the people. Due to complications from the people, the initial water supply work had to be realigned for about 2 kilometers from the original survey plan. The realignment was completed and water began to flow again. However, the Gewog Mangmi said that on Friday, heavy leaks occurred in five different places along the pipes, likely due to full discharge of water. This has once again caused a water shortage in the community. Currently, water is being supplied on schedule from the reservoir after storing it from the old sources. ད་ནི་ཆུ་འདི་མེད་པ་ག་ལས་འདི་གནམ་མེད་ས་མེད་དཀའ་ངལ་ཅིག་བྱུང་མས་ལགས། It is extremely difficult without water. Our children have to go to school soon, but there's no water for bathing or washing clothes. We don't even have water in our toilets, so our children have to go outside to use the bathroom. ཆུ་མེད་པའི་ག་ལས་ཏེ་ཕྱི་ཁར་ཕར་བཏང་མ་འགྱོ་དགོ་པས་ཟེར་ཞུ་དོ་ལགས། ཆརཔ་གི་ཆུ་འདི་ང་བཅས་ནཱ་ཟེར་ཐོན་ར་མེད་ལགས། ཏེ་ང་བཅས་ར་ཨ་ནི་སྦེ་ད་ལྟོ། We do not harvest rainwater, but we store water in various containers whenever it's available. I closed the water reservoir by 4:30 p.m. and released the water the next morning at 5:30 if we have work. Otherwise, I open the tank at 6 a.m. if there's no work in the community. Still, the water isn't sufficient for our needs. Even the water supply isn't enough. The Gewog Mangmi said the water supply is currently in the testing period. Rectification of the water pipes is underway and is expected to be completed soon. ང་བཅས་ཀྱིས་ཏེ་ད་ཅི་ང་ར་ཕར་ཁ་འབབ་དང་གཅིག་ཁར་ཁ་སླབ་སོང་ཅི་ར་ཨིན་ཟེར་ཞུ་ནི། I just spoke with the contractor over the phone and requested him to expedite the work. He told me that they will try to complete the rectification work and start water discharge within 5 to 7 days. So I'm confident that water will reach the community within 7 days from today. ཉིནམ་དེ་ཅིག་གི་ནང་ན་ལུ་ཏེ་ད་ང་བཅས་ར་གི་མི་སེར་ལུ་འདི་ལྷོད་ཟེར་ཞུ་ནི་ལགས། The Mangmi added that once the new water supply reaches their area, people will have access to drinking water 24 hours a day. Three new additional reservoirs have been constructed to store and distribute water. More than 130 households rely on the water supply. For Changa Dorji in Wangdue Phodrang, this is Deki Lhazom for BBS News. A recap of the headlines now. Bhutan Kidney Foundation facilitates free kidney health consultation service. Thimphu's new look Kaja Thom opens to public. Opposition party urges government to construct Kuri Gongri to Sherichu bypass by 13th Five-Year Plan. In the weather forecast from the National Center for Hydrology and Meteorology, mostly cloudy to cloudy weather with light rain is expected over the country for the next 3 days. That is all from the newsroom. For more details and updates, visit bbs.bt and our social media pages. Thank you for joining us. Take care and bye-bye. The Bhutan Telecom Limited announces vacancy for the post of Chief Innovation Officer, a position equivalent to the level of Director. Interested applicants may submit your application via erecruit.bt.bt within 29th of July 2024 before 4 p.m. For details, please log on to www.bt.bt or contact the Human Resource and Administration Section, Corporate Support Services Division at 02-343434 or extension number 4033 during office hours. The Bhutan Broadcasting Service is pleased to invite sealed quotation from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office in Kanglung, Trashigang for the financial year 2024 to 2025. The complete set of bidding documents can be purchased from the Regional Bureau Office in Kanglung or can also be downloaded from our website www.bbs.bt. The tender must be submitted to the Regional Bureau Office in Kanglung, Trashigang within 7th of August 2024 before 10:30 a.m. and it will be open on the same day at 11 a.m. For further clarification, please contact Head Regional Bureau Kanglung at 04-535138 or 17682164 or the procurement section in Thimphu at 02-322600 during office hours. The Regional Office of the Department of Surface Transport, MOIT, in Sarpang will be executing the road widening works at Box Cut, 15 kilometer from Gelephu, on Trongsa Gelephu PNH from 18 to 24 July 2024 to achieve the required road width, as the road has become critical. All commuters are requested to kindly render cooperation to observe the following road closure and opening time with effect from 18 July 2024. The Druk Air Corporation Limited announces vacancy for one company secretary. Interested Bhutanese candidates who have the required eligibility criteria may apply to the HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 26th of July 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The Bhutan Broadcasting Service is pleased to announce the auction of old tyres through open auction at the BBS office, Chubachu in Thimphu on 31st of July 2024 at 10 a.m. Interested bidders may participate in the auction along with the registration fee. The Druk Air Corporation Limited invites those candidates who have applied for the post of trainee engineer for the written test on 31st of July 2024. Candidates must present their citizenship identity card in original, failing which they will not be allowed to sit for the written test. Please visit www.drukair.com.bt for venue, time and other details. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtola Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. Gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempts for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི། འདི་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན་ལགས། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarinachu, is fed by the Tarigang glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Bechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོ་ནུག་ཟེར་ཞུ་ནི་ཉམས་ཏེ་གི་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་དོ། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷགཔ་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ནངས་པ་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡར་གངས་ཀྱི་ར་སྟོད་ཁ་ར་ལྷོད་ནི་འདི་གིས་ཏེ་ནཱ་གི་འདི་བུ་ཚ་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ས་སྤྱི་འོག་ལུ་མི་གནོད་ག་མནོ་བའི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་བསད་པས། ཏེ་ལུག་བསད་ཡོད། ཨ་ནི་བསད་པས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ། ཏེ་ད་ཁྱོ་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་ཡང་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་མི་སྐོར་ལས་འདི་ད་ནཱ་འདི་ནཱ་ཅིག་ཚོགས་པས། ཏེ་སབ་ཇི་གི་རིགས་ཀ་བ་ལ་ཕུག་སྒོགཔ་ཨ་ནི་ཚུ་འདི་ཀ་ར་ལེགས་ཤོམ་སྦེ་ཚོགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཆུ་ཁོལ་འདི་ཚུ་ཕར་བཙོང་། ཏེ་ཆུམ་དང་ཀ་འདི་ཚུ་མི་རྣམས་ཀྱིས་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུང་ནག་འདི་ཚུ་རྩ་བ་ར་ཏེ་འབུཔ་འདི་འཐུ་སྟེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་དོ། ད་ང་བཅས་ཀྱི་ལུང་ནག་ནང་གི་མི་འུ་སྡུག་ཉག་ཕྲ་འདི་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་ལྗོངས་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱིས་བཞེངས་བཞེངསཔ་ཨིན་ཟེར་གྱི་ཕམ་གྱི་ཁ་ལས་རྩ་ཚོགས་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་ཨ་ནི་ཚུ་ག་ར་ནཱ་ལྷེ་དི་ལུ་ཏེ་ནཱ་ལས་གསུང་དོ་བཟུམ་སྦེ་ར་ཨིན། ནཱ་ལྷེ་དི་ལུ་འདུག་ཟེར་ཞུ་ནི། ཏེ་དེ་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེམ་ཟེར་བ་ཅིན་ཡར་ལས་འབད་རུང་མར་ད་ཉིན་ལམ་གཅིག་མར་ལས་འབད་བ་ཅིན་ཉིན་ལམ་གཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷེ་དི་ཕོགཔ་ལས་བརྟེན་ཏེ་སྦེ་ཏེ་རོགས་གཉེན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows interspersed with juniper plants offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tarina Chu. Similar to the Lunana Glacier complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tarina Chu. Further down the valley, after Tarithang, Tarina Chu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tarina Chu, passing through thick forests with steep gorges until we reach the confluence of the east-west branches of the Phochu River. These two tributaries unite south of the Wache village and then assume the identity of Phochu for the rest of its course until it arrives in the Punakha Valley. The geographical layout of the Phochu River Valley is very important. The river provides rich, fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. the phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ར་གི་ཀམ་ལ་དང་ཐེམ་བེང་ཀ་པེ་ག་ད་ཨ་ནེམ་ཚུ་སྦེ་ལགས། དེ་ལས་ཨེ་མ་དེ་ལས་ཇུ་ད་ཨ་ནེམ་བཏབ་པ་ཅིན་དེ་ཚུ་སྦེ་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་ག་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས་ང་བཅས་ལུ། མ་པ་ལས་ར་ལྕང་ལཱ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོ་གོས་ཤིག་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་སྟག་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེ་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ད་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of these rare and critically endangered species. The journey to the Phochu River source and the journey back along its course has raised many questions in our minds. གནམ་མེད་ས་མེད་ཆུ་ཧོ་མ་འདུག་དེ་འོངམ་ག་ལས་ཝའི་ད་ལྟོ་ཡར་ལས་མར་ཆུ་རུད་འོངམ་མེན་ན་མནོ་ན་ཟེར་བལྟཝ་མས་ལགས། ནཱ་བ་ལ་ཁ་ར་ང་བཅས་འབད་ནི་འདི་གིས་ལགས། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་འོ་སྦོམ་སྦེ་བུད་ནི་ཟེར་གསུངམ་མས་ལགས། ཏེ་ནཱ་གནམ་མེད་ས་མེད་འདུག། ཏེ་ད་ར་འབད་རུང་འོང་ནི་ལཱ་ཁག་ཡོད་ཟེར་འདུག་ད་ར་དེ་སྦེ་ལགས་ང་བཅས། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེ་ཝའི་ཆུ་རུད་ཐོན་དེས་ཆུ་རུད་ཐོན་དེས་ལགས། ཏེ་ཁྱིམ་ར་འབག་མ་པ་ལགས་ཧུ་རུ། གནམ་མེད་ས་མེད་འདུག། ཏེ་ཧེ་མ་འདི་ང་བཅས་སྒོ་ཁར་ཐོན་འགྱོ་མ་ཚུགས། དེ་འབདཝ་ད་འདི་ཏེ་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་བུད་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་ལགས། དེ་ལས་ཡར་རྒྱབ་ཕུང་ཙི་ཙི་སྦེ་ཡར་ཡར་ལས་ཏེ་ཆུ་རུད་ལས་ལྟོ་ཅིག་འབག། ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds, but the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་རི་རྐྱབ་པ་ག་ཨམ་རྡོ་རུ་ཆུང་མ་གིས་རྡོ་བཏང་ནི་སྦེ། ཡ་ལ་བ་ཨཔ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་ལོང་ཆ་ཆམ་མས། ཏེ་རུ་མ་རྫོང་གྲུབ་རྒྱ་རུ་ཨཔ་ཁ་ཆེ་ཤིང་མ་འོང་ནི་སྦེ། ཤིང་ག་ར་གནམ་མཚོ་རྒྱལ་མོ་གིས་མ་བཏང་མ་བཏུབ་ཟེར་བཤད་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aloo and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la.